མཇུག་བསྡུ་ནི་རན་ཆི་ཟེར་ང་བཅས་ག་ར་གིས་མཁྱེན་ལགས། དེ་འབདཝ་ད་ད་རེས་ཀྱི་བློ་འདི་ག་ཏེ་ལས་འགོ་བཙུགས་ག་དེ་སྦེ་མཇུག་བསྡུ་ནི་ཡང་མ་ཤེས་ཟེར་ཞུ་ནི་སྦེ། ཨིན་རུང་ད་ལས་རིམ་ཅིག་བཟོ་བཞག་ནུག། འགོ་ཅིག་བཙུགས་ཞིནམ་ལས་མཇུག་ཅིག་བསྡུ་ར་བསྡུ་དགོ་པས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ནཱ་བྱོན་གནང་མི་གི་ང་རའི་གི་ལྷན་རྒྱས་གཞུང་ཚོགས་ཀྱི་ཆ་རོགས་ནཱ་ལས་ཕར་ཉིནམ་བཞི་གི་དོན་ལུ་གི་ཆ་རོགས་དང་འདས་པའི་གི་ལོ་ལྔ་ལུ་ཆ་རོགས་གནམ་མེད་ས་མེད་ཚ་ས་ཕན་མི་དྲོ་ས་ཕན་མི་གྱང་ས་ཕན་མི་གི་ཆ་རོགས་འདི་ཚུ་ལན་ཆེ་ད་འཛིན་མི་འདི་ཚུ་ཡང་ང་བཅས་ར་སྤུན་ཆ་བཟུམ་སྦེ་ལགས་ཅིག། ད་རེས་ནཱ་ལུ་གཟིགས་གནང་མི་གི་ཆ་རོགས་གོངམ་ག་ར་ལུ་ཧོངས་ལས་སྐུ་གཟུགས་བཟང་པོ། ཏེ་མ་གཞི་སྒྲིག་གི་ཧོངས་ལས་སྦེ་ཚར་གཅིག་ཕྱད་གེ་ཟེར་སླབ་སྟེ་འདི་འབད་རུང་ར་ཏེ་ང་རའི་ཧོངས་ལས་ཞུ་དགོཔ་ཐེབས་སྦེ་ག་ནི་ཡང་མ་མཇལ་ཟེར་ཞུ་ནི་སྦེ། ནཱ་བུ་གིས་མ་མཁྱེནམ་འདི་ག་ནི་ཡང་མེད། ང་ར་གིས་ཞུ་དགོ་མནོ་མི་འདི་ཁྱེད་ར་གིས་ལེགས་ཤོམ་སྦེ་ར་མཁྱེན་འོང་ཟེར་གྱི་ཏེ་རེ་བ་ཅིག་ཡོད་པའི་ཁར་ལས་ཏེ་ཞུ་དགོཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་གསུང་གྲོས་འགོ་མ་བཙུགས་པའི་ཧེ་མ་ལས་ར་ང་ར་ཞུ་བཞག་དགོ་པས་ལགས། ད་ག་ར་སྲིད་ཚོགས་ནང་བཅའ་མར་གཏོགས་མི་ཅིག་འབད་ནི་འདི་གིས་ད་final meet the press ཨིན་ལོ། ད་མཇུག་ཕྱད་ནི་མས་ཟེརཝ་ད་ལུ་ད་འབདན་ར་འཐེན་རུ་འཐེན་མེདཔ་ཐོན་ནི་འོང་སྨ་རེ་ཟེར་གྱི་ཏེ་བསམ་འཆར་སྐྱེ་མི་འོང་ག་མི་ཤེས། ཏེ་ངེའི་ཧོངས་ལས་དེ་སྦེ་ག་ནི་ཞུ་ནི་མེད་ཟེར་ཞུ་ནི་སྦེ། འབད་འབདཝ་ཅ་ཅོ་མི་དགའ་ཟེར་བ་ཅིན་ཏེ་མི་སེར་གྱི་གོ་སྐབས་གནང་མི་སེར་གྱི་སྐུ་མདུན་ལས་ལོ་ལྔ་གི་ཧེ་མ་ལགཔ་གཉིས་བསྡོམ་ཞུ་གེ་ཟེར་ཐོན་ཐོནམ་འབད་དགོ་ལགས། ང་བཅས་ར་གི་ཧོངས་ལས་ཤེསཔ་རང་ལས་མ་ཤེསཔ་རོགས་ལུ་དྲི། ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་གིས་སྦེ་ཕྱག་ཞབས་ཏོག་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི་སྦེ། གྲུབ་འབྲས་མ་ཐོན་ག་ཟེར་བ་ཅིན་ཏེ་ཐོན་ཐོན་མི་གྲངས་སུ་མི་ཚུད་ག་ཟེར་གྱི་རེ་བ་ཅིག་ཡོད་ཟེར་ཞུ་ནི་སྦེ་ལགས། ལཱ་འབད་བའི་སྐབས་ལུ་འཐུས་མ་ཤོར་ག་ཟེར་བ་ཅིན་འཐུས་ཡང་སྦོམ་སྦེ་ར་ཤོར་ཡི་ཟེར་ཞུ་ནི་སྦེ། དེ་འབདཝ་ད་གནད་དོན་ག་ཅི་ལུ་གཞི་བཞག་སྟེ་གིས་སྦེ་འབད་དགོ་མནོ་མི་ལཱ་འབད་མ་ཚུགས་པས་ན་ཅིག་མི་སེར་དམངས་ཀྱིས་མཁྱེན་དགོཔ་ཡོད་ཟེར་ཞུ་ནི་སྦེ། ཏེ་ང་ར་འགོ་བཙུགས་པའི་སྒང་གི་ལོ་རྒྱུས་དུམ་གྲ་རེ་སེམས་ཁར་དྲནམ་མས་ལགས། ད་བརྡ་བརྒྱུད་ཚུ་དང་གཅིག་ཁར་འབད་རུང་ལོག་ཅི་ལོག་ཅི་ཕྱད་དགོ་ཟེར། ང་བཅས་ར་གིས་འབད་འབདཝ་ཅ་ཅོ་འདི་རང་གིས་སླབ་ནི་མེན། འཛོལ་འཛོལཝ་ཅ་ཅོ་འདི་རང་གིས་སླབ་ནི་མེན། བརྡ་བརྒྱུད་ཚུ་གིས་སྦེ་མི་སེར་ལུ་གོ་བ་བརྡ་སྤྲོད་ལེགས་འབད་དགོ་ཟེར་ང་གཞུང་འགོ་བཙུགས་པའི་སྒང་ལུ་དོ་རེ་ཚར་རེ་ཕྱད་ཚུགས་པ་ཅིན་ཟེར་གྱི་ལས་རིམ་རེ་བཟོ་སྦེ་ས་ཚུ་ཡི་ལགས། མ་པ་རྟེན་འབྲེལ་གྱི་ཆེད་དུ་ལུ་སྦེ་2018ཀྱི་དབྱིན་ཟླ་12པའི་གི་མཛད་སྒོ་ཅིག་ཁར་ལུ་ཏེ་ཡ་ང་རའི་ཡིག་ཚང་ནང་སྦེ་ཏེ་དེ་ཚེ་ནཱ་ད་རྟེན་འབྲེལ་ནང་བྱོན་གནང་མི་འདི་ཚུ་ག་ར་དེ་ཚེ་ཉིན་མ་ལྟོ་ཟ་སྦེ་ཚར་གཅིག་ཕྱད་ད་གེ་ལཱ་ཅིག་ལེགས་ཤོམ་སྦེ་འགོ་བཙུགས་གེ་ཟེར་ཡར་འདི་འགོ་བཙུགས་ཡི། ཨིན་རུང་ཏེ་ཨིང་སྐད་ནང་འབད་བ་ཅིན་substantive meet the press མེན་མས་ལགས། ད་ཨ་ནཱ་ལས་སྦེ་ང་བཅས་ནཱ་ལུ་ད་རིམ་ལུ་འགོ་བཙུགས་སྦེ་ཚར་ལན་ཐེངས་གཅིག་གཉིས་ཅིག་འབད་སོངམ་ད་ཏེ་2021གི་དབྱིན་ཟླ་3པའི་དབྱིན་ཚེས་5གི་ཚེ་ང་བཅས་རྒྱལ་ཁབ་ནང་ག་ཅི་འོང་ཡི་ག་ང་བཅས་ར་ག་ར་གིས་ཧིང་སངས་ས་སྦེ་ཤེས་ལགས། དེ་ཚེ་དབྱིན་ཟླ་3པའི་གི་དབྱིན་ཚེས་5གི་ཚེ་ཕྱི་རུ་ལྟོ་ཟ་བ་ཟ་བཞི་ལྔ་ཅིག་ལས་ཏེ་ང་བཅས་ཀྱི་ཀོ་བིཌ་འབག་འོང་མི་གི་ཨཔ་ཧིའུ་ཝིཊ་འདི་གི་ལོ་རྒྱུས་འདི་གོ་བའི་སྒང་ལས་ཏེ་གསོ་བའི་ལྷན་ཁག་ནང་འཛོམས། དེ་ཚེ་ནུབ་གཅིག་ནུབ་ལྔ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གནང་། ག་ཏེ་འགྱོ་ནུག་ག། བཞེས་སྒོ་ག་ཏེ་ཟ་ནུག་ག། མི་ག་དང་ཕྱད་ནུག་ག། ཆབ་གསང་ག་ཏེ་འབད་ནུག་ག། གའིཌ་ག་ཨིན་ན། ལྟ་སྐོར་གཟིགས་སྐོར་བྱོན་ནུག་ག། སྤ་རོ་ཐིམ་ཕུག་སྤུ་ན་ཁ་གི་ས་གོ་ནང་ཨིན་མས་ལགས། ཨ་ནཱ་ལས་ཁོ་དང་ཕྱད་མི་གི་མི་འདི་ཚུ་མི་ཁལ་ལྔ་ལ་མ་ལ་ཅིག་92དེ་ཅིག་ཡོད་ལགས། པ་རའི་མ་རི་ཀོན་ཊེཀཊ་ཟེར། ཨ་ནི་ཚུ་ག་ར་དེ་ཚེ་ནུབ་གཅིག་གུ་དྲོ་པ་གནམ་ནངས་མི་སྒང་ལས་མི་དབང་མངའ་བདག་རིན་པོ་ཆེ་གིས་ས་གོ་ས་གོ་ནང་བཀའ་གནང་། ཁོ་དང་ཕྱད་ད་མི་ཨཔ་འདི་ཚུ་ཕྱི་མ་ཐོན་ཟེར་གྱི་བཀའ་གནང་། དོ་རུང་ནད་གཞི་འདི་མིག་མ་མཐོང་མི་གི་ཨིན་མས། ད་བཀྲམ་སྤེལ་ཡར་སོངམ་འོང་ག་ཡང་མི་ཤེས་ཟེར་གྱི་ཏེ་ཐུགས་བསམ་ཡང་བཞེས་སྦེ་འབད་སྒང་ལས་འགྲོ་འགྲུལ་བཀག་དམ་ཟེར་མི་འདི་འགོ་དང་མ་དང་མ་2020ཨིན་ལོ་2020གི་དབྱིན་ཟླ་3པའི་གི་དབྱིན་ཚེས་6དྲོ་པ་ཆུ་ཚོད་10དེ་ཅིག་ཁར་ང་ཨ་ནཱ་ལས་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་འགོ་བཙུགས་མི་འདི་གིས་ད་ལྟོ་ཚུན་ཚོད་གཟུགས་ཁ་གི་གོ་ལ་ཡང་མ་ཕུདཔ་བཟུམ། ངལ་ལོ་མེདཔ་བཟུམ། ཟ་ལོ་མེདཔ་བཟུམ་སྦེ་ཕྱག་ཞབས་ཏོག་ཞུ་ཡི་ཟེར་ཞུ་ནི་སྦེ། 2019ང་གཞུང་འགོ་བཙུགས་པའི་སྒང་ལུ་གཞན་ང་རའི་གི་སེམས་ཁར་ཅིན་ང་བཅས་མཉམ་རུབ་ཚོགས་པ་གི་ཆ་རོགས་ཚུ་གི་ཐུགས་ཁར་འབད་བ་ཅིན་མ་པ་དེ་ཚེ་ཉིནམ་གཅིག་ནང་རྨོ་དགོ་པའི་ཞིང་འདི་གླང་དོ་གསུམ་ཡོད། ཏེ་གླང་དོ་གཅིག་ཟེར་མི་འདི་ཉིནམ་གཅིག་ནང་གླང་དོ་གཅིག་གིས་རྨོ་ས་གི་ས་ཨིན་མས། གླང་དོ་གསུམ་དེ་ཅིག་ཉིནམ་གཅིག་ནང་རྨོ་ས་གི་ཏེ་མནོ་བསམ་བཏང་སྟེ་གིས་སྦེ་ལཱ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མེན་རུང་རོགས་གཞན་མི་གིས་གཅིག་རྨོ་ས་ལུ་ང་བཅས་ཀྱིས་གླང་དོ་གསུམ་དེ་རྨོ་ར་རྨོ་དགོ་ཟེར། གླང་རྨོ་ནི་འགོ་བཙུགས་པའི་སྒང་ལས་ཡུདཔ་ཅིག་ལས་གླང་རྐངམ་ཆག། ཁ་མིག་མཐོངམ་ཆག། ཁ་མིག་རྡོ་གུ་ཐོབ་སྟེ་ཐོབ་སྟེ་གིས་སྦེ་ལཱ་ག་ནི་འགྱོ་མ་བཏུབ་ཡར་སོ་ཡི་ཟེར་ཞུ་ནི་སྦེ། འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་ནང་ར་ཨ་ནི་སྦེ་ཡར་སོ་ནི་འདི་གིས་ང་བཅས་རའི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་སྦེ་ཐོན་མི་སྐབས་ལུ་མནོ་བསམ་འདྲཝ་མ་འདྲཝ་བཏང་དགོཔ་ལེ་ཤ་ཐལ་སོ་ཡི་ལགས། ད་ཨ་ནི་སྦེ་ཐལ་བའི་སྐབས་ལུ་ད་ང་གིས་ཏེ་རྒྱས་ཤིང་རྒྱསཔ་སྦེ་ཞུ་དགོཔ་རྩ་ལས་མེད། ད་ལྟོ་ཚུན་ཚོད་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན་ལགས། ཀོ་བིཌ་ཀྱི་གདོང་ལེན་འབད་བའི་སྐབས་ལུ་གྲུབ་འབྲས་འདི་འཛམ་གླིང་ནང་ག་བ་དྲག་སྦེ་ཐོབ་མི་འདི་དམ་ཅིག་ལུ་ང་བཅས་ར་སྦུག་ལས་བཞུགས་མི་གི་ཚོགས་ངོཔ་འདི་ལྟག་ལས་བཞུགས་མི་གི་དབུ་ཁྲིདཔ་འདི་མི་དབང་མངའ་བདག་རིན་པོ་ཆེ་ཨིན་མས། མ་འོངས་སྔོན་གཟིགས་ཅན་གྱི་རྒྱལཔོ་མས། རང་གིས་མ་ཤེསཔ་ཡར་མཁྱེན་ཚུགས་པས། རང་གིས་མ་མཐོངམ་ཡར་ལས་གཟིགས་ཚུགས་པས། སེམས་ཁར་ཡང་དྲན་མ་ཚུགས་པའི་གི་ཚན་རིག་གི་ཐོག་ལས་བདའ་མ་ཚུགས་མི་གི་བཀའ་སློབ་ཡར་ལས་གནང་སྦེ་སྦེ་ཕྱག་ཞབས་ཏོག་ཞུ་དགོ་ཞུ་ནི་རྐྱངམ་ཅིག་འབད་ནི་འདི་གིས་ཏེ་ང་བཅས་ནང་ལུ་སྟབས་མ་བདེཝ་གནམ་མེད་ས་མེད་མ་ཐོནམ་བཟུམ་འགྱོ་མི་འདི་གཅིག་འདི་ཨིན་མས། གཉིས་པ་ཟེརཝ་ད་འཛམ་གླིང་ནང་ལུ་ལྟག་ལས་བཞུགས་མི་གི་དབུ་ཁྲིདཔ་དང་འོག་ལས་ཉན་མི་གི་མི་སེར་གྱི་བར་ན་མཐུན་སྒྲིག་དམ་ཚིག་ཟད་མེད་པར་ཡོད་མི་གི་རྒྱལ་ཁབ་གནམ་མེད་ས་མེད་ལས་ཅིག་རྒྱལ་ཁབ་འབད་ནི་འདི་གིས་ང་བཅས་ར་ཕྱག་ཞབས་ཏོག་ག་ཅི་ཞུ་དགོ་རུང་མར་ལས་ཕྱག་ཞུ་མི་ག་ཏེ་གྲུབ་འབྲས་འདི་ཞུ་མི་འདི་འདི་ཨིན་ཟེར། ཨ་ནི་འབདཝ་ལས་བརྟེན་ད་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ར་ནཱ་བཀའ་དྲིན་དགའ་ཚོར་བསམ་བསམ་ས་ར་ཏེ་ཡོད་པའི་ཁ་ལས་སྡོད་དགོཔ་ཅིག་ཨིན་མི་ཁ་ལས་ཏེ་མི་སེར་ག་ར་ལུ་ཏེ་ང་ར་དང་ང་བཅས་རའི་གི་གཞུང་གི་ཧོངས་ལས་གཞུང་གཡོགཔ་ཕྱག་ལཱ་མཛད་མི་འདི་ཚུ་གི་ཧོངས་ལས་ཀོ་བིཌ་ཀྱི་གདོང་ལེན་ནང་ཕྱག་ཞུ་མི་འདི་ཚུ་གི་ཧོངས་ལས་མི་སེར་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་སྦེ། ཀོ་བིཌ་ཀྱི་ནད་ཡམས་འདི་གིས་ལོ་ཕྱེད་དང་གསུམ་དེ་ཅིག་དེ་ནང་ར་ཡར་སོ་ཡར་སོ་སྟེ་འབད་རུང་ར་ཞག་དང་ཞོར་ལས་བཏོན་གནས་སྐབས་འདྲཝ་མ་འདྲཝ་བཏོན་ཏེ་གིས་སྦེ་ད་འཆར་གཞི་12ཀྱི་ལཱ་འདི་ཚུ་ཡང་མ་པ་ད་ལྟོ་ཁོང་མཁས་མཆོག་ཚུ་གིས་སྦེ་ཞིབ་དཔྱད་ཅིག་འབད་བཅུག་དོ་ལགས། ང་གིས་འཆར་གཞི་དཔག་ཚད་དཔག་བཞག་མི་རེ་བ་བསྐྱེད་སྡོད་མི་འདི་ཚུ་ག་དེམ་ཅིག་འགྲུབ་ནུག་ག། སེམས་ཀྱིས་བདའ་ཚུགས་ཚུགས་མ་གིས་འདི་མ་འགྲུབ་འདི་ག་ནི་ཡང་མེད་ཟེར་ཨིན། ཨིན་རུང་ཞག་དང་ཞོར་ལས་འཐུས་ཤོར་ཤོར་འོང་ག་ཡང་མི་ཤེས། ཞག་དང་ཟུར་ཧ་ཀ་ཧོ་ཀོ་ནང་མར་འཛར་འཛར་འོང་ག་ཡང་མི་ཤེས། ཚར་གཅིག་ལེགས་ཤོམ་སྦེ་གཟིགས་ཞིནམ་ལས་མི་སེར་དམངས་ལུ་ཚར་གཅིག་ཞུ་དགོ་ཟེར་འབད་ནི་འདི་གིས་ཁོང་མཁས་མཆོག་དག་པ་ཅིག་གིས་ཏེ་དབྱེ་བ་ཅིག་ལེགས་ཤོམ་སྦེ་ཕྱེ་དོ་ཟེར་ཞུ་ནི་སྦེ། དེ་ལས་འཆར་གཞི་ནང་མེད་པའི་གི་ལཱ་ཀོ་བིཌ་འོངམ་ལས་གནས་སྐབས་འདྲཝ་མ་འདྲཝ་བཏོན་དགོ་པས་ལགས། འཆར་གཞི་ནང་མེད་པའི་གི་ལཱ་ཡང་སྦོམ་ལེ་ཤ་སྤྱིར་བཏང་གཞུང་གི་འཆར་གཞི་ནང་བཙུགས་ཏེ་མཛད་དེ་ཡོད་པའི་ཁར་ཀོ་བིཌ་ཀྱི་གདོང་ལེན་འབད་བའི་སྐབས་ལུ་ཞབས་ཀྱིས་ལོག་ཅི་ལོག་ཅི་རྒྱལ་ཡོངས་ལུ་ང་བཅས་ར་ཆ་ཁྱབ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ཕྱི་གི་རོགས་ཀྱིས་བལྟ་བ་ཅིན་ཀོ་བིཌ་འདི་དགྲ་བྱང་ཕྱད་དུག་དྲགས་ཅིག་བཟུམ་སྦེ་མཐོང་མི་ནང་ན་འཛུལ་ཏེ་ལཱ་ལེགས་ཤོམ་སྦེ་འབད་མནོ་ཤེསཔ་བསམ་ཤེསཔ་རྒྱལ་ཁབ་ལུ་རང་ལུ་ཡོན་ཏན་གནམ་མེད་ས་མེད་ཐོབ། ཨོ་པོར་ཅུ་ནི་ཊི་ཨིན་ཟེར་ལོག་ཅི་ལོག་ཅི་གསུངས་གསུངསམ་འབད་ནི་འདི་གིས་ཏེ་ཀོ་བིཌ་ཀྱི་སྐབས་ཀྱི་ལཱ་འབདཝ་ད་གི་མནོ་བསམ་བཏང་ཐངས་བཞག་ཐངས་འདི་ཚུ་ལག་ལེན་ལེགས་ཤོམ་སྦེ་འཐབ་སྦེ་འབད་བའི་སྒང་ལས་རྒྱལ་ཁབ་ནང་ཞི་འགྱུར་སྦོམ་སྦེ་འོང་ཡི་ཟེར་ཏེ་མི་སེར་མང་ཤོས་ཀྱིས་གོ་གོཝ་འོང་། དེ་འབདཝ་ད་ད་ལྟོ་ད་གྲུབ་འབྲས་ཐོན་ནི་འགོ་མ་བཙུགས་ནི་འདི་གིས་ཡིད་ཆེས་མ་ཚུགསཔ་འོང་ག་མི་ཤེས་ཟེར་གྱི་ལོ་རྒྱུས་ཨིན་ལགས། དཔེ་འབད་བ་ཅིན་ད་རིས་ནངས་མོམ་ཅིག་གི་ཧེ་མ་དྲོ་པ་ང་བཅས་རྒྱལ་ཁབ་ནང་གི་སྤྱང་ཆེན་འཛིན་སྐྱོང་གི་ལས་འགུལ་འདི་ལོ་ཕྱེད་དང་གཉིས་གཉིས་དེ་ཅིག་ཧེ་མ་འགོ་བཙུགས་བཙུགསཔ་ཨིན་ལགས། འཛམ་གླིང་ནང་ལུ་རྒྱལ་ཁབ་200དེ་ཅིག་ཡོད་ས་ལས་རྒྱལ་ཁབ་ག་ཏེ་ལུ་ཡང་རྒྱལ་ཁབ་ཅིག་ནང་ཡོད་མི་གི་སྤྱང་ཆེན་ག་ར་གྱངས་ཁ་རྐྱབ། གྱངས་ཁ་རྐྱབ་ས་གི་མཐའ་མ་ལུ་སྦྱོང་བརྡར་ང་བཅས་ར་གཤག་བཅོས་འབད་མི་གི་མཁས་མཆོག་འདི་ཚུ་སྦྱོང་བརྡར་འབད། འབད་མི་གི་ཧོངས་ལས་གཤག་བཅོས་འབད། གཤག་བཅོས་འབད་མ་ཚུགས་མི་ང་བཅས་ར་བདེ་སྲུངཔ་ཆ་རོགས་ཚུ་གི་ཧོངས་ལས་རོ་ཁྱི་བཟུང་བཀལ་ནི། གཤག་བཅོས་འབད་ཚརཝ་ད་ལུ་རྨ་བཅོ་ཁ་རྐྱབ་ནི། རོ་ཁྱི་གི་གཅེས་སྐྱོང་འབད་ནི། སྤྱིར་བཏང་ག་ར་གི་ལས་འགུལ་སྒྲིག་སྟེ་གིས་སྦེ་རྫོང་ཁག་20རྒེད་འོག་205ནང་ལས་ཕར་ལུ་ད་རིས་འབདཝ་ད་ལུ་རྫོང་ཁག་20ག་ར་ནང་ལུ་སྤྱང་ཆེན་ཡོད་རིགས་ཡོད་ཚད་གཤག་བཅོས་འབད་ཚར་ཡི་ཟེར། ཡོངས་བསྡོམས་འབད་བ་ཅིན་70000དེ་ཅིག་མ་པ་རྒྱལ་ཁབ་ནང་ཡོད་ནི་འདི་སྤྱང་ཆེན་འབུམ་གཅིག་དང་སྟོང་ཕྲག་ཁལ་ལྷགཔ་ཅིག་ཡོད་ས་ལས་ཏེ་30000ལྷགཔ་ཅིག་ཏེ་དམ་ཚིག་སྦྱིན་བདག་ཡོད་མི་སྦེ་70000ལྷགཔ་ཅིག་སྦྱིན་བདག་མེད་མི་སྤྱང་ཡོད་མི་གི་སྤྱང་ཨ་ནི་སྤྱང་གཤག་བཅོས་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་སྦེ་དེ་ནང་ཕྱག་ཞུ་མི་གི་མཁས་མཆོག་འདི་ཚུ་གིས་གཞུང་གི་ཧོངས་ལས་ཨིན་རུང་ཡང་འདྲ། བདེ་སྲུངཔ་ཆ་རོགས་འབད་མི་འདི་ཚུ་གི་ཧོངས་ལས་ཨིན་རུང་ཡང་འདྲ། ད་རུང་རང་ཚོ་རའི་གི་གཞུང་དང་ས་གནས་གཞུང་ལུ་རྩིས་སྤྲོད་གནང་། དེ་ལས་ཕར་ཨ་ནི་གི་ལས་རིམ་འདི་ཞྭ་མ་དག་པ་འབད་དགོ་ཟེར་གྱི་ལས་རིམ་ཅིག་ནང་བཅའ་མར་གཏོགས་ནི་གོ་སྐབས་ཐོབ་ནི་འདི་གིས་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་ཀྱི་གྲས་ལས་མི་སེར་གྱིས་མ་ཤེས་ཏེ་འབད་རུང་ར་རྒྱལ་ཁབ་ཅིག་ནང་ཡོད་པའི་གི་སྤྱང་ཆེན་ཡོད་རིགས་ཡོད་ཚད་གཤག་བཅོས་འབད་བའི་རྒྱལ་ཁབ་ད་ལྟོ་འཛམ་གླིང་ནང་ཐོན་ཐོནམ་ཨིན་ཟེར་ཞུ་ནི་སྦེ། གཉིས་པ་ཟེརཝ་ད་སྤྱང་ཆེན་བདག་འཛིན་ཡོད་མི་སྦྱིན་བདག་ཡོད་མི་ཚུ་ལུ་གི་ལྟ་སྐོར་ནང་ལུ་ད་ཀམ་པིའུ་ཊར་གྱི་ཅིཔསི་འདི་ཚུ་མོ་བཱའིལ་འབག་ཡར་འབག་སྦེ་དེ་གུ་ལུ་པར་ཅིག་བཏབ་རུང་ཡང་བདའ་ཚུགས། སི་ཀེན་ནང་སྦྱིན་བདག་གི་མོ་བཱའིལ་ག་ཏེ་ཨིན་ན་ཅིག་ཨིན་ན་ར་བདའ་ཚུགས་མི་གི་ལས་ཞུ་ནི་འབདཝ་ལས་བརྟེན་ད་ཅི་ང་ར་ཧིང་དྭངས་པའི་དཀྱིལ་ལས་ར་ཕྱག་དེ་ནང་ལས་འགུལ་དེ་ནང་ཕྱག་ཞུ་མི་འདི་ཚུ་ལུ་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཅིག་ད་རིས་འབད་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ཁ་ཙ་ཁ་ཉིནམ་ཅིག་ཁར་ད་རུང་ང་ར་ལས་རིམ་སེམས་ཁར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་ལས་རིམ་ཅིག་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་ཅི་ལགས། ཨ་ནི་འདི་National Digital ID System འདི་མས། ང་བཅས་མི་སེར་རེ་རེ་བཞིན་དུ་ལུ་Digital ID System ཅིག་འདུག། ཨ་ནི་ID System འདི་Self Sovereign System ཟེར་བདག་དབང་བརྒྱ་ཆ་ལས་བརྒྱ་ཆ་ རང་རྐྱང་གཅིག་གི་ལག་པར་ཡོད་མི་གི་སེལཕ་སོ་ཝ་རིན་སིས་ཊམ་ཡོད་མི་གི་ནེ་ཤ་ནཱལ་ཨའི་ཌེན་ཊི་ཊི་སིས་ཊམ་འདི་མི་དབང་མངའ་བདག་རིན་པོ་ཆེ་བཀའ་གནང་བཞིན་དུ་ར་ཚོགས་གཉིས་ཀྱི་ཆ་རོགས་འདི་ཚུ་གིས་རྒྱབ་སྐྱོར་སྒྲིང་སྒྲི་སྦེ་ཕུལ་ཏེ་གིས་སྦེ An Act of the Parliament backed National Digital ID System ཞུ་ནི་སྦེ་ཨིན་ལགས། First country in the world ཨིན། འགོ་བཙུགས་ཏེ་གིས་སྦེ National Digital ID System ཚུན་ཚོད་ཀྱི height and depth ཨིན་མས་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད། Height and depth of His Majesty's vision ཨིན་མས། ད་བཟུམ་ནང་བཅའ་མར་གཏོགས་ནི་གོ་སྐབས་ཐོབ་ནི་འདི་གིས་ཏེ་ང་ར་བསོད་ནམས་གྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར། གནམ་མེད་ས་མེད་སྐལ་བ་བཟང་ཡི་ཟེར། ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ད་ང་གིས་ནཱ་ལས་མར་ལུ་ང་འགྲེལ་བཤད་ག་ར་མི་ཞུ། ད་རིས་ནཱ་འཛོམས་དགོ་མི་འདི་ར་འགོ་ནཱ་ལས་བཙུགས། མཇུག་ནཱ་ལས་བསྡུ་ནི་ཅིག། འཛུལ་ས་ལས་འཛུལ། ཐོན་ས་ལས་ཐོན་ནི་ཅིག། ཏེ་སྨོན་ལམ་ཅིག་ཞུ་དགོ་ཟེར། བཀའ་དྲིན་དགའ་ཚོར་ཅིག་ཧིང་དྭངས་མའི་དཀྱིལ་ལས་ར་ཞུ་དགོ་ཟེར། བཅའ་བཅའཝ་མ་གཏོགས་ཅིག་འབད་འབདཝ་བཅའ་བཅའཝ་ནང་བྱང་མ་རྩ་ལས་མེན་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་ང་རའི་ཧོངས་ལས་ཞུ་ནི་འདི་ད་ཨ་ནེམ་ཅིག་ནང་བཞག་སྦེ་སྦེ་ཏེ་ཚིག་གསུམ་ཞུ་སྦེ་ཏེ་ང་ཞུ་ནི་སྦེ། ད་ཅི་ང་གིས་གཞུང་གི་ལས་འགུལ་མཇུག་བསྡུ་ས་ལུ་ཅིག་ཞུ་ཡི་ཟེར་བ་ཅིན་ང་བཅས་ར་ལཱ་ག་ཅི་འབད་རུང་རེ་བ་ག་ཅི་ཡོད་དེ་གིས་འབད་རུང་གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་ཨ་ནི་མི་འདི་ནང་ལུ་སྤུས་ཚད་ག་ཅི་ཚང་དགོ་པས་ཟེར། ཕེཀ་ཊརསི་ག་ཅི་ཚང་དགོ་པས་ཟེརཝ་ད་ལུ་ང་རའི་གི་སེམས་ཁར་ང་ར་སེམས་ཀྱིས་དྲན་ཚུགས་ཚུགསཔ་ཅིག་མནོ་བསམ་བཏང་སྦེ་བལྟཝ་ད་ལུ་གནས་སྟངས་གསུམ་དེ་ཅིག་འདི་ནང་ལུ་འཛོམས་དགོ་པས་ཟེར་ཞུ་ནི་སྦེ་ཨིན་ལགས། མི་འདི་ནང་ལུ་ག་ཅི་ཚང་དགོ་པས་ཟེར་བ་ཅིན་དང་པ་ཅིག་ལུ་མི་འདི་གི་foresight and wisdom། Foresight and wisdom འདི་དགོ་པས་ཞུ་ནི་སྦེ། ལམ་ག་ཅི་བཟུམ་ཅིག་ནང་ལུ་ཕར་འགྱོ་ན་ག་ཅི་སྦེ་འགྱོ་དགོཔ་ཨིན་ན་ག་དེ་སྦེ་འགྱོ་དགོཔ་ཨིན་ན་ཤེས་ཚུགས་མི་གི་མི་ཅིག་དགོ་པས་ལགས། ཨ་ནི་ཕོར་སའིཊ་དང་ཝིས་ཌམ་འདི་ཡོད་པའི་གི་ཤུལ་མ་ད་ཁྱད་ཆོས་གཉིས་པམ་འདི་ག་ཅི་ཚང་དགོ་པས་ཟེར་བ་ཅིན་intellectual ability and འདི་དགོ་པས་ཁོ་ལུ། ཐུགས་ཁར་ཡོད་མི་མནོ་བསམ་བཏང་ཚུགས་མི་གི་ལཱ་འདི་འབད་ཚུགས་པའི་གི་ལྕོགས་གྲུབ་དགོ་པས། ཨིན་ཊེ་ལེག་ཅུ་ཨལ་ཟེར་ཞུ་ནི། ཨ་ནི་གཉིས་ཚང་མི་ཁ་ལས་དོ་རུང་གནས་སྟངས་གཅིག་མ་ཚང་པ་ཅིན་མནོ་བའི་དོན་འགྲུབ་མི་ཚུགས་པས་ལགས། ཨ་ནི་གནས་སྟངས་གསུམ་པ་འདི་ག་ཅི་དགོ་པས་ཟེར་བ་ཅིན་ཕོར་སའིཊ་དང་ཝིས་ཌམ་ཡོད་པའི་གི་ཁར་ལུ་ཨེ་བི་ལི་ཊི་དང་ཨིན་ཊེ་ལེག་ཅུ་ཨལ་ཀོམ་པི་ཊེནསི་ཡོད་པའི་གི་ཁར་ལུ་དབང་ཚད་འདི་དགོ་པས་ཟེར་ཞུ་ནི་སྦེ། ཨ་ནི་གསུམ་ཨོ་ཐོ་རི་ཊི་འདི་ཚང་དགོ་པས། ཨ་ནི་གསུམ་ཚང་སོང་པ་ཅིན་མི་འདི་གིས་གྲུབ་འབྲས་བརྒྱ་ཆ་ལས་བརྒྱ་ཆ་ཐོན་ཚུགསཔ་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ང་ར་རྒྱལ་ཁབ་ནང་ལུ་ད་རེས་ཡར་དང་མར་ཕར་དང་ཚུར་གཡས་དང་གཡོན་ལྟག་དང་འོག་ག་དེ་སྦེ་བལྟ་སྟེ་འབད་རུང་ར་ཨ་ནི་ཁྱད་ཆོས་གསུམ་ཁྱད་ཚད་གསུམ་ཚང་མི་མི་འདི་ཏེ་ང་གཅིག་ལས་བརྒལ་མ་མཇལ་ཟེར་ཞུ་ནི་སྦེ། ཨ་ནི་མི་དབང་མངའ་བདག་རིན་པོ་ཆེ་ཨིན་མས་ཟེར། ཁྱེད་ནཱ་ཨ་ནི་ཁྱད་ཚད་གསུམ་ག་ར་ཚང་ནི་འདི་གིས་ང་བཅས་ར་མི་སེར་ཚུ་གིས་བབ་མ་རི་བ་རི་འགྱོ་ནི་གི་གོ་སྐབས་ཐད་རི་ཏེ་ང་ལུ་ཅིག་ཟེར་ཞུ་ནི་སྦེ། ད་ཨ་ནི་ཅིག་ཞུ་སྦེ་སྦེ་མི་དབང་མངའ་བདག་རིན་པོ་ཆེ་གོངམ་སྐུ་འཁོར་ག་ར་ལུ་ད་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། ཐུགས་ཀྱི་རེ་བ་རེ་ཆ་ང་བཅས་ཀྱིས་འགྲུབ་མ་ཚུགས་ཏེ་འབད་རུང་ར་ང་བཅས་ལུ་ཐུགས་གཏད་གནང་སྟེ་གིས་སྦེ་ཏེ་ང་བཅས་ཕྱག་ཞབས་ཏོག་ཞུ་ནི་གོ་སྐབས་ཐོབ་མི་འདི་གིས་ཏེ་རང་གནམ་མེད་ས་མེད་སྐལ་བ་བསམ་རྫོགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ག་ཅི་འབད་དེ་འབད་རུང་ཏེ་མ་པ་སྤྱིར་བཏང་གི་ད་རེས་གཞུང་གི་གནས་ཡུན་མཇུག་བསྡུ་རིམ་དང་བརྡ་བརྒྱུད་དང་ཕྱེ་ནི་གི་ལས་རིམ་མཇུག་ཨིན་མས་ཟེར་སླབ་མས་ལགས། དེ་སྦེ་ཨིནམ་སྦེ་ཡར་སོང་སྟེ་འབད་རུང་ར་རང་རྐྱང་གཅིག་ལུ་བཞག་པ་ཅིན་ཌོག་ཊར་བློ་གྲོས་མས། ཌོག་ཊར་བློ་གྲོས་ཀྱི་མཇུག་བསྡུ་མེན་ཟེར་ཞུ་ནི་སྦེ་ཨིན་ལགས། ང་གིས་འབད་བ་ཌོག་ཊར་བློ་གྲོས་ཀྱི་མི་ཚེ་ནང་ལུ་ཕེསི་ཊུ་འདི་འགོ་བཙུགས། དེའི་ཚེ་ནང་ལུ་ལམ་ར་མ་ཤེས་པར་ལཱ་འདི་རང་གིས་འབད་སོང་། མནོ་བསམ་བཏང་སྡོད་མི་ཅིག་འབད་ནི་འདི་གིས་འཐུས་འདི་ག་འབད་ལྕོགས་པའི་འདི་འགྱོ་ར་མི་འགྱོ་ཟེར་གྱི་རེ་བ་རེ་ཆ་བསྐྱེད་སྦེ་འགོ་བཙུགས་པའི་སྐབས་ལུ་ཀོ་བིཌ་ཀྱི་ནད་ཡམས་འདི་འོང་ཡི་ལགས། ག་ཏེ་ལས་འོང་མི་ན་མ་ཤེས་པར་ཀོ་བིཌ་ཀྱི་ནད་ཡམས་འདི་འོང་མི་ག་ལས་ཨ་རྟག་འབད་འབདཝ་གི་ལཱ་ཤོར་ག་ཏེ་མེད། དུམ་གྲ་ཅིག་སེམས་བག་ཡངས་ཤོར་སོང་པ་ཅིན་རྒྱལ་ཁབ་ནང་འབྲུག་པའི་མི་སེར་འཛམ་གླིང་ནང་ལུ་ཚུད་མི་ནང་གི་ཚ་བཟུམ་ཅིག་ལས་བརྒལ་མེད་མི་འདི་རོགས་ཅིག་ད་ནི་མས། ཏཱ་བླ་མ་བཀའ་གནང་མི་འདི་མི་དབང་མངའ་བདག་རིན་པོ་ཆེ་མས། ལོག་ཅི་ལོག་ཅི་བཀའ་འདི་ང་བཅས་ལུ་ག་དེ་ཕེབས་ཅི་ཟེར་བ་ཅིན་ཨ་ནི་བཟུམ་ཅིག་ཁར་ལུ་རྒྱལཔོ་དང་གཞུང་གིས་མི་སེར་གྱི་རྒྱབ་ལས་སྒྲིང་སྒྲི་སྦེ་རྒྱབ་སྐྱོར་ཕུལ་མ་ཚུགས་པ་ཅིན་འབྲུག་པའི་མི་ཨིན་ཟེར་ད་ལྟོ་ཚུན་ཚོད་དཔའ་ཉམས་བསྐྱེད་སྡོད་མི་འདི་སེམས་ཤོར་འོང་ཟེར། ད་ལྟོ་ཚུན་ཚོད་ང་བཅས་ར་འབྲུགཔ་ཅིག་ཨིན་ཟེར་བ་ཅིན་སེམས་ཁར་གནམ་མེད་ས་མེད་དཔའ་ཉམས་ཅིག་ཡོད་ཟེར་གསུང་ནི་ཡོད་ལགས། ཨ་ནི་གསུང་མི་འདི་མི་སེར་ཚུ་གིས་དེ་སྦེ་ཞུ་མི་འདི་ག་ཅི་ལུ་གཞི་བཞག་སྟེ་སྨོ་ཟེར་བ་ཅིན་སྟབས་དང་བློ་གཏད་ས་རྒྱལཔོ་དང་གཞུང་ཡོད་ནི་འདི་གིས་ཨིན། ད་འབདན་ང་བཅས་ངལ་ལོ་མེད་སྨ་རེ་ཟེར། ད་འབདན་ཟ་ལོ་མེད་སྨ་རེ་ཟེར། མི་སེར་གྱི་སྲོག་སྐྱབས་འབད་དགོ་ཟེར་བཀའ་གནང་ནི་འདི་གིས་ད་དྲོ་པ་ལོང་མི་ཧ་ཤོས་ཕྱི་རུ་ཉལ་ཕྱི་ཤོས་ཟེར་རུང་འདྲ། ཕྱག་ཞབས་ཏོག་གནམ་མེད་ས་མེད་ཞུ་ནི་གི་གོ་སྐབས་ཅིག་ཐོབ། ཞུ་བའི་སྐབས་ལུ་ལག་ཤུབས་མེད་པའི་གི་ལཱ་ཅིག་འབད་དགོཔ་ཐལ་སོང་ནི་འདི་གིས་ཉམས་མྱོང་གནམ་མེད་ས་མེད་ཉམས་མྱོང་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འདི་གིས་ཏེ་ང་ར་ནཱ་ལས་ཕར་འགྱོ་དོ་ལུ་Phase two in Doctor Lote's life ཟེར་སླབ་དོ་བཟུམ་སྦེ་ཨ་ནི་ཉམས་མྱོང་འདི་བརྒྱུད་དེ་གིས་སྦེ་འགྱོ་བ་ཅིན་རང་མི་རང་རྐྱང་ཅིག་ཨིན་རུང་ར་ཁ་སླབ་ཐངས་ཅིག་ཨིན་རུང་ར་ལམ་འགྱོ་ཐངས་ཅིག་ཨིན་རུང་ར་ལཱ་འབད་ཐངས་ཅིག་ཨིན་རུང་ར་མ་འདྲཝ་སྦེ་འབད་དགོ་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ད་རིས་ཁྱེད་ཆ་ཁྱབ་དང་ཕྱད་ནི་གི་གོ་སྐབས་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས་ད་ང་ར་ཨ་ནེམ་ཅིག་ལས་ཀྱི་ཤམ་ཅིག་ཞུ་སྦེ་ཁྱེད་ཆ་ཁྱབ་ལས་དྲི་བ་ཡོད་པ་ཅིན་ཏེ་ང་རའི་བློན་པོ་ཆ་རོགས་ཀྱིས་ཏེ་ད་ལྟོ་ནཱ་ཨ་མ་ར་ནཱ་གཟིགས་མ་ཚུགས་ཏེ་འབད་རུང་ཏེ་ད་རྒྱང་མཐོང་ནང་གཟིགས་བཞུགས་མི་འདི་ཚུ་ལུ་ང་ར་གིས་ཞུ་བ་ཅིན་ང་རའི་གཡོན་ཧོང་ལས་སྦེ་བློན་པོ་རྡོ་རྗེ་ཚེ་རིང་བཞུགས་ནུག། ཏེ་བློན་པོ་ཨུ་རྒྱན་བཞུགས་ནུག། ཏེ་བློན་པོ་རྟ་མགྲིན་བཞུགས། བློན་པོ་རྣམ་རྒྱལ་ཚེ་རིང་བཞུགས་ནུག། ཏེ་བློན་པོ་བདེ་ཆེན་དབང་མོ་བཞུགས་ནུག་ཟེར་ཞུ་ནི་སྦེ། ཏེ་ནཱ་བྱོན་མ་ཚུགས་མི་གི་བློན་པོ་ཆ་རོགས་ལ་ལུ་ཅིག་ཏེ་གཞུང་འབྲེལ་གྱི་དོན་ལུ་ཏེ་ད་བྱོན་ཏེ་ཡོད་ལགས། ཏེ་དཔལ་འབྱོར་ད་ཅི་ང་ར་གིས་སླབ་དོ་བཟུམ་སྦེ་བྱང་ཆུབ་འཛིན་སྐྱོང་གི་ལས་འགུལ་མཇུག་བསྡུ་ས་ལུ་ཏེ་ང་རའི་ཚབ་མ་སྦེ་ཡུདཔ་ཐེངས་ཅིག་བཞུགས་གནང་ཟེར་གསོལཝ་བཏབ་སྟེ་ཕར་བཞག་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་བློན་པོ་ནཱ་མེད་དེ་འབད་རུང་ར་ནཱ་ཆ་ཁྱབ་ཀྱིས་མི་སེར་དམངས་ཀྱི་འགན་ཁུར་བསྣམས་ཏེ་གིས་སྦེ་ཞུ་ནི་སྦེ། ག་ཅི་ཐུགས་ཁར་འོངམ་ཅིག་གསུང་བཀའ་དྲིན་བསྐྱང་གནང་། ང་གིས་ལོ་ལྔ་གི་དོན་ལུ་ག་དེ་སྦེ་འབད་མི་སེར་ཚུ་གི་སེམས་ཁར་ཕོག་ཅི་འོང་སྨ་རེ་ཟེར་ཁ་བཟོ་བཟོ་སྟེ་མ་བཞག་ཟེར་ཞུ་ནི་སྦེ་ཨིན་ལགས། ཞུ་དགོ་མི་བློ་འདི་ང་ཐད་རི་བ་རི་སྦེ་ཞུ་ནི་སྦེ། ཞུ་མ་དགོ་མི་གི་བློ་འབད་བ་ཅིན་ང་ར་གི་མནོ་ཡི་གི་ལོ་རྒྱུས་འབད་བ་ཅིན་ཞུ་ས་ས་གོ་མེན་ཟེར། རང་ག་དགའཝ་འབད་ས་གི་ས་གོ་མེན་ཟེར། འབད་དགོ་མི་ལཱ་འདི་འབད་ས་ས་གོ། ཞུ་དགོ་མི་གི་བློ་འདི་ཞུ་ས་ས་གོ་མ་གཏོགས་ཅིག་རང་རྐྱང་གཅིག་གིས་མནོ་བསམ་བཏང་སྟེ་འབད་ནི་མེན་ཟེར། རང་གིས་འབད་མི་འདི་གིས་མི་སེར་ལུ་ཕན་དགོ་ཟེར། མི་སེར་སེམས་དགའ་ཏོག་ཏོ་བཟོ་ནི་མེན། མི་སེར་ལུ་ཕན་མི་གི་ལཱ་འབད་ནི་ཨིན། མི་སེར་ག་དགའཝ་འབད་མི་གི་ལཱ་འབད་མི་མེན་ཟེར། ཨ་ནི་ཅིག་ལུ་གཞི་བཞག་སྦེ་ང་ར་ལཱ་འབད་འབདཝ་འབད་ནི་འདི་གིས་ཁྱེད་ཆ་ཁྱབ་ཀྱི་དྲི་བ་འདི་ག་དེམ་ཅིག་ཞུ་དགོ་མནོ་སྟེ་འབད་རུང་ཁྱེད་ར་གིས་མེན་ཟེར་ང་བཅས་ཀྱིས་ཤེས། རྒྱལ་ཁབ་ཀྱི་དོན་ལུ་ཨིན་ཟེར་ང་བཅས་ཀྱིས་ཤེས། ད་ཨ་ནི་འབད་ནི་འདི་གིས་ད་ཁྱེད་རའི་ཐུགས་ཁར་ག་འོང་མི་འདི་གསུང་མ་ཧོ་མ་ཞུ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཁ་བཟོ་བཟོ་མི་དགོ་ཟེར། ཁྱེད་ཀྱིས་ཞུ་མི་དྲི་བ་འདི་གིས་ང་བཅས་ཀྱིས་ཤེས་མི་གི་ལན་འདི་འདི་ནང་ལུ་ཞུ་འབདཝ་ད་ལུ་མི་སེར་དམངས་ལུ་ཕན་ཚུགས་པའི་རེ་བ་བསྐྱེད་སྦེ་ཏེ་ང་དྲི་བ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དཔལ་འབྱོར་བློན་ཆེན་གྱིས་ད་ང་བཅས་ད་འགོ་བཙུགས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ། ཏེ་ད་ཅི་གི་མ་ཚུགསཔ་ད་ཏེ་ཚོགས་སའི་ས་གོ་ཡང་འདི་ནང་ལུ་ད་སྤྱིར་བཏང་ལྟཝ་ད་ལུ་ཏེ་དྲི་བ་འགོ་དང་པ་དྲི་མི་ཏེ་ང་ཨིནམ་བཟུམ་ཅིག་སྦེ་ཚོར་ཡི་ལགས། ཏེ་གནམ་མེད་ས་མེད་ད་རིས་ད་མཇུག་བསྡུཝ་ད་ལུ་ད་དྲི་བ་འགོ་དང་པ་དྲི་མི་གི་གོ་སྐབས་ད་ང་ལུ་ཐོབ་མི་འདི་ཏེ་ག་ཅི་ཏེ་སྐལ་བ་བཟང་ཡི། བཀའ་དྲིན་ཆེ་ཟེར་ཞུ་དོ། ད་གླང་མགོ་མེན་པར་དྲི་བ་འདི་ཐད་ཀར་སྤྱིར་བཏང་གི་དྲི་བ་བཟུམ་ཅིག་སྦེ་ད་དཔལ་འབྱོར་བློན་ཆེན་ལུ་ད་འབྲུག་ འདི་ཐད་ཀར་དུ་མ་ཞུ་གི་ཧེ་མ་ང་བཅས་རྒྱལ་ཁབ་ནང་ལུ་མི་སྡེ་ནང་ལུ་དམངས་གཙོ་གི་རིང་ལུགས་ནང་ལུ་གྲུབ་འབྲས་ཐོན་ཡི་ག་ཕན་ག་དེ་སྦེ་ཐོགས་ཅི་ག་ཤེས་དགོ་པ་ཅིན་ང་བཅས་ར་ཆ་ཁྱབ་ཀྱི་སེམས་ཁ་ལུ་ག་ཅི་དྲན་དགོཔ་འདུག་ཟེར་བ་ཅིན་རང་སོ་ར་གི་ཐུགས་ཁར་ཡོད་པའི་གི་ཁྱོད་ར་གི་རང་སོ་ར་གི་དགའ་མི་གི་བཞེས་སྒོ་ཅིག་ཐུགས་ཁར་དྲན་གནང་ཟེར་ཞུ་ནི་སྦེ་ཨིན་ལགས། ཚོདམ་འབད་བ་ཅིན་ཚོདམ་ཞིམ་ཤོས་ཞིམ་ཤོས་འདི་ག་དེ་ཨིན་ན་མནོ་བསམ་ཅིག་བཏང་གནང་ཟེར་ཞུ་ནི་སྦེ། ཨིན་མ་ད་ཚི་ཨིན་ན། སི་ཀམ་པ་ཨིན་ན། ཅི་ཀན་ཅི་ལི་ཨིན་ན། ཨ་ནི་ཚར་ཅིག་ཐུགས་ཁར་བསྣམས་ཤིག་ལགས། ཨ་ནི་ཐུགས་ཁར་བསྣམས་ཚརཝ་ད་ལུ་ནཱ་གི་སྤྲོ་བ་ཡོད་མི་དང་འདོད་ཡོད་མི་གི་ཚོདམ་འདི་གི་བྲོཝ་འདི་ག་ཅི་ལས་འོངམ་ཨིན་ན་ཟེར་དྲི་བ་གཉིས་པ་ཅིག་བཀོད་གནང་ཟེར་ཞུ་ནི་སྦེ། སི་ཀམ་གྱི་པ་འདི་འབད་བ་ཅིན་སི་ཀམ་གྱི་པ་སི་ཀམ་དེ་ལས་འོངམ་ཨིན་ན་ཟེར། སི་ཀམ་དེ་ལས་ར་འོང་པ་ཅིན་འདི་སི་ཀམ་འདི་རྨོ་བ་ཅིན་བྲོཝ་དེ་སྦེ་ར་ཐོནམ་མས་ག་ཟེར། ཨ་ནི་འབདཝ་ད་ལུ་ང་ར་གིས་ག་ཅི་ཚོར་ཡི་ཟེར་བ་ཅིན་རང་གི་སེམས་ཁར་ཡོད་པའི་གི་བཞེས་སྒོ་འདི་ཞིམ་ཤོས་ཞིམ་ཤོས་ཀྱི་བཞེས་སྒོ་འདི་རེ་བ་བསྐྱེད་དོ་བཟུམ་སྦེ་འོང་དགོ་པ་ཅིན་ཚ་ཚོ་སྒྲིག་དགོ་ཟེར་ཞུ་ནི་སྦེ། ཚ་ཚོ་ག་ར་ཚང་དགོ་ལགས། ཚ་དྲག་རུང་ཡང་མི་བཏུབ་ཞན་རུང་ཡང་མི་བཏུབ། སེ་ཅེ་ཅ་མི་གི་ཏེ་ཨ་ལུ་སྒལ་ཏོ་གུ་རྩེཝ་ནང་འདེགས་འབག་ཅི་འབག་ཅི་ཨ་ལུ་ཉེན་རྟོག་གི་འོག་ལུ་བཞག་ཅི་བཞག་ཅི་ལཱ་འབད་མི་འདི་ཚུ་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཉིན་ལྟར་བཞིན་དུ་དངུལ་ཀྲམ་215གུ་སྦེ་ལཱ་འབད་དེ་ནུག་ལགས། དངུལ་ཀྲམ་215 215 ngultrum per day ལགས། As a daily wage. ཏེ་ང་བཅས་ར་ག་ར་དངུལ་ཕོགས་བསྐྱར་བཟོ་འབད་དེ་སྦེ་འབདཝ་ད་ལུ་འདི་ནང་ལུ་དུམ་གྲ་ཅིག་ལྟ་རྟོག་ཅིག་ང་བཅས་ཀྱིས་ལེགས་ཤོམ་སྦེ་མ་བལྟ་ཡོད་ཟེར། ཏེ་ང་བཅས་ཟེརཝ་ད་ལུ་ཏེ་ང་བཅས་ཀྱི་གནས་ཡུན་ནང་ར་ཏེ་དངུལ་ཕོགས་ལྷན་ཚོགས་དངུལ་ཕོགས་བསྐྱར་བཟོ་ཚར་གཉིས་འབད་འབདཝ་ད་ལུ་ཏེ་དངུལ་ཕོགས་ལྷན་ཚོགས་ཐེངས་དྲུག་པ་ཚུན་ཚོད་འགྱོ་ཡི་ལགས། ཏེ་ང་བཅས་ཀྱི་གཞུང་རྩིས་ལེནམ་ད་ལུ་དངུལ་ཕོགས་ལྷན་ཚོགས་ཐེངས་གསུམ་པ་འདི་ཚར་སོ་ནུག་ཟེར་ཞུ་ནི་ལགས། གཞུང་འདས་པའི་གི་གཞུང་གཉིས་ཀྱི་སྐབས་སུ། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ད་ང་བཅས་ར་གི་གྲོང་གསེབ་ནང་ལས་ཕར་ཡི་ཏེ་མི་ལས་མི་འཚོལཝ་ད་ལུ་ཏེ་ཉུང་ཤོས་ཏེ་ ཉིནམ་དགའ་ཚོར་གྱི་ཏེ་ཁ་སྐོང་འདི་བྱིན་ཏེ་ཏེ་ཅིག་དངུལ་ཀྲམ་500སྦེ་ང་བཅས་ཀྱིས་ལེན་མི་མི་ཐོབ་པས་ལགས། དེ་འབདཝ་ད་དངུལ་ཀྲམ་215འབད་དེ་འབདཝ་ད་ལུ་ཏེ་ག་ར་གིས་མཁྱེན་དགོཔ་ཅིག་ཨིན་མས། འདི་ནང་ལུ་ཏེ་དུམ་གྲ་ཅིག་བྱ་སྟབས་མ་བདེཝ་སྦོམ་སྦེ་ར་འདུག་ཟེར། ཏེ་བསྐྱར་བཟོ་འབད་དགོ་པས་ཟེར། ཏེ་བསྐྱར་བཟོ་ང་བཅས་ཀྱིས་ལྷན་རྒྱས་གཞུང་ཚོགས་ཀྱིས་ཏེ་གྲོས་ཐག་བཅད་དེ་ཡི་ཟེར་ཞུ་ནི་ལགས། འདི་ནང་ལུ་དུམ་གྲ་ཅིག་བདེ་སྒྲིག་འབད་དགོཔ་གལ་ཆེ། བདེ་སྒྲིག་འབད་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་NWF ཟེརཝ་ད་ལུ་National Work Force ཟེརཝ་ད་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། དང་པ་འདི་ལམ་གྱི་སེལ་ཆ་ཅམ་ང་བཅས་ལམ་སེལ་ལས་ཁུངས་འོག་ལུ་ཡོད་མི་འདི་ཚུ་ཨིན་ལགས། གཉིས་པ་གི་ཟེརཝ་ད་ལུ་ད་ང་བཅས་རྫོང་གཞིས་ཁག་ལས་ཕར་ལྷ་ཁང་ཉམས་གསོ་ཞུ་མི་རྫོང་གཞིས་གསར་བཞེངས་འབད་ས་ལས་ཕར་གྱི་ཏེ་ཕྱག་ལཱ་གནང་མི་འདི་ཚུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གི་འདི་ཐོབ་ལམ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ལམ་སེལ་ལས་ཁུངས་ནང་ལུ་ཡོད་མི་འདི་ཏེ་ལམ་གྱི་ཉམས་བཅོས་ཀྱི་ཕྱག་དངུལ་བཞག་མི་འདི་ནང་ལས་ཏེ་ཁ་ཕྱེ་སྟེ་ག་ཅི་ལོ་ཁ་དབྱེ་སྟེ་སྦེ་ཏེ་འདི་ནང་ལས་ང་བཅས་ཀྱིས་ཁོང་གི་དངུལ་ཕོགས་འདི་འདི་ནང་ལས་བདེ་སྒྲིག་འབད་དེ་སྦེ་ཕུལཝ་ཨིན་ལགས། དེ་བཟུམ་སྦེ་རྫོང་གཞིས་ཁག་ལས་ཕར་ལྷ་ཁང་དགོན་སྡེ་ཉམས་གསོ་ཞུ་ས་ལས་ཕར་གྱི་ཕྱག་ལཱ་གནང་མི་འདི་ཚུ་སྦེ་འབད་བ་ཅིན་ཁོང་གི་ལས་འགུལ་གྱི་ཏེ་མ་དངུལ་ག་དེམ་ཅིག་ཡོད་ག་ད་ཨ་ནཱ་ལས་ར་ང་བཅས་ཀྱིས་ཝརཀ་ཅཱརཇ་འབད་དེ་སྦེ་ཏེ་ཁོང་ནཱ་པྲོ་ཇེཀཊ་བེསི་སྦེ་ཏེ་ཕུལ་དོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་སྲིང་མ་ལྷག་ཆད་ཆུང་མིན་ནུག། འདི་ནང་ལུ་ད་ད་རེས་སྲིང་བཞག་ནངས་པ་མེདཔ་སྦེ་མི་བཏུབ་པས། ཏེ་གཏན་འཇགས་རོགས་ཁོང་ར་གི་དགོས་མཁོ་དང་བསྟུན་བསྟུན་སྦེ་ཏེ་གཏན་འཇགས་ང་བཅས་ར་ནཱ་ལས་ཕར་ག་ཅི་ལོ་དཔལ་འབྱོར་གྱི་གནས་སྟངས་དང་བསྟུན་བསྟུན་སྦེ་ཏེ་བཟོ་དགོཔ་འདི་གལ་ཆེ་ཟེར་སླབ་སྦེ་ཏེ་ང་བཅས་ལྷན་རྒྱས་གཞུང་ཚོགས་ཁ་ཐུག་ལས་གྲོས་ཐག་དེ་སྦེ་བཅད་དེ་སྦེ་ཡོད་ལགས། ད་ཐད་ཀར་སྦེ་ཏེ་ང་བཅས་ཀྱིས་ད་ལོག་སྟེ་ར་ཡང་ལྷན་རྒྱས་གཞུང་ཚོགས་ནང་ལུ་ད་ལྷན་རྒྱས་གཞུང་ཚོགས་ཅིག་ཡོད་པ་ལགས། ལན་ཐེངས་ཅིག་ཡོད། ད་ཨ་ནཱ་ལུ་སྙན་ཞུ་ཞུ་ནི་གི་དོན་ལུ་ད་ཨ་ནི་སྦེ་ཨིན་པས། འདི་ནང་ལུ་ཐུགས་ཐག་བཅད་ནི་གི་དོན་ལུ་ཏེ་ད་ལྟོ་ནཱ་ལས་ཕར་ཉིན་གྲངས་གཉིས་གསུམ་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་གི་རིང་ལུ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཁྲི་འཛིན་ཏེ་མི་རྗེ་བློན་ཆེན་ཁོ་ར་འབདཝ་ལས་བརྟེན་ཏེ་སྦེ་ཏེ་འདི་ནང་ལུ་ད་ང་བཅས་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐུགས་ཐག་འདི་ག་དེ་སྦེ་བཅད་ནི་སྦེ་འདུག་ག་ཟེར་བ་ཅིན་ད་ང་འཐུས་མི་ཅིག་འབད་ནི་འདི་ང་གིས་ཞུ་བ་ཏེ་འདི་ནང་ལུ་ཞུ་ནི་དཔེ་མི་སྲིད་པས་ལགས། ད་ཨ་ནི་འབདཝ་ད་ལུ་མི་རྗེ་བློན་ཆེན་ལུ་ཐད་ཀར་ད་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་གྲོས་ཐག་ཅིག་ག་དེ་སྦེ་བཅད་འདུག་ག་ཟེར་མི་ལྷན་ཐབས་ཅིག་ཏེ་ནཱ་ལས་མར་གསུང་གནང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ཧེ་ལོ། ལགས་སོ་མི་རྗེ, I have a question on SOE's pay revision. And firstly, I want to express my deep appreciation for everything the present government, I mean, the government has done for me in the last 5 years. Last week, the Finance Ministry notified that the SOE's pay revision, SOEs will be provided a pay revision of 46 to 72% for the employees lah. However, during Finance Ministry's consultation meeting with the SOEs, the ministry stated that the revision will be contingent upon the affordability of the company lah. So, given the company's current position, I think it is unlikely that 46 to 72% pay revision would come. So, will the government fund if the SOEs are not able to meet this 46 to 70% raise? That's a very pertinent question. I think I have taken enough time to make a clarification following the notification issued by Minister of Finance upon receiving the directives from the cabinet lah. I think on the SOE གི pay revision, first of all, I think the process that we have adopted was that we have requested for a proposal, pay revision proposal from respective SOEs, which was routed through respective boards lah. So in that lah, in general, most of the proposals were aligned with the civil service གི pay raise lah. That is between 55 to 74% lah. There are few SOEs who actually proposed a differentiated revision based on their affordability lah. And we have done a thorough exercise, Minister of Finance, in consultation with the respective SOEs and their board. We took enough time, we bought enough time to discuss and streamline and make the revision more rational, authentic lah, and sustainable. So, ཨ་ནི་འབདཝ་ད་ལུ, what we have seen is that there are three SOEs that needs to be financed through an equity or subsidy injection from the government, because those SOEs are basically more into fulfilling the social mandate. And if we ask them to pursue and move more into a profit-making drive, I think the whole purpose of having that SOE, the mandate ར་defeat འགྱོ་ནི་མས་ཟེར། ཏེ་ཨ་ནི་འདི་ག་དང་ག་སྨོ་ཟེར་བ་ཅིན་གཅིག་འདི་ཀུན་གྱིས་མཁྱེན་ས་ཨིན། ང་བཅས་འབྲུག་རྒྱང་བསྒྲགས་ལས་འཛིན་ཨིན་ལགས། གཅིག་འདི་ང་བཅས་ཀྱི་འབྲུག་གོང་འཕེལ་སྒོ་ནོར་གོང་འཕེལ་ལས་འཛིན་ཨིན་ལགས། BLDC ལགས། Bhutan Livestock Development Corporation། གཅིག་འདི་སོ་ནམ་འཕྲུལ་ཆས་ཀྱི་གོང་འཕེལ་ལས་འཛིན་ཨིན་ལགས། FMCL Farm Machinery Corporation Limited ལགས། ད་ཨ་ནི་འབདཝ་ད་ལུ་ཁོང་གསུམ་འདི་འབདན་ཏེ་100%ར་གཞུང་གི་ཁ་ཐུག་ལས་སྦེ་ཏེ་ལྷན་ཐབས་རྒྱབ་སྐྱོར་འབད་དགོ་པས། But every year their performance, their revenue performance will be assessed, and it will be assessed by the Ministry of Finance and their board to ensure that they are self-sustaining and there's a taper down approach on the government subsidy and equity into those SOEs ལགས། But at the same time ང་བཅས་ཁ་ཐུག་ལས་ཅིག་འདི་ཧིང་སངས་ས་སྦེ་ག་ཅི་སླབ་ཅི་ཟེར་བ་ཅིན། In line with Public Finance Act 2007 and Amendment 2012 thereof, འདི་ནང་ལུ་ར་ཅེཔ་ཊར་5ནང་འབད་བ་ཅིན་SOE འདི་གཞུང་གི་དབང་ཡོད་ཀྱི་ལས་འཛིན་འདི་ག་ཅི་ལས་བརྟེན་ཏེ་སྦེ་གཞི་བཙུགས་འབད་དགོཔ་སྨོ། གཞི་བཙུགས་འབད་ཐངས་ལམ་ལུགས་ག་དེ་སྦེ་ཡོདཔ་ཨིན་ན། ད་ཨ་ནི་འདི་ཚུ་མཇལཝ་འདྲཝ་ཅིག་འབད་བ་ཅིན་not all SOEs are created to make a profit ལགས། So ཨ་ནི་འབདཝ་ད་ལུ་certain things, certain SOEs, some SOE, most of the SOEs under Ministry of Finance, they are mandated to fulfill the social mandate. So ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་རི་བི་ཞཱན་འདི་ང་བཅས་ཀྱིས་out of nowhere ང་བཅས་ར་གིས་བཟོ་བཟོཝ་མེན་ལགས། ད་འདི་based on the proposal that we have received from the respective SOEs ཨིན་ཟེར་ཞུ་ནི་སྦེ་ལགས། ད་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ད་ལྟ་ཐོག་འདི་ཚུ་མ་ལེགས་ཤོམ་སྦེ་ར་བལྟ་ཡི། སཱས་ཊེན་ག་དེ་སྦེ་འབད་ཚུགས་ག་ཡི་ཏེ་ལེགས་ཤོམ་སྦེ་ར་བལྟ་ཡི། རེ་ཝེ་ནིའུ་སི་ཊི་རིམ་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་ཡི། ཏེ་ཁག་ཆེ་བ་ར་ང་བཅས་SOE ནང་ལུ་ད་རེས་ང་བཅས་གཞུང་སྐྱོང་གི་སྐབས་སུ་ཏེ་ཁྱད་པར་ཅིག་ག་ཅི་འབག་དགོ་ཨིན་ཟེར་བ་ཅིན་since 2021 we started designing a annual compact agreement, annual performance agreement between SOE and the board, and the board and the shareholder, that is the Royal Government of Bhutan ལགས། So based on that, ཏེ་ཁོང་གི་best performing འདི་ཚུ་ལུ་ཏེ་ང་བཅས་ཀྱིས་performance based variable incentive ཟེར་མི་འདི་ཏེ་ང་བཅས་ཀྱིས་གཞི་བཙུགས་འབད། ཏེ་སྔོན་མ་འདི་གུ་ལུ་དུམ་གྲ་ཅིག་ལེགས་བཅོས་འབད་ཞིནམ་ད་ད་ལྟོ་གི་པེ་རི་བི་ཞཱན་ནང་ག་ཅི་ཡོད་ཟེར་བ་ཅིན་upfront 46% to 74% འདི་ཨིན་ཀི་རིསི་འདི་ཁྱེད་ཀྱི་allowances as a part of variable pay སྦེ་བཞག། འདི་གི་ཐོག་ཁ་ལུ་company specific allowances, position specific allowances འདི་ཚུ་འབད་བ་ཅིན་ད་རུང་འདི་འདི་འོས་འབབ་ཡོད་ག་མེད་ག། དུས་དང་བསྟུན་མི་གི་འོས་འབབ་ཡོད་ག་མེད་པ། དགོས་མཁོ་ཡོད་ག་མེད་ག་འདི་ད་རུང་བཀོད་ཚོགས་ཀྱིས་སྦེ་ཐག་བཅད་ནི་ཨིན་ཟེར། འདི་གི་ཐོག་ཁ་ལུ་performance based variable incentive PBVI འདི་འབད་བ་ཅིན་ང་བཅས་ཀྱི་འབྲུག་རྒྱུ་ནོར་གཞི་བཟུང་གི་ནང་ལུ་ཡོད་པའི་འོག་ལུ་ཡོད་པའི་གི་ལས་འཛིན་འདི་ཚུ་བཟུམ་སྦེ་མེག་སི་མམ་ཀེཔ་འདི་ང་བཅས་འདི་བརྒྱ་ཆ་25་25% སྦེ་བཞག་སྦེ། ཏེ་ཨ་ནཱ་ལུ་based on the performance of the respective state enterprises, the board will decide and accord the ག་ཅི་ལོ་incentive PBVI on an annual basis ལགས། ཏེ་མ་པ་འདི་ད་གཞུང་གི་ཁ་ཐུག་ལས་ཕུལ་ནི་ཨིན་ན་ཟེར་མི་འདི་ཏེ་upfront སྦེ་ཞུ་དོ་ཅིག་ལོག་སྟེ་ར་ཞུ་བ་ཅིན་ང་བཅས་ཀྱི་ལས་འཛིན་གསུམ་ལུ་ཨིན་ཟེར་ཞུ་ནི། ད་ལྟོ་གི་གནས་སྟངས་ནང་ལུ། བཀའ་དྲིན་ཆེ། I think that's all for the finance. ལགས། མ་པ་ནི་དངུལ་ཕོགས་ཀྱི་སྐོར་ལས་བློན་པོ་རྣམ་རྒྱལ་ག་ར་གསུངས་གནང་སྟེ་ལགས། དེ་གུ་ང་གིས་ཐེབས་གནམ་མེད་ས་མེད་ཞུ་དགོཔ་བཟུམ་སྦེ་མ་མཇལ། ཏེ་ང་བཅས་གཞུང་འབྲེལ་གྱི་ཧོངས་ལས་རྒྱུ་ནམ་བསྡུ་འོང་ཟེར་བ་ཅིན་ང་བཅས་ར་གི་སྒྲིག་དང་བསྟུནམ་ད་ལམ་ལུགས་དང་བསྟུནམ་ད་ཚོགས་ཁང་འདི་ད་མ་པ་སྒྲིག་དང་བསྟུན་བསྟུན་མི་གི་ཚོགས་ཐེངས་བཅུ་འདི་ཚོགས་སྦེ་མཇུག་བསྡུ་ད་ཡི་ཟེར་ང་བཅས་ར་ག་ར་གིས་ཤེས། ཨིན་རུང་ཏེ་རུང་མི་རྗེ་ཚོགས་དཔོན་གྱིས་བཀའ་གནང་བཞིན་དུ་ཏེ་ང་བཅས་ད་རེས་ཀྱི་ཨིན་ཚེས་30གི་ཚེ་ཉི་མ་ཡོདཔ་ཅིག་ཁར་ཚར་གཅིག་ཚོགས་ཞིནམ་ལས་ད་ཨ་ནི་ཨིན་ཚེས་30ལུ་ཏེ་ཚོགས་ཁང་འདི་བཤུབ་ནི་ཨིན་ཟེར་Resolution of the Parliament ཨིན་མས་ཟེར་ལགས། ཏེ་ཚོགས་ཁང་འདི་བཤུབ་ཡར་སོང་པ་ཅིན་བཤུབ་ད་པའི་གི་ཤུལ་ལུ་བཤུབ་ད་ཞིནམ་ལས་ཚོགས་ཁང་ནང་ལུ་ཆེ་མཐོ་ཅན་གྱི་འཐུས་མི་27ཡོད་ས་ལས་གཅིག་ང་ཨིན་ལགས། ང་ལྷོ་ཐིམ་ཕུག་གི་ཆེ་མཐོ་ཅན་གྱི་འཐུས་མི་འབད་ནི་འདི་གིས་ཚོགས་ཁང་འདི་བཤུབ་པའི་ཉིནམ་ལས་ལྷོ་ཐིམ་ཕུག་གི་ཆེ་མཐོ་ཅན་གྱི་འཐུས་མི་མི་འོང་ནི་མས་པ་ལགས། ཏེ་ལྷོ་ཐིམ་ཕུག་གི་ཆེ་མཐོ་ཅན་གྱི་འཐུས་མི་མེད་པ་ཅིན་ཏེ་བློན་ཆེན་མི་འོང་ནི་མས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཐུགས་ཐག་བཅད་ཚུགས་པའི་གི་བཅད་ཆོག་པའི་གི་ཉིནམ་འདི་ ཨིན་ཚེས་10པའི་གི་ཨིན་ཚེས་30ལུ་ཨིན་མས་ཟེར། ཨིན་ཟླ་10པའི་གི་ཨིན་ཚེས་30ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མི་འདི་མ་པ་ཏེ་ང་བཅས་ར་དང་ཅ་ཅིག་ལས་ར་གཟའ་སྐར་རྟེན་འབྲེལ་ཏེ་ཏ་རིག་30གི་ཚེ་ལེགས་པས་ཟེར་འབད་ནི་འདི་གིས་བཟང་མས་ཟེར་འབད་ནི་འདི་གིས་ང་བཅས་ལྷན་རྒྱས་གཞུང་ཚོགས་ཀྱི་སབ་སི་ཊེན་ཊིབ་འདི་མཇུག་འདི་ཨ་ནི་ལུ་སྦེ་བཞག་ཡི་ཟེར་ཞུ་ནི་སྦེ། ད་ཨ་ནཱ་ང་བཅས་གསུང་གྲོས་གནང་འོང་ཟེར་ཞུ་ནི་སྦེ་ཨིན་ལགས། ད་ལྷག་འཕྲོ་འབད་འགྱོ་ཟེར་རུང་མ་པ་ཏེ་ད་ལང་མི་ཟེརཝ་འདི་ང་བཅས་རའི་གི་མི་གི་རེ་བ་ལུ་བཀང་མི་ཚུགས་པས་ལགས། ཨིན་རུང་རྩ་འགེངས་ཏེ་འབད་ཚུགས་ཚུགསཔ་ཅིག་ཕུལ་དགོ་མི་འདི་ཏེ་ཕུལ་ར་ཕུལ་དགོ་ལགས། ད་ནཱ་ལུ་ང་ར་གིས་འབད་བ་ཅིན་ཏེ་ང་དངུལ་རྩིས་ལྷན་ཁག་ནང་ལུ་ད་ཅི་བློན་པོ་རྣམ་རྒྱལ་གྱིས་ཞུ་དོ་བཟུམ་སྦེ་ཨིན། ཅིག་ག་ཅི་ཞུ་ནི་ཨིན་ཟེར་བ་ཅིན་ལོང་ཊརམ་སི་ཊ་ཌི་ལིབ་ནང་ཡོད་མི་འདི་ཚུ་མཱསི་ཊརསི་རྐྱབ་པར་ཡར་སོང་མི་འདི་ཚུ་འདི་དུམ་གྲ་ཅིག་འགྲེལ་བཤད་གོ་བ་ལེན་ཐངས་ལུ་འཛོལཝ་མེན་ན་ཟེར། མི་ཐོབ་པས་ཟེར་མི་འདི་ག་ཅི་ལུ་གཞི་བཞག་སྟེ་གིས་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་དང་དངུལ་རྩིས་ལྷན་ཁག་གིས་དེ་སྦེ་བཤདཔ་སྨོ་ཟེར་བ་ཅིན་བེ་སིཀ་སེ་ལ་རི་འདི་ཨིན་ཀི་རིསི་འབད་འབདཝ་མེད་ཟེར། ལོང་ཊརམ་སི་ཊ་ཌི་ལིབ་ནང་འགྱོ་མི་འདི་ཚུ་བེ་སིཀ་སེ་ལ་རི་རྐྱངམ་ཅིག་ལས་བརྒལ་མི་ཐོབ་པས་ཟེར། ད་རེས་གནང་མི་འདི་ཨེ་ལའུ་ཝནསི་འབད་ནི་འདི་གིས་ཏེ་ཨེ་ལའུ་ཝནསི་ཐོབ་ཐངས་མེད་ཟེར་ཏེ་ང་བཅས་ལུ་ཞུ་བ་དེ་སྦེ་ལྷོད་ཅི་ཞུ་ནི་སྦེ་ཨིན་ལགས། ཏེ་ང་གིས་དངུལ་རྩིས་ལྷན་ཁག་ལུ་དྲི་བ་འདི་ག་དེ་སྦེ་བཀོད་ཅི་ཟེར་བ་ཅིན་ད་རེས་ཀྱི་དངུལ་ཕོགས་ཡར་སེང་འདི་ཨེ་ལའུ་ཝནསི་ཨིན་ཟེར་ག་གིས་སླབ་སྨོ་ཟེར། ད་རེས་ཀྱི་ཡར་སེང་ཕུལ་མི་འདི་དངུལ་ཕོགས་ཡར་སེང་ཨིན་ཟེར། བེ་སིཀ་སེ་ལ་རི་ནང་བདའ་མ་ཚུགས་མི་འདི་ང་བཅས་གོང་ཕོགས་ཀྱི་ཤུལ་ལས་དགོངས་ཞུ་གི་མ་དངུལ་ཐོབ་ཐངས་འདི་ཐོ་ཕོག་ཆེ་འོང་ཟེར་གྱི་ཚ་གྱང་གིས་སྦེ་བེ་སིཀ་སེ་ལ་རི་མ་ཐོབ་མ་གཏོགས་ཅིག་བེ་རི་ཡེ་བཱལ་སེ་ལ་རི་སེ་ལ་རི་ཨིན། ད་རེས་འདི་སེ་ལ་རི་ཨིན་ཀི་རི་མེནཊ་འབད་ནི་འདི་གིས་ཏེ་ང་གིས་འབད་བ་ཅིན་ལོང་ཊརམ་སི་ཊ་ཌི་ལིབ་ནང་ཡོད་མི་འདི་ཚུ་འདི་ཐོབ་དགོཔ་བཟུམ་ཅིག་འདུག་ཟེར་ཏེ་ང་གིས་དེ་སྦེ་བཤད་སྦེ་ཏེ་ང་ལན་མ་ལྷོད་པར་ཡོད་ཞུ་ནི་སྦེ་ཨིན་ལགས། ད་ཨ་ནི་ལན་འདི་ད་རེས་ནངས་པ་ར་ཁོང་དངུལ་རྩིས་ལྷན་ཁག་གིས་འོངམ་ད་ལུ་ཏེ་གཞི་རྩའི་གི་ལྷན་རྒྱས་གཞུང་ཚོགས་ནང་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་གཉིས་པ་འདི་ད་རུང་ཅིག་གསལ་ཞུ་དགོ་པས་ལགས། National Daily Wage Rate གི་ལོ་རྒྱུས་མེན་ཟེར་ཞུ་ནི་སྦེ་ཨིན། ད་ལྟོ་སླབ་མི་འདི་ད་ལྟོ་ང་བཅས་ཀྱིས་གསུང་གྲོས་གནང་མི་འདི་Wage Rate for National Workforce འདི་ཨིན་ལགས། Wage Rate of National Workforce འདི་ཨིན། National Minimum Daily Wage འདི་མེན་ཟེར་ཞུ་ནི་སྦེ། ཨ་ནི་National Minimum Wage འདི་ང་བཅས་ར་རྒྱལ་ཡོངས་ལས་མི་གླ་ཆ་འདི་འབད་བ་ཅིན་ཏེ་ང་བཅས་ད་ལྟོ་125སྦེ་ཡོད་པ་ལགས། ཁྲིམས་མཐུན་རེ་བཏབ་དགོ་རུང་ཨ་ལུ་གི་སྲོག་ཐོག་རེ་སྤྲོད་དགོ་རུང་ཡི་གུ་གན་བཞག་ཁྲིམས་ཁང་ནང་བཙུགས་དགོ་པ་ཅིན་ཨ་ནི་འབའ་བཏབ་དགོ་མི་གི་མ་དངུལ་འདི་འབད་བ་ཅིན་ཉིནམ་རེ་གི་གླ་འདི་125ཨིན། དེ་མེན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱིས་སླབ་མི་འདི་ད་ཅི་བློན་པོ་རྣམ་རྒྱལ་ཞུ་དོ་བཟུམ་སྦེ་Daily Wage of the National Workforce འདི་ཨིན་ལགས། ལམ་སེལ་ལས་ཁུངས་ནང་ལཱ་འབད་མི་འདི་ཚུ་ཨིན། རྫོང་གཞིས་ཁག་ལས་ཕར་ལུ་ཞབས་ཏོག་ཞུ་མི་གི་འུ་ལགཔ་འདི་ཚུ་ཨིན་ཟེར་ཞུ་ནི་སྦེ། ད་ཨ་ནི་འབད་བ་ཅིན་ད་ལྟོ་ཉིནམ་རེ་ནང་ལུ་ཏི་རུ་212ར་ཨིན་མས། 215ར་ཨིན་མས། ཨ་ནི་215འདི་གཞུང་ལས་ཞུ་ས་ཡོད་ནི་འདི་གིས་དངུལ་ཕོགས་ཡར་སེང་འདི་Government Consolidated Account ནང་ལས་འགྱོ་ནི་འདི་གིས་ཏེ་ཁོང་ཆ་ཁྱབ་སྦེ་ཐོབ་ཐངས་ཡོད་ཡོད་ཟེར་ཞུ་ནི་སྦེ། གྱངས་ཁ་འདི་ཏེ་གནངས་ཚེ་གི་གསུང་གྲོས་སྦུག་བཙུགས་སྦེ་མ་གནང་ཚུན་ཚོད་ཅིག་ད་ལྟོ་ང་གིས་ཞུ་བ་ཡང་མི་བཏུབ་པས། གྱངས་ཁ་ངེའི་སེམས་ཁར་ཡོད་ནི་འདི་གིས་སྦེ་ཞུཝ་མེན་མས། ཏེ་རུང་གནངས་ཚེ་གསུང་གྲོས་གནངམ་ད་ལུ་གྱངས་ཁ་ཅིག་ཐོན་ནི་འོང་། 215ལས་འདི་ཐེབས་ཕུལ་ར་ཕུལ་དགོ་པས་ཟེར། ཏེ་ད་དངུལ་ཕོགས་ཡར་སེང་གུ་ལུ་ཏེ་ང་གིས་འབད་བ་ཅིན་གསུང་གྲོས་འདི་ནང་འཐུས་པས་ཟེར་མནོཝ་མས་ཞུ་ནི་སྦེ་ཨིན་ལགས། ལགས། དྲི་བ་ཡོད་པ་ཅིན་གསུང་གནང་ཤིག་ད། ལགས་སོ། ཧེ་ལོ། མི་རྗེ་བློན་ཆེན་མཆོག་ཞབས་ལས་ཏེ་གནང་བ་ཅིག་ཞུ་སྟེ་དང་པ་ར་ད་ཚུན་གཞུང་སྐྱོང་ཟེར་ཏེ་ལོ་ངོ་ལྔ་གི་རིང་ལུ་ཏེ་མི་རྗེ་བློན་ཆེན་མཆོག་གིས་དབུ་གཙོས་པའི་བློན་པོ་ལྷན་རྒྱས་ཚུ་གིས་ཏེ་རྒྱལ་ཁབ་ཀྱི་ཕྱག་ལཱ་མང་རབས་ཅིག་གནང་བའི་གུ་ལུ་ལྷག་པར་དུ་ཡང་ང་བཅས་བརྡ་བརྒྱུད་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་འདི་ཚུ་ག་དེ་དྲག་དྲག་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་འབྲེལ་ཏེ་ཏེ་ད་ལོག་སྟེ་ར་གཞུང་སྐྱོང་སྦེ་ས་སྟོང་གྲུབ་སྟེ་ལོག་བྱོན་པའི་རེ་བ་དང་སྨོན་ལམ་ཞུ་ནི་ཨིན་ལགས། དེ་ལས་ད་ང་གིས་དོགས་སེལ་ཅིག་ཞུ་བ་ཅིན་ག་ཅི་སྨོ་ཟེར་བ་ཅིན་ད་རིས་ནངས་པ་ད་ཁྱབ་སྤེལ་སྦོམ་སྦེ་ར་ཡར་སོ་ནུག། ཏེ་མི་སེར་ཚུ་གིས་ཏེ་ག་དེ་སྦེ་ཨིན་ན་མནོ་བའི་དོགས་པ་སྦོམ་འདུག་ལགས། ཏེ་དོགས་པ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་ད་རིས་ཀྱི་གཞུང་འདི་གིས་ད་དཔལ་འབྱོར་འདི་མ་ཉམས་སྦོམ་སྦེ་ར་ཡར་སོ་བའི་གུ་ལུ་རྒྱལ་པོའི་བང་མཛོད་ཡང་ཏེ་སྟོངམ་ཐོན་སོ་ནུག་ཟེར་བའི་དེ་གིས་ཨ་ནི་བཟུམ་མའི་གི་ཏེ་ཁྱབ་བསྒྲགས་ཅིག་ཕར་ཚུར་ཨ་ནི་སྦེ་ཡར་སོ་ནུག། ཨ་ནི་འབདཝ་ད་ལུ་ཏེ་དོགས་སེལ་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། དེ་སྦེ་གསུང་གནང་མི་ལུ་བཀའ་དྲིན་ཆེ་ལགས། ད་ལོ་གོང་མའི་གི་ ང་བཅས་ར་བཅའ་མར་གཏོགས་མི་འདི་ཚུ་གིས་འདི་ག་ར་ཏེ་ད་རྒྱལ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དེ་ར་བཅའ་མར་གཏོགས་པའི་ཨིན་ཟེར་ཞུ་ནི་སྦེ། ཏེ་ད་དེ་སྦེ་རེ་བ་བསྐྱེད་དེ་གིས་བཅའ་མར་གཏོགས་པའི་ཐད་ཁར་ལུ་ཐོབ་ག་མི་ཐོབ་ག་འདི་ཏེ་ཚོགས་རྒྱན་གནང་མི་འདི་ཚུ་གི་ཕྱག་ལུ་ཨིན་མས་ཟེར། ཨིན་རུང་ར་ད་ཅི་ང་གིས་མར་བཅའ་གཞི་འཛིན་སྐྱོང་གི་ལས་འགུལ་མཇུག་བསྡུ་ས་ལུ་ག་ཅི་ཞུ་ཡི་ཟེར་བ་ཅིན་ད་ད་རེས་ལས་བཏུབ་པ་ཉིནམ་བཞི་ར་ཨིན། ཉིནམ་བཞི་གི་ཏེ་ད་ཕྱག་ལཱ་འདི་ཚུ་ག་ར་མཇུག་བསྡུ་བའི་སྒང་ལས་ཏེ་ང་བཅས་མི་སྡེ་ནང་ཐོན་དགོ། མི་སྡེ་ནང་ཐོནམ་ད་ལུ་བཙག་འཐུ་གི་ལས་རིམ་འདི་ཟླཝ་གསུམ་གྱི་ནང་འཁོད་ནང་མཇུག་བསྡུ་དགོ་པས། ད་ཨ་ནི་མཇུག་ད་ལུ་ང་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ས་ལངས་ཏེ་ཡོད་མི་འདི་ཉིན་མ་ཉིན་མ་མི་དང་གཅིག་ཕྱི་རུ་ཕྱི་རུ་ས་གོ་གཅིག་ནང་ལས་གཅིག་ནང་རྫོང་ཁག་གཅིག་ནང་ལས་གཅིག་ནང་འགྱོ་འདེམས་ཁོངས་207བཤད་ནི་གི་གོ་སྐབས་ཐོབ་ནི་འདི་གིས་ས་གཅིག་གིས་ལངམ་མས། ས་གཉིས་པ་འདི་ག་ཅི་གིས་ལངམ་མས་ཟེར་བ་ཅིན་ཧིང་ཁར་ཡོད་པའི་ལོ་རྒྱུས་ཞུ་ནི་གི་གོ་སྐབས་ཨིན་མས་ཟེར། མི་སེར་གྱིས་ཉན་དགོ་པའི་གི་བློ་མི་སེར་གྱིས་གོ་དགོ་པའི་གི་ཧ་གོ་དགོ་པའི་གི་གནས་སྟངས་ཤེས་ནི་གི་གོ་སྐབས་ཅིག་ཡོད་ནི་འདི་གིས་ང་ས་ལངམ་ཨིན་མས་ཟེར་ང་གིས་དེ་སྦེ་བཤདཔ་ཨིན་ཞུ་ནི་སྦེ། རྒྱལ་ཕམ་གྱི་ལོ་རྒྱུས་ལུ་ཏེ་ང་གིས་ཞུ་ནི་ར་མེད། དེ་ངེའི་ཧོངས་ལས་ཚ་གྱང་མེད། མི་སེར་གྱིས་ག་དེ་སྦེ་ཐུགས་ཐག་བཅད་གནང་འོང་ག་དེའི་ཧོངས་ལས་ང་བཅས་ལོ་རྒྱུས་གནམ་མེད་ས་མེད་སླབ་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་འདི་མ་པ་རྒྱལ་ཁབ་ཀྱི་བང་མཛོད་སྟོངམ་ཐོན་སོ་ནུག། དཔལ་འབྱོར་གྱི་གནས་སྟངས་སྐྱོ་དྲགས་ཡར་སོ་ནུག་ཟེར་བའི་གི་ཏེ་ལོ་རྒྱུས་རེ་གོཝ་ཨིན་མས། ད་ཨ་ནི་གི་དོགས་སེལ་ཅིག་འབད་གནང་ཟེར་དེ་སྦེ་བཤདཔ་ཨིན་མས་ཟེར་ཞུ་ནི་སྦེ། ཏེ་ང་གིས་དེའི་སྐོར་ལས་ཞུཝ་ད་ལུ་ཏེ་ནཱ་ཁྱེད་བརྡ་བརྒྱུད་ཚུ་གིས་ཏེ་ང་གིས་ཞུ་མ་ཤེས་དེ་འབད་རུང་ཁྱེད་ར་གིས་ཉན་ཤེསཔ་འོང་ཟེར་བའི་གི་ལོ་རྒྱུས་ཅིག་རེ་བ་ཅིག། གཉིས་པ་ཟེརཝ་ད་ལུ་ང་གིས་ཞུ་དགོ་མི་འདི་ད་ལྟོ་ང་ནཱ་ལུ་གཞུང་སྐྱོང་སྡོད་མི་གི་ཏེ་ལྷན་རྒྱས་གཞུང་ཚོགས་ཀྱི་ཁྲི་འཛིན་ཅིག་འབད་འབད་གཞུང་གི་དབུ་ཁྲིདཔ་ཟེར་སླབ་མས། Head of the Government ཟེར་སླབ་མས། ད་ཨ་ནི་འབད་འབད་འབད་ནི་འདི་གིས་ཨིནམ་ཨིནམ་དང་མེནམ་མེནམ་འདི་ཁྱེད་ལུ་ཞུ་འོང་། ལེགས་ཤོམ་ཨིན་མས་ག་མེན་མས་ག། བཟོཔ་ཨིན་མས་ག་མེན་མས་ག། ཁྱེད་ར་ཆ་ཁྱབ་ཀྱིས་ཐུགས་ཐག་བཅད་དགོ་ཟེར་ཞུ་ནི་སྦེ། དཔལ་འབྱོར་གྱི་གནས་སྟངས་སྐྱོ་དྲགས་ཡར་སོ་ནུག་ཟེར་བ་ཅིན་གཞི་ག་ཅི་ལུ་བཞག་སྟེ་གསུངམ་སྨོ་ཟེར། ད་ཅི་ཞུ་དོ་བཟུམ་སྦེ་བཞེས་སྒོ་འདི་ཞིམ་ཏོག་ཏོ་སྦེ་ཟ་དགོ་པ་ཅིན་ཚ་ཚོ་འདྲིས་ནུག་ག་ཟེར། བྲོཝ་འདི་ཁྱེད་ར་གིས་ཨ་རྟག་བཟུམ་སྦེ་མ་འོང་པ་ཅིན་ག་ཅི་མེདཔ་སྨོ་ཟེར་དྲི་དགོ་པ་ལགས། ཚྭ་འདི་མངར་རུང་བྲོ་བ་ཨ་རྟག་བཟུམ་སྦེ་མི་འོང་། བཟང་སོ་རུང་བྲོ་བ་ཨ་རྟག་བཟུམ་སྦེ་མི་འོང་། ཨིན་མ་དྲག་སོ་རུང་བྲོ་བ་ཨ་རྟག་བཟུམ་སྦེ་མི་ཐོན། ཉུང་སོ་རུང་ཨ་རྟག་བཟུམ་སྦེ་མི་ཐོན། ག་ཅི་ལས་མེདཔ་ཨིན་ན་ཟེརཝ་ད་ལུ་ཟ་བའི་སྐབས་ལུ་ཚོདམ་ནང་ཚྭ་བཟང་སོ་ནུག་ཟེར་ཆུ་ཅིག་བླུག་ད་ཟེར། ཚོདམ་ཚྭ་མངར་ཡི་ཟེར་ཚྭ་ཅིག་བཏབ་དགོ་པས་ཟེར་སླབ་ནི་ཡོདཔ་བཟུམ་སྦེ་དཔལ་འབྱོར་གྱི་གནས་སྟངས་བྱང་ངེ་ཡར་སོ་ནུག་ཟེར་བ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་དབྱེ་བ་ག་ཅི་ཕྱེ་སྟེ་གིས་སྦེ་གསུངམ་སྨོ་ཟེར། རྒྱལ་ཁབ་ནང་འཛམ་གླིང་ནང་ལུ་དཔལ་འབྱོར་གྱི་གནས་སྟངས་ཟེརཝ་ད་ལུ་དང་པ་ར་ག་ཅི་ལུ་བལྟཝ་སྨོ་ཟེར་བ་ཅིན་སྤྱིར་བཏང་གི་མཁས་མཆོག་ཚུ་གི་ལོ་རྒྱུས་ཉན་ལཱ་འབད་ཐངས་བལྟ་རང་གི་འདས་པའི་ལོ་ལྔ་ལཱ་འབད་ཐངས་བལྟ་སྟེ་འབད་རུང་ཇི་ཌི་པི་ལུ་གཞི་བཞགཔ་ཨིན་མས་ལགས། ནཱ་བུ་མང་ཤོས་ཀྱིས་ད་ང་ར་གིས་ཧེ་མ་ཡང་ཞུ་ཡི་ལེགས་ཤོམ་སྦེ་མཁྱེན་ལགས། དུས་ཅི་གི་ལོ་འདི་དུས་ཅི་གི་འཆར་དངུལ་འདི་2023དང་24གི་འཆར་དངུལ་འདི་ནཱ་དང་ཞག་དབྱིན་ཟླ་བདུན་པ་ལས་འགོ་བཙུགས་ཏེ་སང་ཕོད་དབྱིན་ཟླ་དྲུག་པ་ཚུན་ཚོད་ཀྱི་འཆར་དངུལ་འདི་འཆར་གཞི་12འདི་ནཱ་དང་ཞག་དབྱིན་ཟླ་དྲུག་པ་ལས་མཇུག་བསྡུ་ཡི་ལགས། འཆར་གཞི་13འདི་སང་ཕོད་དབྱིན་ཟླ་བདུན་པ་ལས་གི་འགོ་མི་བཙུགས། དུས་ཅི་ལོ་གཅིག་འཆར་གཞི་12རྒྱབ་བཞག་འཆར་གཞི་13གདོང་ཁར་བཞག་སྟེ་གིས་སྦེ་ལོ་གཅིག་ནང་ལུ་འཆར་དངུལ་ཐེར་འབུམ་75དེ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། 13 པི་ལཱན་འདི་འགོ་མ་བཙུགས། 12 པི་ལཱན་འདི་མཇུག་བསྡུ། ག་ཏེ་ལས་མེད་པར་རིགཔ་སྟོབས་མེད་པར་ཐེར་འབུམ་75ཐེབས་བཟོ་སྟེ་བཏང་ཡི། ཨ་ནི་ཊེན་སི་ཤཱན་ཡི་ཡར་ཟེར་སླབ་ཨིན་ཟེར་ཞུ་ནི་སྦེ། ནཱ་བུ་གིས་ལེགས་ཤོམ་སྦེ་གཟིགས་པ་ཅིན་ལོ་ལྔ་གི་གནས་ཡུན་ཚར་རེ་རྫོགསཔ་ད་ལུ་བཙག་འཐུ་གི་རིམ་པ་ཚར་རེ་འོངམ་ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་བྱ་ཡི་མཆུ་ཏོ་བཟུམ་སྦེ་མར་ཚར་རེ་འཛེག་ནི་འདུག་ལགས། 2008 དང་12ཀྱི་བར་ན་ལུ་དཔལ་འབྱོར་གྱི་ཤུགས་ཚད་ GDP growth rate འདི་མཐོ་ཤོས་མཐོ་ཤོས་འདི་9.5དེ་ཅིག་གུ་འཛེགས་ནུག་ལགས། 2008 དང་12ཀྱི་བར་ན་ལུ། 2012ལུ་བཙག་འཐུ་གི་གནས་ཡུན་འདི་འོང་མི་སྐབས་ལུ་3.4དེ་ཅིག་གུ་བབས་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་རུང་ལོག་སྟེ་2012ལས་སྦེ་འགོ་བཙུགས་སྦེ་18ཚུན་ཚོད་ལུ་འབདཝ་ད་ལུ་མཐོ་ཤོས་མཐོ་ཤོས་འདི་7.5དྲུག་ཅིག་འགྱོ་ནུག་ཟེར་ཞུ་ནི་སྦེ། ད་རུང་མར་3.4གུ་བུད་སོ་ནུག་ཟེར་ཞུ་ནི་སྦེ་ཨིན་ལགས། དུས་ཅི་ང་བཅས་ཀྱིས་ཊེན་སི་ཤཱན་ཡི་ཡར་ཅིག་མ་འགྱོ་བ་ཅིན་དུས་ཅི་བུད་བུད་འོང་ཟེར་ཞུ་ནི་སྦེ། དུས་ཅི་གི་ཕོར་ཀཱསཊ་འདི་འབདཝ་ད་5.2ཡོད་ཟེར་ཞུ་ནི་སྦེ་ཨིན་ལགས། 23 24གི་ཕོར་ཀཱསཊ་འདི་GDP growth rate5.2ཡོད་ཟེར་ཞུ་ནི་སྦེ། ཏེ་དེ་རུང་འཛམ་གླིང་གི་མཁས་མཆོག་ཚུ་གིས་རྩིས་འཛོལ་སོང་པ་ཅིན་ང་ག་ནི་ཡང་ཞུ་ནི་མེད། ད་ལྟོ་ཐོན་ཚུན་གྱི་རྩིས་ཁྲ་དང་འཁྲིལ་བ་ཅིན་ལོ་ལྔ་ལྔ་གི་གནས་ཡུན་ཚར་རེ་རྫོགས་སྦེ་བཙག་འཐུ་གི་རིམ་པ་འོང་མི་སྐབས་ལུ་2012ནང་ཚར་གཅིག་འོང་ནུག། 18ནང་ཚར་གཅིག་འོང་ནུག། 23ནང་ཚར་གཅིག་འོང་ནུག། དཔལ་འབྱོར་གྱི་གནས་སྟངས་གསུམ་གྱི་གྲས་ལས་དྲག་ཤོས་དྲག་ཤོས་འདི་ད་རེས་ཨིན་ཟེར་ཞུ་ནི་སྦེ། 3.4455འབད་ས་ལས་དུས་ཅི་5.2ཀྱི་དཔག་ཚད་ཡོད་ནི་འདི་གིས་ཨ་ནི་ཅིག་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། བང་མཛོད་སྟོངམ་ཐོན་སོང་པ་ཅིན་ད་ཅི་གི་དྲི་བ་འདི་དངུལ་ཕོགས་ཡར་སེང་གི་ལོ་རྒྱུས་མེན་པ་ལགས། བང་རྫས་སྟོངམ་ཐོན་ཚུགས་མི་གི་རྒྱལ་ཁབ་འདི་ཚུ་དངུལ་ཕོགས་མར་ཕོག་པའི་གི་དུས་ལུ་ཨིན་ཟེར་ཞུ་ནི་སྦེ། འཛམ་གླིང་ནང་ལུ་པེ་ཀཊ་ག་དེམ་ཅིག་འགྱོ་འགྱོཝ་ཡོད་ག་ཁྱེད་ར་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི་སྦེ། ང་བཅས་པེ་རི་བི་ཞཱན་ཕུལ་དོ་ཟེར་ཞུ་ནི་སྦེ། པེ་རི་བི་ཞཱན་ཕུལ་ནང་ལས་འབྲུག་རྒྱལ་ཁབ་ཀྱི་རྒྱལ་རབས་ནང་ལུ་ history of the country ནང་ལུ་པེ་རི་བི་ཞཱན་གྱི་སི་ཀེལ་ད་རེས་བཟུམ་སྦེ་ཕུལ་ཕུལཝ་ར་མེད་ཟེར་ཞུ་ནི་སྦེ་ཨིན་ལགས། ཉུང་ཤོས་ཉུང་ཤོས་འདི་བརྒྱ་ཆ་ལས་55། མཐོ་ཤོས་མཐོ་ཤོས་འདི་བརྒྱ་ཆ་ལས་74ཚུན་ཚོད་དྲུག་ཚུན་ཚོད་ཕུལ་ཕུལཝ་ཡོད་ག་ཟེར་ཞུ་ནི་སྦེ། Maximum wage revision ད་རེས་ཕུལ་དོ་ཟེར་ཞུ་ནི་སྦེ། ནཱ་ཕུལ་ད་གང་མེད་པར་ཕྱི་གྲལ་གང་སྟོནམ་མེན་ཟེར་ཞུ་ནི་སྦེ་ཨིན་ལགས། འདི་ཕུལ་ཚུགས་པའི་གི་ཁེ་ཀོ་ཡོད་ནི་འདི་གིས་ཕུལ་ཡི། ཕུལ་དགོ་པའི་གི་དོན་དག་ངོ་མ་སྦེ་ཡོད་ནི་འདི་གིས་ཕུལཝ་ཨིན། ཨ་ནི་ཅིག་ཐུགས་ཁར་བསྣམས་གནང་ཟེར་ཞུ་ནི་སྦེ་ཨིན་ལགས། མ་རྩ་གཞི་བཙུགས་ཀྱི་གནས་སྟངས་ལེགས་ཤོམ་སྦེ་གཟིགས་པ་ཅིན་ང་བཅས་ནང་ལུ་འོང་འབབ་ཆེ་ཤོས་ཆེ་ཤོས་འདི་གློག་མེ་འཕྲུལ་ཁང་ཨིན་མས་ལགས། གློག་མེ་འཕྲུལ་ཁང་ནང་ལུ་མ་བཏུབ་བཅོ་ཁ་རྐྱབ། ཡོདཔ་སྒྲིང་སྒྲི་བཟོ་སྟེ་གི་སྦེ་ལཱ་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ། ང་བཅས་ར་རྒྱལ་རབས་ནང་ཚུད་པའི་གི་གློག་མེ་འཕྲུལ་ཁང་ས་ཁྲ་ཡང་རང་གིས་བཟོ། ས་གོ་ཡང་རང་གིས་བལྟ། ཌི་པི་ཨར་ཡང་རང་གིས་རྐྱབ། རང་གི་འབྲུག་ནང་འཁོད་ཀྱི་ཁག་འབག་གི་ཁྱད་ཆོས་འདི་ཚུ་གི་ལཱ་བཙུགས་ཏེ་ལཱ་འབད་དེ་གི་སྦེ་ས་གོ་གསུམ་ནང་ལུ་ལྷུན་རྩེ་ནང་ལུ་མེ་ག་ཝཊ་32འབད་མི་ཅིག་མས། ཧཱ་ལུ་མེ་ག་ཝཊ་30ཨིན་ན་ཅིག་འབད་མི་ཅིག་མས། གཞལམ་སྒང་ལུ་མེ་ག་ཝཊ་50ཨིན་ན་ཅིག་འབད་མི་ཅིག་མས། ཡོངས་བསྡོམས་ལུ་མེ་ག་ཝཊ་110དེ་ཅིག་གི་གློག་མེ་འཕྲུལ་ཁང་གསུམ་རང་གིས་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ། ད་རེས་ནངས་པ་ར་ང་བཅས་ཀྱིས་ཁོ་ལོང་10འགོ་བཙུགས་ཆོགཔ་སྦེ་ཡོད། རྡོ་རྗེ་ལུང་འགོ་བཙུགས་ནི་གི་དོན་ལུ་མ་རྩ་གཞི་བཙུགས་འབད་མི་གི་ཁྱད་ཆོས་འདི་ཚུ་གིས་ཕར་ས་གོ་ནང་བྱོན་ཏེ་ར་མི་སེར་གྱིས་རུང་གསོལ་བ་ཕུལ། ཆང་ཕུལ་ཚོགས་ཆང་འདི་ཚུ་ཕུལ་ཏེ་གི་སྦེ་ཏེ་བདུན་ཕྲག་གཉིས་གསུམ་ཅིག་གི་ཧེ་མ་དེ་སྦེ་འབད་ཡི་ལགས། རྡོ་རྗེ་ལུང་འགོ་བཙུགས་ཆོགཔ་འདུག་ལགས། བསམ་གྲུབ་ལྗོངས་མཁར་ལུ་ངེ་ར་མ་རི་ནང་འགོ་བཙུགས་ཆོགཔ་ཡོད་ལགས། བསམ་རྩེ་ལུ་འབྲུག་བིན་དུ་འགོ་བཙུགས་ཆོག་ཆོགཔ་སྦེ་མ་རྩ་འདི་ཚུ་ག་ར་བསྡུ་སྒྲིག་འབད་དོ་ཟེར་ཞུ་ནི་སྦེ། ཐིམ་ཕུག་འབད་བ་ཅིན་ཡང་བོད་ཁ་ནང་གི་འགོ་བཙུགས་ཆོགཔ་སྦེ་ཡོད་ལགས། ཨ་ནི་ཚུ་མ་རྩ་གཞི་བཙུགས་འབད་དེ་གི་སྦེ་ལས་འགུལ་འགོ་བཙུགས་ཆོགཔ་འགྱོཝ་མས་ལགས། ད་ནི་ང་གིས་པུས་མོ་གུ་ལས་འཐུ་འཐུ་གི་བློ་བཟུམ་རེ་ཨིནམ་བཟུམ་སྦེ་ཐུགས་ལུ་དོགས་པ་རེ་ཡོད་པ་ཅིན་ཏེ་ཌི་ཇི་པི་སི་དང་གཅིག་ཁར་གསུང་གྲོས་ཅིག་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། རྒྱལ་རབས་ནང་ལུ་གློག་མེ་འཕྲུལ་ཁང་མ་ཧེ་ཨ་ནེམ་ཅིག་གཞི་སྒྲིང་སྒྲི་སྦེ་བཙུགས་ཏེ་གི་སྦེ་འགོ་བཙུགས་ཆོག་ཆོགཔ་ད་རེས་ནངས་པ་བཙུགས་ནི་གུ་ལྷོད་ལྷོདཔ་སྦེ་ད་ལྟོ་ཚུན་ཚོད་མེད་ཟེར་ཞུ་ནི་སྦེ། མ་བཏུབ་མི་འདི་ཚུ་ཁོ་ལོང་10གི་སྟབས་མ་བདེཝ་འདུག། ཧིང་སངས་ས་སྦེ་བཅོ་སྟེ་གི་སྦེ་མ་རྩ་གཞི་བཙུགས་ད་ཇོའིནཊ་ཝེན་ཅར་འདི་མ་བཏུབ་པར་འབད་ནི་འདི་གིས་ད་རེས་འབདཝ་ད་ལུ་ཏི་རུ་ཐེར་འབུམ་གསུམ་དང་ཚག་ལྔ་རུང་མ་རྩ་གཞི་བཙུགས་འབད་ས་མི་འདི་ལུ་ལོག་བོད་ལས་ཕར་སྤྲོད་དེ་གི་སྦེ་ཏེ་བགོ་བཤའ་བརྒྱ་ཆ་ལས་བརྒྱ་ཆ་རང་ལེན་ཏེ་གི་སྦེ་ད་རེས་ཌི་ཇི་པི་སི་གིས་100% share own འབད་དེ་ཡོད་ཟེར་ཞུ་ནི་སྦེ། ད་ལཱ་འབད་ཆོག་ཆོགཔ་གུ་ལྷོད་ཅི་ཟེར་ཞུ་ནི་སྦེ་ལགས། ཧེ་མ་མ་འབདཝ་གི་སྲོལ་སྦེ་མ་རྩ་གཞི་བཙུགས་འདི་ཚུ་ག་ར་ང་བཅས་ར་མཱལ་ཊི་ལེ་ཊ་རལ་བེངཀསི་ནང་ལས་སྦེ་ཏེ་བོད་ལས་འཚོལ་ཏེ་གི་སྦེ་འགོ་བཙུགས་དགོ་པས་ཟེར་འབད་ནི་འདི་གིས་རྡོ་རྗེ་ལུང་འདི་ཏི་རུ་མ་རྩ་གཞི་བཙུགས་འབད་མི་འདི་མཱལ་ཊི་ལེ་ཊ་རལ་བེངཀསི་ཨིན་ཟེར་ཞུ་ནི་སྦེ་ཨིན་ལགས། ཧེ་མ་ང་བཅས་ཅིག་ཁར་ཚོང་རྐྱབ་ར་མ་རྐྱབ་པའི་གི་དངུལ་ཁང་ཨི་ཨའི་བི་འདི་ཚུ་ཨོ་པེག་ཕཱནཌ་འདི་ཚུ་ཀུ་ཝེཊ་ཕཱནཌ་འདི་ཚུ་གིས་སྦེ་མ་རྩ་གཞི་བཙུགས་འབད་འབད་སྦེ་ལཱ་འགོ་བཙུགས་ཆོགཔ་ཡར་སོ་ཡི་ཟེར་ཞུ་ནི་སྦེ། ང་བཅས་ར་དཔལ་འབྱོར་གྱི་ལོ་རྒྱུས་སླབ་ད་ལུ་མ་རྩ་གཞི་བཙུགས་ཨ་རྟག་མ་འབདཝ་གི་མ་རྩ་གཞི་བཙུགས་ད་རེས་ནངས་པ་ཉིནམ་ད་རེས་ནངས་པ་མེད་པར་གོང་ཡར་སེང་མར་ཕབ་འགྱོ་སྡོད་མི་གི་ཌི་ཇི་ཊལ་ཀ་རེན་སི་ནང་ལས་ཕར་ལུ་བིཊ་ཀོའིན་ནང་ལས་ཕར་ལུ་མ་རྩ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ། ཨ་ནི་ཚུ་ག་ར་གཞི་བཙུགས་སྒྲིང་སྒྲི་སྦེ་འབད་སྡོད་ནི་འདི་གིས་ར་བློ་བདེ་ཏོག་ཏོ་ཡོད་ནི་འདི་གིས་ར་རྒྱལ་རབས་ནང་ཚུད་པའི་གི་མ་དངུལ་ཡར་དངུལ་ཕོགས་ཡར་སེང་ཕུལ་ཚུགས་མི་འདི་ང་བཅས་ར་ག་ར་གི་ཕམ་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་བའི་གི་ལོ་རྒྱུས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་འབད་ག་མ་འབད་ཤུལ་ཟ་ག་མ་ཟ་གདོང་ཟེར་སླབ་དོ་བཟུམ་སྦེ་ཁྱེད་ར་བརྡ་བརྒྱུད་ཀྱི་ཁྱད་ཆོས་ཨིན་མས། ལོ་རྒྱུས་ང་བཅས་ཀྱི་ནང་ལས་ཕར་ཟུར་སྟོན་མི་ང་ལས་ལེགསཔ་ཁྱེད་ར་གིས་ཧ་གོ། ཨ་ནི་ཚུ་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་སྦེ་ཨིན་ལགས། ད་སྲིད་ཚོགས་ཀྱི་ལོ་རྒྱུས་འོང་སྦེ་ང་ལུ་ལོ་རྒྱུས་འདྲཝ་མ་འདྲཝ་སླབ་མི་ག་དེ་སྦེ་ཐོན་འོང་། དེ་གི་གྲས་ལུ་ང་མི་འཛུལ་ཟེར་ཞུ་ནི་སྦེ་ཨིན་ལགས། ང་ཨ་ནི་རྩེདམོ་འདི་རྩེ་མི་ཤེས་ཟེར་ཞུ་ནི་སྦེ། ཕྱེ་གེ་ཟེར་བ་དགའ་མི་དགོ། སླབ་གེ་ཟེར་ད་ཏེ་ཕྱེ་གེ་ཟེར་བ་འདྲོག་མི་དགོ། བྱིན་གེ་ཟེར་བ་དགའ་མི་དགོ་ཟེར་སླབ་དོ་བཟུམ་སྦེ། བྱིན་གེ་ཟེར་རུང་གནམ་མེད་ས་མེད་རེ་བ་བསྐྱེད་དེ་གི་སྦེ་དགའ་དགོཔ་བཟུམ་སྦེ་མ་མཐོང་། ཕྱེ་གེ་མ་རེ་ཟེར་རུང་གནམ་མེད་ས་མེད་ཐུགས་ཚ་གྱང་ལང་དགོཔ་བཟུམ་སྦེ་མ་མཐོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་དཔལ་འབྱོར་གྱི་གནས་སྟངས་འབད་བ་ཅིན་ཏེ་ད་རེས་ང་གིས་འབད་བ་ཅིན་ཕར་ཕཱན་ཌ་མེན་ཊལསི་གཞི་བཙུགས་གཞི་རྟེན་སྒྲིང་སྒྲི་ཅིག་ཏེ་བཟོ་ནི་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་གིས་འདི་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་ཟེར། ལན་ཁྱེད་ར་སྤྲོ་བ་ར་ཡོད་པ་ཅིན་ཏེ་འཆར་གཞི་13འདི་ཚུ་ཟིན་བྲིས་ག་ར་འཐབ་སྟེ་གི་སྦེ་ཏེ་ང་བཅས་ཀི་དེབ་བརྩམས་ཏེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་གུ་ཞུ་ནི་འགོ་བཙུགས་ད་པ་ཅིན་ཏེ་མནོ་ཤེས་པ་གིས་ཡར་མནོ་མ་ཤེས་པ་གིས་མར། ཉན་ཤེས་པ་གིས་ལེགས་ཤོམ་ཉན་མ་ཤེས་པ་གིས་ཏེ་ད་སྲིད་ཀྱི་དབང་དུ་ཤོར་སྦེ་ཡར་འགྱོ་ཟེར་གྱི་ཚ་གྱང་གནམ་མེད་ས་མེད་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་ང་རའི་ཡིག་ཚང་ནང་ལུ་ ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་དང་ཌའི་རེག་ཊར་འདི་ཚུ་གིས་སྦེ་13པི་ལཱན་འདི་གཞི་བཙུགས་ཀྱི་ཟིན་བྲིས་བཏབ་སྟེ་ཡོད་ལགས། ཨ་ནི་ཚུ་ཚར་གཅིག་གཟིགས་གནང་ཟེར་ཞུ་ནི་སྦེ། ཧེ་མ་འབད་འབདཝ་ད་ལྟོ་འབད་ཡི་ག་ཡོད་པའི་གི་ལཱ་ཤུལ་ལས་འབད་ནི་གི་འཆར་གཞི་འདི་ཚུ་ག་ར་གཟིགས་པ་ཅིན་དཔལ་འབྱོར་གྱི་གནས་སྟངས་ཟེར་མི་གི་ལན་འདི་ཨ་ནཱ་ལས་ཐོབ་ཟེར་ཞུ་ནི་སྦེ། རེ་རེ་གཉིས་གཉིས་སླབ་མི་ཁར་ཉན་སྦེ་འགྱོ་བ་ཅིན་ཏེ་ད་མ་གཅིག་གིས་སླབ་མི་འདི་ད་ཅི་ང་ཞུ་དོ་བཟུམ་སྦེ་དུང་ཆེན་གྱི་བུ་གས་སྤང་འགྱོ་འོང་ལགས། སྐྱིད་ཉམས་ཡོད་པ་ཅིན་ནང་གི་བྱ་གིས་ཁུག་བཏུབ་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་མ་པ་ཨ་རྟག་དང་ཕྱདཔ་ད་ག་དགའཝ་འབད་ག་དགའཝ་ཟ་སྦེ་སྡོད་ནི་ཡོད་པའི་གི་བློ་བདེ་ཡོད་ག་ཟེར་བ་ཅིན་དེ་ཡོད་དེ་གིས་ཡོད་ཟེར་མེདཔ་བཟུམ་ཅིག་ཨིན་ཟེར་ཞུ་ནི་སྦེ། ཏེ་འབྲུག་རྒྱལ་ཁབ་ནང་རྐྱངམ་ཅིག་ར་ཨིན་ན་ཟེར་བ་ཅིན་འཛམ་གླིང་ནང་ར་དེ་སྦེ་འགྱོ་སྟེ་ཡོད་ལགས། ཀོ་བིཌ་ཀྱི་ནད་ཡམས་ཀྱིས་འཛམ་གླིང་ནང་ལུ་མི་འབུམ་700ལྷགཔ་ཅིག་ཐོ་བཀོད་འབད་དེ་ར་ཚེ་འདས་ཡར་སོ་ཡི་ལགས། ཐོ་བཀོད་འབད་དེ་ར་འཛམ་གླིང་ནང་ལུ་མི་འབུམ་700ལྷགཔ་ཅིག་70མི་ལི་ཡོན་དེ་ཅིག་ཐོ་བཀོད་འབད་དེ་ར་ཚེ་འདས་ཡར་སོ་ཡི། ཐོ་བཀོད་མ་འབདཝ་ང་འབད་བ་ཅིན་ཏེ་འབུམ་70 80ཅིག་འོང་ཟེར་ཞུ་ནི་སྦེ་ཨིན་ལགས། ཀོ་བིཌ་ཀྱི་ནད་ཡམས་འོང་མི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཀོ་བིཌ་ཀྱི་ཁབ་རྐྱབ་མི་འདི་ཁབ་ཐེངས་རེ་གིས་ཌོ་ལར་12རེ་སྤྲོད་དེ་ཉོ་ཡི་ལགས་ཧེ་མ། ཁབ་ཐེངས་རེ་གིས། ཀོ་བིཌ་ཀྱི་གདོང་ལེན་ནང་རྐྱངམ་ཅིག་གིས་ར་ཏི་རུ་ཐེར་འབུམ་13དེ་ཅིག་ཡར་སོ་ཡི་ལགས། ས་ཡ་13000དེ་ཅིག་ཡར་སོ་ཡི་ལགས། ཀོ་བིཌ་ཀྱི་གདོང་ལེན་རྐྱངམ་ཅིག་གིས་ར་ས་ཡ་13000འདི་གིས་ཨ་རྟག་འབད་མི་གི་ལཱ་འདི་འབད་ནི་ཨིན་པ་ཅིན་ལམ་བེསི་ཀོསི་ཀི་ལོ་མི་ཊར་10000དེ་ཅིག་རྐྱབ་ནི་གི་ལཱ་མས་ཟེར་ཞུ་ནི་སྦེ་ཨིན་ལགས། སོ་ནམ་ཞིང་ལམ་བེསི་ཀོསི་རྐྱབ་ནི་གི་དོན་ལུ་ཀི་ལོ་མི་ཊར་9000ལས་བརྒལ་རྐྱབ་མི་དགོ་ལགས། ང་བཅས་རྒྱལ་ཁབ་ནང་བེསི་ཀོསི་རྐྱབ་དགོ་མི་ལམ་9000ར་ཨིན་ལགས། ཏི་རུ་ཐེར་འབུམ་13འདི་གིས་སོ་ནམ་ཞིང་ལམ་ཀི་ལོ་མི་ཊར་10000དེ་ཅིག་བེསི་ཀོསི་རྐྱབ་ནི་གི་ལཱ་ལང་མས་ཟེར་ཞུ་ནི་སྦེ་ཨིན། རྐྱབ་ཕུལ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཐུགས་ཁར་ག་ཅི་བསྣམ་དགོ་པས་ཟེར་བ་ཅིན་ཨ་རྟག་ར་མ་དངུལ་མེད་པའི་གི་རྒྱལ་ཁབ་ཨིན་ཟེར། ཕིསི་ཀཱལ་ཌེ་ཕི་སིཊ་ནང་ལཱ་འབད་མི་གི་རྒྱལ་ཁབ་ཅིག་གིས་མ་དངུལ་མ་ཧིང་ནེ་ཅིག་ག་དེ་སྦེ་བཏོན་ཡི་ག་མས་ཟེར། ག་ལས་ཐོབ་ཅི་ག་མས། བཀའ་དྲིན་ཆེ་ཟེར་སླབ་ནི་གི་དུས་ཡོད་མེན་ན་ཟེར་ང་ར་ལས་འབད་བ་ཅིན་དེ་སྦེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ཨ་རྟག་འཆར་གཞི་ནང་མེད་པའི་གི་ལཱ་བེསི་ཀོསི་ལམ་བེསི་ཀོསི་རྐྱབ་ནི་འདི་ད་མང་ཤོས་ཀྱིས་འདི་ལེགས་ཤོམ་སྦེ་ཧ་མི་གོ། གཡུས་ཁར་སྡོད་མི་ཚུ་གིས་ཧ་གོ་ལགས། ཡོངས་བསྡོམས་སོ་ནམ་ཞིང་ལམ་ཀི་ལོ་མི་ཊར་12000ཡོད་ས་ལས་ཀི་ལོ་མི་ཊར་9000དེ་ཅིག་བེསི་ཀོསི་རྐྱབ་དགོ་པའི་ཐོན་ཡི། ཞབས་ཏོག་ལྷན་ཁག་གི་མཁས་མཆོག་ཚུ་གིས་གཟིགསཔ་ད་ལུ། པ་ཉིནམ་འདི་ཨ་ནི་སྦེ་སྡོད་པ་ཅིན་དགའ་ནི་མས་ལགས། ཨ་ནི་ང་བཅས་ཀྱིས་ཕེསི་དང་པམ་གཉིས་པམ་སྦེ་རྐྱབ་ཚར་ཡི་ལགས། ཀི་ལོ་མི་ཊར་4000ལྷགཔ་ཅིག་རྐྱབ་ཚར་ཡི། ཏི་རུ་ཐེར་འབུམ་5དེ་ཅིག་ཨ་ནཱ་ར་ཡར་སོ་ཡི་ལགས། འཆར་གཞི་ནང་མེད་ཟེར་ཞུ་ནི་སྦེ། གཡུས་ཁ་ལས་ཕར་ལུ་མི་སེར་ཚུ་ཉིན་མ་ཉིན་མ་དཀའ་སེལ་ངལ་སེལ་རྐྱབ་ལཱ་འབད་ཕྱི་རུ་ཕྱི་རུ་ཏི་རུ་མཐོ་སུ་མ་འགྱོ་དགོ་ཟེར་ང་བཅས་ར་ག་ར་གིས་ཤེས་ལགས། ང་བཅས་གཡུས་ཁ་གི་མི་སེར་འདི་ཚུ་ཉིན་དུ་མེད་པར་ལཱ་འབད་སྡོད་ནུག། ཉིན་མ་ཞིང་ཁར་ལཱ་འབད་ཕྱི་རུ་མཐོ་སོང་སྦེ་སྡོད་ནུག་པ་ལགས། ཉལ་ནི་གི་དུས་ཚོད་ཡོདཔ་དེ་ཅིག་ར་ལེགས་ཤོམ་སྦེ་མ་ཐོབ་པར་སྡོད་ནུག། ལྕགས་སྤྲེལ་གུ་རྡོ་བཏགས་ཅི་བཏགས་ཅི་ཐགཔ་རང་གིས་ལག་པར་བསྲིང་བསྲིང་ལྕགས་སྤྲེལ་བརྡུང་སྡོད་ཡོད་པ་ལགས། ད་ཨ་ནི་འབདཝ་ད་ལུ་དེ་སྦེ་འདི་མི་བཏུབ་པས་ཟེར། དུས་རབས་21པ་ནང་ལུ་21st century ནང་ལུ་འབྲུག་པའི་མི་སེར་ཚུ་ཉིན་མ་ཉིན་མ་དཀའ་སེལ་ངལ་སེལ་རྐྱབ་ལཱ་འབད་ཕྱི་རུ་ཕྱི་རུ་མཐོ་སོང་སྡོད་དགོ་པ་ཅིན་འདི་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་མི་འདི་འགྱུར་ར་འོང་ནི་མས་ཟེར་འབད་ནི་འདི་གིས་ཅེན་ལིང་ཕེན་སིང་འགོ་བཙུགས་ཅི་ལགས། སོ་ནམ་ཞིང་ལམ་བེསི་ཀོསི་རྐྱབ་ད་ལུ་ཀི་ལོ་མི་ཊར་རེ་རེ་ཏི་རུ་འབུམ་16500རེ་འགྱོ་ཡི་ལགས། ཅེན་ལིང་ཕེན་སིང་འབདཝ་ད་ལུ་ཀི་ལོ་མི་ཊར་རེ་རེ་ཏི་རུ་འབུམ་21དང་25གི་ནང་འཁོད་ནང་འགྱོཝ་མས་ཞུ་ནི་སྦེ། རྫོང་ཁག་རེ་རེ་ནང་རེ་རེ་འགོ་བཙུགས་ཚར་ཡི་ལགས། ད་ཕེསི་གཉིས་པམ་འདི་ཅེན་ལིང་ཕེན་སིང་རྒེད་འོག་རེ་རེ་ནང་རེ་རེ་འགོ་བཙུགས་ནི་གི་ཆ་འཇོག་ད་རེས་ང་བཅས་ཀྱིས་འབད་བཞག་ཡི་ཞུ་ནི་སྦེ། ཕེསི་ཐི་རི་ནང་ལུ་སྤྱི་འོག་རེ་རེ་ནང་རེ་རེ་འགོ་བཙུགས་འོང་ལགས། ཕེསི་ཕོར་ནང་འོང་མི་སྒང་ལས་གཡུས་ཚན་རེ་རེ་ནང་རེ་རེ་འགོ་བཙུགས་འོང་། ཕེསི་ཕའིབ་ཟེར་སྒང་ལས་རང་སོ་ར་གི་ཧའུསི་ཧོལཌ་རེ་རེ་གི་སར་ཅེན་ལིང་ཕེན་སི་རྐྱབ་ཕུལ་ནི་ཨིན་ཟེར་ཞུ་ནི་སྦེ། ཨ་ནི་ཕུལ་ད་པ་ཅིན་ཉིན་མ་ལཱ་འབད་ཕྱི་རུ་བཟའ་ས་གདོང་ཁར་རྐྱབ་སྦེ་ཉལ་སྡོད་ནི་ཡོད་ཟེར་ཞུ་ནི་སྦེ། མི་གི་གྱངས་ཁ་ཡར་འཛེག་ནི་གི་གོ་སྐབས་གནམ་མེད་ས་མེད་མཇལཝ་མས་ལགས། ལགས་སོ། ཨ་ནི་སྦེ་འགྱོཝ་ད་ལུ་ཨ་ནི་དཔལ་འབྱོར་གྱི་གནས་སྟངས་ཟེརཝ་ད་ལུ་ཨ་ནི་གི་གཞི་བཙུགས་འདི་ཚུ་ནཱ་ལེགས་ཤོམ་སྦེ་མཁྱེན་མི་དགོ་ག་ཟེར། རྟ་ཅིག་སྒ་ཆས་སྒྲོན་དགོ་པ་ཅིན་ཨ་ནི་གི་ཆ་ཚང་སྦེ་མི་དགོ་ག་ཟེར། རྟ་གི་ཁར་བཙུགས་མི་འདི་ག་ཅི་སླབ་སྨོ་ཟེར། བྱང་ཁོག་གུ་བཀལ་མི་འདི་ག་ཅི་སླབ་སྨོ་ཟེར། མཇུག་མ་གུ་ལས་བཅོ་མི་འདི་ག་ཅི་སླབ་སྨོ་ཟེར། ཕོཝ་གུ་ལས་ཕར་བསྡམ་མི་འདི་ག་ཅི་སླབ་སྨོ་ཟེར། སྒ་ཆས་ལྷམ་ཐག་གསུམ་དེ་ཅིག་རྐྱབ་ནི་ཨ་ནི་གི་མིང་ག་ཅི་སླབ་སྨོ་ཟེར། སྒ་གི་འོག་ལས་འདི་ལུ་ག་ཅི་སླབ་སྨོ། སྒ་གི་ལྟག་ལས་འདི་ལུ་ག་ཅི་སླབ་སྨོ་ཟེར། ཨ་ནི་ག་ར་ལེགས་ཤོམ་སྦེ་ཞིབ་འཚོལ་མཛད་ད་པ་ཅིན་རྟ་སྒ་ཆས་སྒྲོན་ཤེས་པའི་གི་ལོ་རྒྱུས་ཨིན་མས་པ་ལགས། ད་ཨ་ནི་ཁུངས་བཀལ་ད་པ་ཅིན་དཔལ་འབྱོར་གྱི་དྲི་བ་དྲིཝ་ད་ལུ་ཏེ་ང་ར་འདི་ཏེ་གནམ་མེད་ས་མེད་ཤེསཔ་མེད་དེ་འབད་རུང་འཛམ་གླིང་ནང་གི་དཔལ་འབྱོར་གྱི་མཁས་མཆོག་འདི་ཚུ་ཁ་སླབ་སྦེ་འབདཝ་ད་ལུ་འཛམ་གླིང་ནང་ལུ་དྲག་ཤོས་དྲག་ཤོས་ཅིག་ཨིན་མས་ཟེར་ད་རེས་ཀྱི་ལོ་རྒྱུས་འདི་དེ་སྦེ་བཤདཔ་ཨིན་མས་ཞུ་ནི་སྦེ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་མཛད་པའི་གི་མཛད་བཞག་རི་ཕོརམ་འདི་ཚུ་ག་ར་འོང་སྦེ་འབད་ནི་ལས་འདི་འཛམ་གླིང་ནང་དཔེ་སྟོན་བཏུབ་ཅིག་སྦེ་འགྱོ་ནི་ཨིན་མས་རྒྱལ་ཁབ་འདི་ཟེར་ཏེ་རོགས་ཀྱིས་འདི་དེ་སྦེ་བཤདཔ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་བཟོ་བཟོ་གི་ལོ་རྒྱུས་མེན་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ད་དེ་གུ་ང་གིས་ལན་རིང་སུ་ཅིག་འགྱོ་དེས་ཟེར་གྱི་དོགས་པ་བཞེས་མི་འོང་། ཏེ་མ་གཞི་གི་འདི་ཨ་ནི་གུ་ར་ད་རིས་ང་བཅས་ར་ཏེ་ད་བར་ན་ཀོ་ལས་གསོལཝ་གི་བམ་གྲོལ་དོ་རུང་ལོག་འཛོམས་ཞིནམ་ལས་དཔལ་འབྱོར་གུ་ར་གསུང་གྲོས་གནང་ནི་གི་གོ་སྐབས་ཅིག་ལེགས་ཤོམ་སྦེ་མཇལ་འོང་མས་ལགས། 2008 ལས་13ཚུན་ཚོད་ཀྱི་ནང་འཁོད་ནང་ལུ་ཤུགས་ཚད་མཐོ་ཤོས་མཐོ་ཤོས་9.5 དེ་ཅིག་ལས་12 དང་13གྱི་བར་ན་ལུ་3.4 དེ་གུ་བུད་ནུག་ལགས། དེ་ད་ལས་སྦེ་དོ་རུང་2012 དང་18ཀྱི་བར་ན་གོ་ལེ་སྦེ་ཡར་འཛེགས་ཏེ་གི་སྦེ་7.8 དེ་ཅིག་གུ་འཛེགས་ཞིནམ་ལས་དོ་རུང་ལོག་སྟེ་2018ཀྱི་ལས་མི་ང་ལས་མར་3.5 དེ་ཅིག་གུ་བུད་སོ་ནུག་ལགས། ད་ལས་སྦེ་ཡར་འཛེགས་ཏེ་གི་སྦེ་3.5 ལས་4 གུ་ལྷོདཔ་ཅིག་ཀོ་བིཌ་འདི་འོང་སྦེ་མའི་ནཱས་10གུ་བུད་སོ་ཡི་ལགས། ད་རེས་ཀྱི་5.2 འདི་3.6གུ་ལས་5.2གུ་བཀལ་བཀལཝ་འབད་ནི་འདི་འཇམ་ཤོས་ཨིན་མས་པ་ལགས། ད་རེས་5.2གི་ཕོར་ཀཱསཊ་ཡོད་མི་འདི་མའི་ནཱས་10ལས་མར་ལས་ཨོལ་ལྐོག་གུ་ཐགཔ་བཏགས་འཐེན་འཐེནམ་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱལ་པོའི་གི་བང་མཛོད་སྟོངམ་ཐོན་སོང་པའི་ལོ་རྒྱུས་ཅིག་གསུང་གནང་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། རྒྱལ་ཡོངས་ནང་ཁྱབ་བསྒྲགས་ཕུལ་ཡི་ལགས་ང་གིས། ཁྱབ་བསྒྲགས་འདི་ག་ཏེ་ལས་ཕུལ་ཡི་ཟེར་བ་ཅིན་སེམས་རྟོགས་ཁ་གི་རྫོང་ནང་ལས་སྦེ་ཕུལ་ཡི་ལགས། ཀོ་བིཌ་ཀྱི་གདོང་ལེན་འབདཝ་ད་ལུ་ནད་གཞི་གི་གདོང་ལེན་བྱ་ཅི་ཧོང་ལས་སྐྱིད་སྡུག་གི་ལས་རིམ་བྱ་ཅི་ཧོང་ལས་སྐྱིད་སྡུག་གི་ལས་རིམ་ནང་ལས་མ་རྩ་མེད་མི་ལུ་མ་རྩ་གི་བཞེས་སྒོ་མེད་མི་ལུ་བཟའ་འཐུང་གི་མི་སྡེ་ནང་ལུ་ལོག་ཌའུན་འབད་སྦེ་ཁྱིམ་རེ་རེ་བཟའ་ཚང་རེ་རེ་ནང་ལུ་སྟབས་མ་བདེཝ་ཐོན་སྡོད་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གི་ལས་རིམ་བྱ་ཅི་ཧོང་ལས་ཕམ་རྒས་ཤོས་འདི་ཚུ་ལུ་ལགཔ་འཁྱུ་ནི་གི་གླང་ལེབ་དང་ཁ་ལས་མར་ཟ་ནི་གི་སྨན་སྣ་ལྔ་ཡང་མི་དབང་མངའ་བདག་རིན་པོ་ཆེ་གིས་གསོལ་རས། བཟའ་ཚང་ནང་ལུ་ལ་ལུ་ཆང་དང་སྨྱོ་རྫས་ལུ་ཤུགས་ཐལ་སྦེ་སྡོད་པའི་སྐབས་ལུ་ཕ་མ་བུ་ཚུ་བརྡུང་རྨགཔ་གིས་ཨམ་སྲུ་དྲང་སྦེ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨ་ནི་ཐོན་མི་སྐབས་ལུ་མི་དབང་རྒྱལ་བཙུན་མཆོག་གིས་ཐུགས་བྱམས་པའི་སྒོ་ལས་གཟིགས་ཏེ་གི་སྦེ་མི་སྡེ་ནང་སྟབས་མ་བདེཝ་ཐོན་སྡོད་མི་སྨྱོ་རྫས་ལུ་ཤུགས་ཐལ་སྡོད་མི་སེམས་ཁམས་ལུ་ཤུགས་ཐལ་སྡོད་མི་གི་རྒྱབ་སྐྱོར་སོ་སོ་སྦེ་གནང་ཡི་ལགས། ཐ་ན་ལུ་བྱིན་རླབས་ཞུ་ས་དོ་བཟུམ་སྦེ་ང་བཅས་ར་ག་ར་གིས་གཅིག་གིས་སླབ་དོ་བཟུམ་སྦེ་ཀེག་སྣ་ལྔ་ཡང་བཟོ་སྟེ་གནང་ཡི་ལགས། ད་ཨ་ནི་ཚུ་ག་ར་མ་རྩ་ཏི་རུ་ལས་འགྱོ་དགོ་ཟེར་ཞུ་ནི་སྦེ། ག་དེ་སྦེ་འོངམ་ཨིན་ན་ཟེར། ཕངས་སེམས་མེད་པར་འོང་དོ་ཟེར་གྱི་ལོ་རྒྱུས་དེ་མི་སེར་གྱི་ཐུགས་ཁར་མ་དྲན་ག་ཟེར། བཀའ་གནངམ་ད་ལུ་ག་དེ་སྦེ་གནང་ནི་མི་དབང་མངའ་བདག་རིན་པོ་ཆེ་བཀའ་ག་དེ་སྦེ་གནང་ཡི་ཟེར་བ་ཅིན་2020 དང་21གི་གནས་སྟངས་ལུ་རྒྱལ་ཁབ་གཞན་ཁ་ལས་ཕར་ལུ་དུར་ཁྲོད་ལུ་ཕུངམ་མ་ཤོངམ་སྨན་ཁང་ནང་ནདཔ་མ་ཤོངམ་རང་གི་ཕམ་འདི་ཚུ་སྣུམ་འཁོར་ནང་ལུ་ཚེ་འདས་འགྱོ། སྨན་ཁང་གི་ཀོ་རི་ཌོར་ནང་ལས་ཕར་ལུ་ཚེ་འདས་འགྱོ་སྦེ་འགྱོ་བའི་སྐབས་ལུ་ད་འབདན་ང་བཅས་དྲནམ་བཏོན་ཟེར། དྲནམ་མ་བཏོན་པ་ཅིན་ཚོད་མེད་ན་ཚ་བཟུམ་ཅིག་ལས་བརྒལ་མེད་མི་གི་འབྲུག་པའི་མི་སེར་ཚུ་ཡང་རོགས་བྱེད་འོང་ཟེར། མི་གི་སྲོག་སྐྱབས་འབད་ནི་གི་དོན་ལུ་ཨིན། ད་ཁྱེད་སྤྱིར་བཏང་གི་ལཱ་འབད་མི་ཚུགས་པས་ཟེར་ཚ་གྱང་མ་ལང་ལཱ་ལོག་སྟེ་འབད་ལོང་ཡོད་ཟེར། མ་དངུལ་མིན་ནུག་ཟེར་ཚ་གྱང་མ་ལང་མིང་འཚོལ་བཏུབ་ཟེར། མ་དངུལ་གྱིས་མི་གི་སྲོག་སྐྱབས་འབད་ཚུགས་པ་ཅིན་ད་རེས་ཨིན་སྨ་རེ་ཟེར་འབད་བའི་སྐབས་ལུ་ཡུདཔ་ཅིག་ལས་ཏེ་གཞུང་གི་མ་དངུལ་དུམ་གྲ་ཅིག་རྫོགས་སུ་ལྷོདཔ་ད་ལུ་མི་དབང་མངའ་བདག་རིན་པོ་ཆེ་གིས་སྲོག་སྐྱོབ་ཀྱི་མ་དངུལ་སྲོག་སྐྱོབ་ཀྱི་མ་དངུལ་ཁོང་ར་འཕགས་བོད་གཉིས་ཀྱིས་རྒྱལ་ཁབ་སྟབས་མ་བདེཝ་རེ་ཐོན་པ་ཅིན་ཁག་ཆུང་ག་མི་ཤེས་ཟེར་འཕགས་བོད་གཉིས་གསུང་གྲོས་གནང་སྦེ་བསགས་བཞག་བཞག་པའི་མ་དངུལ་ལས་མི་སེར་གྱི་ཕྱག་ལུ་ཞབས་ཏོག་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། འཇམ་ཏོང་ཏོ་སྦེ་འདི་ཐོན་ཐོནམ་མེན་ཟེར་ཞུ་ནི་སྦེ། ད་རེས་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་ཅིག་མ་ཐོན་སྦེ་འབད་བའི་སྐབས་ལུ་ཏེ་སྟབས་མ་བདེཝ་གནམ་མེད་ས་མེད་མ་ཐོན་ནི་འདི་གིས་རང་གུ་མ་རན་ནི་འདི་གིས་ཟུག་འདི་སེམས་རང་གུ་སྟབས་མ་བཏང་ནི་འདི་གིས་ཚ་དྲོད་གནམ་མེད་ས་མེད་མ་ཤེས་པའི་གི་ལོ་རྒྱུས་རེ་ཐོནམ་མེན་ན་ཟེར་གྱི་ལོ་རྒྱུས་རེ་གོཝ་ད་ལུ་སེམས་ལུ་སྐྱོ་ངལ་སྡུག་བསྔལ་གནམ་མེད་ས་མེད་ཆགསཔ་མས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་དཔལ་འབྱོར་གྱི་གནས་སྟངས་འབད་བ་ཅིན་ང་དཔལ་འབྱོར་གྱི་གནས་སྟངས་ཟུར་གཅིག་གུ་བློ་རྐྱབ་སྟེ་འདི་བསམ་རྩ་ལས་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་དགག་བྱ་འདོན་དགོ་པ་ཅིན་ཨ་ནི་དགག་བྱ་ལས་འགོ་ལས་མཇུག་ད་ཁུངས་ལེགས་ཤོམ་སྦེ་བཀལ་ཏེ་གི་སྦེ་འབད་བ་ཅིན་ཏེ་སེམས་བག་ཆགས་ནི་ཨིན་མས་ཟེར། ཏེ་ཨིན་རུང་ད་ཅི་ང་ཞུ་དོ་བཟུམ་སྦེ་ཀོ་བིཌ་ཀྱི་ནད་ཡམས་ཀྱི་གདོང་ལེན་འདི་ཏེ་སྤྱིར་བཏང་རེ་རེ་གཉིས་གཉིས་ཀྱིས་འདི་ཏེ་ང་བཅས་སྨན་ཁང་ནང་ལུ་ལཱ་འབད་སྡོད་མི་ཅིག་སྦེ་ཏེ་ང་བཅས་ར་ཆ་ཁྱབ་ལྷན་རྒྱས་གཞུང་ཚོགས་ནང་ལུ་གསོ་བའི་གི་སྐོར་ལས་ཡོན་ཏན་ཕྱདཔ་དགོཔ་རེ་ཡོད་མི་ཨ་ཙི་ཡོད་ནི་འདི་གིས་སྦེ་དེ་གིས་ཨིནམ་འདྲས་ཟེར་གྱི་རེ་བ་བསྐྱེད་མི་ཐོནམ་མས། དེ་གིས་འདི་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། སྦུག་ལས་བཞུགས་མི་གི་ཚོགས་ངོཔ་འདི་འགྲིག་པ་ཅིན་ཆོས་སྐྱོང་དང་གཅིག་ཁར་གསུང་གྲོས་འདི་ཚོགས་ངོཔ་འདི་གིས་གནང་སྟེ་བཞུགས་ཡི་པ་ལགས། ཚོགས་ངོཔ་ར་འགྲིག་འགྲིག་ཡོད་པ་ཅིན་ཆོ་ག་བཏང་མི་དབུ་མཛད་ག་གིས་འབད་ཚུགས་ཟེར་ཞུ་ནི་སྦེ། གཞུང་ག་ར་བྱོན་ཏེ་འབད་རུང་ཀོ་བིཌ་ཀྱི་གདོང་ལེན་གྱི་གྲུབ་འབྲས་ནི་ལས་དྲག་སྦེ་འབད་ནི་མ་གཏོགས་ཅིག་ནི་ལས་ཞན་སྦེ་རྩ་ལས་མི་འགྱོ་ཟེར། ཨ་ནི་འབདཝ་ལས་བརྟེན་བཀའ་དྲིན་དགའ་ཚོར་མཉམ་རུབ་ཚོགས་པ་གཞུང་ལུ་བསམ་མི་འདི་ཚུ་ལུ་ང་ལོག་ཅི་ལོག་ཅི་ཞུ་ཡི་ལགས། ང་བཅས་ཀྱིས་འབད་འབདཝ་ཅ་ཅོ་ག་ནི་མེད་ཟེར། མི་སེར་གྱི་རེ་བ་དང་སྨོན་ལམ་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། ཕྱག་ཞུ་ནི་གི་གོ་སྐབས་ཐོབ་ཙམ་ཅིག་གིས་ར་བསམ་རྫོགས་ཅི་ཟེར་ང་དེ་སྦེ་ཞུ་ཡི་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ནཱ་ལས་ཕར་དཔལ་འབྱོར་གྱི་ལོ་རྒྱུས་ཡང་ལེ་ཤ་ཐོན་འོང་། བུ་ལོན་གྱི་ལོ་རྒྱུས་ཡང་ལེ་ཤ་ཐོན་འོང་། ཏེ་ཁྱེད་ར་ཐུགས་ལུ་དོགས་པ་ཡོད་པ་ཅིན་གསུང་གནང་། དཔལ་འབྱོར་གྱི་དྲི་བ་དྲི་དེས་ཟེར་འབད་ནི་འདི་ང་ལན་ཞུ་ཡི་ལགས། ཏེ་དྲི་བ་ཡོད་པ་ཅིན་ད་རིས་དྲི་བ་དྲིས་ལན་གྱི་གོ་སྐབས་འབད་ནི་འདི་ང་ལན་ཞུ་དགོ་པས། ཏེ་དྲི་བ་མེད་པ་ཅིན་ཏེ་ང་ལན་མི་ཞུ་ཟེར་ཞུ་ནི་སྦེ་ཨིན་ལགས། ང་རའི་སེམས་ཁར་ཡོད་མི་ག་ར་མི་ཞུ་ཟེར་ཞུ་ནི་སྦེ་ལགས། ལགས་ལགས། མི་རྗེ་བཀའ་དྲིན་ཆེ་ལགས། ངེའི་དྲི་བ་འདི་གསོ་བའི་བློན་པོ་ལུ་ཕུལ་གེ་ལགས། Lastly, first of all, I would like to congratulate Mijet and the Royal Government of Bhutan for the many milestones achieved in the health sector this past year. And my question is, there has been a surge of health workers who are mostly nurses that have resigned. It is said that more than 60 health workers have left recently and some more are planning to resign. The attrition causes major strains to the remaining health workers in the country, which can start a vicious circle, resulting in the remaining medical staff leaving because they cannot handle the workload that is left behind, leading to it having a negative effect on the efficient delivery of health services in the country. And some of the remaining health workers have said that they are having a difficult time with the rate of the staff exiting. So how has the ministry been working with the National Medical Services to handle and find solutions for this issue? Thank you, Lamiji. ལགས་ལགས། ལགས་ལགས། Thank you for that question, ལགས། As I mentioned earlier, I think attrition is not just Ministry of Health གི concern, ལགས། I think attrition is a national concern. And I'm happy that you have brought this up, ཟེར་ཞུ་ནི་སྦེ་ཨིན། First and foremost, I want to thank all the media fraternity for being with us for the last 5 years. So I think it's been a wonderful journey. I think the questions that you have raised throughout the Meet the Press sessions, individually at personal level, I think all of these contributing to nation building ཨིན་པས་ལགས། And from the day we started our first press brief, where we as a government acknowledge that media is the fourth estate and how important media plays in promoting a vibrant democracy, we still uphold that commitment as a government, ཟེར་ཞུ་ནི་སྦེ་ཨིན་ལགས། Going to the attrition rate, I think even from the beginning, we have been keeping a very close eye on the attrition rate, ཟེར་ཞུ་ནི་སྦེ་ཨིན་ལགས། As of today, the attrition across Ministry of Health is around approximately between 7 to 8% ལགས། Recognizing that this would actually create a disruption in delivering health services, Ministry of Health has strategized few things ལགས། One, we are continuously monitoring the attrition. Attrition for now, if you go inside the attrition rate, it's mostly happening at the JDWNRH ལགས, which is the National Referral Hospital within the Ministry of Health. There, I think the rate is almost 12% ཟེར་ཞུ་ནི་སྦེ་ཨིན་ལགས། So we have actually recruited people on contract. We are also trying to remobilize health workforce from within and across the country. The other one we are also requesting is ཨ་ནི, the submission of their resignation ལགས། So from September 8th onwards, what we have notified the health workforce is they need to notify their resignation 6 months earlier, so that we can then plan replacement ལགས, so that there is minimal disruption to services. We have a strategy in place ལགས, where we are saying if attrition falls above 10%, then we are also considering recruitment outside. So this is being currently explored by NMS ལགས, National Medical Services. So below 10% internationally, they say you should be fairly able to handle through task shifting. And this is what we are doing. ལྷན་རྒྱས་གཞུང་ཚོགས has recently approved, lack of choice of word, buy time buyback as well ལགས། So that has also been adopted and this is also being implemented ལགས། In terms of service delivery right now, the service delivery གུ་འདི་གནམ་མེད་ས་མེད་ཐོ་སྦོམ་སྦེ་མ་ཕོག་ཟེར་ཞུ་ནི་སྦེ་ཨིན་ལགས། So these are few strategies that ministry is exploring ཟེར་ཞུ་ནི་སྦེ་ཨིན་ལགས། People must understand that outside of the health workforce, there's not a single individual out there ལགས། We have recruited almost 100% absorption ཡོད་ལགས། In the long term, we also realize that investment in building the institution is important. So that's why if you look at intake of nurses, even in the private sector, we have increased intake of nurses by almost 170% more are being recruited as we speak ལགས། We started our MBBS project also, program also in the country, so that we are able to address this attrition in the long term ལགས། ཨ་ནི་ཅིག་ཞུ་ནི་སྦེ་ལགས། ལགས་ལགས། My question is to the Prime Minister ལགས། Okay. Good. ལགས་སོ་ལགས། First of all, a very heartiest congratulations and a very big བཀྲ་ཤིས་བདེ་ལེགས for the completion of the term. We are very much thankful for all the government have done to us ལགས། My name is Sonam and I'm from Business Bhutan ལགས། Your Excellency, as the Prime Minister of the country, you have interacted with Bhutanese from all walks of life ལགས. So, according to you, what do you think are the strength and the weakness of Bhutanese people ལགས? Thank you. ལགས། ཤེས་རིག་རྣམ་རྟོག་མེད་པའི་དྲི་བ་ཅིག་མས་པ་ལགས། ག་དེ་སྦེ་ལོ་ལགས། What are the strengths and weaknesses of Bhutanese ཟེར། ཝ་དགའ་ཡི་མས་ལགས་དྲི་བ་འདི། ད་ལན་མེད་པ་ཨིན། སྟབས་མ་བདེ་མི་འདི་ར་ལན་མེད་པ་ཨིན། དྲི་བ་འདི་གནམ་མེད་ས་མེད་དགའ་ཡི་ལགས། དྲི་བ་ལུ་སྐུ་བརྒྱ་ཆ་ལས་བརྒྱ་ཆ་ཡོད་ཟེར་ཞུ་ནི་སྦེ་ཨིན། ད་ང་ལན་འདི་མེད་ཟེར་ལགས། ལགས་མར་བཞུགས་གནང་ལགས། ཨ་ནི་མ་པ་དྲི་བ་ང་ར་སེམས་དགའ་ཡི་ལགས། ཏེ་བློན་ཆེན་སྦེ་ལོ་ལྔ་སྡོད་པའི་མཐའ་མ་ལུ་ཏེ་འབྲུག་པའི་མི་མ་ཧེ་མཛོད་ཕྱི་དང་གཅིག་ཁར་ལུ་ཏེ་འབྲེལ་བ་འབད་འབདཝ་འོང་། དྲི་བ་དྲིས་ལན་འབད་འབདཝ་འོང་། ལོ་རྒྱུས་གསུང་གྲོས་གནང་གནངམ་འོང་། ད་ཨ་ནི་འབད་བའི་སྐབས་ལུ་ང་ར་གི་ཚོར་སྣང་ལུ་ང་བཅས་འབྲུག་པའི་མི་འདི་ལུ་འབད་བ་ད་ལྕོགས་གྲུབ་ག་ཅི་འདུག་ག། ལེགས་ཤོམ་ག་ཅི་འདུག་ག། ལེགས་ཤོམ་གནམ་མེད་ས་མེད་མེདཔ་ག་ཅི་འདུག་ག། Strengths and weaknesses ག་དེ་སྦེ་འདུག་ག་ཟེར་གསུང་གནངམ་ཨིན་མས་ལགས། ཏེ་གནམ་མེད་ས་མེད་དགའ་ཡི་ཟེར་ཞུ་ནི་སྦེ། ཏེ་ལན་འདི་ང་ར་ག་དེ་སྦེ་ཞུ་ད་རུང་བཏུབ་པའི་གི་དྲི་བ་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ལགས། ལན་མང་ཤོས་ཅིག་ང་ད་ཅི་ཞུ་དཔ་བཟུམ་ཅིག་སྦེ་འབད་ཡི་ལགས། ཀོ་བིཌ་ཀྱི་གདོང་ལེན་འབད་བའི་སྐབས་ལུ་འབྲུག་པའི་མི་བཟུམ་གྱི་མནོ་བསམ་བཏང་ཤེས་མི་མེད་པ་ཅིན། འབྲུག་པའི་མི་བཟུམ་གྱི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ལུ་ཡིད་ཆེས་བསྐྱེད་དེ་གིས་སྦེ་ཡར་ལོང་ཟེརཝ་ད་ལུ་འུ་རུག་དང་ག་ར་ལོང་། སྡོད་ཟེར་བ་ཅིན་ལྡིར་དང་ག་ར་སྡོད་བཏུབ་པའི་གི་མི་མེད་པ་ཅིན་རྒྱལ་ཁབ་གཞན་མི་འཐུས་ཤོར་དོ་བཟུམ་སྦེ་ང་བཅས་ཤོར་ཤོར་འོང་ཟེར། མི་གི་ཁྱད་ཚད་ཁྱོད་ར་ལེགས་ཤོམ་སྦེ་གཟིགས་ཤིག་ལགས། མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་ལུ་ཀོ་བིཌ་ཀྱི་ཁབ་འདི་རྐྱབ་ར་རྐྱབ་དགོ་ཟེར་གསུངས་གསུངསམ་ར་མེད་པ། དེ་འབདཝ་ད་ལྟ་བུ་ན་བུ་ཅིག་ག་ཅི་གསུངས་ཡི་ཟེར་བ་ཅིན་ཁབ་འདི་མ་ཐོན་ཚུན་ཚོད་ང་བཅས་ཀྱིས་ཁབ་འདི་མ་ཐོབ་ཚུན་ཚོད་ཁྱེད་མི་སེར་ཚུ་སེམས་དྲནམ་སྟོན་སྨ་རེ་ཟེར། འབད་མ་ཆོག་མི་གི་ལཱ་མ་འབད་ཟེར་གསུངམ་ད་ལུ་མི་སེར་ག་ར་ཡང་ཉན་ཡི་ལགས། ཁབ་འདི་འོང་མི་ཉིནམ་ལས་ག་ར་གིས་ཁབ་འདི་མ་ཐོབ་པའི་ཚགས་ཀྱི་མ་གཏོགས་ཅིག་མི་རྐྱབ་ཟེར་སླབ་མི་ཕུད་རྡོག་གཅིག་ར་མ་ཐོན་ལགས། ཨ་ནི་ཡར་ལས་མར་གསུང་མི་གི་གསུང་ཐངས་མི་སེར་གྱིས་གོ་བ་ལེན་མི་གི་ལེན་ཐངས་ལེན་ནི་འདི་གིས་ཨིན་ཟེར། མི་དབང་མངའ་བདག་རིན་པོ་ཆེ་གིས་གྲུབ་འབྲས་ཕྱག་ལཱ་སྦོམ་སྦེ་མཛད་མི་རྒྱལ་རབས་ནང་ལུ་རྒྱལཔོ་རིམ་ཐོན་ག་དེམ་ཅིག་བྱོན་ནི་འབད་རུང་ཕྱག་ལཱ་ཏོག་ཏོ་བཟུམ་སྦེ་མཛད་མཛདཔ་མེད་པ་ལགས། ཨ་ནི་ད་ད་རེས་འགོ་བཙུགས་ཏེ་གིས་སྦེ་མཛདཔ་ད་ལུ་གཞི་ག་ཅི་ལུ་བཞག་སྟེ་གིས་འགོ་བཙུགསཔ་སྨོ་ཟེར། ཐུགས་དད་ཅིག་ང་བཅས་མི་ནང་སྦེ་ཁ་ནང་འབད་བ་ཅིན་བློ་གཏད་ཅིག་ག་ཅི་ལས་ཀྱིས་སྦེ་བསྟུན་ཏེ་གིས་སྦེ་ཕྱག་ལཱ་འགོ་བཙུགསཔ་སྨོ་ཟེར་བ་ཅིན་མི་སེར་ཚུ་བློ་གཏད་ཚུགས་པས་ཟེར། ད་འབདན་ང་རའི་གི་སེམས་ཁར་ཡོད་པའི་གི་ལཱ་འདི་འབད་ནི་གི་དུས་ཚོད་རན་ཆི་ནུག། འབྲུག་པའི་མི་སེར་ལུ་ང་གིས་བློ་གཏད་ཚུགས་པས་ཟེར། ཐུགས་གཏད་ཚུགས་པས་ཟེར་གྱི་ཐུགས་བདེ་ཏོག་ཏོ་སྦེ་ཡོད་ནི་འདི་གིས་ལཱ་འགོ་བཙུགས་གནང་མི་འདི་གིས་འབྲུག་པའི་མི་སེར་གྱི་གཅིག་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་མ་པ་ད་ཕྱི་ག་དེ་སྦེ་སླབ་རུང་སླབ་ང་བཅས་ར་འབྲུག་པའི་མི་སེར་གྱིས་ཆོས་དར་ས་གི་རྒྱུད་ཀྱི་མི། གོངམ་དཔོན་གཡོག་ངོ་ཤེས་མི་གི་མི། ཕམ་སྤུན་ཆ་གི་འདུ་ཤེས་ཡོད་མི་གི་མི། ལྟ་རྟོག་ས་གི་ད་བརྩེ་བ་ཡོད་མི་གི་ འབྲུག་པའི་མི་འབད་ནི་འདི་གིས་འཛམ་གླིང་ནང་གི་ནོར་བུ་རྒྱལ་ཁབ་འདི་འབྲུག་རྒྱལ་ཁབ་འདི་འཛམ་གླིང་ནང་གི་ནོར་བུ་ངོ་མ་སྦེ་འགྱོ་བཏུབ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ང་གིས་ད་ཅི་བློན་པོ་བདེ་ཆེན་གྱིས་ཞུ་མི་གི་ལན་ལུ་ཡང་ཅིག་ང་ར་ལུ་དྲི་བ་འདི་ང་ལུ་འོངམ་འབད་བ་ཅིན་ངེ་གི་ལན་དེ་ཨ་ནི་ཡོད་ཟེར་ཞུ་ནི་སྦེ་ཨིན། འབྲུག་རྒྱལ་ཁབ་ནང་ལས་ཕྱི་ཁར་འགྱོཝ་ད་ལུ་འབྲུག་རྒྱལ་ཁབ་ལུ་མ་དགའ་བར་འགྱོ་མི་ཕུད་རྡོག་ཅིག་མེད་ལགས། ཕུད་རྡོག་ཅིག་ར་མེད། འབྲུག་པའི་གི་རྩྭ་ཟ་འབྲུག་པའི་གི་ཆུ་འཐུང་སྦེ་ཕོཝ་རྒྱགས་རྒྱགས་པའི་གི་འབྲུག་པའི་གི་མི་སེར་ཚུ་གིས་འབྲུག་རྒྱལ་ཁབ་ལུ་ར་དགའ། རང་གི་ཕམ་སྤུན་ཆ་ལུ་ར་དགའ། རང་གི་མི་དབང་མངའ་བདག་རིན་པོ་ཆེ་ལུ་ར་དགའ། ད་རེས་འགྱོ་དགོ་མི་གི་གནས་སྟངས་འདི་གོ་སྐབས་ཅིག་བལྟ་སྟེ་འགྱོཝ་ཨིན་མས་ཟེར། མི་ཚེ་གཅིག་ནང་ལུ་མི་ཚེ་གཅིག་ནང་ལུ་གོ་སྐབས་བལྟ་མ་ཤེས་པའི་གི་མི་ག་ཡང་མེད་ལགས། གོ་སྐབས་བལྟ་སྦེ་གོ་སྐབས་འཚོལ་འགྱོ་ཚུགས་ནི་འདི་གིས་ར་འབྲུག་པའི་མི་16ཡོདཔ་ཨིན་ཟེར། རྒྱལ་ཁབ་ག་ཏེ་འབད་རུང་འབྲུག་པའི་མི་ཅིག་འདུག་ཟེར་བ་ཅིན་ལཱ་འདི་ག་བ་དྲག་སྦེ་འབད་དེ་འོང་ལགས། ཨ་ནི་འབད་ནི་འདི་གིས་ཏེ་ད་རེས་མ་པ་ཨ་རྟག་དང་ཕྱདཔ་ད་གྱངས་ཁ་མང་སུ་མང་སུ་ཅིག་ད་རེས་འགྱོ་ནི་འདི་གིས་ཏེ་ཐུགས་ཀྱི་ཚ་གྱང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ར་མང་ཤོས་ཀྱིས་མི་སྡེ་ནང་ལས་ཕར་ལུ་ཏེ་ང་ར་ལུ་ཡང་ཝའི་ད་ག་དེ་སྦེ་འབདཝ་དྲག་ཟེར་སླབ་མི་ལེ་ཤ་ཐོན་ཡི་ལགས། ཏེ་ག་དེ་སྦེ་འབདཝ་དྲག་ཟེར་སླབ་མི་འདི་ཚུ་ལུ་ང་ར་གིས་ག་དེ་སྦེ་སླབ་ཟེར་བ་ཅིན་ག་དེ་སྦེ་འབདཝ་དྲག་ཁོ་རེ་ཟེར་དྲིས་ཡི་ཟེར་ཞུ་ནི་སྦེ་ཨིན། ག་དེ་སྦེ་འབདཝ་དྲག་ག་ཟེར་ང་ཁྱེད་ཆ་ཁྱབ་ལུ་དྲི་དོ་ཟེར་ཞུ་ནི་སྦེ་ཨིན་ལགས། མ་བལྟ་མ་བཞག་ནི་གིས་འབད་བ་ཅིན་ལཱ་འཇམ་ཤོས་འཇམ་ཤོས་འདི་མས། ད་རིས་ང་བཅས་ར་ཐུགས་ཐག་བཅད་སྦེ་ནངས་པ་ལས་འབྲུག་པའི་མི་ག་ཡང་ཕྱིར་བཏང་མ་ཚུགས་པར་བཞག་ནི་གི་གནས་སྐབས་བརྒྱ་ཆ་ལས་བརྒྱ་ཆ་ང་བཅས་ལག་པར་ཡོད། དབང་ཚད་བརྒྱ་ཆ་ལས་བརྒྱ་ཆ་ང་བཅས་ལག་པར་ཡོད་ཟེར་ཞུ་ནི་སྦེ་ཨིན། མ་བལྟ་མ་བཞག་ནི་ཨིན་པ་ཅིན། མ་འགྱོ་བར་སྡོད་བཅུག་དགོ་པ་ཅིན་གོ་སྐབས་རྒྱལ་ཁབ་གཞན་ཁར་ཐོབ་དོ་བཟུམ་སྦེ་ང་བཅས་ར་ནཱ་ཡང་ཐོབ་དགོ་པས་ལགས། མི་སེར་གྱི་རེ་བ་རེ་ཆ་བསྐང་ཚུགསཔ་སྦེ་འབད་དགོ་པས། གོ་སྐབས་ཟེརཝ་ད་ལུ་དང་པ་ཅིག་ཏུ་ལཱ་དང་གཡོག་གི་གོ་སྐབས་ཨིན་མས། ལཱ་དང་གཡོག་དང་བསྟུན་བསྟུན་མི་གི་ལག་པར་དངུལ་ཕོགས་ཀྱི་གོ་སྐབས་ཨིན་མས་ལགས། ཤིང་འདི་ད་རིས་བཙུགས་སྦེ་རྡོག་མ་ནངས་པ་མི་བལྟ་ཟེར་ཞུ་ནི་སྦེ་ཨིན། ད་རིས་ཤིང་བཙུགས་སྦེ་ནངས་པ་རྡོག་མ་བལྟ་ཟ་བཏུབ་པ་ཅིན་འདི་ད་རིས་འཆར་གཞི་སྒྲིག་སྦེ་ནངས་པ་ལཱ་དང་གཡོག་གི་གོ་སྐབས་སྒྲིག་ནི་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་རྒྱལ་ཡོངས་ཀྱི་གསུང་བཤད་ནང་མི་དབང་མངའ་བདག་རིན་པོ་ཆེ་ག་ཅི་གསུངས་ཡི་ཟེར་བ་ཅིན། རྒྱལཔོ་མཛད་དེ་གིས་སྦེ་ལོ་ངོ་15དེ་ཅིག་ཡར་སོ་ནུག། ང་བཅས་ཀྱིས་མནོ་བསམ་བཏངམ་ཕྱིས་སོ་ནུག་ཟེར། མི་དབང་མངའ་བདག་རིན་པོ་ཆེ་ཁོ་རའི་ཞལ་ལས་ཏེ་ད་ལེགས་ཤོམ་སྦེ་བལྟ་མ་ཤེས་པས། ཡབ་ཀྱི་སྐབས་ལུ་ལེགས་ཤོམ་སྦེ་མཛད་དེ་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་སྐབས་ལུ་ལེགས་ཤོམ་སྦེ་མཛད་མ་ཚུགས་པས་ཟེར་གྱི་གསུང་བཤད་གསུངས་གནང་མི་འདི་མ་པ་ཚིག་གི་དོན་དེ་སྦེ་ཡར་སོ་སྟེ་འབད་རུང་གོ་བ་གི་དོན་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན། གཡོག་ལེགས་ཤོམ་གྱི་གོ་སྐབས་ཕུལ་དགོ་པ་ཅིན་དུས་རབས་21པ་གི་གོ་སྐབས་གཡོག་གི་ལོ་སྐབས་21st century job opportunities create འབད་དགོ་པ་ཅིན་ད་རིས་བཙུགས་སྦེ་ནངས་པ་གྲུབ་འབྲས་ཐོན་མི་ཚུགས་ཟེར་ཞུ་ནི་སྦེ་ཨིན། ད་ཅི་ང་གིས་ཞུ་མི་དཔལ་འབྱོར་གྱི་མ་རྩ་གཞི་བཙུགས་ཀྱི་ལཱ་འདི་ཚུ་ཌི་ཇི་ཊལ་ཨི་ཀོ་ནོ་མི་འདི་ཚུ་ཨ་ནི་ཚུ་ཨིན་ལགས། གཞི་བཙུགས་ཨ་ནི་ཚུ་མ་རྩ་གཞི་བཙུགས་སྦོམ་སྦེ་འབད་ཡི་ཟེར་ཞུ་ནི་སྦེ་ཨིན། ཁྱེད་ར་གིས་གསུང་གྲོས་དུམ་གྲ་ཅིག་གནང་མི་སྐབས་ལུ་དཔེ་སྦེ་ཞུ་བ་ཅིན་འབྲུག་རྒྱུ་ནོར་གཞི་བཙུགས་ཀྱིས་DHIགི་ཧོངས་ལས་ཕྱག་ལཱ་ག་ཅི་ར་མཛད་དོ་ཟེར། འཛམ་གླིང་ནང་མ་པའི་གི་ཕྱག་ལཱ་ཕེབ་ལེབ་ཀྱི་ལཱ་འདི་ཚུ་ག་དེ་སྦེ་འབད་དེས་ཟེར། ཌི་ཇི་ཊལ་ཨི་ཀོ་ནོ་མི་གི་ཕྱག་ལཱ་ག་དེ་སྦེ་མཛད་དེས་ཟེར། ཌི་ཇི་ཊལ་བེང་ཀིང་གི་ཕྱག་ལཱ་ག་དེ་སྦེ་མཛད་དེས་ཟེར། ནེ་ཤ་ནཱལ་ཌི་ཇི་ཊལ་ID སིས་ཊམ་འདི་རྒྱབ་ལས་རྒྱབ་ཐག་ཕུལ་མི་ཨེཀཊ་ཡོད་ཟེར། ང་བཅས་ཆ་ཁྱབ་ག་ར་གིས་རུང་བདེ་སྲུངཔ་ཚུ་ལུ་ང་བཀའ་དྲིན་དགའ་ཚོར་ཞུ་མི་འདི་ར་དེ་ཨིན་ལགས། མི་འབུམ་ལྔ་ལྷགཔ་ཅིག་ལུ་བའི་ཡོ་ཌེ་ཊ་ག་ར་ཕར་ཚུར་ཏེ་ཡོད་ལགས། ཨ་ནི་བའི་ཡོ་ཌེ་ཊ་ལེན་མི་འདི་ལགཔ་གི་ལག་མཐིལ་ལེན་མི་གདོང་གི་པར་གཞི་ལེན་མི་མིག་ཏོ་གི་ཨའི་རིས་སི་ཀེན་འབད་མི་འདི་ཚུ་གི་ཅ་ཆས་འདི་འཛམ་གླིང་ནང་ལུ་དྲག་ཤོས་དྲག་ཤོས་འདི་ཉོ་སྟེ་གིས་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན། ནཱ་ལས་ཕར་ལོ་ངོ་10 15གི་དོན་ལུ་ཨ་ནི་ཨཔ་ཌེཊ་འབད་མ་དགོཔ་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འགྱོཝ་ད་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ག་དེ་མགྱོགས་མགྱོགས་སྦེ་DHIདང་གཱབ་ཊེཀ་གིས་མཛད་དོ་ལགས། གོ་སྐབས་ག་ཅི་ཡོད་ཟེར་བ་ཅིན་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ར་རྒྱལ་ཁབ་ག་ར་གི་ཐུགས་ཁར་ཡོད་མི་རྒྱལ་ཁབ་འདི་ཨོསི་ཊྲེ་ལི་ཡ་ཨིན་མས། ཨོསི་ཊྲེ་ལི་ཡ་འགྱོ་དགོ་པ་ཅིན་བི་ཛ་ལེན་དགོ་པ་ཅིན་བའི་ཡོ་ཌེ་ཊ་གནང་མ་འགྱོ་དགོ་མེན་ན་ལགས། ཨ་ནི་གཞུང་དང་གཞུང་འཆམ་ཏོག་ཏོ་ཡོད་ནི་འདི་གིས་ནཱ་ལས་ཕར་འགྱོ་བའི་སྒང་ལས་ང་བཅས་ཌི་ཇི་ཊལ་ID སིས་ཊམ་འདི་གིས་ག་ཅི་འགྱོ་བཏུབ་ཟེར་བ་ཅིན་ང་བཅས་ཀྱི་བའི་ཡོ་ཌེ་ཊ་འདི་ཡར་ལུ་ཡོད་པ་ལགས། ཡར་ཡོད་ནི་འདི་གིས་སྦེ་ཨ་ནཱ་ལུ་ལིངཀ་ཅིག་ཕུལ་བའི་སྒང་ལས་ང་བཅས་མར་ཁོང་གི་སྐུ་ཚབ་ཡིག་ཚང་ནང་འགྱོ་སྟེ་གིས་སྦེ་བི་ཛ་ལེན་མ་འགྱོ་མི་དགོ་ཟེར་ཞུ་ནི་སྦེ། ཨ་ནི་རང་གི་ཕོན་ནང་ལས་ར་རྒྱལ་ཁབ་འཛམ་གླིང་ག་ཏེ་འགྱོ་རུང་བི་ཛ་ནཱ་ལུ་རང་གི་ཕོན་ནང་འོང་བཏུབ་པའི་གི་གོ་སྐབས་སྦོམ་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ལགས། ད་ནཱ་ལུ་མ་རྩ་གི་ལོ་རྒྱུས་སླབ་པ་ཅིན་ཨ་ནི་གི་ཁྱད་ཆོས་འདི་ཚུ་འཛམ་གླིང་ནང་གི་ཁྱད་ཆོས་དྲག་ཤོས་དྲག་ཤོས་འདི་ང་བཅས་རའི་གི་རྒྱལ་ཁབ་ནང་བཀུག་སྟེ་གིས་སྦེ་ལོ་ལས་ལོ་བཅད་དེ་གིས་སྦེ་ལཱ་ང་བཅས་རྒྱལ་ཁབ་ནང་འབད་འབདཝ་ཨིན་ལགས། ང་བཅས་རའི་གི་འབྲུག་རྒྱུ་ནོར་གཞི་བཙུགས་ནང་ལཱ་འབད་མི་གི་ཁྱད་ཆོས་འདི་ཚུ་ཡོན་ཏན་གནམ་མེད་ས་མེད་ཐོབ་ཅི་ལགས། ཁོང་མི་ཚེ་གཅིག་ནང་ལུ་མ་ཐོབ་པའི་གི་ཡོན་ཏན་འདས་པའི་གི་ལོ་གཉིས་ནང་ཐོབ་ཅི་ཨིན་ཟེར་ཞུ་ནི་མས། National Digital IDགི་ཕའུན་ཌིང་མེམ་བརསི་ཨིན་ལགས། ཨ་ནི་བཟུམ་འབདཝ་ད་ལུ་ཨ་ནི་ཚུ་གི་གཡོག་གི་གོ་སྐབས་བཟོ་ནི་མ་གཏོགས་ཅིག་བཞེས་སྒོ་འབད་མི་གི་གཡོག་གི་གོ་སྐབས་རེ་འབད། ཕྱག་ཐབ་རྐྱབ་མི་གི་གཡོག་གི་གོ་སྐབས་རེ་འཚོལ། པྲོ་ཇེཀཊ་ཝརཀ་ཅིག་བཟོ། དེ་ནང་ལུ་ཀོན་ཊེཀཊ་150,000གི་ཀོན་ཊེཀཊ་གི་གཡོག་རེ་བཟོ་བཟོ་བ་གིས་འདི་ང་བཅས་ན་གཞོན་ཁོ་པ་ཡོན་ཏན་བཙུགས་མི་འདི་ཚུ་གི་རེ་བ་རེ་ཆ་གང་མི་ཚུགས་ཟེར་ཞུ་ནི་ཨིན། ད་ཨ་ནི་འབད་ནི་འདི་གིས་ད་རེས་འགྱོ་མི་འདི་ཚུ་ཏེ་ང་གིས་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ལེགས་ཤོམ་ཨིན་མི་འདི་ག་ཅི་སྦེ་ཟེར་བ་ཅིན་གཡོག་གི་གོ་སྐབས་རྒྱལ་ཁབ་ནང་གནམ་མེད་ས་མེད་མེད་པར་སྡོད་པའི་སྐབས་ལུ་འཛམ་གླིང་རྒྱལ་ཁབ་དྲག་ཤོས་དྲག་ཤོས་ཚུ་ནང་འགྱོ། གཡོག་གི་གོ་སྐབས་ལེན། ཉམས་མྱོང་འདི་ཚུ་ལེགས་ཤོམ་སྦེ་ཐོབ། ཁྱོད་ཡོན་ཏན་ཅིག་ཁོ་པ་ཚུད། ལག་པར་མ་རྩ་ཚུད་སྦེ་འགྱོ་བའི་སྐབས་ལུ་རྒྱལ་ཁབ་ནང་ལུ་གཞུང་གིས་ག་ཅི་མཛད་དགོཔ་སྨོ་ཟེར་བ་ཅིན་གནད་དོན་གཉིས་སྦེ་མཛད་དགོ་ལགས། གཅིག་ཁོང་ཆ་ཁྱབ་ཁོང་ར་གི་རེ་བ་བསྐང་ཚུགས་པའི་གི་གཡོག་དུས་རབས་21པ་གི་21st century job opportunities ང་བཅས་ནང་འགྱོ་དགོ་ཟེར་ད་ཅི་ང་གོང་ལུ་ཞུ་མི་འདི་ཚུ་ཨིན་ལགས། གཉིས་པ་ཟེརཝ་ད་ལུ་མ་ལག་པར་མ་རྩ་ཅིག་ཡོད་པ་ཅིན་ཨ་ནི་མ་རྩ་འདི་ང་བཅས་རྒྱལ་ཁབ་ནང་ལུ་ཨིན་བེསཊ་འབད་བཏུབ་པའི་གི་གོ་སྐབས་ཕུལ་དགོ་ལགས། ད་ཨ་ནི་གཉིས་འབད་ནི་འདི་གིས་ད་མཁས་མཆོག་ཚུ་གསུང་གྲོས་གནང་། གི་རིན་བོནཌ་ཟེར་ང་བཅས་ར་གི་གློག་མེ་འཕྲུལ་ཁང་ནང་ལས་ཕར་ལུ་ཡང་བགོ་བཤའ་ཉོ་ནི་གི་ལོ་རྒྱུས་འདི་ཚུ་ཡང་སླབ་སྦེ་ད་རེས་ནངས་པ་ར་ཁྱབ་ར་ཐོན་འོང་ཟེར་ཞུ་ནི་སྦེ། ཨ་ནི་ཚུ་མ་འབད་བ་ཅིན་མ་འགྱོ་བར་བཞག་ནི་གི་མ་བཏང་བར་བཞག་ནི་བང་ཆེན་བཙོང་ལགཔ་སྐམ་བསྡམ་བཞག་ནི་གི་རྒྱལ་ཁབ་ང་བཅས་རྒྱལ་ཁབ་འདི་སྦེ་མེན་ཟེར། མ་འགྱོ་བར་སྡོད་ནི་གི་གོ་སྐབས་ཕུལ་ནི་མ་གཏོགས་ཅིག་འགྱོ་མ་ཆོག་པར་བཞག་ནི་གི་གནས་སྐབས་མེན་ཟེར་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། མ་གཞི་གི་འདི་ད་ཅི་དྲི་བ་འདི་གསོ་བའི་ལྷན་ཁག་ནང་ལུ་ལས་རོགསཔ་འདི་ཚུ་དང་དྲུང་འཚོ་དང་ནརསི་འདི་ཚུ་ཨ་ཙི་རེ་གྱངས་ཁ་ཉུང་སུ་ཡར་སོང་པ་ཅིན་མི་སྡེ་ཞབས་ཏོག་ལུ་ཐོ་ཕོག་འོང་ཟེར་མི་ཐུགས་ཀྱི་ཚ་གྱང་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ། ཨིན་རུང་རུང་བློན་པོ་གིས་ག་ར་གསུང་གནང་སྟེ། ད་དཔེ་སྦེ་འགྱོ་བ་ཅིན་ང་བཅས་ཀྱི་དྲུང་འཚོ་མ་ལང་པ་ཅིན་དྲུང་འཚོ་སྦྱོང་བརྡར་འབད་ས་གི་ས་གོ་བཟོ་དགོ་པས་ལགས། MBBS གི་ཀོ་ལེཇ་འགོ་བཙུགས་ཡི་ལགས། ལོ་ལྔ་འགོར་འོང་ཟེར་ཞུ་ནི་སྦེ། རྒྱལ་ཁབ་ཀྱི་history of the country ནང་ལུ་MBBS འགོ་མ་བཙུགས་པས་ལགས། ཨ་ནི་MBBS གི་ཀོ་ལེཇ་འདི་ལོ་བདུན་དེ་ཅིག་གི་ཧེ་མ་འགོ་བཙུགས་བཙུགསཔ་ཨིན་པ་ཅིན་ད་ང་བཅས་རྒྱལ་ཁབ་ནང་ལུ་ལོ་རེ་ནང་ལུ་MBBS རྐྱབ་མི་30 40 རེ་འོང་སྡོད་ནི་མས་པ་ལགས། མ་འབད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཌོག་ཊར་མི་ཡོད་མི་འདི་དགོངསམ་ཞུ་འགྱོཝ་ད་ལུ་ག་དེ་སྦེ་འབད་ནི་ཟེརཝ་ད་ལུ་ད་རེས་ཨ་ལུ་སྐྱེས་སྦེ་ནངས་པ་ཕུཊ་བོལ་རྐྱབ་པར་འགྱོ་མི་ཚུགས་པས་པ་ཏེ་ལགས། ཨ་ལུ་སྐྱེས་ཚརཝ་ད་དང་པ་དགོཔ་ནི་ལྷབ་དགོ་པས། དེ་ལས་གོམ་སྤོ་ནི་ལྷབ་དགོ་པས། དེ་ལས་གློ་རྐྱབ་ནི་ལྷབ་དགོ་པས། དེ་ལས་མཁལ་ཀོ་བལྟ་དགོ་པས། དེ་ལས་རྐང་རྩལ་རིག་རྩལ་སྦྱང་དགོ་པས། དེ་ལས་སྦེ་ཏམ་ཅིག་ཕུཊ་བོལ་རྐྱབ་ཚུགས་པས་ལགས། ཟེར་ཨ་ནི་འབད་ནི་འདི་གིས་ཨ་ནི་ཚུ་ག་ར་མཁྱེན་དགོཔ་འདུག་ཟེར་ཞུ་ནི་སྦེ། ད་རེས་འདི་ང་གིས་ཨ་ནི་སྦེ་བལྟ་བ་ཅིན་འཛམ་གླིང་ནང་ལུ་དྲག་ཤོས་དྲག་ཤོས་ཨིན་ཟེར་སླབ་ནི་ཨ་ཙི་ཡང་ཟ་ཟུག་ཅིག་འབདཝ་མས། དེ་འབདཝ་ད་འཛམ་གླིང་ནང་ལས་ཏེ་ང་གིས་འབད་བ་ཅིན་འདི་ཡོདཔ་ཅིག་ཧ་ལམ་ཅིག་དྲག་ཤོས་ཀྱི་གྲངས་སུ་དཔལ་འབྱོར་གྱི་གནས་སྟངས་ལས་ཨིན་རུང་ཡང་འདྲ། ལཱ་དང་གཡོག་གི་གོ་སྐབས་ལས་ཨིན་རུང་ཡང་འདྲ། ཁྱེད་ར་སྤྱིར་བཏང་unemployment rate ཚར་ཅིག་གཟིགས་ཤིག་ལགས། བརྒྱ་ཆ་ལས་5གི་འོག་ད་ར་སྡོད་ཡི། ལྔ་དེ་ཅིག་སྦེ་ར་སྡོད་ཡི། ན་གཞོན་གཡོག་མ་ཐོབ་པའི་གི་དཀའ་ངལ་གྱི་གྱངས་ཁ་གཟིགས་ཤིག་ལགས། Youth unemployment བརྒྱ་ཆ་ལས་20དང་21གི་བར་ན་ར་སྡོད་ཡི། ང་བཅས་རྒྱལ་ཁབ་ནང་ཨ་ནེ་སྦེ་ར་སྡོད་ནུག་ལགས་ད་ལྟོ། ད་ང་བཅས་ནང་ལུ་བརྒྱ་ཆ་ལས་21་21% ནང་ཅིག་ཡོདཔ་ད་ལུ་ག་དེ་སྦེ་ཨིན་ན་ཏེ་མར་མ་འགྱོ་ཡི་ཟེར་གྱི་གསུང་གྲོས་གནང་ནི་མས་པ། རྒྱལ་ཁབ་གཞན་ཁར་གཟིགས་ཤིག་ལགས། རྒྱལ་ཁབ་གཞན་ཁར་ལུ་ལོག་ལྟབ་གསུམ་ལྟབ་འགྱོཝ་ད་ལུ་ང་བཅས་ནང་གི་ཚད་གཞི་འདི་ཧེ་མ་བཟུམ་སྦེ་ཡོད་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་ལུ་མ་དངུལ་མེད་པར་གཡོག་ནང་ལས་བཏོན་བཏང་མི་སྐབས་ལུ་ང་བཅས་རྒྱལ་ཁབ་ནང་ལུ་དངུལ་ཕོགས་ཡར་སེང་ཕུལ་ཏེ་ཡོད་ཟེར་ཞུ་ནི་སྦེ། ན་གཞོན་41000་དེ་ཅིག་བདེ་སྲུང་གི་སྦྱོང་བརྡར་ཕུལ་ཏེ་གི་སྦེ་བདེ་སྲུང་སི་ཀི་ལིང་པྲོ་གརམ་ནང་ཡོད་ལགས། སི་ཀིལསི་130་དེ་ཅིག་ཡོད་ལགས། ཨ་ནཱ་ལུ་བདེ་སྲུངཔ་7000་ཅིག་སི་ཀིལསི་སྦྱང་དོ་ལགས། ལག་རྩལ་སྦྱང་དོ་ཟེར་ཞུ་ནི་སྦེ། ཧེ་མ་འབད་འབདཝ་གི་ལཱ་ར་མེད་ལགས་ཨ་ནི་ཚུ། ཨ་ནི་ཚུ་མཛད་དོ་ཟེར་ཞུ་ནི་སྦེ། ཨ་ནི་སྦེ་མཛདཔ་ད་ལུ་གཙོ་བོ་ར་ཨ་ནི་སྦུག་ལས་སྨོན་ལམ་གནང་མི་གི་ཚོགས་རྔུབ་འདི་སྒྲིང་སྒྲིང་ཡོད་པ་ཅིན་དབུ་མཛད་འདི་ག་གིས་ལྕོགས་ཟེར་མི་འདི་ང་གིས་དེ་སྦེ་ཞུ་ཡི་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་མ་པ་དྲི་བ་འདི་ཐད་ཀར་དུ་དང་མེན་རུང་ར་ང་བཅས་ར་མི་སེར་གྱིས་མནོ་བསམ་བཏང་ཤེསཔ་དང་མ་ཤེསཔ་གི་ཁྱད་པར་ཨིན་མས་ཟེར། འབྲུག་པའི་མི་ལུ་strengths དང་weaknesses ག་ཅི་འདུག་ཟེར་བ་ཅིན་ཏེ་མ་པ་འདི་དང་ཕུ་གི་ཕམ་འདི་ཚུ་གིས་འབད་བ་ཅིན་འདི་ཏེ་དེ་སྦེ་ར་སླབ་ཨིན་མས། ང་བཅས་མི་གིས་སྐྱིད་མི་ཐལ་སྡུག་ཐལ་ཟེར། ཏེ་དེ་ར་འབད་རུང་ར་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་བསྐྱེད་བཟང་སྦེ་འབད་བའི་སྐབས་ལུ་ད་མི་སེར་ཚུ་སྡུག་བསྔལ་ནང་འདི་བཞག་ནི་ར་མི་འོང་ཟེར། ཚ་གྱང་སྡུག་བསྔལ་སྦོམ་བཞེས་ཏེ་གི་སྦེ་ད་ལྟོ་ཨ་ནེམ་ཅིག་ཁར་ལུ་གོ་སྐབས་ཞུ་སྟེ་གི་སྦེ་ཕྱག་ལཱ་མ་མཛད་པ་ཅིན་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་ཁོ་རའི་ཞལ་ལས་ག་ཅི་གསུངམ་མས་ཟེར་བ་ཅིན་ཁོ་རའི་སྲས་ཀྱི་སྐབས་ལུ་འདི་རྒྱལ་ཁབ་འདི་ད་མ་སྟབས་མ་བདེ་ས་ལུ་ཕར་འགྱོ་བའི་སྐབས་ལུ་བཅོ་ཁ་རྐྱབ་མི་ཚུགས་ནི་འོང་ཟེར། ད་ལྟོ་ལས་ར་རྐྱབ་གནང་དགོ། ད་ལྟོ་འབད་བ་ཅིན་ཉིམ་གི་ཚ་དྲོད་འདི་བདེན་ཏོག་ཏོ་སྦེ་འདུག། ཕྱག་ལཱ་འགོ་བཙུགས་ནི་གི་དུས་ཚོད་རན་ར་རན་ཆི་ནུག་འོང་ཟེར་གྱི་ད་ཅི་གོང་ལུ་ཞུ་དོ་བཟུམ་སྦེ་ཐུགས་བདེ་དྲགས་སྦེ་ཐུགས་བདེ་བྱུང་སྟེ་གི་སྦེ་རྒྱལ་སྲུང་གི་ལས་རིམ་འགོ་བཙུགས་གནང་། གཞི་བསྒྱུར་གྱི་ལཱ་གནམ་མེད་ས་མེད་སྦོམ་སྦེ་གནང་། མ་རྩ་གཞི་བཙུགས་ཨ་རྟག་བཟུམ་གྱི་ཏི་རུ་ས་ཡ་ 100 200 གི་མ་རྩ་གཞི་བཙུགས་ཀྱིས་མི་བཏུབ་པས་ཟེར། ད་ཨ་ནི་སྦེ་འབད་ནི་འདི་གིས་ང་ནི་ཁ་ལས་ར་ཐོན་མི་ཚུགས་པས་ལགས། སྤྱིར་བཏང་གི་ཨ་རྟག་བཟུམ་གྱི་ལོ་རྒྱུས་སླབ་དགོ་པ་ཅིན་སྔོན་མ་FDI ནང་ལུ་ཨིན་བེསི་མེནཊ་ཏི་རུ་ས་ཡ་ 70 དེ་ཅིག་ལས་FDI གི་ལས་འགུལ་ 70 དེ་ཅིག་ལས་བརྒལ་མིན་ནུག་ཟེར། མ་རྩ་གཞི་བཙུགས་འབདཝ་ས་ཡ་ཁལ་ཁ་ཁོ་ཅིག་ར་ཨིན་མས་ཟེར། ད་ད་རེས་འབད་བ་ཅིན་མ་རྩ་གཞི་བཙུགས་འབདཝ་ 110 དེ་ཅིག་ཡོད། ལས་འགུལ་ 110 དེ་ཅིག་ཐོན་ཡི་ཟེར། ས་ཡ་ 600 ལྷགཔ་ཅིག་གི་མ་རྩ་གཞི་བཙུགས་འབད་ཡི་ཟེར་སླབ་དགོ་པས་པ་ལགས། ཚད་གཞི་དང་བསྟུནམ་ད་ཨ་ནི་སྦེ་ཨིན་ལགས། ཏེ་ང་གིས་འབད་བ་ཅིན་ཨ་ནི་ཚུ་བློ་ཆུང་ཀུ་ལཱ་ཁག་ཨིན་མས་ཟེར། མི་སེར་ཤེསཔ་མཐོངམ་གི་སྐུ་མདུན་ལུ་བློ་ཆུང་ཀུ་སླབ་སྟེ་འདི་དུས་ཚོད་འཕྲོ་བརླག་ཨིན་མས་ཟེར། ཨ་ནི་འབད་ནི་འདི་གིས་ཨ་ནི་ཚུ་ལུ་ང་ཁ་ལས་ར་ཐོན་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཁྱོད་ར་གི་བློ་གི་དྲི་བ་གི་ལན་ལུ་ང་བཅས་རྒྱལ་ཁབ་ནང་ལུ་མ་ཤེས་མི་རེ་རེ་གཉིས་གཉིས་ཡོད་དེ་འབད་རུང་ར་ཤེས་པའི་མི་ར་མང་ཟེར། བློ་གཏད་ཡིད་ཆེས་འདི་ར་ཨ་ནི་ཤེས་པའི་མི་མང་ནི་འདི་གིས་ར་ང་ར་གནམ་མེད་ས་མེད་བློ་གཏད་ཡིད་ཆེས་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་ད་རེས་མི་སེར་དམངས་ཀྱིས་སྦེ་ཏེ་ང་ལོག་ཅི་ར་ཞུ་ཡི་ལགས། བཙག་འཐུ་གི་སྐབས་ལུ་ཚོགས་རྒྱན་འདི་བཙུགས་མ་བཙུགས་ཏེ་གི་སྦེ་གྲུབ་འབྲས་འདི་མ་ཐོན་ཚུན་ཚོད་རང་སོ་ར་གི་སྲིད་ཚོགས་རོགས་ཕྱིས་ཏེ་གི་སྦེ་སྡོད་འོང་ལགས། ཚོགས་རྒྱན་བཙུགས་ཏེ་གི་སྦེ་གྲུབ་འབྲས་ཐོན་མི་ཉིནམ་ལས་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་ཟེར་གྱི་རེ་བ་རེ་ཆ་ག་ར་ལུ་ཡོད་ནི་འདི་གིས་བཙག་འཐུ་གྲུབ་པའི་གཞུང་ལུ་རྒྱབ་སྐྱོར་བརྒྱ་ཆ་ལས་བརྒྱ་ཆ་ཕུལ་དགོ་ཟེར་ང་ར་གིས་གསོལཝ་དེ་སྦེ་བཏབ་བཏབ་འབད་ནི་འདི་གིས་ད་ལྟོ་ང་ར་ལུ་བརྒྱ་ཆ་ལས་བརྒྱ་ཆ་རྒྱབ་སྐྱོར་གནང་མི་འབད་ནི་འདི་གིས་ཏེ་ང་སྤྱི་ཏོག་པོ་གི་བློ་འདི་མ་གཏོགས་ཅིག་བློ་ལན་སླབ་ནི་གི་སྤྲོ་བ་ཡང་མེད། ས་གོ་ཡང་མི་བྱེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་ང་ར་ད་ཅི་ང་ཕར་བྱང་ཆུབ་འཛིན་སྐྱོང་གི་ལས་འགུལ་མཇུག་བསྡུ་ཚར་ལུ་ཏེ་མཇུག་ར་ང་ག་དེ་སྦེ་བསྡུ་ཡི་ཟེར་བ་ཅིན་ད་བཙག་འཐུ་གི་ལས་རིམ་འོང་དོ། བཙག་འཐུ་གི་ལས་རིམ་འོངམ་ད་བསྐུལ་བསྒྲགས་ཀྱི་ལས་རིམ་ཨིན་མས། ང་གནམ་མེད་ས་མེད་ས་ལང་སྟེ་ཡོད་ཟེར། ས་ལང་མི་འདི་མི་སེར་ལུ་གནམ་མེད་ས་མེད་མ་འདྲཝ་སླབ་ནི་ཡོད་དེ་མེན། མ་གཞི་ན་ཤེས་པའི་མི་ཚུ་གི་གདོང་ཁ་ལས་སླབ་དགོ་པའི་གི་བློ་སླབ་ནི་གི་གོ་སྐབས་ཨིན་མས་ཟེར་འབད་ནི་འདི་ང་གནམ་མེད་ས་མེད་ས་ལང་སྟེ་ཡོད་ཟེར་མི་འདི་ཏེ་ང་ད་ལྟོ་ཁྱོད་ཀྱི་བློ་གི་ལན་ལུ་ཞུ་དོ་ཞུ་ནི་སྦེ། བཏུབ་ཅི་སྨོ་ལགས། ཁྱོད་དྲི་བ་ཐུང་སུ་ཅིག་ངེའི་ལན་རིང་སུ་ཅིག་ཡར་སོ་ཡི། ཁྱོད་དྲི་བ་ལུ་ང་གིས་སྐུ་བརྒྱ་ཆ་ལས་བརྒྱ་ཆ་ཕུལ་ཡི་ལགས། ངེའི་ལན་ལུ་ཁྱོད་སྐུ་ག་དེམ་ཅིག་གནང་འོང་ང་ཞུ་ནི་མེད་ཟེར་ཞུ་ནི་སྦེ། སྐུ་གཟུགས་བཟང་པོ་ལགས། I am Tshering Yangzom from Business Bhutan, and thank you so much for inviting us here today ལགས། Your Excellency, from surgeon to Prime Minister or doctor to Dasho, how has Doctor Lotay Tshering changed in the last 5 years ལགས? ལགས། ཨ་ནི་ཡ་མ་པ་དྲི་བ་འདི་ད་ཅི་བཟུམ་ཙམ་ཅིག་ར་ཨིན་མས། དེ་བཟུམ་གྱི་དྲི་བ་འདི་མ་པ་དྲི་མི་ཨ་ཙི་རེ་ཐོན་འབད་རུང་སྤྱིར་བཏང་གཞུང་འབྲེལ་གྱི་ནང་ང་ལུ་དེ་སྦེ་དྲི་བཏུབ་མེད། From doctor to ག་ཅི་ན་ཅིག་ལོ། From ག་ཅི་ན་ཅིག་to ག་ཅི་ན་ཅིག་ཟེར་གསུངས་དེས་ལགས། ད་དེ་ང་གིས་ལན་ཐད་ཀར་དུ་ཞུ་དགོཔ་མིན་ནུག། ཏེ་མ་པ་སྤྱིར་བཏང་གི་སླབ་སྲོལ་ལུ་འདི་ཏེ་ད་མི་འདི་ག་ཅི་སྦེ་འགྱུར་བ། མི་འགྱུར་མེན་མས། དུས་འགྱུར་མས་ཟེར་སླབ་མས་པ་ལགས། ད་ཨ་ནི་ལུ་གཞི་བཞག་སྦེ་སླབ་པ་ཅིན་ཏེ་ང་འགྱུར་བ་ཡར་སོངམ་བཟུམ་གྱི་ལོ་རྒྱུས་སྦེ་གོ་ནི་མས། ཏེ་ང་ལུ་འགྱུར་བ་ཤིག་གི་ཅིག་མེད་ཟེར་ཞུ་ནི་སྦེ། ང་ས་གོ་ཨ་ནཱ་འོང་མི་སྐབས་ལུ་ཏེ་ལོ་ཡོདཔ་ཅིག་ཧ་ལམ་ 49 དེ་ཅིག་སྦེ་ཨ་ནཱ་འཛུལ་ཡི་ལགས། ད་ 55 ལང་མ་ལང་ཅིག་སྦེ་ནཱ་ལས་ཐོན་དོ། ང་ར་གིས་ང་ར་ཤེས། སྒྱིད་པ་ཕོཝ་ཐེབས་ཅིག་སྒང་ལས་ར་སླབ་བཏུབ་པའི་བློ་འདི་སླབ་དགོ། སླབ་མ་བཏུབ་པའི་བློ་འདི་སླབ་ནི་མི་འོང་ཟེར། ང་ར་སྒྱིད་པ་ཕོཝ་ཐེབས་ཅིག་སྒང་ལས་ར་ཨིནམ་མེནམ་འདི་བརྟག་ཞིབ་དཔྱད་དེ་གི་སྦེ་ཐད་རི་བ་རི་སྦེ་ཨིནམ་ཨིནམ་དང་མེནམ་མེནམ་གང་ཐོབ་ས་གང་དོ་ཐོབ་ས་དོ་སྦེ་འབད་དགོ་ཟེར་མི་ཅིག་ཏེ་ང་ར་ཧ་ལམ་ཅིག་ང་ར་གིས་ང་ར་ཤེས་པའི་ངང་ལས་ར་ང་དེ་སྦེ་འབད་མི་ཅིག་འབད་ནི་འདི་གིས་འདས་པའི་ལོ་ལྔ་ནང་ལུ་ཡང་ཏེ་ང་དེ་སྦེ་ར་འབད་ཡི་ཟེར་ཞུ་ནི་སྦེ། ད་ཨ་ནི་སྦེ་འབདཝ་ད་ལུ་མཁསཔ་ཤེས་མི་འདི་ཚུ་གིས་ཨའོ་ཨིན་ཨིན། ད་ཁྱོད་ཀྱིས་འདི་ལེགས་ཤོམ་སྦེ་འབད་ཡི། རྒྱལ་ཁབ་ལུ་ཁྱོད་ཀྱིས་ཡང་ཅིན་ག་ནི་མེད་པར་སྲིད་ཀྱི་དབང་དུ་མ་བཏང་པར་འབད་ཡི་ཟེར་མི་གི་བཀའ་དྲིན་དགའ་ཚོར་བསྐྱེད་མི་ཐོན་མས། རེ་རེ་གཉིས་གཉིས་ཀྱིས་ཐུགས་མ་དགྱེས་མི་ཐོན་ཡི་ལགས། ཐུགས་མ་དགྱེས་མི་འདི་ཚུ་ལུ་ང་སྐུ་བརྒྱ་ཆ་ལས་བརྒྱ་ཆ་ཕུལ་ཏེ་ལགཔ་གཉིས་བསྡོམས་གཅིག་བཟོ་སྟེ་གི་སྦེ་གསོལཝ་བཏབ་དོ་ཟེར་ཞུ་ནི་མས། བཤགས་པ་ཕུལ་དོ་ཟེར་ཁོང་ལུ་འདི་གནོད་ད་ཡི་ལགས། རྒྱལ་ཁབ་འདི་གོང་མ་མདུན་དུ་སྤོ་སྒྲིང་སྒྲི་འགྱོ་དགོ་པ་ཅིན་མི་ག་ར་དགའཝ་བཟོ་མི་ཚུགས་པས། མི་ག་ར་དགའཝ་བཟོ་ད་པ་ཅིན་རྒྱལ་ཁབ་འདི་གོང་མ་མདུན་དུ་མི་སྤོ་ནི་མས། I am not here to please everyone ལགས། ད་ཨ་ནི་འབད་ནི་འདི་གིས་ཐུགས་ཐག་བཅད་དགོ་མི་འདི་གཅིག་ར་བཅད་དགོ་པས། ང་ར་ལུ་མ་བཏུབ་ག་ནི་མ་འབད། ཕ་བསད་ཀྱི་དགྲ་དང་མ་བསད་ཀྱི་ཧིང་ག་ནི་མེད་དེ་འབད་རུང་ར་གཡོག་ནང་ལས་བཏོན་བཏང་དགོཔ་ཐལ་སོ་ཡི་ལགས། ཁོང་ལུ་འདི་ང་གིས་བཤགས་པ་མ་གཏོགས་ཅིག་ཏེ་ང་ལས་གཞན་ག་ནི་ཞུ་ནི་མེད། ང་ལུ་དགོངསམ་ཁྲེལ་ཏེ་ཡོད་ཟེར་ང་བཅས་ཀྱིས་ཤེས། ཨིན་དེ་འབད་རུང་ད་དགོངསམ་མ་ཁྲེལ་ཟེར། ང་ར་རྫུན་ཁྱེད་ར་བདེན་ཟེར། ཚོང་འབྲེལ་དཔེ་འབད་བ་ཅིན་སྒྲ་དབྱངས་ཨིན་མས་ལགས། རྒྱལ་ཁབ་ནང་ལུ་སྒྲ་དབྱངས་62། སྒྲ་དབྱངས་ནང་ལཱ་འབད་མི་གི་ན་གཞོན་1147དེ་ཅིག་ཡོད་ལགས། གཡོག་མེདཔ་ཡར་སོ་ཡི། གནམ་མེད་ས་མེད་སེམས་སུ་རྐྱབ་ཅི་ཟེར་ཞུ་ནི་སྦེ། སྒྲ་དབྱངས་ནང་ལཱ་འབད་མི་གི་ན་གཞོན་འདི་ཚུ་ག་ར་གློག་བརྙན་རེ་བཟོ་བཏུབ་པའི་གི་གསུང་ཡོད་ལགས། ཁོང་དང་གཅིག་ཁར་ཀི་ཏབ་རེ་འབྲི་བཏུབ་པའི་གི་གསུང་ཡོད། ཡོད་དེ་འབད་རུང་ར་ཨ་ཙི་ཕྱིས་སོང་པ་ཅིན་སྟབས་མ་བདེཝ་ཐོན་ནི་མས་ཟེར་མི་སྡེ་ནང་ལུ་བཅོ་ཁ་རྐྱབ་ས་གི་ས་གོ་ཨིན་མས་ཟེར་འབད་ནི་འདི་གིས་ཁོང་ཆ་ཁྱབ་དགའཝ་མ་དགའཝ་བལྟ་སྟེ་གིས་སྦེ་སྡོད་མ་ཚུགས་ཟེར་ཞུ་ནི་སྦེ། རྒྱལ་ཁབ་ལུ་ཕན་དགོ་པ་ཅིན་ཤ་ཧ་པ་རྐྱངམ་ཅིག་བསད་ཟ་སྟེ་མི་བཏུབ་པས། ཤ་དང་རོ་ཁྱོ་གཉིས་ཆ་ར་མུར་དགོ་པས་ཟེར་འབད་ནི་འདི་གིས་གཅིག་ཁར་སྦེ་མུརཝ་ད་ལུ་ཁོང་ཆ་ཁྱབ་ལུ་ཐོ་ཕོག་ཅི་ཟེར་ཞུ་ནི་སྦེ། ཁོང་ལུ་ང་གིས་བཤགས་པ་ཕུལ་དོ་ཟེར། ཀོ་བིཌ་ཀྱི་གདོང་ལེན་འབད་བའི་སྐབས་ལུ་གྲུབ་འབྲས་འདི་ང་བཅས་ར་ག་ར་གིས་ཤེས་པས། བཟའ་ཟླ་རེ་རེ་གཉིས་གཉིས་ལུ་གནམ་མེད་ས་མེད་ཐོ་ཕོག་ཅི་ལགས། ཨམ་ཅིག་ཐིམ་ཕུག་གི་ཨའི་སི་ཡུ་ནང་ཤི། བུམོ་དང་བུ་ང་བཅས་ཀྱི་བསམ་གྲུབ་ལྗོངས་མཁར་ལས་འོངམ་ད་ལགས། བདུན་ཕྲག་གཅིག་གི་ཟུར་བཞག་ནང་བཞུགས་དགོ་ཟེར། མེདཔ་བཞག་འབད་ནི་འདི་མགུ་ལོག་མི་ཟེར་ཞུ་ནི་སྦེ། བུམོ་ཅིག་ང་སར་ཇི་ཀལ་ཝཱཌ་ནང་ཚེ་འདས་འགྱོ། ཨའི་ཕུན་ཚོགས་གླིང་ལས་ནཱ་འོངམ་ད་ལགས་ང་བཅས་ཀྱིས་བདུན་ཕྲག་གཅིག་ཟུར་བཞག་བཞུགས་དགོ་ཟེར། མེདཔ་བཞག་འབད་ནི་གི་དོན་ལུ་མགུ་ལོག་མི་ཟེར་རེཌ་ཀོརོསི་གི་ཧོངས་ལས་མེདཔ་བཞག་ཚང་གི་དོན་འབད་ཡི་ལགས། ད་ཨ་ནི་འབདཝ་ད་ལུ་ཕམ་གྱོང་སྦེ་བུ་ཚུ་ཕམ་མེདཔ་བཞག་འབད་ས་མི་དོ་པ་ཡང་མི་མ་མཐོངམ་ཟེརཝ་ད་ལུ་སྐྱོ་ཤོས་སྐྱོ་ཤོས་སྦེ་བརྩི་ཡི་ལགས། ཨ་ནི་ཚུ་ང་བཅས་ཀྱིས་འོངམ་ད་ཟེར་ཞུ་ནི་སྦེ། ས་ཨ་ནི་འབདཝ་ད་ལུ་འདི་ག་ཅི་ལུ་བསྟུན་ཏེ་ཨིན་ན་ཟེརཝ་ད་ལུ་ལ་ལུ་གིས་ཨ་ནི་བཟའ་ཟླ་འདི་ཚུ་གིས་ང་བཅས་ལུ་བལྟ་སྟེ་འབདཝ་ད་ལུ་མི་ཨ་ནི་ཚུ་གི་ཁོག་པ་ཁྲའོ་མེནམ་ཆུ་ཚད་མེད་ཟེར། མི་ཨ་ནི་ཚུ་སེམས་ཟོག་དྲགས་ཨིན་ཟེར་རུཌ་ཨིན་ཟེར་ཐུགས་བསམ་བཞེས་བྱུང་ཟེར་ཞུ་ནི་སྦེ། ཁོང་ར་བདེན་ཟེར་ཞུ་ནི་སྦེ་ལགས། ཕམ་ཚེ་འདས་འགྱོ་སྦེ་བུ་ཚུ་མེདཔ་བཞག་ནཱ་འོངམ་ད་ལུ་དེ་གིས་དགའ་ཚོར་སྐྱེ་མི་མི་ཐོན་ནི་འོང་ཟེར། བུ་ཚུ་ཚེ་འདས་འགྱོ་སྦེ་ཕམ་མེདཔ་བཞག་ནཱ་འོངམ་ད་ལུ་དགའ་ཚོར་སྐྱེ་མི་བཏུབ་ནི་འོང་ཟེར། ཕམ་ན་སྟེ་ད་རེས་ནངས་པ་བུང་ཐོན་རུང་སྦེ་ཐོན་ནི་བཟུམ་སྦེ་སྡོདཔ་ད་ལུ་བུ་ཚུ་ཚུ་ཡང་ཕམ་ཆད་པར་ང་བཅས་སྨན་ཁང་ནང་མ་བཏང་ལགས། ཁོང་ཆ་ཁྱབ་ཀྱིས་ང་བཅས་ལུ་མི་དགའ་སྐྱེས་ཏེ་ཡོད་ཟེར་ཞུ་ནི་སྦེ། ཁོང་ར་བདེན་ཟེར་ཞུ་ནི་སྦེ། ཁོང་ཆ་ཁྱབ་ཀྱི་མི་ཚེ་ཅིག་ནང་ལུ་ཨ་ནི་གི་སྡུག་བསྔལ་ལས་ཁོང་གིས་དེ་བརྗེད་མི་ཚུགས་ལགས། མི་ཚེ་ཅིག་ནང་ལུ་ཕམ་ཟེརཝ་ད་ཚར་གཅིག་ལས་བརྒལ་ཕྱེ་ནི་མེད། ཨ་ནི་འབདཝ་ད་ལུ་ཁོང་ར་བདེན་ཟེར་ཞུ་ནི་སྦེ། ད་ང་གིས་འགྱུར་བ་གི་ལོ་རྒྱུས་ཞུ་ཡི་ལགས། ཨིན་རུང་འབད་དགོ་མི་འདི་འབད་དགོ་ཟེར། ང་ཨོ་པ་རེ་ཤཱན་རྐྱབ་མི་གི་ཌོག་ཊར་ཅིག། ཌོག་ཊར་ཅིག་འབད་སྒང་ལས་ང་བཅས་ཀྱི་ལཱ་འདི་ར་ག་ཅི་སྨོ་ཟེར་བ་ཅིན་ནདཔ་ཅིག་ཕྱད་པའི་སྐབས་ལུ་དྲི་བ་དྲིས་ལན་འབད་འོང་། ཟུག་ག་ཏེ་ལས་རྐྱབ་སྨོ། མགུ་ག་ཏེ་ལས་བཙུགསཔ་སྨོ། དྲོད་པ་ལངམ་མས་ག། བཞེས་སྒོ་ཟ་ཚུགས་པས་ག། ཁ་ལས་མི་སྐྱུག་པས་ག། ཨ་ནི་ཚུ་དྲི་འོང་ལགས། ཨ་ནི་དྲིས་སྒང་ལས་ང་བཅས་སེམས་ཁར་ག་དེ་སྦེ་འོངམ་མས་ཟེར་བ་ཅིན་ང་དྲི་བ་འདི་ཚུ་ལེགས་ཤོམ་སྦེ་དྲིས་དབྱེ་བ་དཔྱད་དེ་གིས་སྦེ་ང་གིས་ངེའི་གདོང་ཁར་ཡོད་མི་ནདཔ་འདི་ལུ་ཆ་རོགས་ཅིག་ག་དེ་སྦེ་འབད་ཚུགས་ག་ཟེར། How can I be part of his problem ཟེར། ཨ་ནི་གཞི་བཞག་སྟེ་གིས་སྦེ་ལཱ་འབད་མི་ཅིག་འབད་ནི་འདི་གིས། We should never be part of his problem. We should always be part of his solution to the problem. དཀའ་ངལ་འདི་སེལ་ནི་མ་གཏོགས་ཅིག་ཐེབས་བཟོ་ནི་མེན་ཟེར། ད་ང་ར་མནོ་བསམ་ཨ་ནི་སྦེ་བཏང་སྦེ་འབད་ནི་ཅིག་འབད་མི་འདི་གིས་གཅིག་དང་གཉིས་བཟའ་ཟླ་གཅིག་དང་གཉིས་ལུ་དཔག་ཏུ་མེད་པའི་གི་ཟུག་རྐྱབ་སྟེ་འབད་རུང་ར་རྒྱལ་ཁབ་མེན་མས། མི་སེར་འབུམ་བདུན་གྱི་སྲོག་སྐྱབས་འབད་དགོ་པས། ད་གཅིག་དང་གཉིས་ཐུགས་མ་དགྱེས་པ་འདི་འདི་ད་འདྲོག་ཚིག་སྐྱེས་ཏེ་གིས་ང་བཞག་ནི་མེད་ཟེར་འབད་ནི་འདི་གིས་ད་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ས་ཨ་ནི་འབདཝ་ད་ལུ་ཌོག་ཊར་བློ་གྲོས་འགྱུར་ཡི་ག་ཟེར་བ་ཅིན་འདི་མ་འགྱུར་ཟེར་ཞུ་ནི་ཨིན། དེ་འབདཝ་ད་ཌོག་ཊར་བློ་གྲོས་ལུ་ཡོན་ཏན་ཐེབས་མ་ཐོབ་ག་ཟེར་བ་ཅིན་འདི་གནམ་མེད་ས་མེད་ཚེ་གཉིས་ཐུབ་གསུམ་ཐུབ་རྐྱབ་རུང་ར་ལག་ལེན་འཐབ་སྟེ་གིས་སྦེ་ལཱ་འབད་མ་ཚར་གྱི་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། དང་པ་ཅིག་ལུ་ཏེ་ང་གིས་ལོག་ཅི་ལོག་ཅི་ཞུ་ཡི། མི་དབང་མངའ་བདག་རིན་པོ་ཆེ་གི་སྐུ་གི་གྲིབ་མ་བཟུམ་སྦེ་ཚལ་པའི་ནང་མཆོང་བྱང་ས་མཆོང་དྲོ་པ་ཕྱི་རུ་མེདཔ་ཕྱག་ཞབས་ཏོག་ཞུ་དགོད་བྲ་སྦེ་གསུང་གཞུང་འབྲེལ་གྱི་ཐོག་ལས་གསུང་སྒོམ་ཁྲིད་དེ་གསུང་འབད་བའི་སྐབས་ལུ་ཏེ་ང་ར་གིས་ད་རེས་ཕྱག་ཞུ་འགྱོ་སྦེ་སྡོད་པའི་སྐབས་ཀྱི་ཟིན་བྲིས་བཏབ་བཞག་མི་གི་ཡི་གུ་འདི་ཚུ་ལྷག་སྦེ་སྡོད་པ་ཅིན་ང་ར་ནཱ་ལས་ཕར་ལོ་ཁལ་ཁལ་སྦེ་ལྷག་རུང་ལྷག་མ་ཚར་གྱི་ཡོན་ཏན་ཡོད་ཟེར་ཞུ་ནི་ཨིན་ལགས། ཨ་ནི་ལག་ལེན་འཐབ་སྟེ་གིས་སྦེ་ལཱ་གཞན་ག་ཅི་འབད་རུང་ཅིག་ང་རའི་གི་དཀོན་མཆོག་གསུམ་གསུམ་བཟུམ་སྦེ་ཅིག་བཙུགས་བསྐྱེད་དེ་གིས་སྦེ་ཨ་ནཱ་བྲིས་བཞག་མི་གི་ཐུགས་ཀྱི་དགོངས་བཞེད་འདི་ཚུ་འགྲུབ་ཚར་བ་ཅིན་ང་བཅས་རྒྱལ་ཁབ་འདི་འཛམ་གླིང་ནང་གི་ནོར་བུ་ངོ་མ་སྦེ་འགྱོ་བཏུབ་པས་ཟེར་འབད་ནི་འདི་གིས་ང་ར་བློ་གཏད་ཡིད་ཆེས་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་ག་དེ་སྦེ་འགྱོ་ཡི་ག་ཟེར་གྱི་ཏེ་དྲི་བ་ལུ་ང་གིས་ཏེ་ལན་ཐད་ཀར་དུ་ཞུ་ཚུགས་པའི་གི་དྲི་བ་རྩ་ལས་མེན་མས། ད་དྲི་བ་འདི་གནམ་མེད་ས་མེད་སྦོམ་ཅིག་ཨིན་མས་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་པ་ལས་མ་འགྱོ་ཟེར་ཞུ་ནི་སྦེ། འགྱོ་དགོཔ་བཟུམ་སྦེ་ར་མ་མཐོང་ཟེར། ཁ་བཟོ་བཟོ་སྡོད་སྦེ་རང་དང་ཕར་ལོགམ་གྱི་དུས་ཚོད་འཕྲོ་བརླག་མ་གཏོགས་ཅིག་ཏེ་འགྱོ་ནི་མི་འོང་ཟེར། ནམ་ཅིག་ཟེར་ང་ག་ཅི་ལུ་འདྲོགཔ་སྨོ་ཟེར་བ་ཅིན་བོཊ་བྱང་ད་འོང་ཟེར་ང་འདྲོགཔ་མེན་ཟེར་ཞུ་ནི་ཨིན་ལགས། ག་ཅི་ལུ་འདྲོགཔ་སྨོ་ཟེར་བ་ཅིན་ཉིནམ་གཅིག་གི་ཚེ་ནམ་ཅིག་གི་ཚེ་ན་དགོ་ཚ་དགོ་ཤི་དགོ་ བུང་ཐོན་དགོ་ལགས། ཨ་ནི་བུང་ཐོན་མི་ཟེར་འབད་བ་ཅིན་འབདན་ཁྱད་མེད་ཟེར། ང་ར་གིས་འབད་རིགས་འབད་ཚད་ཅིག་སླབ་རིགས་སླབ་ཚད་ཅིག་ལྷག་བསམ་རྣམ་དག་སྦེ་ཕྱག་ཞུ་ཡི། ང་ལུ་ཡིད་ངན་ཐེ་ཚོམ་ག་ནི་ཡང་མེད་ཟེར་མིག་ཏོ་བཙུམ་ནི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ར་འགྱུར་བ་མ་པ་ལས་ར་མེད། འགྱུར་བ་འོང་དགོཔ་མེད་ཟེར་ཞུ་ནི་སྦེ། ཏེ་དྲི་བ་གནམ་མེད་ས་མེད་སེམས་དགའ་ཏོག་ཏོ་གི་དྲི་བ་ཅིག་མས། ལན་ཁྱོད་ར་གི་སེམས་ཁར་ཚུདཔ་སྦེ་ཞུ་མ་ཚུགས་པ་ཅིན་ད་མ་གསོལཝ་གི་བར་ན་ལུ་ལོག་ཚར་ཅིག་ལྷན་ཏེ་གིས་ཞུ་གནང་ཟེར་ཞུ་ནི་སྦེ། ལགས། Hello ལགས. My name is Singirama and I'm from BBS. My question is for the Infrastructure and Transport Minister. My question is regarding the Kuri Gongri Bridge ལགས. After the Kuri Gongri Bridge collapse incident, the government told us that the investigation for who will be held accountable is still going on. So would it be possible to know who will be held accountable for that incident ལགས? And then secondly, last time the minister told us that the government is planning to build a modular bridge in that area. However, according to one of our reporter from the bureau, he told us that the people there, the government there, and the people are still waiting for the instruction from the government here so that they can continue and then proceed with the modular bridge construction ལགས. That's all ལགས. སོ་རི་ཨ་ནི་ཁྱོད་ཀྱི་སེ་ཀེནཌ་པཱརཊ་འདི་ང་གིས་ལེགས་ཤོམ་སྦེ་མ་གོ། ལོག་ཅིག་གསུང་ཚུགས་པ་ཅིན། ཨ་ནི་ག་ལུ་དྲིས་ལོ་ཁྱོད་ཀྱིས། རི་གཱར་ཌིང་ང་བཅས་ཀྱི་ཨ་ནི་བིའུ་རོ་ནང་ལུ་རི་པོར་ཊར་ཡོད་པ་ལགས། ཕར་ཨ་ནི་མོང་སྒར་དང་ཨ་ནི་གི། ཏེ་ཁོང་གིས་གསུངས་པ་ཅིན་ཁོ་གིས་སླབ་ད་འདི་སྨོ་ལགས། ཨ་ནི་བྲིཇ་འདི་ད་ལྟོ་ཁོང་ཕར་གྱི་གཞུང་འདི་ཚུ་ཡང་སྨོ་ལགས། ད་ལྟོ་སྒུག་སྡོད་ཡོད་ཟེར་མས་ལགས། ནཱ་ལས་ཀྱི་ཨིནསི་ཊག་ཤཱན་ལུ། ལགས་ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་རིས་ནཱ་མི་རྗེ་གི་དབུ་གཙོས་འདི་གིས་བརྡ་བརྒྱུད་ཀྱི་ནང་ལུ་ཕྱག་ལཱ་གནང་མི་ག་ར་ཏེ་ད་རིས་མཇུག་བཟུམ་ཅིག་སྦེ་ཏེ་གསུངམ་ཨིན་པས། ཏེ་ག་ར་མཇལ་ཚུགས་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཨ་ནི་སྦེ་འོང་དགོ་མི་འདི་ཏེ་ང་བཅས་ར་ཟུང་འབྲེལ་གྱིས་སྦེ་ཏེ་ནཱ་བུ་གིས་རོགས་ང་བཅས་གཞུང་སྐྱོང་ཟེར་སླབ་སྟེ་འབད་ཅི་རུང་བརྡ་བརྒྱུད་འདི་ཚུ་གིས་ཕྱག་ལཱ་ཨ་ནེམ་ཅིག་མ་གནང་བ་ཅིན་འདི་ཏེ་ང་བཅས་ཏེ་ད་གཞུང་ལུ་མི་སེར་ལུ་ཏེ་ཕྱག་དེ་སྦེ་ཞུ་མ་ཚུགས་འོང་ཟེར་མནོཝ་མས། ཏེ་ད་རིས་ག་ར་ཨ་ནི་བཟུམ་འཛོམས་ཚུགས་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་ད་ཐད་ཀར་དུ་ཏེ་ཕར་ཟམ་གྱི་སྐོར་ལས་ཨིན་པས། ཏེ་ག་བ་ཏེ་དྲགཔ་ག་བ་མངམ་ཨ་ནི་ཟམ་གྱི་སྐོར་ལས་འདི་ང་གིས་ར་ཤེས་ཟེར་ཞུ་ནི་ལགས། ག་བ་མངམ་ང་གིས་ར་ལྷོད་ཅི་ཞུ་ནི་ལགས། ག་བ་མངམ་ང་གིས་ར་ཤེས་ཟེར་འབད་ནི་འདི་གིས་ཏེ་ད་རིས་ནཱ་ལུ་ཞུ་དགོ་མི་འདི་ཏེ་དང་པ་ཟམ་ཧྲམ་འགྱོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཏེ་མི་ག་ཟེར་མི་འདི་ལུ་ཏེ་ཉེས་འཛུགས་ཕོག་ག་ཟེར་མི་གི་ཏེ་དྲི་བ་ཨིན་པས་ཞུ་ནི་ལགས། ཏེ་ང་ར་བཟོ་རིག་པ་ཅིག་ཨིན་ལགས། ཏེ་ནཱ་ལས་རིམ་ཐེངས་གཉིས་དེ་ཅིག་ཞིབ་དཔྱད་འབད་བར་བཏངམ་ད་ལུ་ང་འདི་སྒང་ལུ་མ་སླབ་ལགས། ཏེ་ནང་ན་ལས་འདི་ང་མནོ་ཡི། གྲུབ་འབྲས་འདི་མི་ཐོན་ཟེར། ཏེ་མ་ཐོན་དགོ་མི་འདི་དང་པ་ཨ་ནི་ཊཱཀ་འདི་གི་ཏེ་ལྗིད་ཚད་ལུ་བལྟ་དགོ་པ་ཅིན་འདི་ཊཱཀ་འདི་མེད་ལགས། ཊཱཀ་འདི་ཆུ་ནང་ལུ་ཐིམ་སྟེ་གི་སྦེ་ཆུ་གིས་འབག་ཡར་སོ་ཡི། ཏེ་ཟམ་ག་ཏེ་ལས་བཅག་འགྱོ་ནུག་ག་བལྟ་ནི་ཨིན་པ་ཅིན་ཟམ་འདི་མེད། གཉིས་ཆ་ར་མེད་ལགས། བལྟ་ནི་གི་ས་གོ་གཉིས་ཆ་ར་མེདཔ་ད་ལུ་རོགས་མཁས་མཆོག་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་མི་གི་མཁས་མཆོག་ཟམ་གྱི་མཁས་མཆོག་དེ་བཟུམ་སྦེ་ང་བཅས་ཀྱི་མཁོ་སྒྲུབ་ཀྱི་མཁས་མཆོག་ཁོང་ཕྱི་ཁ་ལས་ཞབས་ཏོག་ལྷན་ཁག་ནང་ལས་མེན་པར་ང་བཅས་ཀྱི་ལྷན་ཁག་ནང་ལས་མེན་པར་ཕྱི་ཁ་ལས་ཏེ་རོགས་སྡེ་ཚན་ཅིག་ར་བཟོ་སྟེ་གི་སྦེ་ཏེ་ཕར་ལུ་ཏེ་ཞིབ་དཔྱད་འབད་བའི་གི་དུས་ཚོད་ཁར་ལུ་ཏེ combination of two factors ཟེར་དང་ཏེ་ཁུ་ཤ་གིས་བརྟེན་ཏེ་ཨིན་པས། གཉིས་པ་ཟེརཝ་ད་ལུ་ཟམ་གྱི་ལྕགས་ཀྱི་ཏེ་སྤུས་ཚད་ཨ་ཙི་ཅིག་ཏེ་སྟབས་མ་བདེཝ་ཨིན་པས་ཟེར་དེ་སྦེ་ཐོན་ཞུ་ནི་ལགས། ད་ཅི་ཧ་གོ་དགོ་མི་འདི་ཏེ་ཧེ་མ་ཟམ་རྐྱབ་ནི་མིན་འདུག་ཟེར་མི་གི་ཏེ་ཁ་བཏང་མི་ཐོན་ཞུ་ནི་ལགས། ཟམ་རྐྱབ་ཚར་བའི་གི་ནམ་དུས་ལུ་ཨ་ནི་བློན་པོ་འདི་ག་ཅི་ཨིན་ན་མ་ཤེས། ཟམ་འདི་མགྱོགས་པ་མགྱོགས་པ་རྐྱབ་ཅི་ཟེར་མི་གི་ཁ་བཏང་མི་ཐོན་ཞུ་ནི་ལགས། ཏེ་ང་གིས་འབད་བ་ཅིན་འདི་ཨ་ནི་ཟམ་འདི་མགྱོགས་པ་མགྱོགས་པ་རྐྱབ་མ་ཚུགས་མི་གི་དཀའ་ངལ་ག་ནི་ཡང་མེད་ལགས། ཨ་ནི་ལྕགས་ང་བཅས་ཀྱིས་བཟོ་དགོཔ་ག་ནི་ཡང་མེད། ཨ་ནི་ལྕགས་འདི་ཕར་ས་གོ་ནང་ལུ་འགྱོ་ཞིནམ་ལས་ཌི་ཛའིན་འབད་དགོཔ་མེད། རོགས་ལོ་ད་50 60དེ་ཅིག་གི་ཧེ་མ་ཧེ་མ་ལས་ར་ད་ཧེ་མ་ཨ་ནི་ཟམ་འདི་ཌི་ཛའིན་འབད་ཞིནམ་ལས་ཕར་ལུ་འགྱོ་སྟེ་གི་སྦེ་ཨེ་སེམ་བཱལ་འབད་ནི་ཅིག་ར་ཨིན། སྒྲིག་ནི་ཅིག་ར་ཨིན། ཏེ་ཧེ་མ་ཀྲོང་གསར་ལུ་ང་བཅས་ཀྱི་དུས་ཚོད་ལུ་ཏེ་ཉིནམ་གཅིག་ལུ་ང་གིས་ཟམ་གཅིག་རྐྱབ་ཅི། ཏེ་འདི་ཅིག་ར་མིན་ནུག་ག་ཟེར་ང་གིས་དེ་སྦེ་སླབ་ཅི་ལགས། ཁྱོད་ཀྱིས་ཨ་ནི་ཀུ་རི་གོང་རི་ཟམ་འདི་ཏེ་ནེ་སུ་ཚུ་མགྱོགས་པ་རྐྱབ་དགོཔ་ཅིག་མ་ཐོན། ཏེ་ག་ཅི་སྦེ་ཚབ་ཚབ་ འབད་དེ་གིས་སྦེ་རྐྱབ་སྨོ་ཟེར་བ་ད་ལུ་ཀྲོང་གསར་ལུ་ང་གིས་ཉིནམ་གཅིག་ལུ་ཟམ་གཅིག་རྐྱབ་ཅི། ཏེ་འདི་འབྲེལ་བ་འདི་བཟུམ་མ་ཐོན་ཟེར་སླབ་ཅི། ད་ཨ་ནི་འབདཝ་ད་ལུ་ཏེ་སྟབས་མ་བདེ་བའི་གི་ནམ་དུས་ལུ་ཏེ་བློ་འདི་ཏེ་ག་ཏེ་བཀོ་སྟེ་གིས་སྦེ་ར་འོང་མས་ཞུ་ནི་ལགས། ཨིན་རུང་ཏེ་ད་རིས་ཞིབ་དཔྱད་ཅིག་འབད་དེ་བལྟཝ་ད་ལུ་ཨ་ནི་ཟམ་འདི་ཏེ་ཁུར་ཆ་ལས་བརྟེན་ཏེ་ཨ་ཙི་ཅིག་ཨིན་པས། ལྕགས་ཀྱི་སྤུས་ཚད་ལས་བརྟེན་ཏེ་ཨ་ཙི་ཅིག་ཨིན་པས། ནཱ་ལས་ཕར་ང་བཅས་ཀྱིས་འགྲེམས་སྟོན་དགོཔ་འདུག་ཟེར་ཏེ་ང་གིས་དེ་སྦེ་ཞུ་ནི་ལགས། ཏེ་དེ་ནང་ལུ་གཉིས་ལས་ད་འདས་པའི་གི་ལོ་ལྔ་ནང་ལུ་ང་གིས་ཡོན་ཏན་ཅིག་ག་ཅི་ཐོབ་ཅི་ཟེར་བ་ཅིན་ཨ་ནི་ཡོན་ཏན་ཐོབ་མི་འདི་ང་ནཱ་ལས་ཏེ་ད་བློན་པོ་སྦེ་དགོངསམ་ཞུ་སྟེ་འགྱོཝ་ད་ལུ་ང་ར་འབག་འགྱོ་ནི་གི་ཡོན་ཏན་མེན་མས་པ་ལགས། ལྷན་ཁག་ནང་ལུ་བཞག་དགོ་མི་ཡོན་ཏན་ཅིག་མས། ད་ཨ་ནི་འབད་ནི་འདི་ང་གིས་ཨ་ནི་ཡོན་ཏན་འདི་ལྷན་ཁག་ནང་ལུ་ར་བཞག་དོ་ཞུ་ནི་ལགས། ཏེ་ག་དེ་སྦེ་བཞག་ཡི་ཟེར་བ་ཅིན་ད་འབདན་ང་བཅས་རའི་ཊཱག་གི་ལྗིད་ཚད་འདི་ཨ་ནི་ཊཱག་གི་ཁུར་ཆ་འབག་ཚུགས་མི་གི་ལྗིད་ཚད་འདི་ཟླཝ་རེ་ནང་ལུ་རེ་ཡར་ཡར་ཡར་འགྱོཝ་མས། དེ་འབདཝ་ད་ལུ་ཟམ་གྱིས་འབག་འཐོན་མི་གི་ཨ་ནི་ཁུར་ཆ་འབག་འཐོན་མི་གི་ལྗིད་ཚད་འདི་ལོ་50་འབད་རུང་འགྱོ་ཐེབས་སྦེ་ལུས་མས། ཨ་ནི་གཉིས་འདི་རྟགས་མ་མཐུན་པ་ལས་བརྟེན་ཏེ་གིས་སྦེ་ནཱ་ལས་ཕར་ཟམ་མངམ་ཧྲམ་འགྱོ་བའི་གི་ནམ་དུས་ཅིག་ཐོན་འོང་དུས་ཚོད་ཐོན་འོང་ཟེར། དེ་གིས་མ་ཚད་ཨ་ནི་ཨི་ཀོ་ནོ་མིག་ནང་ལུ་བོ་ཊལ་ནེཀ་འདི་ར་ཟམ་འདི་ཨིན་པས་ང་བཅས་ཀྱི། ད་རེས་ནངས་པ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཊཱག་སྦོམ་ཉོ་མ་ཚུགས་མི་ག་ཡང་མེད་ལགས། དེ་འབདཝ་ད་ལུ་གཅིག་ཟམ་པ་ལས་བརྟེན་ཏེ་གིས་སྦེ་ཊཱག་ཉོ་མ་ཚུགས་པས། ཨ་ནི་22 ཝི་ལར་ཟེར་མི་འདི་ཚུ་ཨ་ནི་འཁོར་ལོ་22ཡོད་མི་16ཡོད་མི་གི་འདི་ཚུ་ག་ཅི་སྦེ་ང་བཅས་ནཱ་ལུ་གནམ་མེད་ས་མེད་སྨོ། གཅིག་ཟམ་ལས་བརྟེན་ཏེ་གིས་ཨིན། ཨ་ནི་འདི་ཡོན་ཏན་ང་གིས་ཐེབས་ཅིག་ཐོབ་ཅི། ད་ནཱ་ལས་ཕར་འབད་བ་ཅིན་ཟམ་འདི་ཉུང་ཤོས་ཉུང་ཤོས་ར་ལྗིད་ཚད་ཊཱན་50འབག་ཚུགས་མི་གི་ཟམ་རྐྱབ་དགོ་པས་སྨ་རེ་ཟེར། མ་རྐྱབ་ཟམ་ར་མ་རྐྱབ། རྐྱབ་པ་ཅིན་ཨ་ནི་བཟུམ་གྱི་ཟམ་རྐྱབ་དགོ་མས་ཟེར་མི་ཡོན་ཏན་འདི་ང་དང་གཅིག་ཁར་འབག་འགྱོ་ནི་མེན་ཟེར། ཨ་ནི་ཡོན་ཏན་འདི་ཞབས་ཏོག་ལྷན་ཁག་ནང་ལུ་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་ལུ་ཨ་ནི་ཡོན་ཏན་འདི་ང་གིས་བཞག་དོ་ཟེར། ངེའི་གིཕཊ་འདི་ར་ཨ་ནི་ལགས། ང་ལོ་ལྔ་འགྱོཝ་ད་ལུ་ཏེ་ཁོང་ལུ་ཨ་ནི་ཅིག་བཞག་སྟེ་གིས་སྦེ་ང་ཐོན་འགྱོ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཕར་གྱི་ཟམ་འདི་ཏེ་ཁ་ཙ་ཁ་ཉིནམ་འབད་བ་ཅིན་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་ཨིན། ཨ་ནི་ཟམ་གྱི་ཁག་ཆེ་འདི་ད་རུང་དགའ་བ་དྲགས་སྦེ་ང་གིས་ཤེས། ཕར་ལུ་ཨ་ནི་ཟམ་འདི་མེད་པ་ཅིན་ཁ་ཙ་ཁ་ཉིནམ་ང་ཨ་ནི་ཟམ་མེད་པའི་སྒང་ལས་ཚར་གཅིག་རོགས་མི་སེར་ག་ར་དཀའཝ་སྤྱད་དོ་བཟུམ་སྦེ་ང་ཡང་ཚར་གཅིག་དཀའཝ་སྤྱད་དེ་གིས་སྦེ་ཝེ་རིང་ལ་ལས་ཐོན་ཏེ་གིས་སྦེ་མར་ངང་ལམ་ཐོན་འགྱོ་དགོ་པས་ཟེར་འགྱོ་བའི་སྒང་ལས་ཉིནམ་གཅིག་འགོར་སོ་ཡི་ལགས་ང། གཞན་འདི་ཏེ་ཨ་ནི་ཆུ་ཚོད་གསུམ་ར་ཨིན། དེ་འབདཝ་ད་ང་ཉིནམ་གཅིག་འགོར་སོ་ཡི། ཕྱི་རུ་མར་ལྷོད་ཅི། ཨ་ནི་འདི་རོགས་མི་སེར་ཨ་ནི་བཟུམ་ཅིག་དཀའཝ་སྤྱད་དོ་འདུག་ཟེར་མི་འདི་ཏེ་ང་གིས་ཏེ་ཤེས་ཅི། ཨ་ནི་འབད་ནི་འདི་གིས་ཁ་ཙ་ཁ་ཉིནམ་ཏེ་ཨ་ནི་བཟུམ་གྱི་ནམ་རྐྱབ་ནི་སྨོ་ཟེར་བའི་གི་དྲི་བ་ལེ་ཤ་འོང་ཡི། ཏེ་ཟླཝ་གསུམ་ནང་ལུ་ཏེ་ང་བཅས་ཀྱིས་རྐྱབ་ཚརཝ་སྦེ་འབད་ནི་ཨིན་ཟེར་མི་གི་ང་གིས་ལན་ཞུ་ཡི། ཏེ་ད་རིས་ངེ་གི་ལན་འདི་ཟླཝ་གསུམ་སྦེ་མི་སྡོད། ག་ཅི་སྨོ་ཟེར་བ་ཅིན་ཟླཝ་གཅིག་གི་ཧེ་མ་འབད་ནི་འདི་གིས་ད་ཟླཝ་གཉིས་ལུ་བབས་སོ་ཡི་ཞུ་ནི་ལགས། ད་ཟླཝ་གཉིས་ནང་ལུ་ཨ་ནི་ལན་ཨ་ནི་ཟམ་འདི་ཏེ་རྐྱབ་སྟེ་གིས་ཕུལ་འོང་། རྐྱབ་པའི་གི་ནམ་དུས་ལུ་ད་ཅི་ང་གིས་ཨ་ནི་ལྷན་ཁག་ནང་ལུ་གིཕཊ་ཅིག་བཞག་དོ་ཟེར་ཞུ་དོ་བཟུམ་སྦེ། ཏེ་ཨ་ནི་ཟམ་འདི་ད་ཧེ་མ་བཟུམ་མི་རྐྱབ་ལགས། ཧེ་མ་གི་བཟུམ་མེན། ད་ནཱ་ལས་ཕར་འོང་མི་ག་ལས་ལྗིད་ཚད་ཉུང་ཤོས་ར་ཊཱན་50འབག་འཐོན་མི་གི་ཟམ་ཐོན་འོང་། ཨ་ནི་ཟམ་གྱི་ས་གོ་འདི་ང་བཅས་ཀྱིས་ཏེ་ད་ངོས་འཛིན་ཏེ་ཚར་ལེ་ཤ་ར་འབད་དེ། དེ་འབདཝ་ད་ལུ་ས་གོ་གསརཔ་ཅིག་ནང་ལུ་རྐྱབ་དགོ་མས་ཟེར་བའི་གི་ཏེ་ད་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་ཏེ་ད་དམངས་ཁ་ལུ་ཞུ་གནང་སྟེ། ཏེ་ས་གོ་གི་ང་བཅས་ཨ་ནི་ཚན་རིག་རྐྱངམ་ཅིག་མེན་པར་ང་བཅས་ཀྱི་ཨ་ནི་ཧེ་མ་མནོ་ཐངས་ཀྱི་ཨ་ནི་ཆོས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་དགོ་པས་ཟེར། ག་ཅི་སྦེ་ཟམ་འདི་ལོག་ཅི་ལོག་ཅི་ཧྲམ་འགྱོཝ་ཨིན་ན་ཟེར། ཏེ་རོགས་སྐྱབས་རྗེ་གིས་འདི་ནང་ལུ་ཨ་ཙི་ཅིག་ཏེ་སྟབས་མ་བདེཝ་ཅིག་འོང་ནི་མས་ཟེར་བའི་གི་ཏེ་དེ་སྦེ་གསུངས་གནང་སྟེ་གིས་སྦེ་ང་བཅས་ཀྱིས་སྐྱབས་རྗེ་འབད་སར་བཅར་ཏེ་གིས་ར་ས་གོ་གཉིས་ཏེ་ངོས་འཛིན་ཕུལ་བའི་ནང་ལུ་ཏེ་གཅིག་ཨ་ནི་འབད་ནི་འདི་ང་ར་ར་བཅར་ཡི་ལགས། ཏེ་ཨ་ནི་འབད་ནི་འདི་ཨ་ནི་ལུ་ད་ང་བློ་བདེ་ཏོག་ཏོ་ཅིག་འོང་མས་ཟེར་དེ་སྦེ་གསུངས་ནུག་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཨ་ནཱ་ལུ་ཟམ་རྐྱབ་ནི་སྦེ་ཨིན། དེ་འབདཝ་ད་ཨ་ནི་ཟམ་འདི་གིས་ལོ་གཉིས་དེ་ཅིག་འགོར་ནི་མས། ཨ་ནི་ཟམ་འདི་ང་བཅས་ཀྱིས་སི་མེནཊ་གིས་སྦེ་ར་རྐྱབ་ནི་གི་སྦེ་འཆར་གཞི་བརྩམས་ད་ཡི། དེ་འབདཝ་ད་ལུ་ད་རིས་མགྱོགས་པ་མགྱོགས་པ་རྐྱབ་དགོ་ནི་འདི་གིས་ད་ཟླཝ་གཉིས་དང་གསུམ་ནང་ལུ་འབད་བ་ཅིན་ཨ་ནི་ཟམ་འདི་རྐྱབ་མི་བཏུབ་ཞུ་ནི་ལགས། དེ་ལས་འབདན་ཏེ་ཞབས་ཏོག་བློན་པོ་གིས་ཟམ་རྐྱབ་ནི་གི་ཚབ་ར་ཚབ་ཆེ་ནུག་ཟེར་མི་གི་ལོ་རྒྱུས་ཅིག་ཨ་ནི་ཐོན་འོང་ལགས། ཏེ་ཨ་ནི་ད་རིས་ང་བཅས་ཀྱིས་ཧེ་མ་ཟམ་ཧྲམ་འགྱོ་བའི་གི་ས་གོ་འདི་ནང་ལུ་ར་ཏེ་ལྕགས་གཞན་དང་མ་འདྲ་བའི་གི་མོ་ཌུ་ལར་བྲིཇ་ཏེ་སོ་སོ་ང་བཅས་ཀྱིས་ཨོ་ཌར་རེ་འབད་ཚར་ཡི། ཏེ་ཏི་རུ་ཡང་བཏང་ཚར་ཡི། ད་ལྷོད་ནི་གི་དུས་གདོང་ཁ་ལུ་རེ་དོ། ད་ཨ་ནི་འབད་ནི་གི་ཧེ་མ་བཟུམ་མེན་པར་ཟམ་ལེགས་ཤོམ་ཅིག་རྐྱབ་འོང་། ཨ་ནི་འདི་དུས་ཨ་རྟག་གི་དོན་ལུ་ཨིན་ན་ཟེར་བ་ཅིན་མེན། སྐབས་ཐེངས་གཅིག་གི་ཨིན། ཏེ་པར་མ་ནེནཊ་དུས་ཨ་རྟག་གི་དོན་ལུ་འདི་ད་ཅི་ཞུ་དོ་བཟུམ་སྦེ་ས་གོ་སོ་སོ་ངོས་འཛིན་འབད་དེ་ཡོད། ཨ་ནི་འདི་ཨ་ནི་དུས་དང་བསྟུན་ཏེ་གིས་སྦེ་ཨ་ནི་ཟམ་རྐྱབ་ཚར་ཞིནམ་ལས་དེ་ལས་ཕར་ལས་ཨ་ནི་ཟམ་གྱི་ས་གོ་ནང་ལས་ར་ཡར་བཀྲ་ཤིས་སྒང་གསེར་རི་ཆུ་ལས་ཐོན་འགྱོ་མི་གི་ལམ་ ཅིག་རྐྱབ་ནི་ཡོད་པ་ལགས། ད་བསལ་ནི་ཡོད། ཨ་ནི་པྲོ་ཇེཀཊ་གཅིག་ཁར་ལུ་བརྡབ་སྟེ་གི་སྦེ་ཟམ་རྐྱབ་ནི་གི་ང་བཅས་ཀྱིས་ཐུགས་ཐག་དེ་སྦེ་བཅད་ཚར་ཡི་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ངེ་གི་དྲི་བ་འདི་འབད་བ་ཅིན། During the National Day, Lonchen addressed to create a pothole-free road and potholes, establish 24 hours water supply, and implement a waste management system. If Mije could update on the progress ལགས། ལགས་སོ་བཀའ་དྲིན་ཆེ་ལགས། ཏེ་གཅིག་ཁར་ལུ་ཨ་ནི་གཅིག་ཁར་ལུ་ཨ་ནི་ཅིག་ཞུ་དགོ་པས་ལགས། ཧེ་མ་ང་བཅས་ཚོགས་ཁང་ནང་ལུ་ཏེ་འཐུས་མི་ཅིག་གིས་ང་ལུ་དྲི་བ་ཅིག་འོང་ཡི་ལགས། སྤུ་ན་ཁ་ལས་མགར་ས་གི་ལམ་འདི་བི་ལེཀ་ཊོབ་འདི་ད་ལྟོ་ཡང་རྐྱབ་མ་ཚར་ཟེར་མི་ཅིག་འོང་ཡི་ལགས། ཏེ་ང་གིས་ཞུ་ཡི། ཏེ་བི་ལེཀ་ཊོབ་འདི་རྐྱབ་ཚར་བ་ཅིན་དང་པ་ཞབས་ཏོག་ལྷན་ཁག་འདི་བསྡམ་དགོ་པས་ལགས། དེ་ལས་དེའི་འོག་ལུ་ཡོད་མི་གི་ལམ་སེལ་ལས་ཁུངས་འདི་སྒོ་བསྡམ་དགོ་པས། དེ་ལས་འདི་ནང་ལུ་ཡོད་མི་གི་ཨིན་ཇི་ནིར་འདི་ཚུ་ག་ར་གཡོག་མ་ཐོབ་པར་འགྱོ་ནི་མས། ཨ་ནི་བི་ལེཀ་ཊོབ་རྐྱབ་ཚར་ནི་ཟེར་མི་འདི་འཛམ་བུ་གླིང་ནང་ལུ་ར་མིན་འདུག་པ་ལགས། ག་ཅི་སྨོ་ཟེར་བ་ཅིན་ལེགས་ཤོམ་སྦེ་རྐྱབ་པ་ཅིན་ཨ་ནི་གི་ལའིཕ་སི་པེན་འདི་80་ཡརསི་ཨིན། ཏེ་པག་པག་སྦེ་རྐྱབ་པ་ཅིན། ཨ་ཙི་ཅིག་མར་ཨ་ནི་ཐིན་སྦེ་རྐྱབ་པ་ཅིན་ལའིཕ་སི་པེན་འདི་4་to་5་ཡརསི་ཨིན་ཟེར་མི་འདི་ཨ་ནི་ལི་ཊེ་རེ་ཅར་གྱི་ཀི་ཏབ་ནང་ལུ་ར་ཨ་ནི་སྦེ་འདུག་ལགས། ཁོ་ར་གི་ཨ་ནི་བི་ལེཀ་ཊོབ་ཀྱི་ཀི་ཏབ་ནང་ལུ་ར་ཨ་ནི་སྦེ་འདུག་ལགས། ཨ་ནི་འབདཝ་ད་ལུ་སྤུ་ན་ཁ་ལས་མགར་ས་གི་ལམ་འདི་བི་ལེཀ་ཊོབ་རྐྱབ་མ་ཚར་བ་མེན་པར་ཚར་གསུམ་དེ་ཅིག་རྐྱབ་ཚར་ནུག་པ་ལགས། ལོག་ཅི་ལོག་ཅི། དེ་འབདཝ་ད་ལུ་ཏེ་པོཊ་ཧོལ་འདི་ཐོན་ཏེ་ར་འགྱོ་འོང་། ནཱ་བཟུམ་སྦེ་ཐིམ་ཕུག་ལུ་ཡང་ཏེ་ནཱ་བུ་གིས་མནོ་དོ་འོང་། ཨ་ནི་བི་ལེཀ་ཊོབ་འདི་པོཊ་ཧོལ་འདི་ནམ་ཡང་རྐྱབ་མི་ཟེར་ཟེར། རྐྱབ་ཚར་བ་ག་ཅི་རྐྱབ་ཚར་ནི་ཏེ། ང་བཅས་རྐྱབ་པ་ལྷག་སྟེ་ཏེ་པོཊ་ཧོལ་ཐོན་ནི་ཚབ་སྟེ་ནུག་ཏེ། ཕར་ལས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ཀྱིས་མ་འབད་མ་འབད་བ་ཨིན། འབདན་ཏེ་ཞུན་དག་ཏོ་སྦེ་སྤུས་ཚད་དང་ལྡན་པའི་འབད་དགོ་པས་མནོ་ཞིནམ་ལས་ད་རིས་འདི་ནང་ལུ་ཏེ་གཙོ་བོ་འདི་ར་ང་བཅས་ཀྱི་པོཊ་ཧོལ་མེད་མི་གི་ལམ་འདི་ཏེ་ནམ་ཅིག་བཟོ་ཚུགསཔ་ར་འབད་དགོ་པས་ཟེར། ཨ་ནི་འབད་ནི་འདི་གིས་འདི་ནང་ལུ་ལས་འགུལ་སྦོམ་སྦེ་ར་ཏེ་མི་རྗེ་བློན་ཆེན་གྱིས་ཏེ་འཁྲུངས་སྐར་དུས་ཆེན་ནང་ལུ་ཏེ་ཞལ་གྱིས་བཞེས་གནང་དོ་བཟུམ་སྦེ་ཏེ་ང་བཅས་ཀྱིས་ལས་འགུལ་སྦོམ་སྦེ་ར་འགོ་བརྩམས་ད་ཡི་ཞུ་ནི་ལགས། ཏེ་ད་རིས་གསར་བརྗེ་པ་ཟེར་གྱི་ནང་ལུ་ནཱ་བུ་གིས་བརྗོད་དེ་གཟིགས་པ་ཅིན་ཏེ་ཕར་ལུ་ཨིན་ཇི་ནིར་གཉིས་བཙུགས་ཏེ་ཡོད་ལགས། ཐིམ་ཕུག་ཁྲོམ་སྡེ་གི་ཨིན་ཇི་ནིར་གཅིག་དང་ཞབས་ཏོག་ལྷན་ཁག་གི་ལྟེ་བ་ནང་ལས་ཨིན་ཇི་ནིར་གཅིག་བཙུགས་ཏེ་གི་སྦེ་ཉིནམ་རེ་ཞིག་མེད་པར་ང་ཁོང་གཉིས་ལུ་ག་དེ་སླབ་ཅི་ཟེར་བ་ཅིན་ནངས་པ་གནངས་ཚེ་ཨ་ནི་གསར་བརྗེ་པ་ཟེར་གྱི་ཨ་ནི་བི་ལེཀ་ཊོབ་ཀྱི་ཐོག་ཁ་ལུ་ཆུ་འཁྱིལ་ཏེ་སྡོད་པ་ཅིན་གཅིག་ཡར་མགར་ས་ལུ་ཊཱནསི་ཕར་ཨིན། གཅིག་ཕར་སེང་གོ་ལུ་ཊཱནསི་ཕར་ཨིན་ཟེར་ཨ་ནི་སྦེ་འབད་དེ་ཡོད་ལགས། ཨ་ནི་བཟུམ་གྱི་གནམ་མེད་ས་མེད་སྤུས་ཚད་དང་ལྡན་མི་གི་ལཱ་འདི་ད་ནངས་པ་འབད་བའི་སྒང་ཡོད། ཏེ་དེ་བཟུམ་སྦེ་ནཱ་སྨན་ཁང་ལྟེ་བ་གི་རྩ་བ་ལས་ཕར་ང་བཅས་ཀྱི་ཨ་ནི་པོཊ་ཧོལ་འདི་ཚུ་ག་ར་བསུབ་ཚར་ཡི། དེ་བཟུམ་སྦེ་ཏེ་མར་སེམས་རྟོགས་ཁ་དང་མར་ཝེལ་ཀམ་གྱི་གེཊ་གི་བར་ན་ལུ་པོཊ་ཧོལ་འདི་ཚུ་ག་ར་བསུབ་ཚར་ཡི། ཏེ་འབྲུག་སི་ཀུལ་གྱི་སྦོ་ལོགས་ཁ་ལུ་ད་རིས་ནངས་པ་བསུབ་པའི་སྒང་ལུ་ཡོད། ཏེ་ཕར་ལས་ཕར་འབད་བ་ཅིན་སར་བི་ཐང་འགྱོ་ས་གི་ས་གོ་ནང་ལས་ཕར་ང་བཅས་ཀྱི་པོཊ་ཧོལ་འདི་ཚུ་ག་ར་ད་རིས་ནངས་པ་བཅོ་ཁ་འབད་བའི་སྒང་ལུ་ཡོད་ཞུ་ནི་ལགས། ད་ཨ་ནི་འདི་ཏེ་ཤོ་ཐེངས་དང་པ་ཨིན་ལགས། ཕརསཊ་ཕེསི་ཨིན་ལགས། ཏེ་སེ་ཀེནཌ་ཕེསི་འོང་མི་སྒང་ལས་ཏེ་ཧ་ལམ་ཅིག་བསུབ་ཚར་འོང་མེན་ན་མནོ་བའི་གི་རེ་བ་ཡོད། ཏེ་ང་བཅས་ཕྱགས་སྙིགས་འབད་བ་ཅིན་ང་བཅས་ཕྱགས་སྙིགས་བདག་འཛིན་འབད་ནི་གི་ཏེ་ད་ཕེ་ལེག་ཤིཔ་ཅིག་ར་ཡོད། ཏེ་ཁོང་གིས་རོགས་མ་བཏུབ་བཏུབ་ཧེ་མ་བ་དྲག་སྟེ་གི་སྦེ་ཏེ་ད་ནངས་པ་འགྱོ་བའི་གི་ཏེ་གནས་ཚུལ་ཅིག་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། Hello, hello. So my question is now to the foreign minister. So, Lyonpo recently returned from your external visit la. So how was the talk between China Bhutan ki talk la? So we want to update on that. Les, thank you very much for the question. I'm sure you must have seen the press release that was released by the Ministry of Foreign Affairs. We have made substantial progress with our border negotiations, and there is a deep desire and commitment from both countries to resolve the border at the earliest and to establish diplomatic relations. I want to explain in two ways la, how it has changed over the last 5 years during our tenure. You will recall that we have had 24 rounds of border talks with China, and every time the border talks was held, there was no progress in the negotiation because both countries took their own stand on the claim lines along the border. So, to enhance discussions between the two countries, in 34 years, there were 24 rounds of border talks and only seven expert group meetings. The expert group meetings, EGMs, are the people who know about the borders between the two international boundary secretaries and the Ministry of Home Affairs and Ministry of Foreign Affairs representatives. So in 34 years, only seven EGMs were held. So what we did this time differently is, last year alone, in 1 year alone, we had four EGMs la. Four EGMs in 1 year compared to seven EGMs in 34 years. That shows the strong will and commitment from both countries to resolve the border. The second is, in 34 years, Bhutan has signed only two agreements with China. 1988, the Guiding Principles Agreement, and 1998 on the, sorry, the Guiding Principles and the Peace and Tranquility Agreement of 1988 and 1998. These were the only two agreements signed. During our tenure, after COVID, we signed two agreements la. The first is the three-step roadmap that clearly delineates how we will resolve the border. And this time when I went to China, we signed the cooperation agreement on the roles and responsibilities of the joint technical team. This joint technical team is another team that will inform and advise the expert group meeting. And so this is the immense progress and rapid progress that we have reached this time. And I am very confident that in the next few rounds, there will be even more progress la. We had hoped that we would be able to resolve it at this stage, but the two expert group meetings and the joint technical team will start their work, and hopefully they will reach an agreement soon la. Okay. Bas. Any other questions to me? མེད་པ་ཅིན། ལགས། Thank you. Last, thank you for the question la. So the question is basically the PG residency program that we have under the KGUMS. The intake this year has been significantly low compared to the past years. But even in the past year, we never had a full intake ཟེར་ཞུ་ནི་སྦེ་ཨིན་ལགས། So this time relatively low ཟེར་ཨ་ནི་ཨིན་པས་ལགས། So, and what is the ministry doing to motivate doctors to apply ཟེར་ལགས། Last, thank you very much for that question. I don't know. First, I think we might have to ask the doctors why they are not applying. For us, I think our PG residency program is, fair to say, one of the best residency program la. This time around, we were worried why they were not applying. Two things. Things that we can do is from what Ministry of Health or KGUMS can do through policy interventions. The second one is the decision of the individual doctors, which we have no control over. Mosh la. So what we can control is we can create enabling environment for them to apply. There has been two round of discussion. One at the personal level. I think even Mijesh Lencho talked to few doctors who were thinking of applying, motivating them to apply. We create a demand in terms of through expansion of services, through creating more opportunity for them to practice. And the other one was also then we realized some were something to do with the bond that they have la. So we got into a dialogue with RCSC to waive off their bond as well. The other one was also there were doctors who were interested to apply, but then they had certain commitment. They had to finish their provision period, and after which they cannot apply. So even that, I think we had a round of discussion with RCSC, and we have made that exception. So after these policy interventions, I'm happy to inform that we had, I think, eight more resident who applied for the post. So initially there were six, then plus eight འབདཝ་ད་ལུ་ཨ་ནི་སོང་ཡི་ཟེར་ཞུ་ནི་སྦེ། And then we also advertised twice, thinking that some people would have missed the earlier advertisement and that because of certain inconveniences that they couldn't apply ཟེར. So we made another exception for them to apply twice la this year la. Does that answer? ཨིན་ན་ལགས། So from our side, we have made certain relaxation on the bond, certain relaxation on being able to continue right after their provision period to do their PG residency la. So those were policy interventions that we took so that we will have more people coming in for the residency program. ལགས། ལགས། Thank you la, Lipo la. Just a quick rundown on what's coming next. We will, I think, because it's close to lunch, I think we way past the lunch time, so we will take three questions. So we have one for Finance Lympo, then we have one coming from Lamsang, and one final one from Sangay Rabten. But we still have many specific and very pointing and pressing questions la. If Mijesh Lencho and Lympos could take that over the lunch with respective reporters la. Thank you la. Hello, my name is Doji from the Bhutanese newspaper la. And the question is to Finance Minister. So the government has taken the step to stop major exodus through pay raise. However, this has created a huge gap in the pay scale and lifestyles among the civil servants and private sectors. Exodus is not happening in the government sectors only, but in the private sectors as well. So therefore, if Your Excellency can comment on that la. ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་དངུལ་ཕོགས་ཡར་སེང་གི་འདི་ད་ང་བཅས་ར་དང་པ་ཞི་གཡོགཔ་ལུ་དེ་ལས་གཞུང་གི་དབང་ཡོད་ཀྱི་ལས་འཛིན་ད་སྒེར་སྡེ་གི་ཟེར་སླབ་མ་པ་ལགས། ད་མ་པ་ང་བཅས་ར་གཞུང་གི་ཁ་ཐུག་ལས་ ད་མ་པ་འཛམ་བུ་གླིང་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅི་རུང་ཏེ་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་ལུ་ཡང་ཏེ་ལྷན་ཐབས་ཀྱི་ཏེ་རྒྱབ་སྐྱོར་འདི་ཐེམ་ཐད་ཁ་ལས་ཕར་ག་དགོཔ་ག་དེ་སྦེ་འདི་མེད་ལགས། ད་ག་ཏེ་ར་གཟིགས་ཏེ་ར་འབད་དེ་འབད་ས་ཅི་རུང་ད་སྒེར་གྱིས་འབད་བའི་སྒང་ལས་འདི་ཏེ་སྒེར་སྡེ་ནང་ལུ་འབད་བའི་སྒང་ལས་འདི་སྒེར་སྡེ་གི་འདི་ད་ང་བཅས་ར་ལམ་ལུགས་ཡོད་ལགས། ད་འབད་ཐངས་ཡོད་ལྷན་ཐབས་འབད་ནི་གི་ལགས། ད་སྒེར་གྱི་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་སྒེར་གྱི་འདི་ང་བཅས་ར་གི་through a fiscal policy measures ལགས། ད་ཨ་ནི་འདི་ང་བཅས་ར་གི་ཁྲལ་གྱི་ནང་ལུ་ཏེ་དུམ་གྲ་ཅིག་སྲིད་བྱུས་ཀྱི་ཏེ་བསྒྱུར་བཅོས་ཆུང་ཀུ་རེ་འབག་འོང་སྟེ་འབད་འབད་ཏེ་སྒེར་ལུ་ཏེ་ཆ་རོགས་འབད་སྲོལ་འདི་ཏེ་གཞན་ཁ་ལས་ཕར་ཡང་འདུག་ཟེར་ཞུ་ནི་ལགས། ད་ང་བཅས་ར་ནཱ་རྒྱལ་ཁབ་ནང་འབད་འབད་བ་ཅིན་ད་ལྟོ་ཀུན་གྱིས་མཁྱེན་ས་ཨིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་དངུལ་འབྲེལ་སེམས་ཤུགས་ཐོན་སྐྱེད་ཡོད་ལགས། སྒེར་གྱི་དོན་ལུ་ལགས། That is the Fiscal Incentive Act 2021. དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2021ཅན་མ་འདི་ནང་ལུ་འབད་བ་ཅིན་ཏེ་སེམས་ཤུགས་ཐོན་སྐྱེད་ཁྲལ་གྱི་དགོངས་ཡངས་ཐོབ་ཐངས་འདི་ཏེ་དབྱེ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། དབྱེ་ཁག་དང་པ་འདི་འབད་བ་ཅིན་ཏེ་ལ་ལུ་ལས་སྡེ་ཏེ་གདམ་འཐུ་ཁག་ཆེ་བའི་གི་ལས་སྡེ་དག་ཅིག་ལུ་ཏེ་ཁྲལ་དགོངས་ཡངས་བརྒྱ་ཆ་ལས་བརྒྱ་ཆ་ལགས། འོང་འབབ་ཀྱི་ཁྲལ་དགོངས་ཡངས་ལགས། དེ་ལས་དབྱེ་ཁག་གཉིས་པ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་གཞི་བཙུགས་འབད་ཚརཝ་ཡོད་པའི་གི་ཏེ་ཚོང་ལཱ་ཚོང་གི་ལས་སྡེ་འདི་ཚུ་ལུ་ཁྲལ་འོང་འབབ་ཀྱི་ཁྲལ་ཚོང་གི་འོང་འབབ་ཀྱི་ཁྲལ་BIT, Business Income Tax འདི་ང་བཅས་ཀྱིས་འདི་ནང་ལུ་མར་ཕབ་རྐྱབ་ཞིནམ་ད་བརྒྱ་ཆ་ལས་འབད་བ་ཅིན་80་དེ་ཅིག་མར་ཕབ་རྐྱབ་སྟེ་སྦེ་concessionary tax incentive ཡོད་ཟེར་ཞུ་ནི་ལགས། དབྱེ་ཁག་གསུམ་པ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་investment allowances ལགས། བརྒྱ་ཆ་ལས་བརྒྱ་ཆ་ང་བཅས་ར་གི་ཚོང་ལས་འོང་འབབ་བཟོ་མི་འདི་ལོག་སྟེ་ར་འོང་འབབ་བཟོ་མི་འདི་འོང་འབབ་འདི་གིས་སྦེ་investment འདི་plow back འབད་དེ་སྦེ་ཏེ་ལོག་སྟེ་ར་མ་རྩ་གཞི་བཙུགས་སྦེ་ཚོང་ལཱ་རྒྱ་སྐྱེད་བཏང་ནི་ནང་ལུ་བཙུགས་པ་ཅིན་འདིའི་ཁྲལ་དགོངས་ཡངས་འདི་བརྒྱ་ཆ་ལས་བརྒྱ་ཆ་ཏེ་བྱིན་ནི་སྦེ་ང་བཅས་ཀྱིས་ཏེ་དངུལ་འབྲེལ་སེམས་ཤུགས་ཐོན་སྐྱེད་ནང་ལུ་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་གནས་ཚུལ་དང་འདྲཝ་ཅིག་སྦེ་ཞུ་བ་ཅིན་གཅིག་འདི་ད་ང་བཅས་ར་ནཱ་ཏེ་ཚོགས་ཐེངས་10པའི་གི་ནང་ལུ་ཏེ་གསུང་གྲོས་འདི་ག་དེ་སྦེ་བྱུང་ག་ཟེར་ཏེ་དུམ་གྲ་ཅིག་ང་བཅས་ཀྱིས་མ་པ་ཁྲལ་གྱི་དཔྱད་ཡིག་འདི་ཚུ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དཔེ་མ་ཤེས་པ་ཅིན་Income Tax Act གསརཔ་བཟོ་ཡི་ལགས་ང་བཅས་ཀྱིས། ད་ལྟོ་འདི་ང་བཅས་ཀྱི་Income Tax Act འདི་གནམ་ལོ་2000་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་འདི་གནམ་ལོ་2000གི་འདི་ལག་ལེན་འཐབ་སྟེ་འདུག། འདི་ནང་ལས་གནམ་ལོ་2014ལས་འགོ་བཙུགས་ཏེ་སྦེ་གནམ་ལོ་2016 གནམ་ལོ་2018 དེ་བཟུམ་སྦེ་ང་བཅས་ཀྱི་གནམ་ལོ་2019 གནམ་ལོ་2020 21 22 ད་ནཱ་ལས་ཕར་འཕྲོ་མཐུད་མཐུདཔ་ས་ང་བཅས་འཕྲི་སྣོན་ཨ་ཙི་རེ་འབདཝ་མ་གཏོགས་ཅིག་པོ་ཏེ་ཁྲལ་འདི་ཡོངས་རྫོགས་སྦེ་ཁྲལ་གྱི་བཅའ་ཁྲིམས་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་འདི་ཡོངས་རྫོགས་སྦེ་ང་བཅས་ཀྱིས་བསྐྱར་བཟོ་འབད་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ཟིན་བྲིས་བཏབ་ཞིནམ་ད་སྦེ་བསྐྱར་བཟོ་འབད་ཚར་ཡི་ལགས། བསྐྱར་བཟོ་འབད་ཨ་ནི་ང་བཅས་ཀྱི་Income Tax གི་Act 2000 འདི་ང་བཅས་ཀྱིས་གསརཔ་བཟོ་སྟེ་སྦེ་ཡོད། ཏེ་ང་བཅས་ཀྱིས་ཚོགས་ཁང་ནང་ཕུལ་ནི་རྐྱངམ་ཅིག་ལུས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་འབད་བ་ཅིན་ཏེ་སྒེར་ལུ་ཕན་ཐོགས་པའི་གི་ཏེ་དཔེ་མ་ཤེས་པ་ཅིན་ཁྲལ་གཉིས་བརྩེགས་ཕོག་མི་སྨོ་ལགས། Double taxation། དེ་བཟུམ་སྦེ་སྒེར་ལུ་སྟབས་མ་བདེ་མི་གི་ཁྲལ་གྱི་ང་བཅས་ཀྱི་ལམ་ལུགས་ནང་ལུ་སྟབས་བདེཝ་མ་བདེཝ་གི་སྲིད་བྱུས་འདི་ཚུ་ག་ར་བདེ་སྒྲིག་འབད་ཞིནམ་ད་ཏེ་ང་བཅས་ཀྱི་སྒེར་གྱི་ཚོང་པ་འདི་ཚུ་ལུ་ཏེ་ཕན་རླབས་ཆེ་བའི་གི་ད་ང་བཅས་ར་དུས་རབས་21པའི་གི་ནང་ལུ་ཚོང་རྐྱབ་ད་ལུ་རྒྱལ་ཁབ་ནང་འཁོད་ནང་རྐྱངམ་ཅིག་མེན་པར་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཡང་ཚོང་རྐྱབ་དགོ་པས། ཏེ་Intergovernmental Double Taxation Policy འདི་ཚུ་ད་ཨ་ནི་འདི་ཚུ་ཡང་ང་བཅས་ཀྱི་Inter-country Double Taxation གི་ད་ཨ་ནི་འདི་ཚུ་ཡང་ང་བཅས་ཀྱིས་རྒྱལ་ཁབ་གཞན་དང་གཅིག་ཁར་སྦེ་ཏེ་ལོ་རྒྱུས་སླབ་ཞིནམ་ད་ད་ཨ་ནི་འདི་ཚུ་ག་དེ་དྲག་དྲག་གུ་ཡངས་ཏོག་ཏོ་སྦེ་བཟོ་ནི་སྦེ་འོང་འབབ་ཀྱི་ཁྲལ་གྱི་བཅའ་ཡིག་འདི་ཚུ་གྲ་སྒྲིག་ཚུད་དེ་སྦེ་ཡོད། ད་ཨ་ནི་གཞུང་ག་བྱོན་ཏེ་ར་འབད་དེ་འབད་ས་ཅི་རུང་ད་ཚོགས་ཐེངས་དང་པའི་གི་ནང་ར་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་ནང་ར་ཨ་ནི་ཅིག་ང་བཅས་ཀྱིས་འབག་འོང་ཚུགས་པ་ཅིན་ཏེ་སྒེར་པ་ལུ་འདི་ཏེ་ང་གིས་འབད་བ་ཅིན་ཏེ་དངུལ་ཕོགས་ཡར་སེང་རྐྱབ་ནི་གི་ལྷན་ཐབས་མ་དངུལ་ཚར་གཅིག་བྱིན་མི་འདི་བ་འདི་བསྐལ་པ་མ་སྟོངས་ཀྱི་བར་དུ་ཡུན་བརྟན་སྦེ་སྒེར་པ་འདི་ཚུ་ལུ་ཕན་ཐོགས་མི་འདི་ཁྲལ་གྱི་ཡངས་ཆ་ལས་ཕན་ཐོགས་ཚུགས་ཟེར་ཏེ་མ་པ་སྲིད་བྱུས་ངོ་མ་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ང་ལུ་ཡོད་པ་ཅིན་ལགས། Hello. First of all, I'd like to thank the government for 5 years of service, especially during the pandemic. And thank you also for taking the media along for these 5 years in your journey la. My question is to Lönchen, two sub-parts to it. One is that if you've done a calculation of how many pledges you've fulfilled, a percentage, if there is one. Second would be, If you do come back as the next government, what would you be doing different the next time around? ལགས། བཀའ་དྲིན་ཆེ། ད་ཉིནམ་འདི་ཉིནམ་ཡོད་པའི་ང་ཚ་སུ་ཅིག་ཉིནམ་འཛུལ་ད་ཆ་སུ་ཅིག་མས། ལགས། ཨ་ནི་དྲི་བ་འདི་གཉིས་སྦེ་འདུག། གཅིག་འདི་ཁས་བླངས་གསལ་བསྒྲགས་ནང་ལས་བརྒྱ་ཆ་ལུ་བཀོད་པ་ཅིན་ག་དེམ་ཅིག་དེ་ཅིག་གྲུབ་ཚར་ཡི་ག་ཟེར། ག་དེམ་ཅིག་སྦེ་མི་སེར་གྱིས་གོ་སྐབས་གནང་སྦེ་ལོག་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་མ་འདྲཝ་ག་ཅི་འབད་ནི་ཡོད་ག་ཟེར། ཨ་ནི་མ་པ་ང་ར་ད་ཅི་ང་ཞུ་དོ་བཟུམ་སྦེ་ད་ལྟོ་དྲི་བ་དྲི་མི་འདི་ནཱ་གཟིགས་གནང་མི་འདི་ཚུ་ལུ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ཏེ་ཨ་ཞང་བསྟན་འཛིན་ལམ་བཟང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཞང་ད་ཅི་མ་བྱོན་ནི་འདི་གིས་ཏེ་ང་གིས་ཞུ་མི་ལན་འདི་ཚུ་ག་ར་མཁྱེན་མ་ཚུགསཔ་འོང་ནི་མས། མ་པ་ལན་འདི་ཕྱེད་ཀ་ཕྱེད་ལོ་ཙམ་ཅིག་སྦེ་ང་གིས་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་རུང་ད་ལྟོ་དྲི་བ་བཀོད་གནང་ནི་འདི་གིས་སྦེ་ཏེ་ཐད་ཀར་དུ་མེ་ཐེ་མེ་ཊི་ཀཱལ་སྦེ་པར་སེན་ཊེཇ་ག་དེམ་ཅིག་གྲུབ་ཚར་ཡི་ག་ཟེརཝ་ད་ལུ་ཏེ་ང་གིས་འབད་བ་ཅིན་ཏེ་དེ་ལུ་ཏེ་ང་ལས་ལན་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་འགན་ཁུར་འདི་འབད་ནི་འདི་ཨིན་མས། ག་དེམ་ཅིག་འབད་ད་ནུག་ག་ནཱ་བུ་གིས་གཟིགས་དགོ་ཟེར་ཞུ་ནི་སྦེ་ཨིན། ང་ད་ཅི་གོང་ལུ་ཞུ་དོ་བཟུམ་སྦེ་བཅད་ཐེངས་ཀུ་ཅུ་གི་ལཱ་འབད་དེ་གིས་སྦེ་ང་ཨ་ནེ་ཅིག་འབད་ཡི་ཟེར་ཕར་ལོགམ་འདི་གིས་མ་འབད་ཟེར་ང་བཅས་ཀྱིས་འབད་ཡི་ཟེར་རྒྱལ་ཁབ་ནང་ལུ་དུས་ཚོད་གནམ་མེད་ས་མེད་འཕྲོ་བརླག་ཡར་སོ་ནུག་ཟེར། འབད་ག་མ་འབད་ཤུལ་ཟ་ག་མ་ཟ་གདོང་ཟེར་སླབ་དོ་བཟུམ་སྦེ་ཤུལ་ཚར་གཅིག་གཟིགས་གནང་གདོང་ཚར་གཅིག་བལྟ་གནང་ཟེར་ཞུ་ནི་སྦེ་ཨིན། བརྒྱ་ཆ་ལུ་ཁྱེད་ར་གིས་བཀོད་གནང་ད་ཟེར། ཁས་བླངས་གསལ་བསྒྲགས་ཀྱི་ཀི་དེབ་ཡོད། ཁྱེད་རའི་ཕྱག་ལུ་མེད་པ་ཅིན་ང་བཅས་2018-19ནང་ལས་ཕར་ལུ་ཁས་བླངས་གསལ་བསྒྲགས་ཀྱི་ཀི་དེབ་བཟོ་སྟེ་གིས་སྦེ་བཀྲམ་སྤེལ་འབད་མི་འདི་ཁྱེད་རའི་ཕྱག་ལུ་ཕུལ་གེ། ཚར་གཅིག་གཟིགས་ཞིནམ་ལས་འབད་བ་ཅིན་དང་པ་ཅིག་ལུ་གྱངས་ཁ་ལས་བཅད་དེ་གིས་སྦེ་ག་དེམ་ཅིག་གྲུབ་ནུག་ག་དང་ག་ཅི་གྲུབ་མ་ཚུགས་པས་ག་ཚར་གཅིག་གཟིགས་ཞིནམ་ལས་གྲུབ་ཚར་མི་འདི་ཚུ་ག་དེ་སྦེ་གྲུབ་ནུག་ག། གྲུབ་མ་ཚར་མི་འདི་ཚུ་ག་ཅི་སྦེ་ལུས་སོཔ་ཨིན་ན། ཨ་ནི་གཉིས་དབྱེ་བ་མ་ཕྱེ་བ་ཅིན་དོ་རུང་ང་བཅས་ནཱ་ལས་ཕར་ལུ་གསུང་གྲོས་འདི་ཚུ་དགའ་ཏོག་ཏོ་ཞིབ་ཏོག་ཏོ་སྦེ་གནང་ནི་གི་གོ་སྐབས་མི་མཇལ་ཟེར་ཞུ་ནི་སྦེ་ཨིན་ལགས། གྲུབ་ཚར་མི་འདི་ཚུ་གནས་སྟངས་ག་ཅི་ལུ་གཞི་བཞག་སྟེ་གིས་གྲུབ་ནུག་ག་ཟེར་གཟིགསཔ་ད་ལུ་པའོ་འབད་ད་ནུག་སྨ་རེ་ཟེར་མི་ཅིག་གི་ཚོར་སྣང་རེ་མི་བྱུང་ག་ཟེར། གྲུབ་མ་ཚུགས་མི་རེ་རེ་གཉིས་གཉིས་འཚོལ་ཏེ་གིས་སྦེ་བལྟ་བ་ཅིན་མཐོང་ནི་འོང་ག་ཡང་མི་ཤེས། ཏེ་མཐོང་དོ་བ་ཅིན་ཨའོ་དེ་ར་འདི་ཏེ་ཁྱད་མིན་ནུག་ཏེ་ཝའི། ཕར་གནས་སྟངས་བལྟཝ་ད་ར་ཏེ་གྲུབ་ད་པ་ཅིན་ཏེ་ཁོང་འཐུས་ཤོར་སོཔ་འོང་ག་ཡང་མི་ཤེས་ཟེར། རྒྱལ་ཁབ་ནང་ཚ་དྲོད་མ་ཤེས་པའི་གི་ལོ་རྒྱུས་ཨིན་མས་ཟེར་གྱི་ཁ་རེ་མི་འདུག་ག་ཟེར་གྱི་ཚ་གྱང་འོང་མས་ལགས། ཨིན་རུང་མེན་རུང་ང་བཅས་ཀྱིས་ཁས་བླངས་གསལ་བསྒྲགས་འབད་མི་འདི་ལོ་ལྔ་ནང་ལུ་ཨ་རྟག་བཟུམ་གྱི་གཞུང་སྐྱོང་འབད་ནི་སྦེ་རྐངམ་ཕར་ཁ་བརྐྱང་ཉིམ་ཚུར་ཁ་སོ་སྦེ་འབད་ནི་གི་དུས་ལུ་ཨིན་པ་ཅིན་འདི་ལོ་ལྟབ་གསུམ་ལྟབ་བརྒྱ་ཆ་ལས་300-400སྦེ་གྲུབ་ཚར་ཡི་གི་ཚོར་སྣང་ཅིག་ད་རེས་བྱུང་ཚུགས་ནི་མས་པ་ལགས། དེ་འབདཝ་ད་དེ་སྦེ་བྱུང་མ་ཚུགས་མི་འདི་ཁ་མིག་རྡོ་གུ་ཐོབ་སྟེ་ཐོབ་སྟེ་གིས་སྦེ་ལཱ་འབད་དགོ་བཞག་དགོ་མ་བདེ་ཟེར་ཞུ་ནི་སྦེ། གྲུབ་འབྲས་སྦོམ་ཤོས་སྦོམ་ཤོས་འདི་སྦོམ་ཤོས་སྦོམ་ཤོས་འདི་གི་འོག་ལས་འདི་ང་བཅས་རྒྱལ་ཁབ་ནང་ལུ་གཞུང་སྐྱོང་མི་སྐབས་ལུ་གྲུབ་འབྲས་སྦོམ་ཤོས་སྦོམ་ཤོས་འདི་གི་འོག་ལས་འདི་ཀོ་བིཌ་ཀྱི་གདོང་ལེན་འབད་བའི་སྐབས་ལུ་ཀོ་བིཌ་ཀྱིས་ང་བཅས་སྲོག་བཅད་མ་ཚུགས་པར་ད་ལྟོ་ཕམ་སྤུན་ཆ་ག་ར་གདོང་ཁར་རྐྱབ་སྦེ་སྡོད་ནི་ཡོད་མི་འདི་མེན་ན་ཟེར། འདི་ང་བཅས་ཁས་བླངས་གསལ་བསྒྲགས་ནང་མེད་པ་འདི་ལགས། སྦོམ་ཤོས་སྦོམ་ཤོས་འདི་གི་འོག་ལས་འདི་གཞུང་སྐྱོངམ་ད་གི་གྲུབ་འབྲས་སྦོམ་ཤོས་སྦོམ་ཤོས་འདི་ང་བཅས་ར་མི་སེར་རེ་རེ་བཞིན་དུ་གིས་མི་དབང་མངའ་བདག་རིན་པོ་ཆེ་འདི་ངོ་ལེགས་ཤོམ་སྦེ་ཤེས་ཅི་ཟེར། Knowing our leadership. ཀོ་བིཌ་འདི་འོང་ནི་འདི་གིས་ཨན་མཱསཀ་འབད་ཡི་པ་ལགས། His Majesty གི་ལི་ཌར་ཤིཔ་འདི་ཨ་ནི་མེན་ན་ཟེར། ད་ཨ་ནི་ང་བཅས་ཁས་བླངས་གསལ་བསྒྲགས་ནང་མ་འབད་བ་ལགས། ད་ཨ་ནི་བཟུམ་འབད་ནི་འདི་གིས་ཏེ་བཞེས་སྒོ་འདི་ཚ་ཚོ་སྒྲིག་སྦེ་ཟ་དགོ་པ་ཅིན་ཚ་ཚོ་ག་ར་ཞིམ་ཏོང་ཏོ་སྦེ་ཟ་དགོ་པ་ཅིན་ཚ་ཚོ་ག་ར་ཚང་དགོ་པས་པ་ལགས། ད་ཨ་ནི་ཚུ་བློ་ཕར་བཞག་སྦེ་ཏེ་ཁས་བླངས་གསལ་བསྒྲགས་གུ་ལོ་རྒྱུས་འབད་བ་ཅིན་དོ་རུང་བློ་ཆུང་ཀུ་འདི་གུ་འགྱོ་ནི་རེད་ཟེར། ཨ་ནི་ཅིག་ལགས། ད་ཨ་ནི་འབདཝ་ད་ལུ་དོ་རུང་ནཱ་གསན་བཞེས་མི་འདི་ཚུ་གིས་འདི་པའོ་རུང་བློ་བཅུད་ཨིན་མས་ལེགས་ཤོམ་ཨིན་མས་ཟེར་སྦེ་ཟེར་མི་འོང་ག་མི་ཤེས། གསན་མ་ཤེས་མི་གི་མནོ་ཆོས་མ་གོ་གི་མནོ་སྤུ་སི་སི་ཟེར་སླབ་དོ་བཟུམ་སྦེ་གསན་མ་ཤེས་མི་གི་མནོ་རེ་རེ་གཉིས་གཉིས་ཐད་ཁར་ལུ་ཁོང་ར་འབད་འབདཝ་མེད་ནི་འདི་གིས་མ་སླབ་ཨིན་མས་ཟེར་གྱི་ཐུགས་བསམ་བཞེས་མི་འོང་། ད་ཨ་ནི་འབད་ནི་འདི་གིས་ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་ཚར་གཅིག་ལྷབ་གནང་ཟེར་ཞུ་ནི་སྦེ། ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་ཚར་གཅིག་ལྷབ་ཚརཝ་ད་ལུ་ཁས་བླངས་གསལ་བསྒྲགས་འབད་འབདཝ་འབད་གེ་ཟེར་སླབ་མི་ག་དེམ་ཅིག་གྲུབ་ཚུགས་ནུག་ག། འབད་གེ་ཟེར་སླབ་མི་ག་ཅི་གྲུབ་མ་ཚུགས་པས་ག། ཁས་བླངས་གསལ་བསྒྲགས་མ་འབད་གི་ལཱ་ག་དེམ་ཅིག་འབད་ནུག་ག། ཨ་ནི་སྤྱི་བསྡོམས་རྐྱབ་པ་ཅིན་སྤུས་ཚད་འདི་ཀོ་ལི་ཊི་འདི་ཨ་ནི་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་རའི་གི་སེམས་ཁ་ལས་འབད་བ་ཅིན་བརྒྱ་ཆ་ལས་བརྒྱ་ཆ་གྲུབ་མ་ཚུགས་མི་འདི་ ཝའི་ཕའི་འདི་ག་ར་གིས་ཏེ་ཉན་དགོ་མནོ་སྡོད་སྡོདཔ་འོང་ལགས། བརྒྱ་ཆ་ལས་བརྒྱ་ཆ་སླབ་མི་འདི་མ་འགྲུབ་འདི་མེན་མས། ཌེ་ཊ་ཅར་ཇེས་ཧ་ལམ་ཅིག་མར་ཕབ་ད་ཡི། བརྒྱ་ཆ་ལས་50་ལྷགཔ་ཅིག་ཌེ་ཊ་ཅར་ཇེས་མར་ཕབ་ཅི་ལགས། ང་བཅས་ར་ཆ་ཁྱབ་ཀྱིས་མི་མཁྱེན་དོ་ཡོདཔ་འོང་། ཨིན་སི་ཊི་ཊུ་ཤཱན་ཡོད་རིགས་ཡོད་ཚད་སློབ་གྲྭ་ཡོད་རིགས་ཡོད་ཚད་ཀོ་ལེཇ་ཡོད་རིགས་ཡོད་ཚད་སྨན་ཁང་ཡོད་རིགས་ཡོད་ཚད་རྒེད་འོག་སེན་ཊར་གོ་ཝར་མེནཊ་ཨོ་ཕིསི་པབ་ལིཀ་ཨོ་ཕིསི་ག་ར་ནང་ལུ་ཕི་རི་ཝའི་ཕའི་ཡོད་ལགས། ཨ་ནི་ཅིག་ཐུགས་ཁར་དྲན་གནང་ཟེར་ཞུ་ནི་སྦེ། ད་མི་སེར་རེ་རེ་བཞིན་དུ་རྫོང་ཁག་21་རྒེད་འོག་205་གི་ས་གོ་ནང་ལུ་ཕོན་ཀ་ནེག་ཤཱན་ཡོད་ས་ལུ་ཝའི་ཕའི་ཕི་རི་འདི་ཕུལ་མ་ཚུགས་ཟེར་ཞུ་ནི་སྦེ། དེ་འབདཝ་ད་ལུ་ང་གིས་འདི་ལོག་ཅི་ལོག་ཅི་ཞུ་ཡི། Internet is meant to be free. ཐོབ་ར་ཐོབ་དགོ། ཡོད་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་མ་གཏོགས་ཅིག་གཞན་མི་ཁྱེད་ར་ཐུགས་ཁར་དྲན་ཏེ་ད་ལྟོ་དྲན་ཏེ་ཡོད་པ་ཅིན་ང་ལུ་གསུང་ད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་གེ་སླབ་ཅིག་འབད་མ་ཚུགས་པས་ཟེར་གསུང་ད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་བརྒྱ་ཆ་ལུ་བཀོད་དེ་ར་སླབ་དགོ་པ་ཅིན་99.9་དེ་ཅིག་འབད་མ་ད་ག་ཟེར། ང་བཅས་ཀྱིས་འབད་གེ་ཟེར་མི་གྲས་ལས་ག་ཅི་མེདཔ་ཡོད་དེ་ཟེར། ད་འབད་འབདཝ་གི་གྲས་ལས་ཞུ་བ་ཅིན་ཨ་ནི་པགས་ཀོ་ཤུབས་ནང་རྫས་བཏོན་སྦེ་བྱིན་མ་དགོ་མི་གི་མི་ངོམ་ཡོད་པས། གཟུགས་བཏོན་མི་ནང་ལས་ལེབ་ཧ་གོ་མི་ལེ་ཤ་ཡོད་པས། ལ་ལུ་ཅིག་གི་གདོང་ཁར་པགས་ཀོ་ཤུབས་ནང་རྫས་བཏོན་བྱིན་དགོ་མི་ཡོད། དེ་ཁྱད་མིན་ནུག་ལགས། གྲུབ་འབྲས་ཀྱི་གྲས་ལས་ད་ལྟོ་མི་གིས་མ་མཁྱེན་ཏེ་འབད་རུང་ར་འཛམ་གླིང་ནང་ལུ་སྐད་གྲགས་ཆེ་བའི་གི་སྐད་གྲགས་ཐོན་ཚུགས་པའི་གི་ལས་འགུལ་ག་ཅི་ཡོད་ཟེར་བ་ཅིན་སྐུལ་བསྒྲགས་ཀྱི་སྐབས་ལུ་ང་བཅས་ཀྱིས་ཨ་ལུ་ཨོམ་བྱིན་ནི་གི་འཐུས་ཟེར་བྲེསི་ཊི་ཕིཌིང་ཨ་ལའུ་ཝནསི་ཟེར་བརྗོད་བརྗོདཔ་ཨིན་ལགས། གཞུང་སྐྱོང་ནི་འགོ་བཙུགས། རྒྱལ་ཁབ་གཞན་མི་འདི་ཚུ་དང་གཅིག་ཁར་མཐུན་འགྲིག་རེ་འབད་ལོ་རྒྱུས་རེ་སླབ། ཞིབ་འཚོལ་རེ་འབད་བལྟ་སྦེ་འགྱོཝ་ད་ལུ་ཆུང་ཀུ་ཅིག་སྦེ་མི་བཏུབ་པས་ཟེར། བྲེསི་ཊི་ཕིཌིང་ཨ་ལའུ་ཝནསི་ཟེར་མི་འདི་ཆུང་ཀུ་ཅིག་མེན་ཟེར། ད་འབད་ནི་ཨིན་པ་ཅིན་མགུ་འཁྱུ་བ་གདོང་དགཔ་ཅིག་སྦེ་འབད་གེ་ཟེར་འབདཝ་ད་ལུ་Accelerated Mother and Health Child Care, Mother and Health Care System, Child Health Care System བཙུགས་ཡི་ལགས། གཞུང་གི་སྲིད་བྱུས་སྦེ་ར་Accelerated Mother and Health Child Care འདི་པོ་ལི་སི་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། སྲིད་བྱུས་ར་བཟོ་ད་ཡི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཕྱིས་ཏེ་གི་སྦེ་བཞགཔ་ཨིན་ན་ལོ་བཞི་བཞི་རེ་ག་ཅི་སྦེ་སྒུག་སྡོདཔ་ཨིན་ན་ཟེར་གསུང་མི་རེ་རེ་གཉིས་གཉིས་རེ་ཐོན་ཡོདཔ་ལགས། ད་ད་ལྟོ་གསན་ཏེ་ཡོད་པ་ཅིན་དང་པ་ཅིག་ལུ་སྲིད་བྱུས་འབད་ནི་འདི་གིས་པོ་ལི་སི་འབད་ནི་འདི་གིས་ཨ་ནི་པོ་ལི་སི་ལག་ལེན་འཐབ་ད་གི་མ་དངུལ་འདི་ནང་འཁོད་འོང་འབབ་ཀྱིས་སྦེ་ལང་དགོ་ལགས། ཌོ་མེསི་ཊིཀ་རེ་ཝེ་ནིའུ་གིས་སྦེ་ལང་དགོ་པས། ང་བཅས་ནང་ལུ་ཌོ་མེསི་ཊིཀ་རེ་ཝེ་ནིའུ་འདི་མ་པ་ལོ་ལྟར་བཞིན་དུ་ཌོ་མེསི་ཊིཀ་རེ་ཝེ་ནིའུ་གི་གྱངས་ཁ་འདི་ཡར་སེང་སྟེ་ར་འགྱོ་སྟེ་ཡོད་ལགས། ཡོད་དེ་འབད་རུང་ར་བཏང་ས་གི་ས་གོ་དེ་བ་ཁག་ཆེཝ་ཀོ་བིཌ་གི་ནད་ཡམས་ཐོན་ཐོན་ནི་འདི་གིས་བཏང་མ་ཚུགས་པར་འབད་ནི་འདི་གིས་ཏེ་ཨ་ཙི་སྒུག་དགོཔ་ཐལ་སོ་ཡི་ཟེར་ཞུ་ནི་སྦེ། དེ་ལས་ང་བཅས་ཀྱི་ད་རེས་ཨ་ནི་MCH གི་Accelerated Mother and Health Child Care Policy གི་ཀོམ་པོ་ནེནཊསི་ཚུ་ལཱ་འབདཝ་ད་ལུ་1000 golden days གི་པེ་ཀེཇ་འདི་ཚུ་བཟོ། ཕོཝ་ནང་ཨ་ལུ་མ་ཆགས་པའི་སྒང་ལས་ཀྱི་ཁྲག་གི་ཞིབ་དཔྱད་རྐྱབ་ནི་གི་ལས་རིམ་འདི་ཚུ་བཟོ། ཨ་ལུ་ཆགས་ཚརཝ་ད་ཟླཝ་བརྒྱད་ཀྱི་ཅེཀ་རྐྱབ་ནི་གི་ཨེན་ཊི་ནེ་ཊལ་ཅེཀ་ཨཔ་གི་ཞིབ་དཔྱད་འདི་ཚུ་བཟོ། སྐྱེཝ་ད་གི་ལས་རིམ་འདི་ཚུ་བཟོ། ཅེཀ་རྐྱབ་པར་འོང་ནི་རྐྱངམ་ཅིག་མེན་པར་ཞིནམ་ལས་མའི་ཀྲོ་ནིའུ་ཊི་རེནཊ་ཌེ་ཕི་ཤེན་སི་འདི་ཚུ་བལྟ་ཞིནམ་ལས་སབ་ལི་མེནཊ་འདི་ཚུ་གི་ལས་རིམ་འདི་ཚུ་བཟོ། སྐྱེ་ཚརཝ་ད་ལུ་དང་པ་ཉིནམ་1000་1000 golden days ཟེརཝ་ད་ལུ་ལོ་གསུམ་དེ་ཅིག་ཨིན་མས་ལགས། ཨ་ནི་གི་ལས་རིམ་འདི་ཚུ་བཟོ། དེ་གི་ཕན་ཐབས་ཕོཝ་རྐྱབ་ད་ལུ་མེ་ཊ་བོ་ལིཀ་ཌི་ཟི་ཟེསི་ཁྲག་ཤུགས་ཀྱི་ནད་གཞི་ལོ་ཌའི་བེ་ཊིསི་གི་ནད་གཞི་ལོ་ཨོ་ཊོ་ཨིམ་མིའུན་ཌི་ཟི་ཟེསི་ལོ་ཀེན་སར་གཞན་ཁ་ཅིག་གི་ནད་གཞི་འདི་ཚུ་གི་ཨིན་སི་ཌེནསི་གནམ་མེད་ས་མེད་ཉུང་དྲགས་འགྱོ། ཨ་ལུ་འདི་སྐྱེ་ནི་འབད་བའི་སྒང་ལས་ཕོཝ་ནང་ཡོད་པའི་སྒང་ལས་སྐྱེཝ་ད་དང་སྐྱེ་ཚརཝ་ད་ལོ་གསུམ་གྱི་ནང་འཁོད་ནང་ལུ་བདག་འཛིན་ལེགས་ཤོམ་སྦེ་འབད། བཅུད་ཅན་གྱི་བཞེས་སྒོ་འདི་ཚུ་ལེགས་ཤོམ་སྦེ་ཐོབ་ཆི་བ་ཅིན་ཕོཝ་རྐྱབ་ད་ལུ་དཔེ་ཆ་ལྟ་རུང་ཡོན་ཏན་མཁས་དྲགས་རིག་པ་གསལ་དྲགས་ལཱ་ག་ཅི་འབད་རུང་ཀྲག་ཀྲ་སྦེ་སྡོད་བཏུབ་པའི་གི་སྤུས་ཚད་དང་ལྡན་མི་གི་རོགས་ཞིབ་འཚོལ་འབད་འབདཝ་ཡོད་ནི་འདི་གིས་ཨ་ནི་ཅིག་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེརཝ་ད་ལུ་ཏེ་ང་བཅས་ཀྱིས་ཕྱིའི་མ་དངུལ་བསྡུ་སྒྲིག་འབདཝ་ད་ལུ་རྒྱབ་སྐྱོར་འབད་མི་གནམ་མེད་ས་མེད་ཐོན་ཡི་ལགས། དེ་འབདཝ་ད་སྲིད་བྱུས་འབད་ནི་འདི་གིས་པོ་ལི་སི་འབད་ནི་འདི་གིས་གི་རེནཊ་གུ་ལུ་གནང་སྦྱིན་གནང་གནང་མི་གི་མ་དངུལ་འདི་གིས་པོ་ལི་སི་ལག་ལེན་འཐབ་མི་ཆོག་པས་ལགས། ང་བཅས་ཀྱིས་དྲིས་དང་དྲིསཔ་ད་ལུ་པོ་ལི་སི་ཅིག་ལག་ལེན་འཐབ་དགོ་པ་ཅིན་སྲིད་བྱུས་ཅིག་གཞི་བཙུགས་འབད་དེ་གིས་སྦེ་ལྟ་བུ་ན་བུ་སྦེ་འབད་དགོ་པ་ཅིན་འབྲུག་ནང་འཁོད་ལས་ཐོན་མི་གི་འོང་འབབ་འདི་གིས་འབད་དགོ་ནི་འདི་གིས་སྒུག་དགོཔ་ཐལ་སོ་ཡི་ཟེར་ཞུ་ནི་སྦེ། ད་རེས་འབྲུག་ནང་འཁོད་ལས་ཐོན་མི་འོང་འབབ་འདི་གིས་སྦེ་ལཱ་གཞན་འབད་དགོཔ་འདུག་ཟེར་འབད་ནི་འདི་གིས་འདི་མ་འཕྲོག་པར་བཞག་སྟེ་གིས་སྦེ་ང་བཅས་ཀྱིས་རྒྱལ་ཁབ་གཞན་མི་ལས་གནང་སྦྱིན་འཚོལ་ཏེ་གིས་སྦེ་ཡོདཔ་ཅིག་ཧ་ལམ་ཌོ་ལར་ས་ཡ་4་དེ་ཅིག་འཇམ་ཏོང་ཏོ་སྦེ་གནང་ཡི་ལགས། ཨ་ནི་འབདཝ་ད་ང་བཅས་ཀྱིས་ལོ་གསུམ་གྱི་དོན་ལུ་འདི་འགོ་བཙུགས་ཡི་ལགས། ད་རེས་འབད་ཟེར་འགོ་བཙུགསཔ་ད་འབད་ཟེར་ལོ་གསུམ་སྦོམ་ལོ་གཅིག་དང་གཉིས་ནང་ར་ ཨ་ནི་འདི་མ་དངུལ་གནང་ཡི་ཟེར་མི་ལེ་ཤ་ཐོནམ་མས་ལགས། ག་ཅི་སྨོ་ཟེར་བ་ཅིན་འདི་པའི་ལོཊ་ཅིག་འབད་བཏུབ་པས་ཟེར་དཔེ་སྟོན་འབད་བཏུབ་པས། ཨ་ནི་གིས་འདི་ད་རེས་ནངས་པ་དེང་སང་ལུ་21st century ནང་འགྱོཝ་ད་ལུ་ཧིའུ་མེན་ཀེ་པི་ཊལ་ཌི་ཝེ་ལོབ་མེནཊ་འདི་ངོ་མ་ཨ་ནི་འགྱོ་ཚུགས་ནི་འོང་ཟེར་འབད་ནི་འདི་གིས་ཨིན་བེསཊ་མེནཊ་འདི་main area to invest འདི་ཨ་ནཱ་ཨིན་ཟེར་འབད་ནི་འདི་གིས་early childhood care ནང་ཨིན་ཟེར་འབད་ནི་འདི་གིས་ཏེ་འཛམ་གླིང་ནང་གི་མཁས་མཆོག་UN offices, UNICEF ག་ར་WHO གནམ་མེད་ས་མེད་སྤྲོ་བ་འདུག་ལགས། ད་རེས་ང་བཅས་ADB གིས་ཨ་ནཱ་འབད་གེ་ཟེར་འབད་ནི་འདི་གིས་ཁོང་ལས་མ་དངུལ་རྒྱབ་སྐྱོར་ཞུ་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ང་ནཱ་ལུ་དུམ་གྲ་ཅིག་ཞུ་ད་མི་འདི་ཏེ་ད་ལྟོ་ང་བཅས་ར་ནཱ་ང་བཅས་ར་གིས་འབད་འབདཝ་ཅ་ཅོ་ཅང་ཅང་མེན་མ་ཤེས་ན་ཁྱེད་ཆ་ཁྱབ་ཀྱིས་ལྷག་བསམ་རྣམ་དག་སྦེ་ཨ་ནི་ཐུགས་འདི་དགོཔ་ཅིག་འདི་གིས་ཧིང་སངས་ས་སྦེ་ཉན་པ་ཅིན་ད་ལྟོ་ང་གིས་ཞུ་མི་གི་བློ་འདི་ཁྱེད་ཀྱི་ཐུགས་ཁར་དྲན་ཏེ་བཞུགས་གནང་ཟེར་ཞུ་ནི་སྦེ་ཨིན། ལོ་ཡར་མཐོ་བ་ཅིན་15དེ་ཅིག་མར་དམའ་བ་ཅིན་10དེ་ཅིག་ཁར་ལུ་ད་ལྟོ་ང་གིས་ཞུ་མི་ལོ་རྒྱུས་འདི་ཚར་ཅིག་གསན་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་སླབ་དོ་བཟུམ་ཅིག་འབད་ཡི་ཟེར་མི་ཅིག་ཐུགས་ཁར་དྲན་ཚུགས་པ་ཅིན་ཨེ་རུང་དམིགས་ཡུལ་ལེགས་ཤོམ་བསྐྱེད་དེ་གིས་སྦེ་འབད་འབདཝ་ཨིན་མས། ད་འབདན་གྲུབ་འབྲས་ཐོན་ནི་འགོ་བཙུགས་ད་ནུག་ཟེར་ཏེ་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གྲུབ་འབྲས་འདི་ད་རེས་ནངས་པ་མི་ཐོན་ལགས། ད་རེས་ནངས་པ་མི་ཐོན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་བང་ང་ཏིང་ཏིང་བརྡུང་ས་གི་ས་གོ་ར་མེད་ལགས། གཞི་རྟེན་མཁོ་ཆས་ཨིན་ཕ་ར་སི་ཊག་ཅར་ལེ་ཨའུཊ་འབདཝ་མས་པ་ལགས། ཨ་ནི་འབད་ནི་ང་ར་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་ཨ་ནི་ཨིན་ལགས། ད་ཅི་བློན་པོ་འདི་ཁྱེད་ཀྱི་དྲི་བ་ནང་ལུ་གསུངས་དེས་པ་ལགས། ཌོག་ཊར་མ་ལང་མི་གི་ལོ་རྒྱུས། ཏེ་ང་གིས་ད་ཅི་ཨ་ནཱ་ལན་ཞུ་ཡི་པ་ལགས། ཌོག་ཊར་དགོ་པ་ཅིན་སྦྱོང་བརྡར་འབད་ས་གི་ས་གོ་བཙུགས་དགོ་པས་ཟེར་བཙུགས་ཡི་ལགས། འགོ་བཙུགསཔ་ཅིག་འབད་ནི་འདི་གིས་ད་ལྟོ་ཏེ་གནམ་མེད་ས་མེད་བང་ང་ཏིང་ཏིང་བརྡུང་ནི་གི་དུས་ཚོད་མ་རན་མས་ལགས། ལོ་ལྔ་དེ་ཅིག་བྱིན་གནང་ཟེར། ཨ་ནི་ག་ལས་འབདན་འབྲུག་ནང་འཁོད་ལས་ཐོན་མི་གི་ཌོག་ཊར་འདི་ཚུ་གི་ཁྱད་ཆོས་རྒྱལ་ཁབ་གཞན་ཁ་ལས་མ་ཐོབ་ག་ཅི་ཡོད་ཟེར་བ་ཅིན་ཁོང་ཡོན་ཏན་སྦྱང་མི་སྒང་ལས་ར་ཁོང་ལུ་སྟོན་མི་འདི་ཚུ་ང་བཅས་ནཱ་གི་མཁས་མཆོག་ཚུ་འབད་ནི་འདི་གིས་ང་བཅས་འབྲུག་པའི་མི་སེར་གྱི་གཟུགས་ཁར་ཡོད་མི་ནད་གཞི་འདི་ཁོང་ལུ་སྦྱོང་བརྡར་འབད་ས་སྦེ་ཐོབ་སྟེ་འོང་ལགས། ད་རིས་མཐར་འཁྱོལ་བའི་གི་ལག་ཁྱེར་ལག་པར་ཐོབ་པའི་དེ་ནངས་པ་ལས་ར་གིས་འབད་བ་ཅིན་རུ་ཏོ་གུ་རྐྱབ་རུང་རྐྱབ་བཏུབ། ཧ་པ་གུ་རྐྱབ་རུང་རྐྱབ་བཏུབ་སྦེ་སྡོད་འོང་ཟེར་ཞུ་ནི་སྦེ། ད་ཅི་བློན་པོ་རྡོ་རྗེ་ལུ་དྲི་བ་ཅིག་དྲིས་པའི་སྐབས་ལུ་ཕར་ཀུ་རི་འཛོམས་ས་གི་ཟམ་གྱི་སྐོར་ལས་མས་པ་ལགས། ང་བཅས་ནཱ་ལུ་ཟམ་གྱི་དགོཔ་གི་ས་གོ་གནམ་མེད་ས་མེད་ཡོད་ལགས། ཟམ་800 900དེ་ཅིག་ཡོད་པའི་ནང་ལས་ཟམ་ཡོདཔ་ཅིག་300 400དེ་ཅིག་འདི་ད་ལྗིད་ཚད་འབག་ས་གི་སྤུས་ཚད་ཨ་ཙི་ཅིག་ཉམས་ཏེ་ཞིབ་དཔྱད་འབད་དགོ་པའི་གི་གྲུབ་འབྲས་ཐོན་ཡི་ལགས། དེ་འབདཝ་ད་ལུ་རྒེད་འོག་ནང་ལས་ཕར་གྱི་ལམ་རྫོང་ཁག་ནང་ལས་ཕར་གྱི་ལམ་མང་ཤོས་ཅིག་ཟམ་མེད་པར་ལམ་བཀོ་འགྱོ་དགོཔ་ལེ་ཤ་ཡོད་ལགས། ང་བཅས་ནཱ་ལུ་ཟམ་འཇམ་ཏོག་ཏོ་སྦེ་དུས་ཚོད་ཐུང་ཀུ་ཅིག་ནང་ལུ་འགྲོ་སོང་ཉུང་ཤོས་སྦེ་རྐྱབ་ཆོག་མི་འདི་ཤིང་གི་ཟམ་འདི་ཕར་བཞག་པའི་ཁ་ལས་བེ་ལི་བི་རིཇ་འདི་མས། བེ་ལི་བི་རིཇ་འདི་ང་བཅས་ཀྱིས་ནཱ་ལས་མར་ལུ་བཀོད་རྒྱ་བཏང་སྟེ་གིས་སྦེ་ཨོར་ཌར་འབད་དོ་རུང་ཟླཝ་ལྔ་ལྔ་དྲུག་དྲུག་ཟམ་ར་མི་ཐོབ་པས་ལགས། དང་པ་ཅིག་ལུ་བེ་ལི་བི་རིཇ་ནང་ལུ་ཊེན་ཌར་གཏོགས་མི་བཅའ་མར་གཏོགས་མི་ར་མི་ཐོབ་པས། གོང་ཚད་རིན་བསྡུར་ནང་བཅའ་མར་གཏོགས་མི་ར་མི་ཐོབ་པས། ཐོབ་པའི་སྒང་ལས་མར་ཨིན་ཌི་ཡ་ལུ་དེ་བཟོ་མི་གི་ཕེཀ་ཊི་གཉིས་གསུམ་ཅིག་ར་འབད་ནི་འདི་གིས་དེ་ནང་ལས་ཅ་ལ་མི་ཐོབ་པས་ལགས། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་གངས་རི་གིས་བསྐོར་བའི་རྒྱལ་ཁབ་ཅིག་སྦེ་ཟམ་གྱི་གནས་སྟངས་འདི་མར་དགོཔ་གི་གནས་སྟངས་འདི་མང་སུ་མང་སུ་འགྱོ་ནི་མས་ཟེར་འབད་ནི་འདི་གིས་བློན་པོ་ཁོ་ར་གིས་ཁོ་ར་ཟམ་གྱི་མཁས་མཆོག་དང་གཅིག་ཁར་འབྲེལ་བ་འཐབ། ཁོ་རའི་གི་ངོ་ཤེས་པའི་གི་ཟམ་གྱི་མཁས་མཆོག་འདི་ཚུ་ལུ་ཏེ་ལོ་རྒྱུས་རེ་སླབ་སྦེ་འབདཝ་ད་ལུ་ཁོང་ཟམ་གྱི་མཁས་མཆོག་ང་བཅས་ར་འབྲུག་མཁས་མཆོག་གསུམ་དེ་ཅིག་གིས་མར་བསམ་རྩེ་དམ་དུམ་ལུ་བེ་ལི་བི་རིཇ་གི་ཕེཀ་ཊི་རི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་དེ་ནང་ཁོང་གིས་བཟོ་སྟེ་གིས་སྦེ་ང་བཅས་ནཱ་ལུ་སྤུས་ཚད་ཡོདཔ་སྦེ་ལག་ལེན་འཐབ་ནི་མ་ཐོན་ནི་འདི་གིས་ཏེ་མི་སེར་གྱིས་མི་མཁྱེན་མས་ཟེར་ཞུ་ནི་སྦེ། ཟམ་ནམ་དགོ་ས་ཌབལ་ཌབལ་རི་ཨིན་ཕོརསི་མེནཊ་ལོ་ཊི་རི་པལ་ཌབལ་རི་ཨིན་ཕོརསི་མེནཊ་ཚུ་ལེ་ཤ་འདུག་པ་ལགས་ཁོང་གི་ནང་ལུ། ད་ཨ་ནི་ཚུ་ནམ་དགའ་ས་ཐོབ་ཅི་ཡོདཔ་ཅིག་ལས་དོ་རུང་ང་གིས་ནཱ་ལས་ཞུ་མི་འདི་ལོ་ཡར་མཐོ་བ་ཅིན་ལྔ་དྲུག་ཅིག་བདུན་བརྒྱད་ཅིག་མར་དམའ་བ་ཅིན་གཉིས་གསུམ་ཅིག་ནང་ལུ་ཚར་གཅིག་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་སྦེ། བེ་ལི་བི་རིཇ་འབྲུག་པའི་གི་བཟོ་བཀོད་ཡོད་པའི་གི་བེ་ལི་བི་རིཇ། སྤུས་ཚད་སྒྲིང་སྒྲིང་ཡོད་པའི་གི་བེ་ལི་བི་རིཇ། ད་རིས་དགོ་པས་ཟེར་ད་རིས་ར་ཐོན་ཚུགས་པའི་གི་མ་རྩ་གཞི་བཙུགས་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་འབདཝ་འབད་ནི་འདི་གིས་ཏེ་ད་མ་པ་ད་ལྟོ་ལམ་བཟང་གིས་དྲི་མི་གི་དྲི་བ་འདི་གི་ལན་སྦེ་ང་ར་གིས་འབད་བ་ཅིན་ཚ་ཚོ་སྒྲིག་སྦེ་ཕུལ་དགོ་པས་ཟེར་མནོ་སྟེ་གིས་སྦེ་ང་ཞུ་ཡི། ཏེ་ད་ད་ལྟོ་ང་ར་གི་སེམས་ཁར་དྲན་དྲནམ་གི་འདི་འཆར་གཞི་12པ་འདི་ཞིབ་དཔྱད་རྐྱབ་དོ། ང་བཅས་ཀྱི་ཁས་བླངས་གསལ་བསྒྲགས་མང་ཤོས་ར་གཞུང་དབུ་བརྙེས་པའི་སྒང་ལས་མཉམ་རུབ་ཚོགས་པའི་གི་ཁས་བླངས་གསལ་བསྒྲགས་དང་འཆར་གཞི་10པའི་གི་ཌརཕཊ་འདི་ཟིན་བྲིས་འདི་གཅིག་ཁར་བཅུད་བསྡོམས་རྐྱབ་སྟེ་གིས་སྦེ་འཆར་གཞི་12པ་འདི་བཅོ་ཁ་རྐྱབ་ཅི་པ་ལགས། ཨ་ནཱ་བཙུགས་ཡི་པ་ལགས། ཨ་ནཱ་བཙུགས་འབདཝ་ད་ལུ་ད་རུང་མཁས་མཆོག་ཚུ་གི་ཧོངས་ལས་འཆར་གཞི་12པའི་གི་ལས་འགུལ་འབད་ཚརཝ་ག་དེམ་ཅིག་འདུག། འགོ་བཙུགས་ཏེ་གིས་སྦེ་མཇུག་མ་བསྡུཝ་ག་དེམ་ཅིག་འདུག། འགོ་ར་མ་བཙུགས་པར་རི་པ་རའི་ཡོ་རི་ཊའིཛ་འབད་འབདཝ་ག་དེམ་ཅིག་འདུག། ཨ་ནི་ཚུ་ག་ར་བལྟ་གནང་ཟེར་ང་གིས་ཞུ་བཞག་ཡི་ཟེར་ཞུ་ནི་སྦེ། ཏེ་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཨིན་པ་ཅིན་མ་འབདཝ་ག་ཅི་འདུག་ག། ཁྱེད་ཀྱིས་ད་ལྟོ་གསུངས་ད་པ་ཅིན་དེ་ག་ཅི་སྦེ་འབད་མ་ཚུགས་པས་ན་ཏེ་ང་གིས་ད་ལྟོ་གསལ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ག་ར་འབད་ད་ཡི་ཟེར་མི་འདི་མི་བདེན་ནི་འོང་། ག་ར་འབད་མ་ཚུགས་པ་ཅིན་འབད་མ་ཚུགས་པའི་གི་ཁུངས་ཅིག་ད་ ཏེ་ང་ར་གིས་ནཱ་ལས་མར་བཟང་ཚུགས་ཟེར་ཞུ་ནི་སྦེ་ང་གི་སེམས་ཁར་དྲན་དྲནམ་གིས་འདི་ཁས་བླངས་གསལ་བསྒྲགས་སྦོམ་མ་གྲུབ་འདི་ང་གིས་ཕུད་རྡོག་ཅིག་མི་བྱེད་ལགས། ཅིག་ང་ར་གིས་ཞུ་ཡི། ཕེ་མི་ལི་ཀར་གྱི་ལོ་རྒྱུས་ཞུ་ཡི་ལགས་ང་། རང་གི་མི་ཚེ་གཅིག་ནང་ལུ་སྣུམ་འཁོར་ཅིག་ཟ་ས་ཅིག་གི་སྣུམ་འཁོར་དང་པ་འདི་བདའ་བའི་སྐབས་ལུ་འབད་བ་ཅིན་ཁྲལ་མེད་པར་གནང་ནི་ཨིན་ཟེར། ད་ཨ་ནི་འདི་ང་ར་སེམས་ཁར་ར་ཡོད་ཟེར་ཞུ་ནི་སྦེ། ལས་ཀྱི་ལཱ་འདི་འགོ་བཙུགས་ཅི། དོ་ན་གནང་ནི་འདི་འགོ་མ་བཙུགས་ལགས། གནང་ནི་འགོ་བཙུགས་པ་ཅིན་དགའ་མི་འོང་འདི་མ་དགའ་མི་མང་ནི་མས་ཟེར་གྱི་ལོ་རྒྱུས་ལེ་ཤ་ཐོནམ་མས། དེ་གི་སྒྲིག་གཞི་དམ་དྲག་ཡོད་པ་ལགས། ཕརསཊ་ཕེ་མི་ལི་ཀར་འདི་ཁྲལ་མེད་པ་ཨིན་ལགས། ཁྱོད་ཀྱིས་སྣུམ་འཁོར་གཉིས་པ་འདི་ཉོ་བ་ཅིན་ཁྲལ་བརྒྱ་ཆ་ལས་200ཕོག་སྟེ་འོང་ལགས། གསུམ་པམ་འདི་ཉོ་བ་ཅིན་བརྒྱ་ཆ་ལས་300ཕོག་སྟེ་འོང་། ཨ་ནི་འབདཝ་ད་ལུ་ལོ་གཉིས་དེ་ཅིག་གི་ཧེ་མ་ཁྱེད་ཀྱིས་མཁྱེན་ག་མ་ཤེས་ལགས། ཨར་ཨེསི་ཊི་གི་ཧོངས་ལས་སྦེ་ང་བཅས་ཀྱིས་སྣུམ་འཁོར་འདི་ཚུ་ཐོ་བཀོད་འབདཝ་ད་ལུ་ཨོ་ནར་ཤིཔ་འདི་ཚུ་ཧིང་སངས་ས་བཟོ་ཟེར་ཁྱབ་བསྒྲགས་གནང་ཡི་ལགས། དུས་ཚོད་ཡང་གནང་ཡི། ཨ་ནི་དུས་ཚོད་ཀྱི་ནང་འཁོད་ནང་ལུ་མི་ཐོག་སྤོ་ནི་འདི་ཚུ་སྤོ་ད་པ་ཅིན་མི་ཐོག་སྤོ་ནི་གི་ཨོ་ནར་ཤིཔ་ཁྲལ་མི་ཕོག་ཟེར་ཕུལ་ཡི་ལགས། ད་ཨ་ནི་ག་ར་ཨོ་ནར་ཤིཔ་ཡོད་མེད་ཧིང་སངས་ས་བཟོ་ཚར་ཞིནམ་ལས་རང་སྣུམ་འཁོར་ཉོ་ནི་གི་སྤྲོ་བ་ཡོད། ད་ལྟོ་ཚུན་ཚོད་རང་གི་མི་གུ་སྣུམ་འཁོར་ཕུད་རྡོག་ཅིག་མེད་པ་ཅིན་སྣུམ་འཁོར་དང་པ་དང་པམ་འདི་གོང་ཚད་ཡོད་དེ་འདི་ཅིག་ནང་ལུ་མཐོ་ཤོས་མཐོ་ཤོས་འདི་མེན་ཉུང་ཤོས་ཉུང་ཤོས་འདི་མི་བཏུབ་སྨོ་ཤིག་ལགས། ཨ་ནི་བར་ན་ལུ་ཨ་ནི་ཁྲལ་མེད་པར་ཕུལ་ནི་འདི་ང་ར་གིས་འབད་བ་ཅིན་ཏེ་ང་ར་ས་ལང་ཤོས་ཅིག་ཨིན་ཟེར་ཞུ་ནི་སྦེ། དེ་ལས་ཨ་ནི་མི་ངོམ་འདི་གུ་ལུ་ར་ད་རུང་སྣུམ་འཁོར་སེ་ཀེནཌ་ཅིག་ཉོ་དགོ་པ་ཅིན་ཨ་ནི་ཁྲལ་བརྒྱ་ཆ་ལས་200དེ་ཅིག་ཕོག་སྟེ་འོང་ལགས། གསུམ་པམ་ཅིག་ཉོ་དགོ་པ་ཅིན་ཁྲལ་300དེ་ཅིག་ཕོག་སྟེ་འོང་། ཨ་ནི་འབདཝ་ད་རྒྱལ་ཁབ་ལུ་འོང་འབབ་སྦེ་དེ་གིས་ཕན་ནི་མས་ཟེར། ད་ལྟོ་སྣུམ་འཁོར་མ་པ་ལས་མེད་པར་སྣུམ་འཁོར་དང་པ་འདི་ཕརསཊ་ཀར་འདི་ཉོ་ད་ལུ་ཡང་བརྒྱ་ཆ་ལས་ཨ་རྟག་ཡོད་མི་ཁྲལ་འདི་ར། ཟ་ས་ཅིག་ནང་ལུ་ཨའི་གི་མིང་གུ་ག་རི་གཉིས་དེ་ཅིག་ཨ་པའི་གི་མིང་གུ་ག་རི་གསུམ་དེ་ཅིག་བུ་དང་བུམོ་གུ་ག་རི་རེ་རེ་ཉོ་རུང་ཡང་ཁྲལ་འདི་ཅོག་ར་འཐདཔ་སྦེ་སྡོད་ཡོད་པ་ལགས། ད་ང་གིས་ཞུ་མི་གི་སྲིད་བྱུས་འདི་ལག་ལེན་འཐབ་པ་ཅིན་ཨ་ནི་མི་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་ར་སེམས་ཁར་ར་ཡོད་ཟེར་ཞུ་ནི་སྦེ། དེ་མ་འབད་བར་བཞག་དགོ་མི་འདི་དེ་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་མིན་ནུག་ཟེར། ད་ལྟོ་ཞིབ་འཚོལ་ཅིག་ལེགས་ཤོམ་སྦེ་འབད་ཞིནམ་ལས་ནཱ་ལས་ཕར་དུས་དང་བསྟུན་ཏེ་གིས་སྦེ་འབད་ནི་ཨིན་མས་ཟེར། ཏེ་ང་ར་ཨ་ནི་སྦེ་དྲན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ནཱ་བུ་གིས་ལེགས་ཤོམ་སྦེ་མཁྱེན་པ་ཅིན་ཨ་ནི་ཐོ་བཀོད་ནང་ལུ་མེད་ལགས། ཁས་བླངས་གསལ་བསྒྲགས་ཀྱི་ཐོ་བཀོད་ནང་མེད་ཟེར་ཞུ་ནི་སྦེ། ཁས་བླངས་གསལ་བསྒྲགས་འབད་འགྱོ་བའི་སྐབས་ལུ་ང་ར་སེམས་ཁར་ས་ལང་སྟེ་གིས་སྦེ་ང་ཞུ་ཞུཝ་ཨིན་ལགས། ད་ཨ་ནི་ཞུཝ་ད་ལུ་བཙག་འཐུ་ལྷན་ཚོགས་ཀྱི་ཧོངས་ལས་ཁས་བླངས་གསལ་བསྒྲགས་ནང་བྲིས་བྲིསཝ་མེད་པ་ཅིན་སླབ་ཐག་མི་ཆོད་ཟེར་འབད་ནི་དེ་གིས་ཚར་གཅིག་འབད་ཟེར་སླབ་སྦེ་ལོག་སྟེ་བསྡུ་བཞག་ཡི་ཟེར་ཞུ་ནི་སྦེ། ཨིན་རུང་ང་ར་ད་ལྟོ་སེམས་ཁར་དྲན་ནི་འདི་ང་ཞུ་ཡི་ལགས། ད་ཨ་ནི་ཁྱེད་ཀྱིས་ད་ལྟོ་ཁས་བླངས་གསལ་བསྒྲགས་ཀྱི་སྐོར་ལས་ད་བསྟན་འཛིན་ལམ་བཟང་གིས་བཀོད་གནང་མི་གི་དྲི་བ་འདི་ལུ་ལན་བཏབ་ཡོད་པ་ཅིན་ཨ་ནི་ཅིག་སླབ་ཅི། ད་ལྟོ་མ་འབད་ཟེར་གསུང་ནི་ཡོད་པ་ཅིན་གསུང་གནང་ཟེར་ཞུ་ནི་སྦེ། ཤེས་རིག་ནང་ལུ་འབད་དགོ་མི་འདི་བརྒྱ་ཆ་ལས་བརྒྱ་ཆ་ལྷགཔ་སྦེ་འབད་ཡི་ལགས། བརྒྱ་ཆ་ལས་བརྒྱ་ཆ་ལྷགཔ་སྦེ། ཁས་བླངས་གསལ་བསྒྲགས་ཡོད་མི་འདི་ཚུ་འདི་གྲུབ་ཚར་བའི་ཁ་ལས་ང་རའི་གི་སེམས་ཁར་རྒྱལ་ཁབ་ལུ་ནཱ་ལས་ཕར་ལུ་ཁྲལ་དང་རྒྱུ་ལུ་ཕན་ཐོགས་མི་འདི ICTization of schools ཨིན་ལགས། ICTization of schools། ད་ང་བཅས་རྒྱལ་ཁབ་ནང་ལུ་སློབ་གྲྭ་ཆུང་བ་མཐའ་འཁོར་གྱི་སློབ་གྲྭ་ཐག་རིང་ས་གི་སློབ་གྲྭ་སློབ་གྲྭ་ཆུང་བ་ཅིག་ལས་ར་འགོ་བཟུང་སྟེ་གིས་སྦེICT ལེབ་མེད་པའི་གི་སློབ་གྲྭ་མེད་ཟེར་ཞུ་ནི་སྦེ། ཨ་ལུ་ལོ་ལྔ་ལྔ་དྲུག་དྲུག་འབད་མི་འདི་ཚུ་གིས་ཏེ་ལེབ་ཊོབ་ནང་ལུ་ཀམ་པིའུ་ཊར་ནང་ལུ་ཁོང་ཀོ་ཌིང་ལྷབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་དེ་ད་ལྟོ་གྲུབ་འབྲས་མ་ཐོན་ནི་འདི་ང་བཅས་ར་མང་ཤོས་ཀྱིས་མི་མཁྱེན་ཏེ་འོང་ཟེར། མི་སེར་མང་ཤོས་ཁྲོམ་བཤགས་བཞུགས་རང་གི་ཁྱིམ་ནང་ཀམ་པིའུ་ཊར་དང་ལེབ་ཊོབ་ག་དགོ་པའི་ཡོད་ནི་འདི་གིས་ཏེ་ཐུགས་ཁར་དྲན་མ་ཚུགསཔ་འོང་། ཀམ་པིའུ་ཊར་མིག་ར་མ་མཐོང་མི་གི་ཨ་ལུ་ལོ་ལྔ་ལྔ་དྲུག་དྲུག་འབད་མི་འདི་ཚུ་གིསICT ལྷབ་ཀོ་ཌིང་ལྷབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཨ་ནི་བཟུམ་སྦེ་ད་ང་གིས་ཁས་བླངས་གསལ་བསྒྲགས་ནང་མེད་མི་གི་ཤེས་རིག་ནང་ལུ་སྤུས་ཚད་ཡོད་པའི་གི་ལོ་རྒྱུས་ཞུ་ཞུཝ་མ་གཏོགས་ཅིག་ཏེ་ཀི་ལཱསི་10ནང་ལས་11ནང་འགྱོ་ཚུགས་མི་འདི་ང་བཅས་ཀྱིས་ཕུལ། འཇམ་ཏོང་ཏོ་སྦེ་འདི་མ་ཕུལ་ཕུལཝ་མེན་ལགས། བྱིའུ་དུམ་གྲ་ལངམ་མེན་ཟེར་ཞུ་ནི་སྦེ། སྒེར་གྱི་སློབ་གྲྭ་གི་སྦྱིན་བདག་འདི་ཚུ་གནམ་མེད་ས་མེད་དགོངསམ་ཁྲེལ་ཏེ་ཡོད་ལགས། ད་ལྟོ་ཡང་དགོངསམ་ཁྲེལ་ཏེ་ཡོད་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཆོས་ཚན་ཀི་ལཱསི་10ནང་ལུ་པཱསི་ཐོན་མི་ག་ར་11ནང་ལུ་ཏེ་གཞུང་གི་སློབ་གྲྭ་ནང་ལུ་ཏེ་སིཊ་ལངམ་སྦེ་བཟོ་ཕུལ་ག་ལས་ཏི་རུ་སྤྲོད་སྦེ་ཁོང་འབད་སར་དཔེ་ཆ་ལྟ་བར་འགྱོ་མི་མ་ཐོན་ལགས། ཀི་ལཱསི་11་12ཡོད་མི་གི་སྒེར་གྱི་སློབ་གྲྭ་21ཡོད་རྒྱལ་ཁབ་ནང་ལུ། ཨ་ནི་21ག་ར་སློབ་ཕྲུག་ལངམ་སྦེ་མི་ཐོན་མས། བཞི་ལྔ་ཅིག་ཨ་རྟག་བ་དྲག་སྦེ་འབད་དེ་ཡོད་ལགས། ལྔ་དྲུག་ཅིག་ཆུ་མ་སྐམ་ཅིག་ཉ་མ་ཤིཝ་ཅིག་སྦེ་སྡོད་ཡི་ཞུ་ནི་སྦེ། མང་ཤོས་ཅིག་ད་འགྲོ་སོང་ལང་མི་གི་སློབ་ཕྲུག་མ་ཐོབ་པར་སྡོད་ཡི་ལགས། ད་འགྱོ་ད་ཁོང་ང་བཅས་ལུ་གནམ་མེད་ས་མེད་དགོངསམ་ཁྲེལ་ཏེ་ཡོད་ཞུ་ནི་སྦེ། ཁོང་ལུ་ཡང་ང་གིས་ད་ཅི་ཞུ་དོ་བཟུམ་སྦེ་བཤགས་པ་ཕུལ་འོང་ལགས། དགོངསམ་མ་ཁྲེལ་ཟེར། དེ་འབདཝ་ད་ལུ་ལོན་ལེན་ལེན་ཕམ་རྒྱམ་ཆུ་གི་ཨ་ལུ་ཚུ་གཞུང་གི་སློབ་གྲྭ་ནང་བཀུག་གི་བདའ་མ་ཚུགས། དཔེ་ཆ་ལྟ་ནི་གི་སྤྲོ་བ་ཡོད་པའི་འབད་མི་འདི་ཚུ་ལུ་ད་གཞུང་གི་སློབ་གྲྭ་ནང་ལུ་དཔེ་ཆ་ལྟ་ནི་གོ་སྐབས་ཅིག་ཕུལ་ད་ཡི། ད་ཁྱེད་དགོངསམ་མ་ཁྲེལ་ཟེར་ང་གིས་དེ་སྦེ་ར་ཞུ་ཡི་ཟེར་ཞུ་ནི་སྦེ། དེ་འབདཝ་ད་སྒེར་གྱི་སློབ་གྲྭ་སྦྱིན་བདག་དང་ཚུ་དང་གཅིག་ཁར་ཕྱད་སྦེ་འབདཝ་ད་ང་ཁོང་ལུ་ག་ཅི་ཞུ་ཡི་ཟེར་བ་ཅིན་ ཁྱེད་ཀྱི་སྒེར་གྱི་སློབ་གྲྭ་འདི་ཚུ་སྤུས་ཚད་དང་ལྡནམ་སྦེ་བཟོ་ནི་ཨིན་པ་ཅིན་ང་བཅས་ཀྱིས་སྲིད་བྱུས་གསརཔ་བརྩམ་དགོ་རུང་བརྩམ་གེ་ཟེར། ཡོད་མི་འདི་ཚུ་བཅོ་ཁ་རྐྱབ་དགོ་རུང་རྐྱབ་གེ། ཁྱེད་ར་ཐུགས་ལུ་དོགས་རེ་བ་ཡོད་མི་འདི་ང་བཅས་ལུ་གསུང་གནང་ཟེར་ཞུ་ཡི་ལགས། གཞུང་གི་སློབ་གྲྭ་གི་སློབ་དཔོན་འདི་ཚུ་སློབ་དཔོན་འབྲིང་འབྲིང་ཡོད་མི་འདི་ཚུ་ཁྱེད་ར་བསྣམས་བྱོན་ནི་ཨིན་པ་ཅིན་ཌེ་པུ་ཊེ་ཤཱན་ནང་ལོ་ལྔ་ལྔ་དྲུག་དྲུག་བཅུ་ཐམ་བཅུ་བཅུ་སྦེ་ང་བཅས་ཀྱིས་ཕུལ་གེ་ཟེར། སྒེར་གྱི་སློབ་གྲྭ་ནང་དཔེ་ཆ་ལྟཝ་ད་གི་འཐུས་འདི་ཊུ་ཤཱན་ཕི་འདི་སྔོན་མ་འབད་བ་ཅིན་གཞུང་གིས་ཚད་གཞི་བཟོ་སྟེ་འདུག་ལགས། ཨ་ནི་ཅིག་ལས་བརྒལ་ལེན་མི་ཆོག་ཟེར། 100050ལས་བརྒལ་ལེན་མི་ཆོག། 1020ལས་བརྒལ་ལེན་མི་ཆོག་ཟེར་འདུག་པ་ལགས། ཨ་ནི་འདི་ཚད་གཞི་འདི་འཐུ་བཏང་ད་ཟེར། རོགས་སྒེར་གྱི་སློབ་གྲྭ་འདི་ཚུ་ཁོང་རའི་གི་སྤུས་ཚད་དང་བསྟུན་བསྟུན་མི་གི་འཐུས་ལེན་བཅུག་ཟེར། Quality infrastructure and investment in teaching curriculum དང་བསྟུན་བསྟུན་མི་གི་ཊུ་ཤཱན་ཕི་ལེན་བཅུག་ཟེར་འབད་ནི་འདི་ང་བཅས་ཨ་ནི་བསྡུ་བཏང་ཡི་ཟེར་ཞུ་ནི་སྦེ། སྔོན་མ་འབད་བ་ཅིན་རྒྱལ་ཁབ་གཞན་ཁ་གི་ཕྱིའི་ཕོ་རེན་ཊི་ཅརསི་འོང་དགོཔ་ད་ལུ་ང་བཅས་ནང་འཁོད་ཀྱི་འབྲུག་པའི་གི་སློབ་དཔོན་དང་ཕྱི་ཁ་གི་སློབ་དཔོན་གྱི་བར་ན་གྱངས་ཁ་ཅིག་རེ་ཤིའོ་ཅིག་མེན་ཊེན་འབད་དགོཔ་སྦེ་འདུག་ལགས། ཨ་ནི་ཚུ་ཡང་མི་དགོ་ཟེར། རོགས་སྤུས་ཚད་ཡོད་པའི་གི་ཡོན་ཏན་ཁྱད་ཆོས་ཡོད་པའི་གི་སློབ་དཔོན་ར་ཐོན་ནི་ཨིན་པ་ཅིན་རྒྱལ་ཁབ་ནང་འཁོད་ལས་ཨིན་རུང་ཨིན་ཕྱི་ཁ་ལས་ཨིན་རུང་ཨིན། རང་ཚོད་རའི་གི་གོ་ཐོས་དང་སྤུས་ཚད་བལྟ་སྟེ་གི་སྦེ་འཐུ་བཅུག་ཟེར་ཨ་ནི་ཚུ་ཡང་ང་བཅས་ཀྱིས་རྒྱབ་སྐྱོར་འབད་དེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ཨ་ལུ་གི་གྱངས་ཁ་འདི་མ་ལང་པའི་ངང་ལས་ཏེ་སྒེར་གྱི་སློབ་གྲྭ་ཡང་སྒོ་བསྡམས་ཡི་ལགས། ཏེ་སྒེར་གྱི་སློབ་གྲྭ་ད་ཚོང་ལེགས་ཤོམ་འགྱོ་མ་བཏུབ། གུ་ཕོགཔ། ལོན་ཨ་རྟག་བཏབ་མི་གི་ལོན་འདི་ཚུ་བཏབ་མ་ཚུགསཔ། ཨ་རྟག་ཐོབ་མི་གི་ཁེབ་ས་འདི་ཚུ་ཐོབ་མ་ཚུགསཔ་སྦེ་འབདཝ་ད་ཏེ་ཁོང་དགོངསམ་ཁྲེལ་ཏེ་ཡོད་ཟེར་མི་འདི་ཏེ་ང་བཅས་ར་ག་ར་གིས་ཤེས། ཁོང་གཉིས་ལུ་འདི་ཁོང་ཆ་ཁྱབ་ལུ་འདི་ཏེ་ང་ར་ཧོངས་ལས་ལགཔ་གཉིས་བསྡོམས་གཅིག་བཟུམ་སྦེ་ཤ་བ་ར་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་དེ་གིས་སྦེ་རྒྱལ་ཁབ་ལུ་ཤེས་རིག་གི་སྤུས་ཚད་དང་ཕམ་ཉམ་ཆུང་གི་ཨ་ལུ་ཚུ་ལུ་གོ་སྐབས་ཅིག་ཐེབས་སྦེ་མ་ཐོབ་ག་ཟེར་བ་ཅིན་ཏེ་ང་ར་ཕྱི་རུ་ཉལཝ་ད་ལུ་བློ་བདེ་དུམ་གྲ་རེ་འདི་བྱུངམ་མས་ཟེར་ཞུ་ནི་སྦེ། ད་རེས་རྒྱལ་ཁབ་ནང་ལུ་ལེགས་ཤོམ་སྦེ་གཟིགས་པ་ཅིན་སྔོན་མ་འབད་བ་ཅིན་ཀི་ལཱསི་10བལྟ་ཚརཝ་ད་ལུ་ད་ང་བཅས་ཀྱི་སྐབས་ལུ་ཨིན་རུང་ཡང་འདྲ་ཏེ་དེ་གི་ཤུལ་མ་གི་སྐབས་ལུ་ཨིན་རུང་ཡང་འདྲ་ཏེ་ང་བཅས་འབད་བ་ཅིན་ཀི་ལཱསི་10འདི་སྤྱི་ལོ་1987 8ལས་ཕར་མཇུག་བསྡུ་བསྡུཝ་མས་ལགས། 1988, 89, 88, 87ལས་ཕར་མཇུག་བསྡུ་བསྡུཝ་ཨིན་མས། ཀི་ལཱསི་10བལྟ་ཚརཝ་ད་ལུ་ཆོས་ཚན་ཀོ་ལེཇ་ལྟ་བར་འགྱོ་ས་ས་གོ་འདི་ཕུད་རྡོག་ཅིག་ར་ཨིན་མས་ལགས། ཧེ་མ་ཤེས་རབ་རྩེ་ཨིན་མས། དེ་འབདཝ་ད་10བལྟ་སྦེ་སློབ་དཔོན་ནང་འགྱོ་ནི་གོ་སྐབས་ཡོད་ནུག། 10བལྟ་སྦེ་ནརསི་གི་སྦྱོང་བརྡར་འབད་བར་འགྱོ་ནི་གོ་སྐབས་ཡོད་ནུག། 10བལྟ་སྦེ་དེ་བ་ཐང་འགྱོ་ནི་གོ་སྐབས་ཡོད་ནུག། 10བལྟ་སྦེ་མཁར་བ་ནི་འགྱོ་ནི་གོ་སྐབས་ཡོད་ནུག། 10བལྟ་སྦེ་གསོ་བའི་གི་ལས་རོགསཔ་སྦེ་ཊེཀ་ནི་ཤཱན་སྦེ་འགྱོ་ནི་གོ་སྐབས་ཡོད་ནུག། 10བལྟ་སྦེ་གོ་སྐབས་བརྒྱ་དང་སྟོང་སྦེ་སྡོད་ནུག་ཟེར་ཞུ་ནི་སྦེ། སྲིད་བྱུས་ཀྱི་འགྱུར་བ་འོང་མི་སྐབས་ལས་འདས་པའི་གི་ལོ་ལྔ་དྲུག་ཅིག་ནང་ལུ་ཁྱེད་ར་གིས་ལེགས་ཤོམ་སྦེ་གཟིགས་པ་ཅིན་10བལྟ་སྦེ་ག་ཅི་ནང་ཐོབ་པས་ཟེར་དྲིས་ན་ལགས། 10བལྟ་སྦེ་ཐོབ་ས་གི་ས་གོ་ཕུད་རྡོག་ཅིག་མེད་ཟེར་ཞུ་ནི་སྦེ། ཀི་ལཱསི་10ཆོས་རྒྱུགས་བཀལ་མི་ཨ་ལོ་11000ལྷགཔ་ཅིག་ཡོད་ལགས། པཱསི་ཐོན་མི་10000དེ་ཅིག་འོངམ་མས། 2019ལུ་པཱསི་ཐོན་མི་10000དེ་ཅིག་ལས་གཞུང་གི་ཀི་ལཱསི་11ནང་ཐོན་མི་4000དེ་ཅིག་ར་ཨིན་ལགས། སྒེར་གྱི་11ནང་འགྱོ་མི་5000ལྔ་ཅིག་ཡོད། 1500དེ་ཅིག་འགྲོ་སོང་རང་གིས་བཏང་སྦེ་ཨིན་ཌི་ཡ་ལས་མར་ལྟ་བར་འགྱོཝ་མས། 500 600ཅིག་ཏེ་10བལྟ་སྦེ་ཏེ་གཡུས་ཁ་ལས་ཕར་སྡོདཔ་མས་ཟེར་ཞུ་ནི་སྦེ། ང་གིས་འབད་བ་ཅིན་ད་རེས་9 པཱསི་ཐོན་10ནང་འགྱོ། 10པཱསི་ཐོན་11ནང་འགྱོ། 11པཱསི་ཐོན་12ནང་འགྱོ། 12ཀྱི་ལག་ཁྱེར་ཅིག་ཡོདཔ་ད་ལུ་ཀོ་ལེཇ་ནང་ཡང་འགྱོ་ཚུགས། དེ་བ་ཐང་ཡང་འགྱོ་ཚུགས། ནརསི་ནང་ཡང་འགྱོ་ཚུགས། ཊེཀ་ནི་ཤཱན་ནང་ཡང་འགྱོ་ཚུགས། ཏེ་ད་རེས་ང་བཅས་ར་ག་ར་གིས་སེམས་ཁར་བཅངས་ཡོད་མི་འདི་ཨོསི་ཊྲེ་ལི་ཡ་ལུ་འགྱོ་སྦེ་དཔེ་ཆ་ཐེབས་ཅིག་ལྟ་དགོ་པ་ཅིན་ཀི་ལཱསི་12ཀྱི་ལག་ཁྱེར་ལག་པར་མེད་པར་ཨོསི་ཊྲེ་ལི་ཡ་ལུ་སྦྱོང་བརྡར་ག་ཅི་ནང་ཐོབ་ཟེར་ཚར་ཅིག་དྲི་བཏང་གནང་ཞུ་ནི་སྦེ། ག་ཅི་ནང་ཡང་མི་ཐོབ་ཟེར་ཞུ་ནི་སྦེ་ལགས། མར་ལུ་ཆོས་ཚན་ཆུང་ཤོས་ཆུང་ཤོས་འདི་སར་ཊི་ཕི་ཀེཊ་ཀོརསི་ཅིག་ཨིན་རུང་འདྲ་ཌིཔ་ལོ་མ་ཅིག་ཨིན་རུང་རྐྱབ་དགོ་པ་ཅིན་ཆོས་ཚན་ཀི་ལཱསི་12དགོ་པས་ཟེར། ཨ་ནི་འབདཝ་ད་ལུ་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཡར་སོཔ་མེན་ན་ཟེར། ན་གཞོན་མ་ཧེ་ཟུབ་ཅིག་ཀི་ལཱསི་12བལྟ་སྦེ་ད་ཨོསི་ཊྲེ་ལི་ཡ་ལུ་དཔེ་ཆ་ལྟ་བར་འགྱོཝ་ད་ལུ་ཀི་ལཱསི་12ཀྱི་ལག་ཁྱེར་ཅིག་ལག་པར་ཡོད་ནི་འདི་གིས་གོ་སྐབས་ཅིག་ཕུལ་དཔ་མེན་ན་ཟེར། རྒྱལ་ཁབ་ནང་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་རིས་སོན་བཏབ་ནངས་པ་ཤིང་ཐོག་བཞག་སྟེ་གི་སྦེ་རྡོག་མ་བཏོག་བཏོག་སྦེ་མི་འགྱོ་ཡ་ལགས། མ་རྩ་གཞི་བཙུགས་ཅིག་ལེགས་ཤོམ་སྦེ་འཆར་གཞི་ཅིག་ལེགས་ཤོམ་སྦེ་བཀྲམ་སྟེ་གི་སྦེ་འགྱོ་དགོ་པས། ཏེ་གཡོག་མ་ཐོབ་པའི་དཀའ་ངལ་ཡོདཔ་ད་གཡོག་ད་རིས་བཟོ་སྦེ་ནངས་པ་མི་ཐོབ་པས་ལགས། ད་ཨ་ནི་འབད་ནི་འདི་གིས་ར་ད་མར་ལས་སྒྲིག་ཅིག་ལེགས་ཤོམ་སྦེ་བཙུགས་སྦེ་འོངམ་ད་ལུ་རིམ་གྱིས་ཏེ་འདི་གིས་སྦེ་རྒྱལ་ཁབ་འདི་སྒྲིང་སྒྲིང་འགྱོ་ནི་གི་ཚོར་སྣང་ཅིག་བྱུངམ་མས་ཟེར་ང་ར་ལས་འབད་བ་ཅིན་ཏེ་ང་གིས་ད་ང་བཅས་ཀྱིས་འབད་འབདཝ་ཅ་ཅོ་ཡོད་ཟེར་མེན། མ་གཞི་ནཱ་ལོ་15དེ་ཅིག་10དེ་ཅིག་ནང་གཟིགས་གནང་ཟེར་མི་འདི་ར་ཨ་ནི་ལགས། ཨ་ཙི་མནོ་བསམ་འདི་ཐག་རིང་ས་སྦེ་མ་བཏང་པ་ཅིན་རྒྱལ་ཁབ་སྐྱོང་ནི་གི་ལོ་རྒྱུས་འབད་དོ་པ་ལགས། རྒྱལ་ཁབ་སྐྱོང་ནི་གི་ལོ་རྒྱུས་ཨིན། ལོ་གཅིག་དང་གཉིས་ནང་ལུ་བློ་འགོ་བཙུགས་མཇུག་བསྡུ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ང་ར་ཁས་བླངས་གསལ་བསྒྲགས་འདི་ཚུ་ང་བཅས་ཀྱིས་ལོག་ཅི་ལོག་ཅི་ཞིབ་དཔྱད་རྐྱབ་ཅི། འབད་དགོ་དོན་འདི་ཚུ་འདི་ཧེ་མ་ལས་དྲག་སྦེ་བཀའ་རྒྱ་ཐེབས་ཕུལ་ཏེ་གི་སྦེ་མཛད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་འཛག་སོང་མི་འདི་ཚུ་ཐུགས་དགོངས་མ་ཁྲེལ་བཤགས་པ་བཞེས་གནང་ཟེར་ཞུ་ནི་སྦེ་ཨིན། དུས་ཚོད་དང་བསྟུནམ་ད་ལུ་མ་འབད་བར་བཞགཔ་དྲག་ནི་མས་ཟེར་ཏེ་ང་གིས་ཞུ་ཡི་ལགས། ང་བཅས་ཆ་རོགས་འདི་ཚུ་ལུ་ཝའི་ཕའི་གི་ལོ་རྒྱུས་2021དང་21ནང་ལས་ཕར་ལུ་ཚར་གཅིག་འདི་ང་བཅས་ཀྱི་གསུང་བྱོན་གྱི་ཨེཔ་འདི་བཟོ། གསུང་བྱོན་གྱི་ཨེཔ་བཟོ་ནི་འདི་འཇམ་མས་པ་ལགས། གསུང་བྱོན་གྱི་ཨེཔ་འདི་བཟོ་ཝའི་ཕའི་སྦེ་བཏང་ནི་སྦེ་ང་བཅས་ཧ་ལམ་ཐུགས་ཐག་བཅད་ཚར་ཡི་ལགས། ད་ཨ་ནི་འབདཝ་ད་ཆ་རོགས་ཚུ་དང་གཅིག་ཁར་གསུང་གྲོས་རེ་གནང་སྦེ་འབདཝ་ད་ལུ་ལོ་རྒྱུས་ཅིག་ག་དེ་སྦེ་བྱུང་ཡི་ཟེར་བ་ཅིན་ད་རེས་གནས་སྟངས་ཨ་ཙི་སྟབས་མ་བདེ་ཁར་སྡོད་པའི་སྐབས་ལུ་ཝའི་ཕའི་བཏང་མི་ཟེར་འབད་བ་ཅིན་ད་མ་རྒྱལ་ཁབ་ཀྱི་ཞབས་བརྟན་མེན་པར་ཞབས་འདྲེན་འགྱོ་འོང་ཟེར། ཁས་བླངས་གསལ་བསྒྲགས་འབད་ད་པའི་སྟབས་བདེ་བའི་སྐབས་ལུ་འབད་ནི་གི་ཁས་བླངས་གསལ་བསྒྲགས་མས། ད་རེས་སྟབས་མ་བདེ་བར་སྡོད་པའི་སྐབས་ལུ་དེ་བཟུམ་འདི་དཔའ་རྟགས་བསྒྱུར་ཏེ་གི་སྦེ་ཁས་བླངས་གསལ་བསྒྲགས་སྒྲུབ་ནི་གི་དོན་ལུ་འབད་དགོཔ་ར་མེད་ཟེར། ཏེ་ང་བཅས་གསུང་གྲོས་ཨ་ནི་སྦེ་བཏང་སྦེ་ཏེ་ང་བཅས་ད་རེས་བར་མཚམས་ཅིག་ལེན་ཏེ་ཡོད་ཞུ་ནི་སྦེ་ཨིན་རུང་ཧབ་ཅིག་གཉིས་ཁར་ལུ་ཡུདཔ་ཅིག་ལས་ཊེཀ་ནོ་ལོ་ཇི་སོར་ཏེ་གི་སྦེ་ཨིན་ཊར་ནེཊ་འདི་ཕི་རི་སྦེ་ཐོན་ར་ཐོན་འོང་ཟེར་ཞུ་ནི་སྦེ་ཁྱེད་ར་ཚར་གཅིག་གཟིགས་བཞུགས་གནང་ཟེར་ལགས། ད་ཨ་ནི་འབད་ནི་ང་ལས་གཞན་གནམ་མེད་ས་མེད་ཞུ་ནི་མེད། ད་ཁས་བླངས་གསལ་བསྒྲགས་ཀྱི་སྐོར་ལས་དྲི་བ་ཡོད་པ་ཅིན་བཀོད་གནང་། ད་ནཱ་ལས་ཕར་འགྱོཝ་ད་ལུ་མ་འདྲཝ་ཅིག་ག་ཅི་འབད་ནི་ཡོད་ཟེར་གསུང་གནང་དེས་པ་ལགས། མ་འདྲཝ་སྦོམ་ཤོས་སྦོམ་ཤོས་འདི་མི་སེར་ལུ་ཕན་ཤོས་ཕན་ཤོས་འདི་སོན་བཏབ་བཞག་མི་གི་ཤིང་ཐོག་འདི་ཚུ་ཆུ་དང་ལུད་མ་བཏུབ་བཏུབ་སྦེ་བླུགས་ཏེ་གི་སྦེ་གྲུབ་འབྲས་ལེགས་ཤོམ་སྦེ་ཐོན་བཅུག་ནི་འདི་ཨིན་ཟེར་ཞུ་ནི་སྦེ། གཞི་བསྒྱུར་གྱི་ཕྱག་ལཱ་སྦོམ་སྦེ་འགོ་བཙུགས་བཞག་ཡི་ལགས། ཨ་ནི་ཚུ་ལག་པར་ཤེད་འཁྱིད་ནི་རུང་འདྲ་རྒྱབ་ལས་ཕུལ་ནི་རུང་འདྲ་རྒྱབ་སྐྱོར་ལེགས་ཤོམ་སྦེ་ཕུལ་ཏེ་གྲུབ་འབྲས་ཐོན་ཚུགས་པ་ཅིན་འབྲུག་རྒྱལ་ཁབ་ནང་དེ་ལས་ལྷག་པའི་གི་ཁས་བླངས་གསལ་བསྒྲགས་མི་དགོ་ཟེར་ཞུ་ནི་སྦེ་ཨིན་ལགས། ང་ར་ལས་འབད་བ་ཅིན་གཅིག་འདི་ལྟ་བུ་ནང་འབད་ཨ་ནི་ཚོརཝ་མས་ཟེར། གཉིས་པ་འདི་ང་ར་གཡུས་བཤལ་འགྱོ་སྟེ་གི་འབད་རུང་མི་སེར་གྱིས་དེ་སྦེ་ར་སླབ་ཨིན་མས། ཡོན་ཏན་ཡོད་མི་དཔེ་ཆ་སྦྱང་སྦྱངམ་ཚུ་གིས་རེ་རེ་གཉིས་གཉིས་དེ་སྦེ་ར་སླབ་འོང་མས་ལགས། ལོ་ལྔ་ལྔའི་བར་ན་གཞུང་ཚར་རེ་སོར་འགྱོཝ་ད་ལུ་སྲིད་བྱུས་ག་ར་སོར་ཡར་འོང་མས། ཨ་ནི་སྐོར་ལས་ཅིག་ཡོད་པ་ཅིན་སླབ་གནང་ཟེར། ད་ལྟོ་ཁྱེད་ཀྱིས་སླབ་ནི་བཟུམ་སླབ་ནི་བཟུམ་སྦེ་སླབ་ནི་མིན་ནུག་པ་ལགས། ཨ་ནི་སྦེ་སླབ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ད་ང་ར་གི་མཉམ་རུབ་ཚོགས་པ་གི་ལོ་རྒྱུས་མེན་མས་ལགས། ང་སླབ་མི་འདི་མནོ་བསམ་ཅིག་ལེགས་ཤོམ་སྦེ་བཏང་ད་པ་ཅིན་ནཱ་ལས་ཕར་འགྱོཝ་ད་ལུ་མི་སེར་འབྲུག་པའི་མི་སེར་ཚུ་གིས་ད་ལྟོ་ཚུན་ཚོད་མ་ཐོབ་པའི་གི་ཁེ་ཕན་ཅིག་ཐོབ་ནི་གི་གོ་སྐབས་ང་བཅས་ར་ཆ་ཁྱབ་ཀྱི་སྐུ་མདུན་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་མ་ཐོབ་མི་གི་གོ་སྐབས་འདི་ག་འདི་སྨོ་ཟེར་བ་ཅིན་འཕྲོ་མཐུད་འདི་ཨིན་ཟེར་ཞུ་ནི་སྦེ་ཨིན། གཞུང་འཕྲོ་མཐུད་འབད་དེ་གི་སྦེ་རྒྱལ་ཁབ་ལུ་ག་དེམ་ཅིག་ཕན་ཡི་ག་གི་བྲོ་བ་འདི་ང་བཅས་ར་འབྲུག་པའི་མི་སེར་ཚུ་གིས་མ་ཚོར་བར་སྡོད་ཡོད་པ་ལགས། ཨ་ནི་བྲོ་བ་འདི་ཚོར་ནི་གི་གོ་སྐབས་ཅིག་མི་སེར་ཚུ་གི་ཕྱག་ལུ་མེད་ག་ཟེར་བའི་གི་རེ་བ་ཅིག་བསྐྱེདཔ་མས། མ་འདྲཝ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། སྦང་ང་ཀྲིང་ཀྲིང་དུང་དུང་མི་མ་འདྲཝ་མེད་ལགས། ང་གཞུང་སྐྱོང་ནི་གི་སྦེ་ལོ་ལྔ་ཉུང་ཉུང་ཨིན། 2018ཀྱི་ལོ་རྒྱུས་དང་ད་རེས་ཀྱི་ལོ་རྒྱུས་ཅོག་ར་འཐདཔ་སླབ་སྡོད་པ་ཅིན་ང་ལུ་ཡོན་ཏན་ག་ནི་མ་ཐོབ་པའི་གི་ལོ་རྒྱུས་མས། ང་ཉམས་མྱོང་ག་ནི་མ་ཐོབ་པའི་གི་ལོ་རྒྱུས་མས། ཨ་ནི་འབད་ནི་འདི་གིས་རང་ངོ་ཤེས་མི་འདི་ཚུ་ཡང་སེམས་མི་དགའ་ནི་མས། ང་ར་ལུ་དཔེ་ཆ་སྟོན་གནང་མི་སློབ་དཔོན་འདི་ཚུ་ཡང་ཐུགས་ཕམ་ནི་མས། ང་རའི་གི་ཕམ་ཡང་སེམས་མི་དགའ་ནི་མས། ལྟག་ལས་བཞུགས་མི་གོངམ་ཡང་ཐུགས་ཕམ་ནི་མས་ལགས། མི་སེར་གྱི་ཐུགས་གཏད་དེ་གི་སྦེ་ལོ་ལྔ་གཞུང་སྐྱོང་གི་གོ་སྐབས་ཐོབ་ཉམས་མྱོང་ཐོབ་ཚརཝ་ད་ལུ་བློ་ཕམ་ཆེམ་སླབ་སྡོད་ད་པ་ཅིན་མི་སེར་ཐུགས་ཕམ་འོང་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ནཱ་ལས་ཕར་ལུ་གསུང་གྲོས་ཅིག་ལེགས་ཤོམ་སྦེ་གནང་བ་ཅིན་2023དང་24གི་བཙག་འཐུ་ནང་ལུ་འདི་འབྲུག་པའི་མི་སེར་ལུ་འགན་ཁུར་ཡང་སྦོམ་ཡོད་པའི་ཁར་ལུ་གོ་སྐབས་ཅིག་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། འབྲུག་རྒྱལ་ཁབ་ཀྱི་ཧིསི་ཊོ་རི་ནང་ལུ་རྒྱལ་རབས་ནང་ལུ་གཞུང་འཕྲོ་མཐུད་འབད་འབདཝ་གི་གྲུབ་འབྲས་སྟོན་སྟོནམ་གི་ཁེ་ཕན་བྲོ་ང་བཅས་མི་གིས་མ་ཚོར་བར་སྡོད་ཡོད་པ་ལགས། ཨ་ནི་འབད་ནི་འདི་གིས་ཨ་ནི་ཅིག་མེན་ན་ཟེར་ང་རའི་སེམས་ཁར་ཨ་ནི་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གསལ་བསྒྲགས་ལམ་མེ་ཆུ་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ཉེན་འགོག་འདི་ནི་ཁྱད་པར་མ་གཏོགས་ཅིག་གཞུང་ག་འོང་རུང་ཁྱད་པར་ག་ནི་མེད་ལགས། ཐོན་ར་ཐོན་འོང་སྟེ་སླབ་ཐངས་ཀྱི་ཁྱད་པར་ཅིག་ར་ཨིན། ད་ཅི་གོང་ལུ་ཞུ་དོ་བཟུམ་སྦེ་བྱིན་རྒྱལ་ཟེར་བ་དགའ་མི་དགོ། ཆོས་རྒྱལ་ཟེར་བ་འདྲོག་མི་དགོ། རང་བཞིན་གྱིས་ཐོན་འོང་། ལམ་མེད་པའི་ས་གོ་ནང་ལམ་ཐོན་ར་ཐོན་འོང་། སློབ་གྲྭ་མེད་པའི་ས་གོ་ནང་སློབ་གྲྭ་ཐོན་ར་ཐོན་འོང་། སྨན་ཁང་མེད་པའི་ས་གོ་ནང་སྨན་ཁང་ཐོན་ར་ཐོན་འོང་། དེ་ཐུགས་ཚ་གྱང་མེད་ལགས། ཐུགས་ཚ་གྱང་འདི་ལོ་ལྔ་ལྔ་གི་བར་ན་ལུ་རྒྱབ་བཤུད་ཚར་རེ་རྐྱབ་སྡོདཔ་ད་ལུ་གོམ་པ་མདུན་དུ་སྤོ་ནི་གི་འཕྲོ་མཐུད་ལུ་གནམ་མེད་ས་མེད་གནོད་དོ་བ་ལགས། ཏེ་ང་གིས་འབད་བ་ཅིན་ཨ་ནི་ཅིག་ང་ར་གིས་ཨ་ནི་སྦེ་མཇལཝ་མས་ཞུ་ནི་སྦེ། ད་ཨ་ཞང་ལམ་བཟང་ལུ་དྲི་བ་འཕྲོ་མཐུད་ཡོད་པ་ཅིན་གསུང་གནང་ཞུ་ནི་སྦེ། ལགས། Last Miji, in 2018, the slogan of this government was to narrowing the gap la. Using Gini coefficient formula, how far gap is being narrowed? One question. And another pledge was to document 2045 vision. Please update on this la. ད་རིས་ད་གནས་ཚུལ་ཞལ་འཛོམས་ཀྱི་ད་མཇུག་གི་དྲི་བ་འདི་ད་ང་གིས་སྦེ་མཇུག་བསྡུ་དགོཔ་ཨིན་མས། ཏེ་ཧེ་མ་གནམ་ལོ་2018ལུ་ཡང་ད་འགོ་ང་གིས་སྦེ་བཙུགས། ཏེ་ད་རིས་2023ལུ་ཡང་མཇུག་ང་གིས་སྦེ་བསྡུ་འབདཝ་ད་ལུ་ད་མཐའ་མའི་ཏེ་དྲི་བ་འདི་ད་ད་ལྟོ་གི་གཞུང་ལུ་ད་ཤུལ་མ་བཙག་འཐུ་ནང་བཅའ་མར་གཏོགས་ནི་གི་དོན་ལུ་ད་ལྟོ་མཉམ་རུབ་ཚོགས་པ་གི་གཞུང་ད་གྲ་སྒྲིག་ག་དེ་སྦེ་ཡོད་ཡོད་ཟེར་ཨ་ནི་གི་ལན་ཅིག་ལགས། ཏེ་ལགས་སོ། ད་ད་རིས་ཀྱི་གཞུང་ལུ་ད་གནམ་མེད་ས་མེད་བཀའ་དྲིན་ཆེ། ནཱ་ལས་ཕར་བསམ་དོན་ཡིད་བཞིན་དུ་འགྲུབ་པའི་གི་ད་བཀྲ་ཤིས་ལེགས་སྨོན་ཕུལ་སྦེ་ད་མཇུག་བསྡུ་དོ་ཟེར་ཞུ་དོ། བཀའ་དྲིན་ཆེ་ལགས། ལགས། ཨ་ཞང་སངས་རྒྱས་བཀའ་དྲིན་ཆེ་ཁོ་རེ། དྲི་བ་འདི་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་གི་གྲུབ་འབྲས་ཅིག་ག་དེ་སྦེ་ཐོན་ཡི་ཟེར་མས། ད་ཨ་ནི་འདི་ཁྱེད་ར་གིས་ར་མཁྱེན་དགོ་ཟེར་ཞུ་ནི་སྦེ། ལཱ་འབདཝ་ད་ལུ་ལཱ་ལུ་མ་བལྟ་ཤུལ་ལུ་བལྟ་ཟེར། ད་མདང་འགོ་བཙུགས་ས་མ་བལྟ་མདང་མཇུག་བསྡུ་ས་བལྟ་ཟེར་སླབ་ནི་ཡོད་པ་ལགས། ད་ཨ་ནི་ཁྱེད་ར་ད་ང་བཅས་རའི་ནང་གི་ཧོང་ལས་ཀྱི་མཁས་མཆོག་ཅིག་འབད་ནི་འདི་གིས་ཁྱེད་ར་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི་སྦེ། ལཱ་འབད་ཐངས་བལྟ་སྟེ་ར་མཉམ་རུབ་ཚོགས་པ་གི་དམིགས་ཡུལ་འདི་ཡོད་མི་ལས་འཕྱོག་སྟེ་གི་སྦེ་མེད་མི་ལུ་བྱིན་ནི་ཟེར་མེན་མས་ལགས། ཡོད་མི་འདི་ཚུ་མེདཔ་བཟོ་སྟེ་གི་སྦེ་བར་ན་ཁྱད་པར་འདྲ་མཉམ་བཟོ་ནི་ཟེར་མེན་མས་ལགས། ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་ནི་ཟེརཝ་ད་ལུ་ཝེལཐ་རི་ཌིསི་ཊི་བིའུ་ཤཱན་འདི་ཨིན་མས་ལགས། མེད་མི་ལྕོགས་གྲུབ་ཡོདཔ་བཟོ་སྟེ་གི་སྦེ་བཟོ་ནི་ཟེར་གྱི་ལོ་རྒྱུས་ཨིན་མས། ཡོད་མི་ལུ་གོ་སྐབས་ལེགས་ཤོམ་ཕུལ། ཤར་ཤར་འགྱོ་བའི་སྐབས་ལུ་མེད་མི་འདི་ཚུ་གིས་ཡོད་མི་བདའ་ཟུན་སྦེ་བཟོ་ནི་གི་ལོ་རྒྱུས་ཨིན་མས། སོ་ཨ་ནི་སྦེ་འགྱོཝ་ད་ལུ་ཁྱེད་ར་ལེགས་ཤོམ་སྦེ་གཟིགས་ཤིག་ལགས། གཅིག་མ་རྩ་གཞི་བཙུགས་སྦོམ་ཤོས་སྦོམ་ཤོས་ཡོདཔ་དང་མེད་པའི་བར་ན་ཁྱད་པར་བཟོ་ནི་གི་གནས་སྐབས་ཆེ་ཤོས་ཆེ་ཤོས་ཚེ་རབས་ཚེ་རབས་ལུ་ཕན་ཐོགས་པའི་གི་ལཱ་ཅིག་འབད་ཡི། ཁྱེད་ཀྱིས་མཁྱེན་ག་མ་མཁྱེན་ག་ང་ཞུ་ནི་མེད། ICTization of the schools ཨིན། ཡོད་མི་གི་ཨ་ལུ་ཚུ་གིས་འདི་ཌི་ཇི་ཊལ་ཨེཇ་ནང་ལུ་ག་དེ་སྦེ་སྦྱང་ཚུགས་པས་ལགས། མེད་མི་གི་འབྲུག་པའི་གི་མི་བརྒྱ་ཆ་ལས་65དེ་ཅིག་གཡུས་ཁ་གི་སོ་ནམ་གྱི་ལཱ་འབད་མི། ཡོན་ཏན་སྦྱང་མི་འབྲུག་རྒྱལ་ཁབ་ནང་ལུ་སློབ་གྲྭ་ནང་འགྱོ་མི་ཨ་ལུ་1552000ཡོད་ས་ལས་འབུམ་ལྷགཔ་ཅིག་གཡུས་ཁ་གི་མི་ནག་པའི་ཨ་ལུ་ཨིན། གཡུས་ཁ་གི་མི་ནག་པའི་ཨ་ལུ་ཚུ་གིས་ཀི་ལཱསི་ཆོས་ཚན་12མ་རྫོགས་རྫོགས་སོང་རུང་ལག་པར་ཨའི་པེཌ་ཅིག་དང་ལེབ་ཊོབ་ཅིག་ར་ལག་ལེན་འཐབ་ནི་གི་གོ་སྐབས་མེད་པར་སྡོད་ཡི་ལགས། ཨ་ནི་སྦེ་འགྱོཝ་ད་ལུ་ཨ་ལུ་ལོ་5ལས་འགོ་བཙུགས་ཏེ་གི་སྦེ་ཨའི་སི་ཊའི་ཟེ་ཤཱན་ཀོ་ཌིང་སྟོན་ཏེ་ཡོད་ཟེར་ཞུ་ནི་སྦེ། ཡོདཔ་དང་མེདཔ་བར་ན་ཁྱད་པར་བཟོ་ནི་གི་མ་རྩ་གཞི་བཙུགས་ཅིག་སྦོམ་སྦེ་འབད་འབདཝ་གིས་ང་ར་ལུ་སེམས་ཀྱི་སྤྲོ་བ་ཅིག་དེ་སྦེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། དེ་འོ་འདི་མ་སྦོམ་པ་ཅིན་མ་ཆོག་མི་གི་སྲིད་བྱུས་ཅིག་རྒྱུ་དངོས་ཀྱི་ཁྲལ་འདི་ཨིན་ལགས། པོརོ་པར་ཊི་ཊེགསི་འདི་ཨིན། ཁྱེད་ཀྱིས་གསན་ཤེས་པ་ཅིན་སྨན་ནི། གསན་མ་ཤེས་པ་ཅིན་དུག་སྦེ་འགྱོ་འོང་ག་ཡང་མི་ཤེས། བརྡ་བརྒྱུད་འདི་རྒྱལ་ཁབ་ནང་ཁག་ག་དེམ་ཅིག་ཆེ་ན་ཁྱེད་ར་གིས་ལེགས་ཤོམ་སྦེ་ཤེས། ཁག་ཆེ་བ་ཅིན་རྒྱུ་དངོས་ཀྱི་ཁྲལ་འདི་དབྱེ་བ་ལེགས་ཤོམ་སྦེ་དཔྱད་དེ་གི་སྦེ་ཁྲལ་དང་རྒྱུ་ལུ་རྒྱལ་ཁབ་ལུ་ག་དེ་སྦེ་ཕནམ་ཨིན་ན། དབྱེ་བ་ཅིག་ལེགས་ཤོམ་སྦེ་རྩད་ཞིབ་ད་པ་ཅིན་གཞུང་ཨ་ནི་འབདན་འབབ་ས་མེད་པའི་གི་གཞུང་ཅིག་ཨིན་མས། འབད་དགོ་དོན་འདི་གི་ལཱ་འདི་ག་ར་འབདཝ་ཨིན་མས་ཟེར་བའི་གི་ཚོར་སྣང་ཅིག་བྱུང་མི་ཚུགས་ག་ཟེར། སྲིད་ཚོགས་ལས་གྲུབ་པའི་གི་གཞུང་གིས་རྒྱུ་དངོས་ཀྱི་ཁྲལ་ལག་པར་བསྡུ་ཚུགས་འོང་ཟེར། ལག་རྩལ་ཐུབ་སྦེ་འབད་ཚུགས་འོང་ཟེར་མི་གི་རེ་བ་ཅིག་བསྐྱེད་ཅི་ག་ཟེར། བསྐྱེད་བསྐྱེདཔ་ཡོད་པ་ཅིན་བཀའ་དྲིན་ཆེ། དེ་སྦེ་རྒྱུ་དངོས་ཀྱི་ཁྲལ་སྲིད་ཚོགས་ལས་གྲུབ་པའི་གཞུང་གིས་སྦེ་ལག་ལེན་འཐབ་སྟེ་གི་སྦེ་ཁྲལ་གྱི་བཅའ་ཁྲིམས་བཟོ་སྟེ་བཏངམ་ད་ལུ་དབྱེ་བ་ག་ནི་ཡང་མེད་པར་ཁེ་ཕན་ག་ནི་ཡང་མེད་པར་business as usual སྦེ་བཞུགས་མི་གི་བརྡ་བརྒྱུདཔ་ཨིན་པ་ཅིན་ནཱ་ལས་ཕར་ཐུགས་བསམ་བཞེས་གནང་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལུ་ཕན་མི་གི་བརྡ་བརྒྱུདཔ་ཨིན་པ་ཅིན་ཨ་ནི་ཚུ་ཞིབ་འཚོལ་ལེགས་ཤོམ་སྦེ་འབད་དེ་གཟིགས་གནང་ཟེར། འཛམ་གླིང་ནང་ལུ་ཤེས་རིག་གི་ད་ཅི་རུང་ཕར་དྲི་བ་བཀོད་གནང་མི་ག་ལས་ཅིག་འདི་དཔལ་འབྱོར་གྱི་གནས་སྟངས་གུ་བཀོད་གནང་སྟེ། དཔལ་འབྱོར་གྱི་སྤུས་ཚད། Qualities of the economy ལེགས་ཤོམ་སྦེ་གཟིགས་པའི་སྐབས་ལུ་སྤུས་ཚད་ཀྱི་བརྒྱ་ཆ་ལེ་ཤ་ཡོད་པའི་ནང་ལས་གཅིག་འདི་རྒྱལ་ཁབ་ཀྱི་རྒྱུ་དངོས་ཀྱི་GDP ལུ་ཁྲལ་གྱིས་སྦེ་ག་དེམ་ཅིག་བཟོཝ་ཨིན་ན་ཟེར། GDP contribution by tax ག་དེམ་ཅིག་ཨིན་ན་ཟེར་ཨ་ནི་ཅིག་འདུག་ལགས། འབྲུག་རྒྱལ་ཁབ་དྲག་ཤོས་དྲག་ཤོས་འདི་ཚུ་གི་tax contribution to GDP འདི་བརྒྱ་ཆ་ལས་48་99་འབད་མི་Scandinavian countries འདུག་ལགས། དེ་གི་འོག་ལས་OECD ཀན་ཊིས་ཀྱི tax to GDP ratio འདི་བརྒྱ་ཆ་ལས་36 སྦེ་འདུག། ང་བཅས་ནཱ་འདི་བརྒྱ་ཆ་ལས་11 དེ་ཅིག་ར་ཨིན་མས། ཁྲལ་ཐེབས་བཀལ་དགོ་ཟེར་མེན་མ་ཤེས་ན་ང་གིས་སླབ་མི་ཁྲལ་གྱི་སྤུས་ཚད་ཞུ་ཡི་ལགས། ཁྲལ་གྱི་སྤུས་ཚད་ནང་ལས་ང་བཅས་ཀྱི་རྒྱུ་དངོས་ཀྱི་ཁྲལ་འདི་བཅའ་ཁྲིམས་ར་མེད་ཟེར་ཞུ་ནི་མས། པོ་རོ་པར་ཊི་ཊེགསི་ར་མེད་ལགས། ང་བཅས་ནཱ་ཨེཀཊ་ར་མེད་ལགས། པོ་ལི་སི་ཅིག་ར་མེད། སྲིད་བྱུས་ཅིག་ར་ཨིན་མས། སྤྱི་ལོ་1991ནང་གཉིས་ནང་ཅིག་གི་པོ་ལི་སི་ཅིག་ར་ཨིན་མས་ལགས། ཨ་ནི་བཅོ་ཁ་རྐྱབ་སྟེ་གིས་སྦེ་ནཱ་ལས་ཕར་ལུ་ཡུན་བརྟན་ལུ་ཕ་རྒྱུད་བུ་རྒྱུད་ལུ་ཕན་མི་གི་རྒྱུ་དངོས་ཀྱི་ཁྲལ་ཁྲིམས་བཟོ་སྦེ་བརྩམས་གནང་ཡི་ལགས། ད་ཨ་ནི་སྦེ་སྡོདཔ་ད་ལུ་ད་དོ་རུང་ང་ད་རེས་ནཱ་ལས་མར་བཤགས་པ་ཕུལ་བ་བཟུམ་སྦེ་ཨིན་མས། ཚེ་ཐེངས་གཅིག་ང་བཤགས་པ་ཕུལ་ཏེ་ར་སྡོད་དགོ་ལགས། རྒྱུ་དངོས་མང་སུ་ཡོད་མི་གི་བཟའ་ཚང་འདི་ཚུ་ལུ་ཨ་ཙི་ཙི་གཞུང་ལུ་ཨ་ཙི་དུམ་གྲ་ཅིག་མང་སུ་ཕུལ་དགོ་ནི་འདི་གིས་ཐུགས་མ་དགྱེས་པར་བཞུགས་བཞུགསཔ་འོང་ཟེར་གྱི་ཏེ་ད་ང་ར་འདྲོག་བྱེལ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ། ཨིན་རུང་རྒྱལ་ཁབ་ནང་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཡོད་མི་ལས་དུམ་གྲ་ཞུ་སྦེ་མེད་མི་ལུ་ཕུལ་ད་པ་འདི་བསམ་རྫོགས་ནི་མ་གཏོགས་ཅིག་ཁྱད་མིན་ནུག་ཟེར། ང་ག་ཅི་ལུ་འདྲོགཔ་སྨོ་ཟེར་བ་ཅིན་ཧབ་ཤིང་གཉིས་ཀ་ལུ་མིག་ཏོ་བཙུམ་དགོ། ཨ་ནི་མིག་ཏོ་བཙུམ་མི་ཟེར་བློ་བདེ་ཏོག་ཏོ་སྦེ་བཙུམ་ཚུགསཔ་ཅིག་ཡོད་པ་ཅིན་ད་རེས་ཚར་གཅིག་དགོངསམ་ཁྲེལ་མི་འདི་ཚུ་ལུ་ལགཔ་གཉིས་བསྡོམས་གཅིག་བཟུང་ང་བཤགས་པ་ཕུལ་ནི་ཟེར་གྱི་མིག་ཏོ་ཐམ་བཙུམ་སྟེ་གིས་སྦེ་ལཱ་འབདཝ་ད་ལུ་ཨ་ནི་རྒྱུ་དངོས་ཀྱི་ཁྲལ་འདི་property tax, value based property tax འདི་ཁྱེད་ཆ་ཁྱབ་ཀྱིས་ལེགས་ཤོམ་སྦེ་གཟིགས་ད་པ་ཅིན་རྒྱལ་ཁབ་ལུ་ཕྱག་ཞབས་ཏོག་ཅིག་སྒྲིང་སྒྲི་སྦེ་ཞུ་ཡི་གི་གྲངས་སུ་ཡང་མི་ཚུད་ག་ཟེར། ད་ལྟོ་ད་རེས་ནངས་པ་ཁྱེད་ཀྱིས་བྲིས་མི་གི་སྲུང་འདི་ཚུ་སློབ་གྲྭ་ནང་ལས་ཕར་ལུ་སློབ་དཔོན་འདི་ཚུ་གིས་ཨ་ལུ་ཚུ་ལུ་དཔེ་ཆ་སྟོན་ནི་གི་དོན་ལུ་ལག་ལེན་མི་འཐབ་ག་ཟེར། ཁྱེད་ཀྱིས་narrowing the gap གི་པིརིན་སི་པལསི་འདི་ག་དེ་སྦེ་འགོ་བཙུགས་གནང་ནུག་ག། གཞི་བཙུགས་ག་དེ་སྦེ་འབད་གནང་ག་འདི་ཁྱེད་ཀྱིས་ལེགས་ཤོམ་སྦེ་ད་རེས་ནངས་པ་སྲུང་སྦེ་བྲིས་ད་པ་ཅིན་མཐོ་རིམ་སློབ་གྲྭ་འདི་ཚུ་ནང་ལས་ཕར་གྱི་ཡོདཔ་ཅིག་ལས་ང་བཅས་ནཱ་གི་ཊེགསི་བུཀ་ནང་ལས་ཕར་མི་འོང་ག་ཟེར། སྤྱི་ལོ་2023དང་2ཀྱི་བར་ལས་ཕར་གྱི་བརྡ་བརྒྱུད་འདི་ཚུ་གི་སྲུང་འདི་ཚུ་ཨ་ནི་སྦེ་འོང་ནུག་སྨ་རེ་ཟེར། 2040་50ལས་ཕར་ལུ་བློ་སླབ་ནི་གི་གོ་སྐབས་རེ་མེད་ག་ཟེར། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་གི་ལོ་རྒྱུས་འབད་དོ་བ་ལགས་ད་ལྟོ། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་ཅིག་ག་ཅི་ལས་ཐོན་དེས་ཟེར་བ་ཅིན་ནཝ་ཚཝ་འབདཝ་ད་ཐོན་ཏེ་ཡོད་པ་ལགས། Out of pocket expenditure ཟེརཝ་ད་ལུ་ང་བཅས་ར་ནཱ་ཐིམ་ཕུག་ལས་ཕར་རེ་བཞུགས། སྣུམ་འཁོར་སྦོམ་རེ་དང་རྒྱལ་ཡོངས་གཙོ་བསྟེན་སྨན་ཁང་ནང་རེ་བྱོན་ཚུགས་མི་འདི་ཚུ་གིས་འདི་ཏེ་རུང་ད་ངོ་ཤེས་འདྲིས་ཤེས་ཀྱི་ཐོག་ལས་སྦེ་རྒྱལ་ཁབ་ནང་ཡོད་པའི་གི་སྨན་བཅོས་འདི་ཚུ་ནམ་ག་ས་ཐོབ་ལགས། ཏེ་ལ་ལུ་གིས་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་སྨན་བཅོས་ཏེ་རུང་ད་ཨ་ཙ་ཨ་ན་གི་སྟབས་མ་བདེཝ་སྦོམ་རེ་ཐོན་སོང་ཨི་མར་ཇེན་སི་རེ་ཐོན་སོང་མ་གཏོགས་ཅིག་ཏེ་ནཱ་ལུ་ཡང་ཐུགས་གཏད་དེ་གིས་བཞུགས་མི་བཏུབ་པས་ལགས། གཡུས་ཁ་ལས་ཕར་གྱི་མི་འདི་ཚུ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་ཅིག་ལེན་པར་འོང་དགོ་པ་ཅིན་སྟབས་མ་བདེཝ་སྦོམ་ཡོད་ཟེར་ང་བཅས་ར་ག་ར་གིས་མཁྱེན་ལགས། ཨ་ནི་འབདཝ་ད་ལུ་ཨེན་ཌོ་སི་ཀོ་པི་རྐྱབ་ས་ས་གོ་ང་བཅས་གཞུང་དབུ་བརྙེས་པའི་སྒང་ལུ་ས་གོ་གཉིས་ར་ཨིན་ལགས། ཐིམ་ཕུག་དང་མོང་སྒར་ར་ཨིན། ད་རེས་འབདཝ་ད་ལུ་ཨེན་ཌོ་སི་ཀོ་པི་རྐྱབ་ས་ས་གོ་ར་ས་གོ་11ནང་ལས་ཐོབ་ཟེར་ཞུ་ནི་སྦེ་ཨིན་ལགས། སྨན་ཁང་11ནང་ལས་ཐོབ་ལགས། མི་སེར་680,000ལུ་ཨེན་ཌོ་སི་ཀོ་པི་རྐྱབ་ས་ས་གོ་11ཡོད་པའི་གི་རྒྱལ་ཁབ་ང་ར་གིས་ཤེས་ཤེསཔ་འདི་མེད་ཟེར་ཞུ་ནི་སྦེ་ཨིན། སི་ཊི་སི་ཀེན་རྐྱབ་དགོ་པ་ཅིན་ཧེ་མ་འབདཝ་ད་མོང་སྒར་དང་ཐིམ་ཕུག་ལུ་ཡོད་ལགས། དགེ་ལེགས་ཕུག་ལུ་ཡོད། ད་རེས་འབད་བ་ཅིན་ཕར་ཤར་ཧ་ཐུག་ལུ་འབད་བ་ཅིན་བསམ་རྫོང་ཁ་དེ་བ་ཐང་གི་སྨན་ཁང་ཨིན་མས། ནཱ་བྱང་ཧ་ཐུག་འབད་བ་ཅིན་ནུབ་ཧ་ཐུག་འབད་བ་ཅིན་བསམ་རྩེ་གི་སྨན་ཁང་ནང་ཨིན་མས། ཐིམ་ཕུག་མོང་སྒར་དགེ་ལེགས་ཕུག་བསམ་རྩེ་དེ་བ་ཐང་འབདཝ་ད་ལུ་སི་ཊི་སི་ཀེན་རྐྱབ་ས་ས་གོ་ར་ཧམ་པ་ལྔ་ཡོད། ས་གོ་ལྔ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་དང་མེད་པའི་བར་ན་ཁྱད་པར་འདི་དེ་གིས་ཉུང་སུ་མི་བཟོ་ག་ཟེར། དེ་སྦེ་མེན་མས་ཟེར། སྨན་ཁང་ནང་ལཱ་འབད་འབད་སྡོད་མི་ཅིག་འབད་ནི་འདི་གིས་ཀེན་སར་གྱི་ནད་གཞི་བརྒྱ་ཆ་ལས་འབད་བ་ཅིན་70་80དེ་ཅིག་སྨན་ཁང་ནང་འོང་མི་སྒང་ལས་ཐལ་ཡི་ལགས། སི་ཊེཇ་4ཨིན་མས་ལོ་3ཨིན་མས་ལོ་ཟེར་སྨན་བཅོས་འབད་བའི་དུས་ལས་ཐལ་སོ་ནུག་ལོ་ཟེར་ལྟ་བུ་ལྟ་བུ་ང་བཅས་ར་ཆ་ཁྱབ་ཀྱི་བཟའ་ཚང་ནང་ག་ར་ལོ་རྒྱུས་འདི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཀེན་སར་ཤུགས་ཆེ་ཤོས་ཆེ་ཤོས་འདི་ཕོ་དང་མོ་པོ་པུ་ལེ་ཤཱན་ནང་འབད་བ་ཅིན་ཕོ་གི་ཀེན་སར་འདི་ཨིན་ལགས། མོ་ནང་རྐྱངམ་ཅིག་འབད་བ་ཅིན་སར་ཝའི་ཀལ་ཀེན་སར་འདི་ཨིན་མས། མངལ་སྒོ་གི་ཀེན་སར་འདི་ཨིན་མས། ཨ་ནི་འབདཝ་ད་ལུ་ད་སྨན་ཁང་ནང་འོང་ནི་གི་དོན་ལུ་སྒུག་སྡོད་པ་ཅིན་མི་བཏུབ་པས་ཟེར། རྒྱལ་ཁབ་ནང་ལུ་ནམ་ཡང་མ་འབད་བའི་གི་ཀེན་སར་སི་ཀི་རི་ནིང་པོ་རོ་གརམ་འགོ་བཙུགས་ཅི་ལགས། རྒེད་འོག་205ནང་ལས་ཕར་ལུ་ད་ལྟོ་གསན་བཞུགས་མི་ཡོད་པ་ཅིན་ཏེ་ང་གིས་ག་ཅི་སྐོར་ལས་ཨིན་ན་ག་ཅི་སྐོར་ལས་ཞུ་ཡི་ན་མ་མཁྱེན་པ་ཅིན་ནཱ་བུ་གིས་ཨ་ཝ་ཅེཀ་རྐྱབ་ཅི་ག་ཟེར། ན་ནཝ་ཚ་ཚཝ་ག་ནི་ཡང་མེད་པའི་གི་ཨ་ཝ་ཅིག་ཅེཀ་རྐྱབ་ད་པ་ཅིན་ཁྱེད་ཨ་ནི་ལས་རིམ་ནང་ཚུད་ཚུད་པའི་ལོ་རྒྱུས་ཨིན་ལགས། མི་སེར་ཚུ་གིས་ཨ་ཝ་དྲིམ་བལྟ་ནི་གི་དོན་ལུ་ཅེཀ་རྐྱབ་རྐྱབ་མེན་ཟེར་ཞུ་ནི་སྦེ། ཨ་ནི་ཕོཝ་ནང་ལུ་འབུཔ་ཅིག་ཡོད་པ་ཅིན་ཨ་ཝ་ནང་ལུ་རྟགས་མཚན་ཐོན་མི་ལགས། ཕོཝ་ནང་ལུ་འབུཔ་ཅིག་ཡོད་པ་ཅིན་ཨེཆ་པའི་ལོ་རི་ཟེར་མི་འདི་ཡོད་པ་ཅིན་ཕོཝ་ནང་ལུ་ཀེན་སར་འོང་ནི་ཉེན་ཁ་མང་སུ་ཡོད་པས། ཨ་ཝ་ནང་ལུ་ཕོཝ་ནང་འབུཔ་ཅིག་འདུག་ཟེར་བའི་རྟགས་མཚན་ཡོད་མི་འདི་ཚུ་ བདུན་ཕྲག་གཉིས་ཀྱི་སྨན་ཨ་རྟག་འབད་བ་ཅིན་ཉོ་ཟ་དགོ་ལགས། ཕོཝ་ནང་ལུ་འབུཔ་ཡོད་ག་མེད་ག་ཨེཆ་པའི་ལོ་རི་གི་ཨེན་ཊི་ཇེན་ཊེསཊ་རྐྱབ་ནི་སི་ཊུལ་ནང་རྐྱབ་ནི་འདི་སྔོན་མ་ང་བཅས་རྒྱལ་ཁབ་ནང་མེད་ཟེར་ཞུ་ནི་སྦེ་ཨ་ནི་གཞི་བཙུགས་འབད་ཡི་ལགས། སྨན་ཁང་སྦོམ་སར་འོང་མ་དགོ་པར་རང་སོ་རའི་གི་འགོ་གཙོ་ལུ་རང་སོ་རའི་གི་གཡུས་ཁ་གི་བི་ཨེཆ་ནང་རྐྱབ་ནི་གི་གོ་སྐབས་ཕུལ་ཡི་ལགས། གསརཔ་ཨིན་ཟེར་ཞུ་ནི་སྦེ་ཨ་ནི། འབུཔ་ཡོད་པ་ཅིན་བདུན་ཕྲག་གཉིས་ཀྱི་སྨན་ཟ་ནི་གི་གོ་སྐབས་སྔོན་མ་འབད་བ་ཅིན་ཉོ་དགོ། ཏི་རུ་1100དེ་ཅིག་འགྱོ་ཡི། ཨ་ནི་རིན་མེད་སྟོང་པ་སྦེ་ཕུལ་ཡི་ལགས། ཨ་ནི་ནཝ་ཚཝ་འབདཝ་ད་གི་ནད་གཞི་མོ་མ་བཞག་ནི་གི་བཀག་ཐབས་འདི་ཕུལ་ད་པ་ཅིན་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་གི་སྤུས་ཚད་ལེགས་ཤོམ་འདི་མེན་ན་ཟེར། སར་ཝའི་ཀལ་ཀེན་སར་འདི་པེབ་སི་མེར་ཟེར་སྤྱིར་བཏང་ལུ་དེ་སྦེ་ར་སླབ་ཨིན། པེབ་སི་མེར་གྱི་ལོ་རྒྱུས་མ་ཤེས་མི་མེད་ལགས། པེབ་སི་མེར་གྱི་ནང་ན་འཛུལ་ད་པ་ཅིན་སར་ཝའི་ཀལ་ཀེན་སར་སྐྱེ་མི་གི་འབུཔ་འདི་ཧིའུ་མེན་པེ་པི་ལོ་མ་བཱའི་རཱསི་ཧམ་པ་16དང་17འདི་འབད་དོ་བ་ལགས། སབ་ཊའིཔ་16དང་18འདི་ཨིན། ང་བཅས་ཀྱི་རྒེད་འོག་205ནང་ལས་ཕར་ལུ་པེབ་སི་མེར་རྐྱབ་པར་བཏངམ་ད་ལུ་འདི་ཨ་རྟག་གི་པེབ་སི་མེར་འདི་མེན་ཟེར་ཞུ་ནི་སྦེ། དུས་ཅི་གི་པེབ་སི་མེར་འདི་ཌི་ཨེན་ཨེ་ཊེསི་ཊིང་ཨ་ནི་འབུཔ་འདི་ཁོ་ར་ཨིན་རུང་མེན་རུང་ཀེན་སར་སྐྱེ་མི་གི་འབུཔ་འདི་ཨིན་མས་ཟེར་ཐེ་རི་བ་རི་སྦེ་དཔག་ཚུགས་མི་འདི་ཨིན་ལགས། སྤྱིར་བཏང་གི་ཧིའུ་མེན་པེ་པི་ལོ་མ་བཱའི་རཱསི་པོ་ཟི་ཊིབ་ཨིན་མས་ཟེར་མི་འདི་མེན་མས། ཧིའུ་མེན་པེ་པི་ལོ་མ་བཱའི་རཱསི་སབ་ཊའིཔ་16དང་18འདི་ངེས་ཏིག་འདུག་ཟེར་ཤེས་ཚུགས་མི་གི་ཞིབ་དཔྱད་ཧེ་མ་འབྲུག་རྒྱལ་ཁབ་ནང་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱི་རྒེད་འོག་205ནང་ལས་ཕར་ཕུལ་བཏང་ཡི་ཟེར་ཞུ་ནི་སྦེ། ཡོད་མི་འདི་ཚུ་ལུ་སྨན་བཅོས་ཨ་ཕི་ས་གོ་ནང་ར་ཕུལ་བཏང་ཡི་ལགས། ཧེ་མ་འབད་བ་ཅིན་པེབ་སི་མེར་ཅེཀ་རྐྱབ་སྦེ་བདུན་ཕྲག་གསུམ་གྱི་རྒྱབ་ལས་ཟླཝ་གཅིག་གི་རྒྱབ་ལས་རི་པོརཊ་ལེན་ཤོག་སྨ་རེ་ཟེར་སླབ་ནི་ཡོད། ད་རེས་ཨ་ནི་སླབ་མ་དགོཔ་བཟོ་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་འདས་པའི་ལོ་གཉིས་ནང་ལུ་སི་ཊ་མག་དང་སར་ཝའི་ཀལ་ཀེན་སར་ན་མི་ཨོམ་གྱི་ཀེན་སར་ན་མི་ཨར་ལི་ཀེན་སར་ཌི་ཊེག་ཤཱན་ར་གནམ་མེད་ས་མེད་ཡར་ཡར་སོ་ཡི་ལགས། ད་ཨ་ནི་སྦེ་འགྱོཝ་ད་ལུ་ང་བཅས་རྒྱལ་ཁབ་ནང་ལུ་ཁྱད་ཆོས་དང་སྤུས་ཚད་ག་ར་ཚངམ་སྦེ་མེད་ནི་འདི་གིས་ང་བཅས་ནཱ་ལས་མར་ཀོལ་ཀ་ཏ་ལུ་ནདཔ་གནམ་མེད་ས་མེད་བཏང་དགོཔ་ཐལ་སོ་ཡི་ལགས། དུས་ཅི་གི་འཆར་དངུལ་གྱི་མ་དངུལ་2023དང་24གི་ཕའི་ནན་ཤལ་ཡར་ནང་གི་ང་བཅས་རྒྱལ་ཁབ་ནང་ལས་ཨིན་ཌི་ཡ་ལུ་རེ་ཕ་རལ་བ་ཇེཊ་འདི་མ་པ་ཡོངས་བསྡོམས་ཀྱི་ལོ་རེ་ནང་ལུ་ཏི་རུ་ས་ཡ་700 800དེ་རེ་འགྱོ་ཡི་ལགས། ས་ཡ་800 900ཅིག་འགྱོ་ཡི་ལགས། ཨ་ནི་འགྱོཝ་ད་ལུ་དུས་ཅི་གི་མ་དངུལ་འདི་རེ་ཕ་རལ་བ་ཇེཊ་འདི་ཟླཝ་ལྔ་ནང་རྫོགས་སོ་ཡི་ལགས། ཟླཝ་12ཀྱི་ཏི་རུ་འདི་ཟླཝ་ལྔ་ནང་རྫོགས་སོ་ཡི་ཟེར་ཞུ་ནི་སྦེ། མང་སུ་བཏང་དགོཔ་ཐལ་སོ་ཡི་ལགས། ཨ་ནི་འབདཝ་ད་གསོ་བའི་ལྷན་ཁག་ནང་ཕྱག་ལཱ་མཛད་མི་མར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཕྱག་ལཱ་མཛད་མི་ཚུ་གནམ་མེད་ས་མེད་ཐུགས་ཚ་གྱང་བཞེས་ཅི་ལགས། ཏེ་ང་ག་ཅི་ཞུ་ཡི་ཟེར་བ་ཅིན་མང་ཤོས་མང་ཤོས་འདི་ཀེན་སར་གྱི་སྨན་བཅོས་འབད་ནི་ནང་འགྱོ་ནུག། ཨ་ནི་ང་བཅས་ཀྱི་ཀེན་སར་སི་ཀི་རི་ནིང་པྲོ་གརམ་འདི་ཁེ་ཕན་ཅན་སྦེ་འགྱོ་བཏུབ་པའི་གི་གྲུབ་འབྲས་ཅིག་ཨིན་མས། སག་སེསི་སི་ཊོ་རི་ཨིན་ཁྱད་མེད་ཟེར། མ་དངུལ་ཕུལ་ནི་གི་སྦེ་མི་སྲོག་སྐྱབས་འབད་ཚུགས་པ་ཅིན་ང་བཅས་ཀྱིས་མ་དངུལ་ཕུལ་འོང་ཟེར་མ་དངུལ་ཡར་སེང་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་གི་སྤུས་ཚད་ལེགས་ཤོམ་ལེགས་ཤོམ་ཅིག་འགོ་བཙུགས་དཔ་མེན་ན་ཟེར། ཨ་ནི་རྒེད་འོག་205ནང་ལས་ཕར་ལུ་ཀེན་སར་གསུམ་གྱི་སི་ཀི་རི་ནིང་འགོ་བཙུགས་སྦེ་འབདཝ་ད་ལུ་མ་དངུལ་འབད་བ་ཅིན་ཏི་རུ་ཡོདཔ་ཅིག་ས་ཡ་230དེ་ཅིག་ཡར་སོ་ཡི་ལགས། མ་པ་མང་ཤོས་ཅིག་ཅ་ཆས་ཉོ་དགོཔ་ཐོན་ནི་འདི་གིས་སྦེ་མ་དངུལ་མང་སུ་ཡར་སོ་ཡི། སང་ཕོད་ལས་འབད་བ་ཅིན་དེ་ཅིག་མི་འགྱོ་ཟེར། ད་ཨ་ནི་འབདཝ་ད་ལུ་ཨ་ནི་ཅིག་ལོ་རེ་ལོ་རེ་འབད་ད་པ་ཅིན་ཏེ་ང་གིས་འབད་བ་ཅིན་དང་པ་ཅིག་ལུ་ཀེན་སར་མ་ཐོབ་པར་བཞག་ནི་གི་གོ་སྐབས་སྦོམ་ཡོད་ལགས། ག་དེམ་ཅིག་སྦེ་ཐོབ་ཆེ་བ་ཅིན་གཤག་བཅོས་འབད་དེ་གིས་སྦེ་ཀེན་སར་ནང་ལས་ཀེན་སར་འདི་གིས་སྦེ་སྲོག་བཅད་མ་དགོ་པའི་གི་གོ་སྐབས་སྦོམ་ཅིག་ཕུལ་ཕུལཝ་འབད་ནི་འདི་གིས་ཡོདཔ་དང་མེད་པའི་བར་ན་ཁྱད་པར་ཅིག་སྦོམ་སྦེ་སོང་མ་ད་ག་ཟེར་གྱི་རེ་བ་ཨིན་ཞུ་ནི་སྦེ། བཟང་འཛོམས་འབད་ནི་གི་ད་ནཱ་ལས་ཕར་ང་ཨ་ནི་བཟུམ་འཇགས་མ་འདི་འོངམ་མེན་ལགས། ཨིན་རུང་ར་ད་དྲི་བ་དེ་སྦེ་གསུངས་ཐོན། ཏེ་ལན་འདི་ཚུ་ཏེ་ཨིན་ནི་འདི་གིས་ཏེ་ང་གིས་ཞུ་ཡི། ད་ཨ་ནཱ་ལས་ཕར་ལུ་ག་ར་སྦྱང་དགོ་པ་ཅིན་འདི་ཏེ་སྦྱང་ར་མི་ཚར་ཟེར་ཞུ་ནི་སྦེ། རྒྱལ་ཁབ་ནང་ལུ་ཧེ་མ་ལས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་། ང་ར་ངན་ལོ་གཉིས་ཀ་ལུ་འབད་ཚུགས་པ་ཅིན་བསམ་རྫོགས་ནི་མས་ཟེར་སྡོད་སྡོད་པའི་གི་ལཱ་ཨིན་ལགས་ཨ་ནི་ཚུ། དཔེ་སྦེ་ཞུ་བ་ཅིན་མཁལ་རྡོག་ཚབ་མ་བཙུགས་ནི་འགོ་བཙུགས་ད་ཡི་ལགས། ནདཔ་གཉིས་ཆ་ར་བཀའ་དྲིན་དགའ་ཚོར་བསམ་སྟེ། ཏེ་ང་གིས་ཞུ་ཡི་ཁོང་གཉིས་ལུ་བུམོ་གཉིས་ལུ་བཀའ་དྲིན་དགའ་ཚོར་བསམ་མི་དགོ་ཟེར། ཁྱེད་ར་གི་བསོད་བདེ་བསོད་ནམས་ཨིན་མས། མི་སེར་གྱི་རེ་བ་རེ་ཆ་ཨིན་མས། མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་ཨིན་མས། 2017ལས་བཀའ་གནང་ཡི་ཟེར། ཀོ་བིཌ་འདི་གིས་སྦེ་ཨ་ཙི་ཕྱིས་སོངམ་མ་གཏོགས་ཅིག་ཁྱེད་ཆ་ཁྱབ་ལུ་འོས་འབབ་ར་ཡོད་ཟེར། མཁལ་རྡོག་ཚབ་མ་ཏེ་ཁོང་གཉིས་བཙུགས་ལེགས་ཤོམ་སྦེ་དྲག་སྟེ་གིས་སྦེ་ཡོད་ལགས། ད་ནཱ་ལས་ཕར་འགྱོཝ་ད་ལུ་དོ་རུང་ང་བཅས་ཀྱིས་ཁོང་ནདཔ་གཉིས་དེ་ཅིག་བརྟག་ཞིབ་འབད་ཞིནམ་ལས་དོ་རུང་གཤག་བཅོས་ཚར་གཅིག་འབད། བེང་ཀོག་གི་མཁས་མཆོག་ཚུ་ནཱ་འཁྱིད་འོང་སྟེ་གིས་སྦེ་ལཱ་གཅིག་ཁར་འབད། རིམ་ཐེངས་གསུམ་པམ་དེ་ཅིག་ལས་རུང་མཁས་མཆོག་ཚུ་ལུ་ང་བཅས་བློ་བདེ་ནི་གི་དོན་ལུ་བཞག་སྦེ་སྦེ་ཏེ་གཤག་བཅོས་འདི་ཚུ་ག་ར་ང་བཅས་ར་གིས་འབད་ཚུགས་པའི་གི་ལཱ་ཨིན་ལགས། དེ་ལས་ལས་འགུལ་ཅིག་ད་ལྟོ་འདི་ང་བཅས་ཀྱི་མཁས་མཆོག་དང་མཁལ་རྡོག་ཚབ་མ་བཙུགས་ནི་ཟེརཝ་ད་ལུ་རང་གི་སྤུན་ཆ་གིས་སྦེ་ ཁྱད་དུ་བཏོན་སྦེ་བྱིན་མི་འདི་འབད་དོ་བ་ལགས། མི་གསོན་པོ་གིས་སྦེ་བྱིན་མི་འདི་ཨིན་ལགས། རབ་འདི་འབད་བ་ཅིན་ཕྱི་བུ་འདི་དག་ནང་བུ་འདི་མ་དགཔ་ཅིག་ཁར་ལུ་བྲེན་ཌེཌ་འགྱོ་ཚརཝ་ད་ལུ་ཁྱད་དུ་ཞབས་ཏོག་གནང་མི་འདི་འབད་དོ་བ་ལགས། ཨ་ནི་ང་བཅས་ཀྱིས་ག་དེ་མགྱོགས་མགྱོགས་སྦེ་འགོ་བཙུགས་ནི་ཨིན་ཟེར་ཞུ་ནི་ཨིན་ལགས། Deceased organ donation འདི་ཨིན་ལགས། གཉིས་པམ་འདི་ང་བཅས་རྒྱལ་ཁབ་ནང་ངེས་ཏིག་དགོ་མི་འདི་ཁྱད་དུ་གི་འོག་ལས་ར་ཚང་མ་བཙུགས་དགོ་མི་གི་རྒྱུ་མ་ནང་འཁྲུལ་འདི་ག་ཅི་ཡོདཔ་ཟེར་བ་ཅིན་མཆིནམ་ཡོད་ལགས། ལི་བར་ཊེན་སི་པི་ལེནཊ་འདི་ཡོད། ཨ་ནི་མར་ལས་གཞི་བཙུགས་སྒྲིང་སྒྲི་སྦེ་ཌོག་ཊར་རེ་སྦྱོང་བརྡར་མཐར་འཁྱོལ་ཏེ་གི་སྦེ་ད་རེས་ནངས་པ་འབྲུག་ལུ་ལོག་ལྷོད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་ར་གིས་འབད་བ་ཅིན་གནམ་མེད་ས་མེད་ས་ལང་མི་བཞེས་སྒོ་འབད་བ་ཅིན་བྲོཝ་ཆེ་ཤོས་ཆེ་ཤོས་འདི་མི་སེར་ལུ་འབད་བ་ཅིན་ཕན་ཐོགས་ཤོས་ཐོགས་ཤོས་ཀྱི་ད་ལཱ་འདི་ཚུ་ང་བཅས་ཀྱིས་སོན་བཏབ་གཞི་བཙུགས་མ་རྩ་གཞི་བཙུགས་འདི་ཚུ་སྦོམ་སྦེ་འབད་དེ་ཡོད་ཟེར་ཞུ་ནི་སྦེ། ད་ལྟོ་མི་སེར་གྱི་གདོང་ཁར་ཐད་ཀར་དུ་སྟོན་ནི་གི་དུས་ཚོད་མེད་ནི་འདི་གིས་སྦེ་གནམ་མེད་ས་མེད་ཞུཝ་ད་མི་སེར་ལ་ལུ་གིས་འདི་ཧ་ཡང་མི་གོ་ནི་འོང་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ནཱ་ལས་ཕར་འདི་ཚུ་ང་ག་ར་བཤད་དགོ་པ་ཅིན་བཤད་མི་ཚར། ཏེ་ད་ཕྱི་འདི་ཀོ་བིཌ་ཀོ་བིཌ་ཟེར་འགྲོ་འགྲུལ་བཀག་དམ་ཟེར་ནང་སྲིད་སྐོར་ལས་འདི་ཕྱག་ལཱ་མ་མཛདཔ་མེན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཨ་ཙི་ཙི་ཁོགཔ་ཡངས་ས་ལས་སྦེ་ཐུགས་རྒྱ་ཆེ་ས་ལས་སྦེ་གསན་གནང་པ་ཅིན་ནཱ་བུ་གིས་ཚེ་ཐེངས་གཅིག་ནང་ལུ་དྲི་མ་ཚ་གི་གསུང་ལེ་ཤ་དྲི་ནི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་དགོ་ཟེར་རྩ་ལས་མེན། ང་ཚོགས་རྒྱན་ཧམ་རྩ་ལས་མེན་ཟེར་ཞུ་ནི་སྦེ། ང་ར་ཧིང་ཁར་ཡོད་པའི་ལོ་རྒྱུས་ཞུ་ཡི་ལགས། ཨ་ནི་འབདཝ་ད་ལུ་མི་སྡེ་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་གི་ནོར་བུ་སྦེ་སྡོད་དགོ་པ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཚུགས་པ་ཅིན་སྒྲུབ་ཚུགསཔ་སྦེ་སྒྲུབ་དགོ་པ་ཅིན་མནོ་བསམ་ཅིག་ལེགས་ཤོམ་སྦེ་བཏང་སྟེ་འབདཝ་ད་ལུ་ལྷག་བསམ་རྣམ་དག་སྦེ་ཕྱག་ཞུ་དགོ་མི་འདི་མས། བོཌ་ལུ་འདྲོག་སྟེ་གི་སྦེ་ལཱ་འབད་ནི་མེན་མས་ལགས། ནམ་ཅིག་ཟེར་ང་ན་དགོ་ཚ་དགོ་ཤི་དགོ་ཨ་ནི་ཟེར་ལུ་ཕནམ་ཅིག་གི་མནོ་བསམ་བཏང་སྟེ་གི་སྦེ་འབད་དགོ་པས་ཞུ་ནི་སྦེ། ཨའུ་ཨིན་ཟེར་ཁ་བའི་ལུང་ཙམ་ཅིག་མ་འཐུ། ཤོབ་ཨིན་ཟེར་ཚིག་ཐེངས་ཅིག་མ་རྐྱབ་པར་ངན་སློང་གཉིས་ཀ་ལུ་སྨོན་ལམ་ཕུལ་ཏེ་གི་སྦེ་ཕྱག་ཞུཝ་ད་འདི་གྲུབ་འབྲས་དེ་སྦེ་ར་ཐོནམ་མས། མི་སེར་ཁག་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་ང་གིས་ནཱ་ལས་ཕར་གནམ་མེད་ས་མེད་ཞུ་དགོཔ་མེད། ཏེ་དྲི་བ་འདི་ཡོདཔ་དང་མེད་པའི་བར་ན་ཁྱད་པར་ག་དེ་སྦེ་ཚུདཔ་ད་ཡི་ག་ཟེར་གྱི་ལོ་རྒྱུས་ཨིན་མས་པ་ལགས། ད་ཨ་ནི་སོན་འདི་ཚུ་བཏབ་ལཱ་འདི་ཚུ་ག་ར་འགོ་བཙུགས་ཅི། ཇི་ནི་ཀོ་ཨེ་ཕི་ཤེན་གྱི་ལོ་རྒྱུས་ཅིག་གསུངས་གནང་སྟེ་ཇི་ནི་ཀོ་ཨེ་ཕི་ཤེན་ནང་ར་ང་བཅས་ཀྱི་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་ཡི་ལགས། ཨ་ནི་ཅིག་ཁྱེད་ར་གིས་གཟིགས་གནང་ཟེར་ཞུ་ནི་སྦེ། ཨ་ནི་ང་གིས་ད་རིས་ཞུ་སྦེ་ཁྱེད་ཀྱིས་དྲི་བ་ཅིན་ཌོག་ཊར་བློ་གྲོས་ཀྱིས་སླབ་མི་གི་གསུང་འདི་དྲི་དེས་ཟེར་འགྱོ་ནི་མས་པ་ལགས། ཨ་ནི་ཁྱེད་ར་གིས་ཞིབ་འཚོལ་འབད་དེ་གི་སྦེ་དྲི་གནང་ཟེར་ཞུ་ནི་སྦེ་ཨིན་ལགས། ང་ནམ་ར་ཞུ་རུང་ཨ་ནི་སྦེ་ར་ཞུ་ཡི། ཏེ་ཕར་སྨན་ཁང་ནང་ཨིན་རུང་ཏེ་ན་གཞོན་འདི་ཚུ་ལུ་དཔེ་ཆ་རེ་སྟོན་སྦེ་སྡོད་མི་ཅིག་འབད་ནི་འདི་གིས་ཏེ་ང་ལང་ཤོར་ཐལ་སོ་ནུག་ཞུ་ནི་སྦེ། ཁྱེད་ར་ཇི་ནི་ཀོ་ཨེ་ཕི་ཤེན་གྱི་ལོ་རྒྱུས་སླབ་གནངམ་ད་ལུ་འབྲུག་རྒྱལ་ཁབ་ཀྱི་ཇི་ནི་ཀོ་ཨེ་ཕི་ཤེན་འདི་ཡར་རྒྱས་འགྱོ་ཡི་གི་གྲངས་སུ་ལས་ཨིམ་པུརུབ་མེནཊ་ཡོད་མི་གི་ཚད་གཞི་ལས་འདས་པའི་ལོ་ལྔ་དང་ཧེ་མ་ཚར་གཅིག་བཀའ་བསྡུར་ཅིག་འབད་བཏང་གནང་ཞུ་ནི་སྦེ། ད་ལྟོ་བཟུམ་གྱི་གྲུབ་འབྲས་ཧེ་མ་ཐོན་ཐོནམ་ར་མེད་ལགས། ད་ཨ་ནི་ཚུ་གཟིགས་ད་པ་ཅིན་ཏེ་ང་གིས་སླབ་མི་དགོ་པས་པ་ལགས། དེ་རུང་འཛམ་གླིང་ནང་མཁས་མཆོག་ཚུ་གིས་བརྩམས་བཞག་བཞགཔ་གི་སྒྲིག་གཞི་འབད་ནི་འདི་གིས་དེ་ལས་འདི་དཔའ་ཐལ་མེད་ཟེར་ཞུ་ནི་སྦེ། ད་ལྟོ་གཞི་བཙུགས་འབད་ད་མི་འདི་གྲུབ་འབྲས་ཐོན་ནི་འགོ་བཙུགསཔ་ཅིག་ར་ཨིན་ལགས། ད་ཇི་ནི་ཀོ་ཨེ་ཕི་ཤེན་གྱི་ལོ་རྒྱུས་སངས་རྒྱས་ཀྱིས་དེ་སྦེ་གསུངས་གནང་སྟེ་ཁྱེད་ཆ་ཁྱབ་ག་ར་གིས་ང་བཅས་བྷུ་ཊཱན་གྱི་ཇི་ནི་ཀོ་ཨེ་ཕི་ཤེན་ནི་ནང་ལས་ཕར་ལོ་ལྔ་དེ་ཅིག་གཟིགས་གནང་ཟེར་ཞུ་ནི་སྦེ། ལོ་ལྔ་དེ་ཅིག་གཟིགས་པ་ཅིན་ལོ་ལྔ་གི་རྒྱབ་ལས་ཐོན་མི་གི་གྲུབ་འབྲས་འདི་ད་ལྟོ་ས་བཙུགས་མི་གི་སོན་འདི་གི་གྲུབ་འབྲས་ཨིན་ལགས། མི་གཅིག་འོང་ཆུང་ལས་རྟ་གཅིག་འོང་རྟེའུ་ལས་སླབ་དོ་བཟུམ་སྦེ་གཞི་བཙུགས་འབད་དགོ་པས་པ་ལགས། ད་ཨ་ནི་འབད་ནི་འདི་གིས་ད་ཡོདཔ་དང་མེད་པའི་བར་ན་ཁྱད་པར་གྱི་ལོ་རྒྱུས་ཏེ་ང་ར་འདི་གནམ་མེད་ས་མེད་ས་ལང་མི་ཅིག་ཏེ་མི་སེར་གྱིས་མང་ཤོས་ཀྱིས་མཁྱེན། གཞུང་སྐྱོང་མི་སྐབས་ལུ་ལྷན་རྒྱས་གཞུང་ཚོགས་ཚོགས་པའི་སྐབས་ལུ་ཧེ་མ་འབད་བ་ཅིན་ཏེ་ང་བཅས་བློན་པོ་10་དང་ང་ར་ཨིན་མས། ད་རེས་འབད་བ་ཅིན་ཁོང་བློན་པོ་དགུ་དང་ང་ཨིན་མས་ལགས། བློན་པོ་དགུ་དང་ངེ་གི་བར་ན་ལུ་འབདཝ་ད་ང་བཅས་10་འདུག། ཕམ་ཨེ་བི་སི་མི་གི་ཤེས་མི་གི་བློན་པོ་གཉིས་དེ་ཅིག་ལས་བརྒལ་མི་མཐོང་མས་ཞུ་ནི་སྦེ་ཨིན་ལགས། བརྒྱ་ཆ་ལས་90་དེ་ཅིག་ལྷན་རྒྱས་གཞུང་ཚོགས་ནང་ཕྱག་ཞུ་མི་གི་བློན་པོ་10་དེ་ཅིག་ལས་ང་བཅས་བརྒྱད་དགུ་ཅིག་ཕམ་ཨེ་བི་སི་ར་མ་ཤེས་པའི་གི་ཨ་ལུ་ཨིན་ལགས། ཨ་ནི་འབད་ནི་འདི་གིས་ར་མི་སེར་གྱི་གཞུང་ངོ་མ་ཅིག་མ་ཐོབ་ག་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྷག་བསམ་རྣམ་དག་སྦེ་སྒྲུབ་ཚུགས་པའི་གི་ལཱ་འབད་མི་ཅིག་མ་ཐོབ་ག་ཟེར། ཏེ་ང་ར་ལས་རེ་བ་ཅིག་ཨ་ནི་སྦེ་འོང་ཡི། ཨིན་རུང་འདི་ཚུ་ག་ར་མི་སེར་གྱི་བསམ་འཆར་ཨིན། ཁྱེད་ར་ཆ་ཁྱབ་ཀྱི་བསམ་འཆར་ཨིན་མས། ད་ཨ་ནི་འབད་ནི་ང་ལས་གཞན་གནམ་མེད་ས་མེད་ག་ནི་ཡང་ཞུ་ནི་མེད་ལགས། ད་ཨ་ནི་ད་རེས་ག་ར་ནཱ་འཛོམས་ཧ་ཧ་ཧུ་ཟེར་སྡོད་ནི་གི་གོ་སྐབས་ཐོབ། ཏེ་ད་འགོ་བཙུགས་ས་ལས་བཙུགས་མཇུག་བསྡུ་ས་ལས་བསྡུ་སྦེ་འགྱོ་ནི་གོ་སྐབས་ཐོབ་ནི་འདི་ང་ར་གནམ་མེད་ས་མེད་སེམས་དགའ་ཡི། ཏེ་འདས་པའི་གི་ལོ་ལྔ་གི་གནས་སྟངས་འདི་ཚུ་བལྟ་སྦེ་འབད་བ་ཅིན་འདི་ལོ་ལྔ་འཕྲོ་མཐུད་འབད་ཚུགས་ག་ལོ་ལྔ་འདི་མཇུག་བསྡུ་ཚུགས་ག་ཟེར་གྱི་ འདྲོག་བྱེལ་གནམ་མེད་ས་མེད་འོང་ཡི་ཟེར་ཞུ་ནི་སྦེ་ཨིན་ལགས། གཞུང་གནས་ཡུན་མ་ཚངམ་དགོངསམ་ཞུ་དགོ་པའི་གི་གཞུང་ག་དེམ་ཅིག་ཐོན་ཡི་ག་ཁྱེད་ར་གིས་ལེགས་ཤོམ་སྦེ་མཁྱེན་ལགས། ཊརམ་མཇུག་བསྡུ་མ་ཚུགས་པར་དགོངསམ་ག་དེམ་ཅིག་ཞུ་ཡི་ག་ཁྱེད་ར་གིས་མཁྱེན། ཏེ་ང་བཅས་རྒྱལ་ཁབ་ནང་ར་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། བཀའ་སློབ་ཨིན་མས། ཏེ་ང་གིས་ད་ཅི་འགོ་བཙུགས་སྦེ་ང་ཞུ་དོ་བཟུམ་སྦེ་ཨིན། མི་འདི་གིས་ལཱ་ཅིག་ལེགས་ཤོམ་སྦེ་གྲུབ་འབྲས་ཐོན་དགོ་པ་ཅིན་ཁྱད་ཚད་གསུམ་ཚང་དགོ་པས་ཟེར། མི་འདི་གིས་ཕོར་སའིཊ་དང་ཝིསི་ཌམ་ཅིག་དགོ་པས་ཟེར། དེ་ཡོད་པའི་ཁ་ལས་ལྕོགས་གྲུབ་ཨེ་བི་ལི་ཊི་དང་ཀོམ་པི་ཊེནསི་དགོ་པས་ཟེར། ཨ་ནི་གཉིས་ཁྱད་ཚད་ཚངམ་ད་ལུ་གྲུབ་འབྲས་ལེགས་ཤོམ་སྦེ་སྟོན་དགོ་པ་ཅིན་མི་འདི་ལུ་དབང་ཚད་ཅིག་དགོ་པས་ཟེར། འཛམ་གླིང་ནང་མེད་པའི་གི་མི་ཀོམ་པི་ཊེནསི་ཡོད་མི་ཨེ་བི་ལི་ཊི་ཡོད་མི་ཕོར་སའིཊ་དང་ཝིསི་ཌམ་ཡོད་མི་ཕྱག་ལུ་དབང་ཚད་ཡོད་མི་གི་མི་ངོམ་ཅིག་ང་བཅས་རྒྱལ་ཁབ་ཀྱི་དབུ་ཁྲིདཔ་སྦེ་ཡོདཔ་ད་ལུ་ང་བཅས་ཆ་ཁྱབ་འདི་ཏེ་གྱིབ་མ་ནང་གི་ཕ་གུ་བཟུམ་སྦེ་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ག་ར་ལུ་ད་རིས་ཏེ་ད་ང་ར་བསམ་རྫོགས་ཚུགསཔ་སྦེ་ཞུ་ནི་གི་དུས་ཚོད་མ་ལང་སྟེ་འབད་རུང་ར་ཏེ་ཡོདཔ་ཅིག་སེམས་ཁར་ཡོད་པའི་གི་ལོ་རྒྱུས་དུམ་གྲ་རེ་ཞུ་ནི་ཐོབ་སྦེ་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ། ཏེ་ད་འབད་འབད་ཅ་ཅོ་བྱང་མ་མེན་ཏེ་འབད་རུང་ཨ་ཙི་རེ་ཐོན་ཡར་སོ་ཡི་དགོངསམ་མ་ཁྲེལ་ཟེར་ཞུ་ནི་སྦེ། ཏེ་ནངས་པ་གནངས་ཚེ་ང་ར་ད་རིས་དོ་རུང་ནཱ་ལས་ཕར་ཉིན་གྲངས་གསུམ་དེ་ཅིག་འདུག། ཏེ་ད་མི་སེར་གྱིས་བཙག་འཐུ་གནང་རྒྱབ་སྐྱོར་ཅིག་གནང་། ད་རེས་གཞུང་སྐྱོང་སྦེ་སྡོད་པའི་སྐབས་ལུ་ཏེ་ལཱ་ཡང་འབྲུག་གི་བློན་ཆེན་ཟེར་སླབ་མས། འབྲུག་གི་བློན་ཆེན་ཟེར་སླབ་པའི་སྐབས་ལུ་འབྲུག་མི་རེ་རེ་བཞིན་དུ་གིས་བློན་ཆེན་འབད་དགོ་ཟེར། ཕར་དང་ཚུར་ཟེར་ཕྱེ་ནི་མེད། རང་དང་རོགས་ཟེར་ཕྱེ་ནི་མེད། ཅོག་ར་འཐདཔ་སྦེ་འབད་དགོ་ཟེར་འབད་ནི་འདི་གིས་ཅོག་ར་འཐདཔ་སྦེ་འབད་དེ་ཕུལ་ཡི་ཟེར་ཞུ་ནི་སྦེ། ད་ནངས་པ་གནངས་ཚེ་གི་གནས་ཡུན་འདི་མཇུག་བསྡུ་འབད་ཞིནམ་ལས་ཏེ་མཉམ་རུབ་ཚོགས་པ་གི་ཆ་རོགས་འདི་ཚུ་གིས་གོ་སྐབས་རེ་གནང་བཏུབ་སྦེ་འབད་བ་ཅིན་ཏེ་མ་ངེས་ཅིན་འདེམས་ངོ་སྦེ་ཐོན་སྡོད་ནི་འོང་། མ་ངེས་ཅིན་ཏེ་བཙག་འཐུ་གི་ལས་རིམ་ནང་བཅའ་མར་རེ་གཏོགས། དོ་རུང་སྲིད་འཛིན་གྱི་གོ་སྐབས་རེ་གནང་འབད་བ་ཅིན་ཏེ་རྫོང་ཁག་ཁལ་གཅིག་གི་མི་སེར་དང་གཅིག་ཁར་ཡང་ཚར་གཅིག་ཕྱད་ནི་འོང་། ཨིན་དེ་འབད་རུང་ད་ལྟོ་ཞུ་མི་འདི་ལས་ཚིག་དེ་ཅིག་ཐེབས་ཞུ་ནི་མེད་ཟེར་ཞུ་ནི་སྦེ་ཨིན་ན་ང་ལས། ད་ཨ་ནི་ཅིག་ཞུ་སྦེ་ང་བཅས་ར་ག་ར་ཏེ་ད་རིས་ནཱ་འཛོམས་ཚུགས་འདི་གནམ་མེད་ས་མེད་སྐལ་བ་བཟང་ཡི། ད་གནམ་མེད་ས་མེད་ལྟོ་གོས་ཅིག་འོང་ཚུ་གསོལ་བའི་གྲོས་བྱང་དེ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས།